ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། ད་རེས་ཏཱ་ར་ཡ་ན་གཞི་ཚོགས་ཀྱིས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཏེ་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་འདི་གཞི་བཙུགས་འབད་དེ་རྒྱལ་ཁབ་དང་མི་སེར་ཚུ་ལུ་ཕན་ཐོགས་པའི་གི་ཏེ་ཕྱག་ལཱ་ལེ་ཤ་ཅིག་ར་མཛད་ཡོདཔ་ཨིན། ཏེ་ད་རེས་མི་དབང་རྒྱལ་ཡུམ་མཆོག་གིས་དབང་འདུས་ཕོ་བྲང་རུ་ཁ་ལུ་ཡོད་པའི་བྱང་ཆུབ་སེམས་ཀྱི་གླིང་གའི་ཨང་གཉིས་ཅན་གྱི་ས་ཁྲ་འདི་ཡང་སྒོ་འབྱེད་གནང་ནུག། མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74་པའི་འཁྲུངས་སྐར་དུས་སྟོན་ལུ་ཀིརྟི་ཞུ་ནིའི་དོན་ལུ་བེ་རོ་ཙ་ན་རིན་པོ་ཆེ་གིས་དབང་འདུས་ཕོ་བྲང་རུ་ཁ་ལུ་ཡོད་པའི་སྐལ་ལྡན་གླིང་ག་འདི་གི་མིང་ཡང་བྱང་ཆུབ་སེམས་ཀྱི་གླིང་ག་ཟེར་བཏགས་གནང་ནུག། མ་གཞི་གླིང་ག་དགོ་པའི་ཞུ་བ་འདི་རུ་ཁ་གི་མི་སེར་ཚུ་གིས་འབད་ཡོད་རུང་ཏཱ་ར་ཡ་ན་གཞི་ཚོགས་ཀྱིས་འཕྲུལ་རིག་གི་ལཱ་དང་མ་དངུལ་བསྡུ་ནི་ནང་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་རབས་ཆད་ནིའི་ཉེན་ཁ་ཡོད་མི་ཨོ་ལ་ཚལ་གྱི་རིགས་ས་གནས་འདི་ཁར་འབྲུག་པའི་མེ་ཏོག་ཟེར་སླབ་དོ་ཡོད་མི་འདི་གླིང་ག་འདི་ནང་ཉམས་སྲུང་འབད་ནི་ཨིན་མས། ཧེ་མའི་ལོ་ཁལ་ལྷགཔ་ཅིག་གི་རིང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་ཁྲིད་མཛད་དེ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱལ་ཁབ་ནང་གྲོང་གསེབ་ཀྱི་མི་སེར་འབུམ་གསུམ་ལྷགཔ་ཅིག་ལུ་འཚོ་བའི་གནས་ཚད་ཡར་དྲག་བཏང་ནི་ལུ་ཆ་རོགས་འབད་ནུག། ཏེ་ད་རེས་མི་དབང་རྒྱལ་ཡུམ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་མི་སེར་ཚུ་གིས་མི་དབང་རྒྱལ་ཡུམ་མཆོག་ལུ་བཀའ་དྲིན་དགའ་ཚོར་ཚུ་ཕུལ་ཡོདཔ་ཨིན། My gratitude and the greatest gratitude is to His Majesty, His Majesty Jigme Singye Wangchuck. He is certainly like no other leader on this planet. He has always done what is right, what is good for Bhutan. Tarayana School Clubs, I have a message to share with you today. ད་རུང་བེ་རོ་ཙ་ན་རིན་པོ་ཆེ་གིས་ཏཱ་ར་ཡ་ན་གི་ཚོགས་ཐེངས་ཚུ་ལུ་མི་དབང་རྒྱལ་ཡུམ་མཆོག་གིས་མཛད་བྱ་བཟངམ་ཚུ་གི་སྐོར་ལས་གསུངས་ཡོད་མི་བརྙན་ཐུང་འདི་ཡང་སྒོ་འབྱེད་གནང་ནུག། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་1995་ལས་2008་ཚུན་རང་བཞིན་སླར་འབྱུང་ཐོན་སྐྱེད་ལས་སྡེ་གི་སྐྱབས་འཛིན་སྦེ་བཞུགས་གནང་ཡོད་མི་ལུ་སོ་ནམ་དང་སྒོ་ནོར་ལྷན་ཁག་གིས་སྐུ་གསུང་ཐུགས་ཀྱི་མཎྜལ་ཕུལ་ཡོདཔ་ཨིན། ད་རུང་Seat of Hope, A Tribute to Her Majesty རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག The Royal Patron of the R and R Sector ཟེར་མི་མངོན་གསལ་གློག་བརྙན་ཅིག་ཡང་ད་རེས་འཁྲུངས་སྐར་དུས་སྟོན་དང་འབྲེལ་གཞུང་འབྲེལ་དུ་སྒོ་འབྱེད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་ཏེ་ཡུ་ཨེསི་ལུ་ཡོད་པའི་ཀ་རུ་ཎ་གཞི་ཚོགས་ཀྱིས་ཏཱ་ར་ཡ་ན་གཞི་ཚོགས་ལུ་ཡུ་ཨེསི་ཌོ་ལར་ས་ཡ་1གྲོགས་རམ་མ་དངུལ་སྦེ་གནང་ཡི། ཏེ་མ་དངུལ་འདི་ཡང་འབྲུག་ལུ་ཉེན་ཁ་ཆེ་བའི་མི་སྡེ་ཚུ་ནང་ནང་འཁོད་ལས་ཐོན་པའི་རྒྱུ་ཆ་ཚུ་ལག་ལེན་འཐབ་སྟེ་རྐྱེན་ངན་གྱིས་གནོད་མ་ཚུགས་པའི་ཁྱིམ་ཚུ་རྐྱབ་ནིའི་དོན་ལུ་ཨིན་མས། ཏེ་ད་རུང་མི་སྡེ་གཞི་བཞག་གི་བཟོ་སྐྲུན་གྱི་ཐབས་ལམ་ཅིག་བཟོ་ནི་ཨིན་མས། ཏེ་ལས་འགུལ་དང་འབྲེལ་ཀ་རུ་ཎ་གཞི་ཚོགས་ཀྱིས་ཏེ་རྒྱབ་སྐྱོར་འབད་དེ་སྤ་རོ་དང་མོང་སྒར་ལུ་དངུལ་ཀྲམ་ས་ཡ་4ནས་སྦེ་དཔེ་སྟོན་གྱི་ཁྱིམ་གཉིས་དུས་ཅི་སྤྱི་ཟླ་12པའི་ནང་ལུ་གྲུབ་ནི་སྦེ་ཡོདཔ་ཨིན་མས། ཀྲོང་གསར་རྫོང་ཁག་གླང་ཐང་རྒེད་འོག་ནང་ལུ་མོན་པའི་མི་སྡེ་ཚུ་གིས་ཏེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་འདི་ཤིང་འབྲས་ཀྱི་ལྕངམ་ཚུ་བཙུགས་ཏེ་བརྩི་སྲུང་ཞུ་ནུག། ཏེ་མོན་པའི་མི་སྡེ་འདི་ཏཱ་ར་ཡ་ན་གཞི་ཚོགས་ལས་རྒྱབ་སྐྱོར་ཐོབ་མི་གི་མི་སྡེ་ཅིག་ཨིན་མས། ད་རུང་འཁྲུངས་སྐར་དུས་སྟོན་དང་འབྲེལ་མི་སེར་ཚུ་གིས་དཀར་མེ་ཕུལ་རང་ལུགས་མོན་པའི་གི་ཞབས་ཁྲ་ཚུ་ཡང་རྐྱབ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མི་ནང་སྤྱི་ལོ་2002ལུ་མི་དབང་རྒྱལ་ཡུམ་མཆོག་ཁོང་གི་གཡུས་ཁ་ལུ་ཞབས་ཀྱིས་བཅགས་གནང་ཞིནམ་ལས་ཚུར་ཏེ་ཁྱིམ་དང་སློབ་གྲྭ་སྨན་ཁང་ཚུ་རྐྱབ་གནང་སྟེ་ཧེ་མ་མི་སྡེ་ཉམ་ཆུང་ཅིག་སྦེ་ཡོད་མི་འདི་ཡར་རྒྱས་བཏང་ཚུགས་ཅི་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་རྒྱལ་ཁབ་ནང་སློབ་གྲྭ་ལྟེ་བ་མེན་མི་སློབ་གྲྭ་ཚུ་གི་གཞི་རྟེན་མཐུན་རྐྱེན་ཚུ་ཡར་དྲག་བཏང་ནིའི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་དྲུག་བགོ་བཀྲམ་འབད་ཡོདཔ་སྦེ་ཞུ་ཡི། ཏེ་མ་དངུལ་ཚུ་ཡང་སྤྱི་དོན་ཁང་དང་ས་སྤྱོད་ཁང་དེ་ལས་སློབ་དཔོན་ཚུ་གི་སྡོད་ཁྱིམ་དང་ཏེ་ཆབ་གསང་ཚུ་བརྩིས་ཏེ་གཞན་མི་མཐུན་རྐྱེན་ཚུ་རྐྱབ་ནི་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་གི་སྐབས་ལུ་ཏེ་བདེ་བ་ཐང་སྒོམ་དར་གྱི་འཐུས་མི་གིས་སློབ་གྲྭ་ལྟེ་བ་དང་གཞན་མི་སློབ་གྲྭ་ཚུ་གི་བར་ན་མཐུན་རྐྱེན་ཚུ་ཤོ་མཉམ་སྦེ་བགོ་བཀྲམ་མ་འབད་བའི་གི་ཚ་གྱང་ཡོད་མི་ཚུ་ཞུཝ་ད་ལུ་ཏེ་བློན་པོ་གིས་འབད་བ་ཅིན་ཏེ་སློབ་གྲྭ་ལྟེ་བ་ཨིན་རུང་མེན་རུང་ག་ར་ལུ་རྒྱབ་སྐྱོར་འོང་ཟེར་ཞུ་ཡི། སློབ་གྲྭ་ལྟེ་བ་ནང་ཚུད་དེ་འབད་རུང་ཏེ་སློབ་གྲྭ་ལྟེ་བ་ནང་མ་ཚུད་དེ་འབད་དེ་འབད་རུང་ཏེ་འགན་ཁུར་འདི་ང་བཅས་སློབ་གྲྭ་ག་ར་དང་སློབ་ཕྲུག་འདི་ཚུ་དང་སློབ་དཔོན་འདི་ཚུ་ག་ར་ལུ་ང་བཅས་ཀྱིས་མཐུན་རྐྱེན་མ་བཏུབ་བཏུབ་སྦེ་བྱིན་ནི་འདི་འགན་ཁུར་འདི་ང་བཅས་ཤེས་རིག་ལྷན་ཁག་ལུ་ཡོད་ནི་འདི་གིས་ང་བཅས་ལྷན་ཁག་གི་འོག་ལས་ཏེ་ང་བཅས་ཀྱིས་Common Minimum Facility གི་གནས་ཚད་སི་ཊེན་ཌརཌ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་སློབ་གྲྭ་562ཡོད་མི་ནང་ག་ར་ལུ་མཐུན་རྐྱེན་འདི་Common Minimum Facility དང་འཁྲིལ་ཏེ་གནང་ནི་སྦེ་ཨིན་ཟེར་ཞུ་ནི་ལགས། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་སློབ་དཔོན་ཚུ་གི་གནས་སོ་དང་འབྲེལ་བའི་དཀའ་ངལ་ཐོན་དོ་ཡོད་མི་ཚུ་སེལ་ནི་གི་དོན་ལས་ཏེ་ལྷན་ཁག་གིས་གནད་དོན་འདི་གསུང་གྲོས་གནང་ནི་གི་དོན་ལས་དུས་ཅི་ར་སྤྱི་ཚོགས་ནང་ལུ་ཕུལ་འོང་ཟེར་ཨིན་མས། དེ་ཡང་ངང་ལམ་གྱི་འཐུས་མི་གིས་ད་རེས་རྒྱལ་ཡོངས་ཚོགས་འདུ་ནང་སློབ་དཔོན་ཚུ་ལུ་གནས་སོ་དང་འབྲེལ་བའི་ལམ་ལུགས་ཀྱི་ཐད་ཁར་དྲང་བདེན་ག་དེ་སྦེ་ཡོད་ག་ཟེར་བའི་གི་དྲི་བ་ཞུ་མི་གི་ལན་སྦེ་ཞུ་ཡོདཔ་ཨིན། ཏེ་འཐུས་མི་གིས་ཞུ་མི་ནང་གྲོང་གསེབ་སློབ་གྲྭ་གི་སློབ་དཔོན་ལེ་ཤ་ཅིག་ར་དུས་ཡུན་ལོ་3ཨིན་ཅི་མིན་ཅི་སྡོད་དགོ་མི་འདི་ཚང་སྟེ་འབད་རུང་ཏེ་གནས་སོ་མ་ཐོབ་པས་ཟེར་ཞུ་ཡི། ཁྲོམ་དང་ང་བཅས་ནཱ་མཐའ་འཁོར་གྱི་གྲོང་གསེབ་ལས་ཕར་བཞུགས་མི་སློབ་དཔོན་འདི་ཚུ་གིས་ད་ཁོང་གནས་སོར་འགྱོཝ་ད་ཁོང་ར་གི་གནས་སོར་འགྱོ་ནི་གི་དུས་ཚོད་རན་ཏེ་འབད་རུང་ཁོང་ར་གོ་སྐབས་མི་ཐོབ་པས་ཟེར་འདི་བདེན་མས་ཟེར་ཞུ་ནི་ལགས། མཐའ་འཁོར་གྱི་སློབ་གྲྭ་ལས་ཕར་འགྱོཝ་ད་སློབ་དཔོན་འདི་ཚུ་གིས་གནམ་མེད་ས་མེད་སྤྲོ་བ་བསྐྱེད་ནི་མིན་ནུག་ཟེར། དེ་འབདཝ་ལས་བརྟེན་ང་བཅས་སློབ་དཔོན་འདི་ཚུ་གནས་སོར་བཏངམ་ད་ཡང་ད་ནི་ཏིག་སྦེ་འགྱོ་དགོཔ་ག་འདུག་ག་ཨ་ནི་འདི་ཚུ་གི་ལུ་ཙམ་ཅིག་ང་བཅས་ཀྱིས་བལྟ་དོ་ཟེར་ཞུ་ནི། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཏེ་ཕྱི་རུ་ཁམས་ཅིག་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་15གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་རུང་བསྟན་པའི་དུས་ཆེན་ལྔ་འཛོམས་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་བཞེས་རྒྱུན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་རྣམ་རྒྱལ་སྟོང་མཆོད་བཏང་ནི་རྣམ་དཀར་དགེ་བའི་ལཱ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནིའི་སྒོ་ནས་ས་བཀོད་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། ཏེ་གྲུབ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་16གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དང་བསོད་ནམས་ཡར་འཕེལ་གྱི་ལཱ་གི་རིགས་དང་ཏེ་རིག་གནས་ཡིག་རྩིས་ལྷབ་ནིའི་སྒོ་ནས་ས་བཀོད་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་ས་ཞིང་ཉོ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲིབ་བྱེད་ཚུ་མཛད་གནང་ཟེར་ཞུ་ནི། དེ་བཞིན་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཁྱིམ་ལཱ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་གྲུབ་པ་ཆུ་ཚོད་11དང་སྐར་མ་13ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་སྲུང་ཨེ་ཀ་ཛ་ཏི་ཚོགས་འབུམ་བསགས་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་གླུ་གཞས་ཀྱི་འགྲན་བསྡུར་ཅིག་ཨིན། ཏེ་ཡུ་རོ་བི་ཞཱན་གྱི་གླུ་གཞས་ཀྱི་འགྲན་བསྡུར་འདི་ཨེ་ཤི་ཡ་རྒྱལ་ཁབ་ཚུ་གི་བར་ན་ལུ་དུས་ཅི་འགོ་ཐོག་དང་པ་འགོ་འདྲེན་འཐབ་ལས་བརྟེན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་འགོ་ཐོག་དང་པ་བཅའ་མར་གཏོགས་དོ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་སྐྱེས་ལོ་18ཨིན་ཅི་འབད་མི་མི་ངོམ་ཚུ་གིས་འགྲན་བསྡུར་ནང་ལུ་བཅའ་མར་གཏོགས་ཆོག་པའི་གོ་སྐབས་བཟང་པོ་ཅིག་ང་བཅས་ར་འབྲུག་པའི་གི་མི་སེར་འདི་ཚུ་ལུ་ཏེ་གོ་སྐབས་ཕུལ་ཏེ་གི་ཡོད་ཟེར་ཞུ་ནི། དྭངས་གསལ་གྱི་བཙག་འཐུ་འབད་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འཕྲལ་ར་སྤྲོ་བ་ཡོད་པའི་གི་མི་ངོམ་ཚུ་གི་བར་ན་ལུ་འབྲུག་སྒྲ་ཟེར་བའི་གི་གསུང་སྐད་འགྲན་བསྡུར་ཅིག་ཏེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཨ་ནི་གསུང་སྐད་འགྲན་བསྡུར་ནང་ལས་མི་ངོམ་དྲག་ཤོས་ཅིག་བཏོན་ནི་གི་འགན་ཁུར་འདི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ལུ་ཕོགཔ་ལས་བརྟེན་གོ་སྐབས་ལེན་ནི་གི་དོན་ལུ་ང་བཅས་ར་ལྕང་ལུ་ཡང་ན་སྡེ་ཚན་བཟོ་སྟེ་གླུ་གཞས་ཚུ་རྫོང་ཁ་དང་ཨིང་སྐད་ག་འབད་རུང་མཐའ་དཔྱད་འགྲན་བསྡུར་འོག་མ་ནང་ལྷོད་པའི་སྐབས་ལུ་རང་གི་གླུ་གཞས་གསར་རྩོམ་དང་གདངས་སྙན་ཆ་སྒྲིག་སྟེ་གི་སྦེ་འཐེན་དགོཔ་ཨིན། ཏེ་ག་དེམ་ཅིག་སྦེ་རང་གི་གླུ་གཞས་དང་གཅིག་ཁར་འཁྲབ་སྟེགས་གུ་ལུ་ལེའུ་མཇུག་མི་རེ་དགོ་པ་ཅིན་ལེའུ་མཇུག་མི་མི་ངོམ་དྲུག་ཚུན་འཁྱིད་ཆོག་པའི་གི་ཏེ་ཚད་གཞི་བཟོ་སྟེ་གི་འདུག་ཟེར་ཞུ་ནི། ཏེ་ཨ་ནི་འགྲན་བསྡུར་ནང་ལུ་མི་ངོམ་གཅིག་ཡང་ན་སྡེ་ཚན་སྦེ་འཐེན་མི་གི་གྲས་ལས་ད་རེས་ཀྱི་ལས་རིམ་ནང་ལས་རྒྱལ་ཁ་ཐོབ་མི་ཚུ་གིས་ཐའི་ལེནཌ་རྒྱལ་ཁབ་ཀྱི་རྒྱལ་ས་ལྟེ་བ་བེང་ཀོག་ལུ་སྦེ་ཨེ་ཤི་ཡ་རྒྱལ་ཁབ་18ཀྱི་གླུ་གཞས་འཐེན་མི་དང་གཅིག་ཁར་ལུ་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་དོ་འགྲན་འབད་ནི་གི་གོ་སྐབས་འདི་ཏེ་ཕུལཝ་ཨིན་ཟེར་ཞུ་ནི། ནཱ་ལུ་དོ་འགྲན་འབད་བའི་གི་སྐབས་ལུ་ཡང་གསོལ་རས་ཚུ་ཡང་ཨང་དང་པ་ལས་ཏེ་ལྔ་པ་ཚུན་གོ་རིམ་སྒྲིག་སྟེ་གི་ཡོད་ཟེར་ཞུ་ནི། དེ་ཡང་ཨང་དང་པ་ཐོན་མི་འདི་ལུ་འབད་བ་ཅིན་ཡུ་རོ་བི་ཞཱན་གྱི་དོན་ལུ་བེང་ཀོག་ལུ་དོ་འགྲན་འབད་བར་འགྱོ་ནི་དང་ཨང་གཉིས་པ་འདི་འབད་བ་ཅིན་མོང་གོ་ལི་ཡ་རྒྱལ་ཁབ་ནང་ལུ་ལྟ་སྐོར་འགྱོ་ནི་གི་གོ་སྐབས་ཡང་ཕུལ་ཏེ་གི་ཡོད་ཟེར་ཞུ་ནི། དོ་རུང་ཡང་སོ་སོ་ག་ཅི་ཡོད་ཟེར་བ་ཅིན་ཨང་དང་པ་ལས་ལྔ་པ་ཚུན་དེ་ནང་མར་དངུལ་རྐྱང་གི་གསོལ་རས་འདི་ཚུ་ཡང་ཆེ་ཆུང་སྒྲིག་སྟེ་གི་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཕུལ་དོ་ཟེར་ཞུ་ནི། ལས་རིམ་འདི་ཁ་གསལ་མཁྱེན་ནི་གི་དོན་ལུ་དང་ཐོ་བཀོད་ཀྱི་དོན་ལུ་འབད་བ་ཅིན་སྤྱི་ཟླ་6པའི་གི་སྤྱི་ཚེས་15གི་ནང་འཁོད་ལུ་གཤམ་གྱི་བརྒྱུད་འཕྲིན་ཨང་ཚུ་ནང་ཏེ་འབྲེལ་བ་འཐབ་པ་ཅིན་ཏེ་ང་བཅས་ཀྱི་ལས་རིམ་འགོ་འདྲེན་པ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་ལས་རིམ་གྱི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལ་གནས་ཚུལ་ཞུ་དོ་བའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱིར་བསལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱིར་བསལ་གྲུབ་མི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གིས་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873་དང་33-78888་དེ་ལས་33-787་དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt་ནང་ལུ་འབྲེལ་བ་འཐབ་གནང་ཟེར་མས། ཆད་འབྲུག་ལུ་འབྱུང་བར་ཤོག། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ང་བཅས་འབྲུག་ལུ་འབྱུང་བར་ཤོག། ཏེ་ལེགས་བཤད་ལམ་བཟང་དམིགས་བསལ་གྱི་ལས་རིམ་ཅིག་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རིས་དམིགས་བསལ་གྱི་ལས་རིམ་ཅིག་ཏེ་ཕུལ་དགོ་མི་གི་ཁུངས་དང་དགོས་པ་ཏེ་མ་གཞི་ཏེ་ཁ་གསལ་སྦེ་དེ་སྦེ་ཕུལ་འོང་ཟེར་ཞུ་ནི། གཙོ་བོ་ར་ཏེ་ད་རིས་ང་བཅས་རའི་གི་ས་ག་ཟླ་བའི་གི་དུས་ཆེན་དང་བསྟུན་ཏེ་སྦེ་ཏེ་དུས་ཆེན་ལྔ་འཛོམས་ཀྱི་སྐབས་ལུ་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་གི་ཞབས་ལས་ཏེ་ང་བཅས་རའི་མི་མང་ལུ་གུ་རུ་ཐོད་ཕྲེང་རིགས་ལྔ་གི་བཀའ་དབང་ཡང་གནང་ནི་གི་ལས་རིམ་ཡོདཔ་མ་ཚད་ཐིམ་ཕུག་རྫོང་ཁག་ལོ་ལྟར་གྱི་སྨོན་ལམ་ཆེན་མོ་འདི་ཡང་དབུ་བཞུགས་གནང་ནི་གི་ཏེ་ལས་རིམ་ཡོད་པའི་གི་ལོ་རྒྱུས་དེ་སྦེ་གོ་ཡི་མས་ཟེར་ཞུ་ནི། ཁ་གསལ་སྦེ་ཕུལ་ནི་གི་དོན་ལུ་ཏེ་ལས་རིམ་ཅིག་འགོ་འདྲེན་འཐབ་དོ་ཟེར་ཞུ་ནི། ཏེ་གསལ་བཤད་གནང་ནི་གི་དོན་ལུ་ཏེ་ང་ར་གིས་ཞུ་བ་ཕུལ་ཞུ་ནུག། ཏེ་ཕྱག་ལཱ་ལེ་ཤ་ཡོད་དེ་ར་འབད་རུང་ཏེ་ང་བཅས་ར་གི་གཞུང་གྲྭ་ཚང་གི་གཙུག་ལག་སློབ་དཔོན་ཀརྨ་རང་གྲོལ་མཆོག་དེ་སྦེ་བྱོན་གནང་ཡི་ཟེར་ཞུ་ནི། བྱོན་གནང་མི་ལུ་ཧིང་ལས་ར་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་ཚུ་གི་ཧོངས་ལས་ཧིང་ལས་ར་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ས་ག་ཟླཝ་ལགས་དུས་ཆེན་ལྔ་འཛོམས་དང་བསྟུན་ཏེ་སྦེ་ཏེ་སྐྱབས་རྗེ་རིན་པོ་ཆེ་གིས་ང་བཅས་མི་མང་ལུ་གུ་རུ་ཐོད་ཕྲེང་རིགས་ལྔ་གི་བཀའ་དབང་ཅིག་གནང་ནི་ཨིན་ཟེར། དེ་བཟུམ་སྦེ་ར་ཏེ་སྨོན་ལམ་ཆེན་མོ་འདི་དབུ་བཞུགས་གནང་ནི་གི་ཏེ་ལས་རིམ་དེ་སྦེ་འདུག་ཟེར་ཞུ་ནི། འདི་ཏན་ཏན་ག་དེ་སྦེ་ཨིན་ན་ཏེ་མི་མ་ཤེསཔ་ལས་བརྟེན་ཏེ་སྦེ་ཏེ་ང་བཅས་མི་སེར་གྱིས་མགུ་འཐོམས་ཏེ་སྦེ་འདུག་ཟེར་ཞུ་ནི། ཨ་ནི་འབད་ནི་འདི་གིས་སློབ་དཔོན་གྱིས་ཏེ་ནཱ་ལས་མར་ཁ་གསལ་སྦེ་གསུང་གནང་པ་ཅིན་ག་ར་གིས་ལེགས་ཤོམ་སྦེ་ར་ཧ་གོ་ཚུགས་ནི་མས་ཟེར་ཞུ་ནི། ད་ད་རིས་ང་བཅས་ར་ས་ག་ཟླ་བ་ཟླ་བ་བཞི་པའི་གི་ཏེ་ཚེས་15འདི་ཏེ་དུས་ཆེན་ལྔ་འཛོམས་ཟེར་ང་བཅས་ཀྱི་དཔལ་ལྡན་འབྲུག་པའི་གི་ལུགས་ལས་ཏེ་དུས་ཆེན་གསུམ་འཛོམས་བཞི་འཛོམས་རྩི་མི་ལེ་ཤ་ཡོད། ཏེ་ང་བཅས་ར་གི་ཏེ་ནཱ་འབྲུག་གི་ཏེ་ད་ང་བཅས་ར་རྩིས་གཞུང་ལྟར་དུ་འབད་བ་ཅིན་ཏེ་དུས་ཆེན་ལྔ་འཛོམས་ཟེར་ཏེ་དེ་སྦེ་སླབ་ཨིན་ཟེར་ཞུ་ནི་ཨིན་ལགས། ད་དུས་ཆེན་ལྔ་འཛོམས་དང་འཁྲིལ་ཏེ་སྦེ་དང་པ་ར་འདི་ནང་གི་ལས་རིམ་འདི་ཏེ་ག་ཅི་ཡོད་ག་ཟེར་བ་ཅིན་ལས་རིམ་འདི་ཏེ་སྐྱབས་རྗེ་རིན་པོ་ཆེ་གི་ཞབས་ལས་ཏེ་བཀའ་དབང་ཏེ་ཡོད་པས་ཟེར་ཞུ་ནི། ད་ཨ་ནི་དབང་འདི་ག་ཅི་ཨིན་ན་ཟེར་བ་ཅིན་གུ་རུ་ཐོད་ཕྲེང་རིགས་ལྔ་དང་གུ་རུ་མཚན་བརྒྱད་ཀྱི་དབང་ཨིན་ཟེར་ཞུ་ནི། ཏེ་ད་འདི་ནང་ལུ་སྐྱབས་རྗེ་རིན་པོ་ཆེ་གིས་ད་བཀའ་དབང་གནང་དགོ་མི་གི་དོན་དག་བཟུམ་ཅིག་ང་གིས་ད་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་ཁ་ཙ་ཁ་ཉིནམ་ང་བཅས་ར་ནམ་མཁའི་སྙིང་པོ་རིན་པོ་ཆེ་གིས་ད་ཡར་བཀའ་དབང་གནང་ཚརཝ་ཅིག་ད་རུང་དོན་དག་འདི་ག་དེ་སྦེ་གནང་དགོཔ་ཨིན་ན་ཟེར་བ་ཅིན་ཏེ་ང་བཅས་ར་གི་ད་མི་དབང་མངའ་བདག་རིན་པོ་ཆེ་འདི་འབྲུག་གི་བཞི་པ་ང་བཅས་ར་དུས་ཅི་ལས་ཏེ་དགུང་ལོ་70བཞེསཔ་ཨིན་ཟེར་ཞུ་ནི། ཏེ་དགུང་ལོ་70བཞེསཔ་ད་མི་དབང་མངའ་བདག་རིན་པོ་ཆེ་དགུང་ལོ་70བཞེསཔ་ད་ཏེ་དེ་གི་རྐྱེན་ལས་བརྟེན་ཏེ་སྦེ་ང་བཅས་ར་འཛམ་བུ་གླིང་ནང་ལུ་ཞི་བདེ་འབྱུང་བའི་གི་ཐབས་མི་དབང་མངའ་བདག་རིན་པོ་ཆེ་གིས་ཏེ་དགུང་ལོ་ཨ་ནེམ་ཅིག་བཞེས་ཏེ་དེ་ལས་བརྟེན་ཏེ་ང་བཅས་ཀྱི་ཏེ་སྐུ་རིམ་ཞབས་བརྟན་འདི་ཚུ་ག་དེ་དྲག་དྲག་སྒྲུབ་སྦེ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་རྐྱངམ་ཅིག་མེན་པར་ད་ང་བཅས་འཛམ་བུ་གླིང་ནང་ལུ་དམག་འཁྲུག་ལེ་ཤ་ཅིག་བྱུང་། འཛམ་བུ་གླིང་ནང་ལུ་འབྱུང་བ་བཞི་གི་རྐྱེན་ངན་ལེ་ཤ་ཅིག་བྱུང་། དེ་བཟུམ་སྦེ་ང་བཅས་ར་མ་འོངས་པ་ནང་ལུ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་རུང་ཏེ་ག་ཅི་འོང་ག་ག་དེ་སྦེ་འོང་ག་ཏེ་ང་བཅས་ར་གིས་སླབ་མི་ཤེས་ཟེར་ཞུ་ནི། ཏེ་དེ་སྦེ་འབད་ནི་འདི་གིས་ནད་མ་འོངམ་ལས་རིམ་གྲོ་ཏེ་ཆུ་མ་འོངམ་ལས་གཡུར་བ་ཟེར་སླབ་དོ་བཟུམ་སྦེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་ག་དེ་དྲག་དྲག་སྐུ་རིམ་ཞབས་བརྟན་འདི་ཚུ་སྒྲུབ་ནི་འདི་ཁག་ཆེ། ཏེ་དེ་སྦེ་འབད་ནི་འདི་གིས་ང་བཅས་ར་འབྲུག་ཏེ་རྒྱལ་ཁབ་ཏེ་རྒྱལ་བློན་འབངས་གསུམ་ག་ར་གི་ཁ་ཐུག་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཚེ་ཞབས་པད་བརྟན་ནི་དང་དེ་གི་རྐྱེན་ལས་བརྟེན་ཏེ་འཛམ་བུ་གླིང་ནང་ལུ་ཞི་བདེ་འབྱུང་བའི་གི་ཐབས་ལུ་སྦེ་ཏེ་དུས་ཅི་ང་བཅས་ར་གི་ཏེ་ད་སྦྲུལ་ལོ་ཨིན་པས། སྦྲུལ་ལོ་གི་ཏེ་ཟླཝ་དུས་ཆེན་ལྔ་འཛོམས་ས་ག་ཟླཝ་བཞི་པ་དུས་ཆེན་ལྔ་འཛོམས་ལས་འགོ་བཙུགས་ཏེ་སྦེ་ཏེ་སང་ཕོད་ང་བཅས་ར་རྟ་ལོ་གི་དུས་ཆེན་ལྔ་འཛོམས་ཚུན་ཚོད་ལུ་ཏེ་ང་བཅས་ཀྱི་འཆར་གཞི་ཏེ་མི་དབང་མངའ་བདག་རིན་པོ་ཆེ་གིས་ད་ཅི་ཞུ་དོ་བཟུམ་སྦེ་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ཡང་ཨིན། འཛམ་བུ་གླིང་ནང་ལུ་ཞི་བདེ་འབྱུང་ནི་གི་ང་བཅས་ར་རྒྱལ་ཁབ་ཀྱི་སྐུ་རིམ་ཏེ་ཨ་ནི་གི་དོན་ལུ་ཏེ་ད་འགོ་བཙུགས་ཀྱི་དོན་ཏེ་རྟེན་འབྲེལ་བཟུམ་ཅིག་ཏེ་སྐྱབས་རྗེ་རིན་པོ་ཆེ་བྱོན་ཏེ་སྦེ་ཏེ་བཛྲ་གུ་རུ་ ལགས་སོ། ཏེ་སྦྱང་ནི་གི་འགོ་བཙུགས་ནི་ཨིན་ཟེར་ཞུ་ནི། ལགས་སོ། ཏེ་བཛྲ་གུ་རུ་མི་སེར་ག་ར་གིས་བཛྲ་གུ་རུ་སྦྱང་། ཏེ་དེ་མ་ཚད་ང་བཅས་ར་ལ་ལུ་ཅིག་གིས་ཏེ་ང་བཅས་ར་ཕྱག་འཚལ་ཕྱག་གི་གྱངས་ཁ་འདི་ཚུ་ཏེ་ནཱ་ང་བཅས་ཀྱིས་ཏེ་ལེན་ནི་ཡོད། ཏེ་འདི་ཚུ་ལེན་སྦེ་རིམ་པ་བཞིན་དུ་ཕྱག་དུང་ཕྱུར་སྦེ་བསྟེན། ཨ་ནི་སྦེ་བཛྲ་གུ་རུ་དུང་ཕྱུར་དུང་ཕྱུར་སྦེ་བསྟེན་ཚུགས་པའི་གི་རེ་བ་བསྐྱེད་དེ་སྦེ་ད་རེས་ཏེ་སྦྲུལ་ལོ་གི་ཚེས་15ལས་འགོ་བཙུགས་ཏེ་སང་ཕོད་ཟླ་བ་བཞི་པའི་གི་ཚེས་15ཚུན་ཚོད་ཀྱི་དུས་ཚོད་འབདཝ་ལས་བརྟེན་ཏེ་ད་ལྟོ་སྐྱབས་རྗེ་རིན་པོ་ཆེ་གིས་ཏེ་བཀའ་དབང་གནང་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་སོ། དེ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་ནང་ལུ་བཞུགས་མི་གི་ཏེ་མི་སེར་ཚུ་ག་ར་འབད་རུང་ད་ནངས་པ་གནངས་ཚེ་བཀའ་དབང་འདི་གནང་མི་སྒང་ལས་རང་རང་སོ་སོ་གི་རྒྱང་མཐོང་ཡོད། ཏེ་འདི་ཚུ་རྒྱང་མཐོང་ནང་ལས་ཏེ་ཐག་རིང་མི་ཚུ་དེ་ནང་ལས་ཞུ་རུང་བཏུབ་ཨིན། ཏེ་ག་ར་གིས་རྒྱང་མཐོང་གཟིགས་ཏེ་སྦེ་ཏེ་བཀའ་དབང་གསན་ཏེ་སྦེ་བཀའ་དྲིན་བསྐྱང་ཟེར་ཞུ་ནི་ད། ལགས་སོ། གཅིག་འདི་སྨོན་ལམ་ཆེན་མོ་འདི་ང་བཅས་ར་ལྟ་བུ་ན་བུ་གི་ལོ་ལྟར་བཞིན་དུ་གི་ཏེ་ད་རྫོང་ཁག་20ནང་སྨོན་ལམ་ཆེན་མོ་ཚོགས་ནི་ཡོད། ཏེ་ཨ་ནི་ནཱ་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་འདི་ལོ་ལྟར་ཏེ་ཨ་ནེམ་ཅིག་ཁ་ལས་ཚོགསཔ་ཨིན་ཟེར་ཞུ་ནི། ཏེ་དེ་སྦེ་འབད་ནི་དེ་གིས་ད་རེས་སྐྱབས་རྗེ་རིན་པོ་ཆེ་གིས་ཏེ་གུ་རུ་ཐོད་ཕྲེང་རིགས་ལྔ་གུ་རུ་མཚན་བརྒྱད་ཀྱི་དབང་གནང་། ཏེ་དེ་གི་ནངས་པ་ལུ་ཏེ་སྨོན་ལམ་ཆེན་མོ་གི་ཏེ་དབུ་བཞུགས་ཉིནམ་གཅིག་གཉིས་ག་དེ་ཅིག་ཏེ་ཨ་ནི་གི་སྟབས་བདེ་སྡུག་དང་བསྟུན་ཞིནམ་ལས་ཏེ་མཛད་འོང་ཟེར་ཞུ་ནི། ལགས་སོ། སྐྱབས་རྗེ་རིན་པོ་ཆེ་གིས་ད་ས་ག་ཟླཝ་ལ་རང་ཟླ་བཞི་པའི་གི་ཚེས་15དུས་ཆེན་ལྔ་འཛོམས་ཀྱི་ཉིནམ་དང་བསྟུན་ཏེ་སྦེ་ད་གུ་རུ་ཐོད་ཕྲེང་རིགས་ལྔ་གི་བཀའ་དབང་དང་དེ་བཟུམ་སྦེ་གུ་རུ་མཚན་བརྒྱད་ཀྱི་བཀའ་དབང་གནང་ནི་ཨིན་པའི་གི་ལོ་རྒྱུས་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་གཙོ་བོ་ར་དེ་གི་དེ་ཚུ་གི་ཏེ་ཁུངས་དང་དགོས་པ་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ལ་ལུ་ཅིག་གིས་མིང་ར་མ་གོ་ཡི་ཟེར་ཞུ་ནི་ཨིན་ལགས། གུ་རུ་ཐོད་ཕྲེང་རིགས་ལྔ་གི་བཀའ་དབང་ནི་ཐོད་ཕྲེང་རིགས་ལྔ་ཟེར་འདུག་ཟེར་དེ་གི་ག་ཅི་གི་བཀའ་དབང་ཨིན་ན་ཟེར་ལ་ལུ་ཅིག་གིས་དེ་སྦེ་ཤེསཔ་མས་ཟེར་ཞུ་ནི། ཨ་ནི་སྐོར་ལས་ཅིག་དུམ་གྲ་ཅིག་གསུང་གནང་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་གུ་རུ་ཐོད་ཕྲེང་རིགས་ལྔ་དང་གུ་རུ་མཚན་བརྒྱད་ཀྱི་ཏེ་བཀའ་དབང་འདི་ང་བཅས་ར་ག་ཏེ་འབད་རུང་གནམ་མེད་ས་མེད་མ་པ་དར་ཁྱབ་ཆེ་ཏོག་ཏོ་ཡོད་ཟེར་ཞུ་ནི། ཏེ་ཕར་གཏེར་ཁ་ཚུ་ནང་འབད་རུང་ཏེ་གུ་རུ་ཐོད་ཕྲེང་རིགས་ལྔ་ཟེར་ཏེ་དེ་སྦེ་ཡོད། ཏེ་ད་རེས་འདི་ང་བཅས་ར་ནཱ་སྐྱབས་རྗེ་རིན་པོ་ཆེ་གིས་གནང་མི་གི་གུ་རུ་ཐོད་ཕྲེང་རིགས་ལྔ་འདི་ག་གི་ལུགས་འདི་སྨོ་ཟེར་བ་ཅིན་ཀུན་མཁྱེན་པདྨ་དཀར་པོའི་གི་ལུགས་འདི་ཨིན་ཟེར་ཞུ་ནི། ཀུན་མཁྱེན་པདྨ་དཀར་པོའི་གི་གུ་རུ་དྲག་པོའི་ནང་ལུ་ཏེ་ད་སྤྱིར་བཏང་གི་ཏེ་གུ་རུ་ཐོད་ཕྲེང་རིགས་ལྔ་འདི་ཐོད་ཀྱི་གོ་བ་རྣམས་ཀྱི་ཨི་མ་ལ་བུདྡྷ་ཐོད་ཕྲེང་རྩལ་ཟེར། གཡས་སུ་རྡོ་རྗེ་ཐོད་ཕྲེང་རྩལ་དང་རཏྣ་ཐོད་ཕྲེང་རྩལ། གཡོན་དུ་པདྨ་ཐོད་ཕྲེང་རྩལ་དང་ཀརྨ་ཐོད་ཕྲེང་རྩལ་ཟེར་ཐོད་ཕྲེང་རིགས་ལྔ། མགོ་བོ་ཐོད་ཕྲེང་རིགས་ལྔ་ལས་བརྟེན་ཏེ་སྦེ་ཏེ་ཐོད་པ་ལྔ་ལུ་ཏེ་ཐོད་ཕྲེང་རིགས་ལྔ་སྦེ་ལྷ་གསལ་ཏེ་སྦེ་དེ་ལས་བརྟེན་ཏེ་སྦེ་ཏེ་ཐོད་ཕྲེང་རིགས་ལྔ་ཟེར་ཏེ་ལྷ་སྒྲུབ་ཚུལ་ཡོད། ཏེ་དེ་བཟུམ་སྦེ་ལྟེ་བར་འཇམ་དཔལ་གཤིན་རྗེ་གཤེད་ལས་བརྟེན་ཏེ་ཏེ་འཇམ་དཔལ་གཤིན་རྗེ་གཤེད་སྒྲུབ་ནི། མགྲིན་པ་རྟ་མགྲིན་སྒྲུབ་ནི། ཏེ་སྙིང་ག་ལུ་ཕྱག་ན་རྡོ་རྗེ་སྒྲུབ་ཚུལ་ལེ་ཤ་ཅིག་ཡོད་པའི་སྒང་ལས་ད་ལྟོ་ནཱ་ཏེ་གུ་རུ་ཐོད་ཕྲེང་རིགས་ལྔ་འདི་ཏེ་ཕར་གུ་རུ་དྲག་པོ་ནང་ལུ་ཏེ་གཡས་ཀྱི་མགོ་བོ་ཏེ་ཐོད་པ་ཐོད་སྐམ་ལྔའི་གི་ནང་ལུ་ཏེ་གུ་རུ་ཐོད་ཕྲེང་རིགས་ལྔ་ཏེ་གསལ་ཏེ་སྦེ་སྒྲུབ་ཚུལ་ཅིག་ཏེ་གསུངས་ཏེ་ཡོད་པས། ཏེ་དེའི་ནང་ལུ་ཆོག་སྒྲིག་ཏེ་རིམ་པ་བཞིན་དུ་སྐྱབས་རྗེ་ཁོ་ར་གིས་མཛད་གནང་སྦེ་ཏེ་ད་རེས་ཨ་ནི་གི་སྐོར་ལས་ཏེ་གུ་རུ་ཐོད་ཕྲེང་རིགས་ལྔ་འདི་ཏེ་བཀའ་དབང་འདི་ཏེ་དེ་ལས་བརྟེན་ཏེ་གནང་། དེ་གནང་དགོ་མི་གི་དོན་དག་འདི་ཏེ་ག་ཅི་སྦེ་ཨིན་ན་ཟེར་བ་ཅིན་ཏེ་ང་བཅས་ར་ད་རེས་སྙིགས་མ་ལྔ་བདོ་གི་དུས་ཏེ་ང་བཅས་ར་གི་སྐྱབས་དང་རེ་ས་ཏེ་ག་ཨིན་མོ་ཟེར་བ་ཅིན་ཨོ་རྒྱན་གྱི་སློབ་དཔོན་ཆེན་པོ་གུ་རུ་རིན་པོ་ཆེ་ཨིན་པས། གུ་རུ་རིན་པོ་ཆེ་ལུ་གསོལཝ་བཏབ་སྟེ་སྦེ་ང་བཅས་ར་ཆ་ཁྱབ་ཀྱིས་གསོལ་འདེབས་བཛྲ་གུ་རུ་འདི་བགྱང་སྦེ་འབད་བ་ཅིན་ཏེ་སྙིགས་མ་ལྔ་བདོ་གི་དུས་ལུ་ཏེ་དམག་འཁྲུག་དང་ནད་ཡམས་དང་ཏེ་དེ་བཟུམ་སྦེ་བཀྲ་མ་ཤིས་པ་ག་ཅི་ར་བྱུང་སྟེ་འབད་རུང་དེ་གིས་ཞི་ཚུགས་ཟེར་ཏེ་དེ་ལུ་ང་བཅས་ར་ཏེ་གཏེར་སྟོན་གྱི་གཏེར་ཁ་ཚུ་ནང་ལུ་ལུང་བསྟན་འདུག། ཏེ་ལུང་བསྟན་ཡོདཔ་ལས་བརྟེན་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡང་དེ་བཟུམ་སྦེ་ང་བཅས་ར་གུ་རུ་རིན་པོ་ཆེ་འདི་ག་གིས་འབད་རུང་མ་ཎི་དང་བཛྲ་གུ་རུ་ཟེར་ང་བཅས་ར་མི་ནགཔ་ཉམ་ཆུང་ཅིག་གིས་མ་ཎི་བཛྲ་གུ་རུ་བགྱང་དོ་ག་ཟེར་གནམ་མེད་ས་མེད་གྲགས་ཆེ་དྲགས་ཨིན་ཟེར་ཞུ་ནི། ལགས། ཏེ་དེ་སྦེ་འབདཝ་ལས་བརྟེན་ཏེ་ང་བཅས་ར་གུ་རུ་རིན་པོ་ཆེ་འདི་ཏེ་ག་ར་གི་འདི་ཕྱི་བར་དོ་གསུམ་གྱི་སྐྱབས་གནས་མཆོག་ཏུ་གྱུར་པ་སྦེ་ག་ར་གིས་ཏེ་ད་སྐྱབས་སྦེ་འཛིན་ཏེ་ཡོད། ཏེ་དེ་སྦེ་འབད་ནི་གི་ལུང་བསྟན་ལྟར་དུ་སྦེ་སྐྱབས་རྗེ་རིན་པོ་ཆེ་གིས་ཡང་ཏེ་མི་མང་ལུ་བཀའ་ཤོག་གནང་། ག་ར་གིས་ཏེ་བཛྲ་གུ་རུ་བགྱང་དགོ་པའི་བཀའ་ཤོག་གནང་སྟེ་ཡོད། ད་དུས་ཅི་ང་བཅས་ར་ད་ཅི་ཞུ་དོ་བཟུམ་སྦེ་ད་ཟླཝ་ད་རེས་སྦྲུལ་ལོ་ཨིན་པས། སྦྲུལ་ལོ་གི་ཟླཝ་ཏེ་ཚེས་ས་ག་ཟླཝ་གི་ཚེས་15ལས་འགོ་བཙུགས་ཏེ་སྦེ་བཛྲ་གུ་རུ་གི་གཅིག་ཏེ་ཕྱག་འཚལ་ནི་གི་འདི་གཉིས། ཏེ་ཨ་ནི་ཏེ་འབདཝ་ད་སང་ཕོད་ཚུན་ཚོད་ཏེ་ཕྱག་འཚལ་བཛྲ་གུ་རུ་བགྱང་སྦེ་འབད། ཏེ་ང་བཅས་ར་གསང་སྔགས་ཀྱི་ཆོས་འདི་ག་ཅི་འབད་རུང་དབང་དགོ་པས། དབང་མེད་པ་ཅིན་ཏེ་ང་བཅས་ར་དངོས་གྲུབ་མི་ཐོབ་ཟེར། ཏེ་བྱེ་མ་བཙོས་པའི་མར་མི་འབྱུང་། དབང་མེད་པ་ལ་དངོས་གྲུབ་མེད་ཟེར་གསུངས་དོ་བཟུམ་སྦེ་ཏེ་དབང་འདི་གསང་སྔགས་ཀྱི་ཆོས་འདི་གསང་སྔགས་ཀྱི་འཇུག་སྒོ་འདི་ངོ་མ་འདི་དབང་འབད་ནི་འདི་གིས་ཏེ་དབང་འདི་གནང་དགོ་མི་འདི་དེ་ལས་བརྟེན་ཏེ་ཡར་སོཔ་ཨིན་ཟེར་ཞུ་ནི་ཨིན། ཏེ་ད་རེས་འགོ་བཙུགས་དགོ་ནི་འདི་གིས་ང་བཅས་ར་ལས་རིམ་ཕྱག་འཚལ་ནི་བཛྲ་གུ་རུ་འདི་ཚུ་ཏེ་ད་རེས་ཀྱི་ས་ག་ཟླ་བའི་གི་ཚེས་15ལས་འགོ་བཙུགས་དགོ་ནི་འདི་གིས་ཏེ་ཨིན་ཅི་མིན་ཅི་ཨ་ནི་ཁ་ལུ་ཧེ་མ་ལས་ར་ལས་རིམ་བཟོ་སྟེ་འཆར་གཞི་འདི་ཚུ་བརྩམས་ཏེ་ཡོདཔ་ལས་བརྟེན་ཏེ་ཏེ་སྐྱབས་རྗེ་རིན་པོ་ཆེ་གིས་འདི་ཁ་ལུ་དབང་གནང་སྟེ་མི་ག་ར་གིས་ཏེ་ཕན་ཡོན་ཐོབ་སྟེ་སྦེ་ཏེ་ང་བཅས་བཛྲ་གུ་རུ་བགྱང་ནི་གི་ལས་རིམ་ཡོདཔ་ལས་བརྟེན་ཏེ་སྐྱབས་རྗེ་གིས་ད་རེས་ཏེ་བཀའ་དབང་གནང་དགོ་མི་འདི་དེ་ལས་བརྟེན་ཏེ་ཡར་སོཔ་ཨིན་ཟེར་ཞུ་ནི། ལགས། ད་འདི་དང་གཅིག་ཁར་ལུ་ཅིག་ལགས་ད་ང་བཅས་རའི་གི་ད་ལྟོ་ད་གཙུག་ལག་སློབ་དཔོན་མཆོག་གིས་ཏེ་མི་མང་ལུ་བཀའ་དབང་གནང་དགོ་མི་གི་ཁུངས་དང་དགོས་པ་འདི་བཟུམ་སྦེ་ར་ད་འདི་ནང་ལུ་དབང་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་བཛྲ་གུ་རུ་དུང་སྒྲུབ་ཀྱི་སྒོ་འབྱེད་ཅིག་གནང་ནི་ཨིན་མི་གི་ལོ་རྒྱུས་ཏེ་འདི་བཟུམ་སྦེ་ར་ཕྱག་འདི་ཏེ་དུང་ཕྱུར་བཏོན་ནི་ཨིན་མི་གི་ལོ་རྒྱུས་སྦེ་ཏེ་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་ཡར་ཀུན་གསལ་ཕོ་བྲང་གི་ས་གོ་ནང་ལུ་དུས་ཆེན་ལྔ་འཛོམས་ཀྱི་ཉིནམ་དང་བསྟུན་ཏེ་སྦེ་ཏེ་ད་ལས་ཕར་སང་ཕོད་སྤྱི་ལོ་2026སྤྱི་ཟླ་11པའི་གི་ཏེ་སྤྱི་ཚེས་11ཚུན་ཚོད་ཏེ་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་སྤྲེལ་ཕྲུག་གི་བཞི་པ་གི་འཁྲུངས་སྐར་གྱི་ཉིནམ་དང་བསྟུན་ཏེ་སྦེ་དུང་ཕྱུར་བཏོན་ནི་ཨིན་མི་གི་ལོ་རྒྱུས་སྦེ་གསུངས་མས་མས། ད་ཨ་ནི་གི་ལམ་ལུགས་ཅིག་གསུངས་གནང་ཟེར་ཞུ་ནི། ལགས། ཡར་གྱི་ས་གོ་ནང་གི་ལས་རིམ་སྟོན་ཐངས་ཅིག་དང་ད་དེ་ལས་ སྤྱིར་བཏང་གི་ད་རེས་ནངས་པ་འདི་སྟབས་མ་བདེཝ་ག་ནི་ཡང་མིན་འདུག་ལགས། ད་འཕྲུལ་ཆས་དང་ཏེ་ག་ཅི་ར་འབད་རུང་ང་བཅས་ར་ཏེ་གནམ་མེད་ས་མེད་མཁས་དྲགས་སྦེ་ཨིན་པས། ཏེ་རང་རང་སོ་སོ་གི་ས་གོ་ནང་ལུ་ཏེ་བཛྲ་གུ་རུ་བགྱང་། དེ་ལས་ཕྱག་འཚལ་འདི་ཚུ་ང་བཅས་ཀྱིས་གྲངས་རྩིས་འདི་ཚུ་ལེན་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ལེན་ཏེ་སྦེ་དེ་སྦེ་འབད་དགོ་མི་གི་དོན་དག་ཡང་གཙོ་བོ་འདི་ང་བཅས་ར་མི་རེ་རེ་བཞིན་དུ་ལུ་ཏེ་ག་ཅི་འབད་རུང་བསྐུལ་མ་འབད་དགོ་པས་ལགས། བསྐུལ་མ་མ་འབད་བ་ཅིན་འདི་གིས་ང་བཅས་ར་ཏེ་དེ་སྦེ་ར་ད་ནངས་པ་འཚལ་གེ་གནངས་ཚེ་འཚལ་གེ་ད་ལོག་ཤུལ་མ་འབད་གེ་ཟེར་ལ་ལུ་ཅིག་གིས་ཏེ་ཨ་ནི་སྦེ་ལུས་ནི་ཉེན་ཁ་འདུག། ལ་ལུ་ཅིག་གིས་མ་པ་ལས་ར་དེ་རུ་སྤྲོ་བ་མི་སྐྱེ། ཏེ་སེམས་ལུ་བསྐུལ་མ་ཅིག་འབད་བ་ཅིན་ཡ་ང་གིས་ཁས་བླངས་ཨ་ནི་བཟུམ་ཅིག་ཡོད། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་ཀྱི་བཀའ་དྲིན་ཅན་གྱི་ད་དྲིན་ཅན་གྱི་ཏེ་ཕམ་ཨིན་པས། ད་ཨ་ནི་སྦེ་འབདཝ་ད་མི་དབང་འབྲུག་རྒྱལ་བཞི་པ་དུས་ཅི་ལས་དགུང་ལོ་70ཐམ་པ་བཞེསཔ་མས། ད་ང་བཅས་ཀྱིས་ཁོ་ལུ་ཞབས་ཏོག་བཟུམ་སྦེ་ང་བཅས་ཀྱིས་ཁོ་ལུ་བཀའ་དྲིན་རྗེས་དྲན་བཟུམ་ཅིག་ད་ག་ཅི་འབད་ནི་གཞན་འབད་ཐབས་ག་ནི་ཡང་མིན་འདུག། ཁོ་གི་མིག་ལྟོས་འདི་ཁོ་ལུ་བཟུམ་ཅིག་འབད་ཞིན་ན་ཏེ་ཁོ་ལས་བརྟེན་ཏེ་སྦེ་མངའ་བདག་རིན་པོ་ཆེ་ལས་བརྟེན་ཏེ་སྦེ་ཏེ་འཛམ་བུ་གླིང་ནང་ལུ་ང་བཅས་ར་ཞི་བདེ་འབྱུང་བའི་གི་ཐབས་སྒྲིགཔ་མས། ད་ཨ་ནི་འབདཝ་ད་རང་གཞན་གཉིས་ཀ་ལུ་ཕན་ཐོགས་པའི་གི་ཏེ་ཐབས་ལམ་གནམ་མེད་ས་མེད་ཨིན་པས། དེ་སྦེ་འབད་ནི་དེ་གིས་ཏེ་ཡར་སྒོ་འབྱེད་ཅིག་ང་བཅས་ར་ཏེ་སྟོན་པ་རྡོར་གདན་མའི་སྐུ་མདུན་ལུ་སྦེ་ཀུན་གསལ་ཕོ་བྲང་ལུ་ཏེ་སྐྱབས་རྗེ་རིན་པོ་ཆེ་གིས་མཛད། ཏེ་ནཱ་ལས་ཕར་ང་བཅས་ར་མི་སེར་ག་ར་གིས་ཕྱག་ཏེ་དུང་ཕྱུར་སྦེ་བཏོན། བཛྲ་གུ་རུ་དུང་ཕྱུར་སྦེ་བཏོན་ཏེ་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱིས་གཙོས་པའི་གི་འཛམ་གླིང་རྒྱལ་ཁབ་ག་ར་ལུ་ཕན་ཐོགས་པའི་གི་ཏེ་ཐབས་ལམ་ཨིན་པས། དེ་སྦེ་འབད་ནི་དེ་གིས་དེ་ཚུ་གི་གྲངས་རྩིས་དེ་ཚུ་ཡང་ང་བཅས་ར་གི་ད་རེས་ཀྱི་མི་སྡེ་བརྡ་བརྒྱུད་ནང་ལུ་ཡུ་ཅེཊ་ལུ་ང་བཅས་ར་ཏེ་དེ་བཟུམ་སྦེ་ཊེ་ལི་གྷ་རམ་ལུ་ཟེར་ལེ་ཤ་ཡོད། ཏེ་དེ་ཚུ་ནང་ལས་ཡང་ང་བཅས་ཀྱིས་ལེན་འོང་། ཏེ་དེ་ཚོགས་པ་ཚོགས་པ་རང་རང་སོ་སོ་བཟོ་སྟེ་སྦེ་ཏེ་དེ་ནང་ལུ་བཏང་སྦེ་འབད་བ་ཅིན་ང་བཅས་ཕྱག་དུང་ཕྱུར་འདི་ཡོད་དེ་ཅིག་ནང་ལུ་འཐོན་ཚུགས་ནི་མས་ཟེར་ཞུ། ལགས། ཏེ་དུས་ཆེན་ལྔ་འཛོམས་ཀྱི་ཉིནམ་ཁྱད་པར་ཅན་དང་བསྟུན་ཏེ་སྦེ་ད་སྐྱབས་རྗེ་རིན་པོ་ཆེ་གིས་ད་ག་ནི་བ་རྩ་ཆེ་བའི་གི་གུ་རུ་ཐོད་ཕྲེང་རིགས་ལྔ་གི་བཀའ་དབང་དང་དེ་བཟུམ་སྦེ་ར་གུ་རུ་མཚན་བརྒྱད་ཀྱི་བཀའ་དབང་ཏེ་དེ་བཟུམ་སྦེ་ར་ད་ང་བཅས་ར་གི་བཛྲ་གུ་རུ་དུང་ཕྱུར་དང་ཕྱག་དུང་ཕྱུར་བཏོན་ནི་གི་སྒོ་འབྱེད་དེ་སྦེ་མཛད་གནང་ནི་ཨིན་ཟེར་ག་ནི་བ་ད་བྱིན་རླབས་ཆེ་བའི་གི་ལས་རིམ་ཅིག་མས་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ཅིག་ལགས་ད་ང་བཅས་ར་གི་ད་མ་གཞི་སློབ་དཔོན་གྱིས་ད་ཅི་དུམ་གྲ་ཅིག་གསུངས་གནང་སྟེ་ང་བཅས་ར་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ས་ག་ཟླ་བའི་གི་ཚེས་15ལས་འགོ་བཙུགས་ཏེ་སྦེ་དེ་སྦེ་སྐུ་རིམ་སྦེ་སྒྲུབ་གནང་དགོ་པའི་གི་གནད་དོན་ཅིག་དང་དམིགས་ཡུལ་ཅིག་ག་ཅི་ལས་བརྟེན་ཏེ་ཨིན་ན་ཟེར་ལ་ལུ་གིས་མནོ་ནི་གི་ཉེན་ཁ་འདུག་ལགས། ལགས་སོ་ལགས། ད་མ་པ་ང་བཅས་ཧི་མ་ལ་ཡའི་འཆར་གཞི་ཏེ་ང་བཅས་ར་དུས་ཆེན་ལོ་གཅིག་ལུ་དུས་ཆེན་ཏེ་བཞི་ཨིན་པས། ཏེ་ཆོ་འཕྲུལ་དུས་ཆེན་ཟེར་ཟླ་བ་དང་པ་ལུ་གཅིག། ས་ག་ཟླ་བའི་གི་དུས་ཆེན་ལྔ་འཛོམས་ཟེར་གཅིག། ཏེ་དེ་བཟུམ་སྦེ་ཏེ་ནམ་ན་ཟེར་ཏེ་ཟླཝ་དྲུག་པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ཟེར། ནམ་ན་ཟེར་ང་བཅས་ར་ཟླཝ་དགུ་པའི་ནང་ལུ་ཏེ་22ལུ་ཏེ་ལྷ་བབས་དུས་ཆེན་ཟེར། ཏེ་ཡང་ད་ལོ་གིས་བཅད་པ་ཅིན་ང་བཅས་ར་ལོ་རེ་ལུ་ཏེ་དུས་ཆེན་བཞི་སྦེ་ཨིན་པས། དུས་ཆེན་བཞི་གི་ནང་ལས་ཏེ་ད་ང་བཅས་ར་དུས་ཆེན་ལྔ་འཛོམས་ཟེར་ཏེ་གནམ་མེད་ས་མེད་ཀྱི་ཁྱད་དུ་འཕགས་པ་འདི་ཏེ་དུས་ཆེན་ལྔ་འདི་གཅིག་ཁར་འཛོམས་ཅི་ནུག། སངས་རྒྱས་ལྷུམས་སུ་ཞུགས་པའི་གི་དུས་འདི་ཡང་ད་རེས་ས་ག་ཟླ་བ་གི་ཨིན་པས། སངས་རྒྱས་སྐུ་བལྟམས་ནི་ཡང་ཨ་ནི་ཁར་ལུ་བལྟམས་བལྟམསཔ་མས། ཏེ་བདུད་བཏུལ་ནི་འདི་ཡང་ཨ་ནི་ཁར་ལུ་བཏུལ་བཏུལཝ་མས། སངས་རྒྱས་མི་འདི་ཡང་དེ་ཁར་ལུ་རྒྱས་རྒྱསཔ་མས། མྱ་ངན་ལས་འདས་ནི་འདི་ཡང་དེ་ཁར་ལུ་སངས་རྒྱས་མྱ་ངན་ལས་འདས། དེ་འབདཝ་ལས་དུས་ཆེན་ལྔ་འདི་གཅིག་ཁར་འཛོམས་མི་གི་དུས་ཆེན་ཁྱད་པར་ཅན་འདི་ཨིན་པས། ཏེ་ཁྱད་པར་ཅན་དུས་ཕུན་སུམ་ཚོགས་པ་ཨ་ནེམ་ཅིག་ལུ་ང་བཅས་ར་གི་ལཱ་འདི་ཡང་གནམ་མེད་ས་མེད་རྩ་ཆེ་དྲགས། མངའ་བདག་རིན་པོ་ཆེ་ལུ་ཏེ་ང་བཅས་ར་བཀའ་དྲིན་རྗེས་དྲན་ཏེ་དེ་ལས་བརྟེན་ཏེ་འཛམ་བུ་གླིང་ནང་ལུ་ཞི་བདེ་འབྱུང་བའི་གི་ཐབས་ལམ་ཏེ་ཨིན་པས། ཏེ་ཨ་ནི་འབདཝ་ད་གནམ་མེད་ས་མེད་ཀྱི་དུས་ཕུན་སུམ་ཚོགས་པ་ཅིག་ལུ་འགོ་མ་བཙུགས་པ་ཅིན་ཏེ་ང་བཅས་ར་བསམ་མི་རྫོགས་ནི་དང་ཕན་ཡོན་ཡང་སྦོམ་སྦེ་མི་ཐོབ་ནི་མས། ད་རེས་ས་ག་ཟླ་བ་ལུ་ཏེ་འགོ་བཙུགས་ཏེ་སྦེ་དུས་ཆེན་ལྔ་འཛོམས་ལུ་འགོ་བཙུགས་ཏེ་ཡར་སོང་པ་ཅིན་ཏེ་ང་བཅས་ར་སང་ཕོད་ཚུན་ཚོད་ད་རུང་ས་ག་ཟླ་བ་ཚུན་ཚོད་ལུ་ཏེ་ལོ་གཅིག་ཀྲིག་ཀྲི་ལུ་ང་བཅས་ར་གི་ཏེ་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་འདི་ཏེ་ད་དགུང་ལོ་70་འཁོར་བའི་གི་ང་བཅས་ར་གིས་ཏེ་ཁོ་ལུ་ཞབས་ཏོག་བཟུམ་ཅིག་ཁོ་ལུ་བཀའ་དྲིན་རྗེས་དྲན་བཟུམ་ཅིག་སྦེ་ཨ་ནི་བཟུམ་ཅིག་འབད་ད་ཡི་མནོ་རང་ལུ་ཡང་ཏེ་དུས་བཟང་པོ་འདི་ལུ་འབད་ད་པ་ཅིན་ད་འབུམ་འགྱུར་སྦེ་ཨིན་མས་པ་ལགས། ཏེ་དགེ་བ་འདི་ཨ་ནི་སྦེ་འབད་ནི་འདི་གིས་ད་རེས་དུས་ཆེན་ལྔ་འཛོམས་བཟུམ་ཅིག་གི་དུས་ཆེན་ཏེ་མ་ཆོ་འཕྲུལ་དུས་ཆེན་འདི་དུས་ཆེན་ཁྱད་པར་དུ་འཕགས་པ་ཨིན་པས། གཞན་དུས་ཆེན་ག་ཅི་འབད་རུང་ཁྱད་པར་དུ་འཕགས་པ་ཨིན་པས། ཨིན་རུང་དུས་ཆེན་ལྔ་འདི་གཅིག་ཁར་འཛོམས་ནི་འདི་མིན་འདུག་པ་ལགས། ཨ་ནི་གཅིག་ལས་བརྒལ་མིན་འདུག། དེ་སྦེ་འབད་ནི་འདི་གིས་དུས་ནང་ལས་ཁྱད་དུ་འཕགས་པ་འདི་ད་རེས་ཀྱི་དུས་བཟུམ་ཅིག་མིན་འདུག། ཨ་ནི་འབདཝ་ད་ཨ་ནི་ཁར་ལུ་འགོ་བཙུགས་པ་ཅིན་ཏེ་ང་བཅས་ར་ག་ར་ལུ་ཕན་ཡོན་ཐོབ་ནི་དང་རང་གི་བསམ་པ་ཡང་ཏེ་གནམ་མེད་ས་མེད་རྫོགས་ནི་མས་ཟེར་ཞུ་ནི། ལགས། ག་ནི་བ་རྩ་ཆེ་བའི་གི་བཀའ་དབང་དང་ཏེ་ལས་རིམ་ཁག་ལེ་ཤ་ཅིག་ར་ཏེ་ཡོད་པའི་གི་ཏེ་ལོ་རྒྱུས་ཨིན་མས། ད་ཨ་ནི་འབདཝ་ད་ལུ་དུས་ཚོད་འདི་ཁག་ཆེ་བས་ལགས། ནམ་གནང་ནི་ན་དྲོ་པ་འབད་བ་ཅིན་ལགས། ལགས། དྲོ་པ་ལས་ཏེ་ཕྱི་རུ་ཚུན་ཚོད་གནང་ནི་གི་མཛད་སྒོ་གི་རིམ་པ་ཅིག་ཡོདཔ་འོང་མས་ལགས། ཨ་ནི་ཅིག་གསུང་གནང་ཟེར་ཞུ་ནི། ཚེས་15འི་ཚེ་ང་བཅས་ར་ཡོད་ནི་འདི་ཡང་ལས་རིམ་འདི་གནས་བརྟན་16་དང་འདི་ཚུ་བཏང་ནི་ལེ་ཤ་ཡོད་ཟེར་ཞུ་ནི། ཏེ་ཨིན་རུང་སྐྱབས་རྗེ་རིན་པོ་ཆེ་བཀའ་དབང་ངོ་མ་སྦེ་མི་མང་ལུ་གནང་ནི་འདི་ཏེ་ཉི་མ་གི་ཆུ་ཚོད་2་དེ་ཅིག་ལས་ཏེ་འགོ་བཙུགས་ནི་ཟེར་ཞུ་ནི། ཏེ་ཨ་ནི་གི་ནང་འཁོད་ནང་ལུ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྟབས་བདེ་མི་ཚུ་གིས་ཏེ་ག་ཅི་འབད་རུང་སྟབས་བདེ་ད་ཡོད་པ་ཅིན་ཏེ་ཡར་བྱོན་ཏེ་སྦེ་བཀའ་དབང་གསན་པར་སྦེ་བྱོན་གནང་ཟེར་ཞུ་ནི། ཏེ་དེ་སྦེ་མེན་པར་ད་ཅི་ཞུ་དོ་བཟུམ་སྦེ་ཏེ་ལ་ལུ་ཅིག་རང་གི་གཟུགས་ཀྱི་སྟབས་མ་བདེ། ལ་ལུ་ཅིག་ཐག་རིང་ནི་འདི་གིས་ཏེ་རང་ཐག་རིང་དྲགས་འབད་ནི་འདི་གིས་སྟབས་མ་བདེ་བ་ཅིན་ཏེ་ཊི་བི་འདི་ཏེ་ནང་ལས་སྦེ་རང་གི་རིམ་པ་བཞིན་དུ་ཏེ་དབང་གནངམ་ད་ག་དེ་སྦེ་ཏེ་མཛད་དགོ་པས་ན་ང་བཅས་ར་འབྲུག་རྒྱལ་ཁབ་ཀྱི་མི་ཚུ་ག་ར་ལྟ་བུ་ནངས་པ་ར་དབང་ཞུ་སྟེ་ཞུཝ་ཨིན། དེ་སྦེ་འབད་ནི་འདི་གིས་ཏེ་དབང་གི་རིམ་པ་འདི་ཚུ་ལེགས་ཤོམ་སྦེ་རང་གིས་ཏེ་ཞུ་ཆི་བ་ཅིན་འདི་ནང་ལས་ཡང་ཐོབ་ཚུགས་པས། གཙོ་བོ་འདི་ང་བཅས་ར་ཐོབ་ནི་འདི་སེམས་ཀྱི་ཨིན་མས་པ་ལགས། ལགས། སེམས་ཀྱི་དད་པ་དང་སེམས་ཀྱི་ང་བཅས་ར་གི་སྒོམ་ནི་རང་གི་དམིགས་པ་བསྐྱེད་ནི་འདི་ཨིན་པས། ད་ཨ་ནི་སེམས་ཀྱི་འདི་ག་དེ་འབད་རུང་ད་དཔེ་འབད་བ་ཅིན་རང་གི་བླམ་གཉིས་སུ་སྦེ་མ་བཞུགས་ཏེ་ར་འབད་རུང་བླམ་མདུན་གྱི་ནམ་མཁའ་ལུ་བླམ་སྒོམ་ནི་ལྷ་སྒོམ་ནི་ཟེར་ཏེ་ཡོད། རང་ལྷ་གསལ་ནི་དེ་སྦེ་ཟེར་ཡོད། ཏེ་འདི་ཚུ་རང་གི་དམིགས་པ་གིས་སྦེ་གསལ་བཏབ་པ་ཅིན་ཏེ་འགྲུབ་མས་པ། ཏེ་དེ་བཟུམ་སྦེ་ང་བཅས་ར་ད་རེས་རྒྱང་མཐོང་ནང་ལུ་འབད་རུང་རང་གི་དམིགས་པ་གིས་སྦེ་ལེགས་ཤོམ་སྦེ་དད་པ་བསྐྱེད་དེ་སྦེ་གསན་ཆི་བ་ཅིན་རང་ལུ་ཕན་ཐོགས། དེ་སྦེ་འབད་ནི་འདི་གིས་ག་ར་གིས་དེའི་སྐབས་ལུ་དབང་གསན་ཏེ་སྦེ་ཏེ་ཡོད་ནི་འདི་ང་བཅས་ར་ལ་ལུ་ཅིག་གིས་ཏེ་གུ་རུ་རིན་པོ་ཆེ་གི་ཏེ་གུ་རུ་ཞི་དྲག་གི་དབང་ལེ་ཤ་ཅིག་ཏེ་ག་ར་གིས་ཐོབ་ཐོབ་འོང་། ཏེ་ད་རེས་ཀུན་གཟིགས་ཕོ་བྲང་ཡང་ཏེ་ད་ཟླ་ངོ་ལྷག་ཙམ་ཅིག་གི་རིང་ལུ་ཏེ་གནང་ད་ཡི། ཏེ་དེ་ནང་ལུ་ཡང་ཏེ་མང་ཤོས་ར་གུ་རུ་རིན་པོ་ཆེ་བཀའ་དབང་ཨིན་པས། ཨིན་རུང་ལ་ལུ་ཅིག་གིས་ང་བཅས་ར་འཛམ་བུ་གླིང་ནང་ལུ་ཕར་ཏེ་གཞན་ཁ་ལས་ཕར་ཡང་བཞུགས་ཏེ་ཡོད་པ། ཏེ་སྒྲུབ་སྡེ་ཚུ་ཏེ་དེ་བཟུམ་སྦེ་གི་དར་ཤ་ག་ཅི་ལུ་ཕར་ཁྱབ་བསྒྲགས་མ་བཏང་པས། འདི་ལ་ལུ་ཅིག་གིས་མ་མཐོང་། ཏེ་ལ་ལུ་ཅིག་ང་བཅས་ར་རྒྱལ་ཁབ་ནང་འབད་རུང་ཏེ་ད་ནཱ་ཉེ་འདབས་ལུ་བཞུགས་མི་དང་ཏེ་ཆེད་དུ་མངགས་ཏེ་སྦེ་དབང་ཞུ་བར་བྱོན་མི་ཚུ་གིས་མ་གཏོགས་ཏེ་ལ་ལུ་ཅིག་གིས་དེ་གི་གནང་བ་མི་འོང་། ཏེ་དེ་སྦེ་འབད་ནི་གིས་ད་རེས་སྐྱབས་རྗེ་རིན་པོ་ཆེ་གིས་གནང་མི་སྐབས་ལུ་ཧེ་མ་ལས་ཞུ་ཚར་མི་ཚུ་ལུ་ཞུ་ནི་མིན་འདུག། མ་ཞུ་བ་ཅིན་ཏེ་གུ་རུ་རིན་པོ་ཆེ་གི་དབང་དེ་ཞུ་སྟེ་སྦེ་ཏེ་ནཱ་ལས་ཕར་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་བཀའ་དྲིན་རྗེས་སུ་དྲན། ཁོ་སྐུ་ཚེ་ཞབས་པད་བརྟན་ནི་དང་ཏེ་ང་བཅས་ར་རྒྱལ་ཁབ་འབྲུག་རྒྱལ་ཁབ་ཀྱིས་གཙོས་པའི་གི་ཏེ་འཛམ་བུ་གླིང་རྒྱལ་ཁབ་ཏེ་ག་ཏེ་འབད་རུང་ཏེ་ནད་མུག་འཁྲུག་རྩོད་ཏེ་འབྱུང་བ་བཞི་གི་གནོད་པ་ལ་སོགས་པ་ག་ཅི་འབད་རུང་ཞི་སྟེ་སྦེ་ཏེ་བདེ་སྐྱིད་རྫོགས་ལྡན་གྱི་དཔལ་ལུ་ལོངས་སུ་སྤྱོད་ནི་གི་དོན་ལུ་ག་ར་གིས་ཐུགས་སྨོན་གནང་སྟེ་སྦེ་བཀའ་དྲིན་བསྐྱང་དགོ་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ད་དོ་རུང་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལུ་ལོ་ལྟར་ཐིམ་ཕུག་གི་སྨོན་ལམ་ཆེན་མོ་དེ་དབུ་བཞུགས་གནང་ནི་ཨིན་ཟེར། དེ་ཏེ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི། ལགས། ད་ཅི་ཞུ་དོ་བཟུམ་སྦེ་ར་ང་བཅས་རྫོང་ཁག་20་ནང་ལུ་ཏེ་ང་བཅས་ར་རྒྱལ་ཁབ་ལུ་ཞི་བདེ་འབྱུང་ནི་ད་མི་རེ་རེ་བཞིན་དུ་ཚོགས་བསགས་སྒྲིབ་སྦྱང་གི་དོན་ལུ་ཏེ་ད་འཛམ་བུ་གླིང་གིས་གཙོས་པའི་མཁའ་ཁྱབ་ཀྱི་སེམས་ཅན་ག་ར་གི་དོན་ལུ་ཨིན་པས། ཐེག་པ་ཆེན་པོའི་སེམས་བསྐྱེད་ལས། ཏེ་དེ་སྦེ་འབད་ནི་གིས་ད་རེས་ང་བཅས་ཐིམ་ཕུག་རྫོང་ཁག་གི་སྨོན་ལམ་ཆེན་མོ་འདི་ལོ་ལྟར་བཞིན་དུ་ཨ་ནེམ་ཅིག་ཁར་འགོ་བཙུགས་སྦེ་ཏེ་ཧེ་མ་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལས་སྦེ་ཏེ་ད་ག་དེ་ཅིག་ཏེ་སྨོན་ལམ་ཆེན་མོ་འདི་ཏེ་དེ་སྦེ་དབུ་བཞུགས་གནང་སྟེ་སྦེ་ཡོད། ཏེ་དུས་ཅི་ལས་འབད་རུང་ཏེ་ད་ཉིན་གཉིས་པ་ལས་ཕར་ཏེ་སྐྱབས་རྗེ་རིན་པོ་ཆེ་གི་ཐུགས་ཁོམ་ཡི་ད། ལགས། དེ་ལས་སྐུ་གཟུགས་ཀྱི་གནས་སྟངས་འདི་ཚུ་ཏེ་བལྟ་སྟེ་འབད་མ་གཏོགས་ཏེ་དེ་ཞུ་མི་ཤེས་ཟེར་ཞུ་ནི། ལགས། ཉིནམ་དང་པོ་འདི་ཏེ་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་སྨོན་ལམ་ཆེན་པོ་འདི་གནང་ནི་ཨིན། ཏེ་དང་པོ་ཚེས་16གི་ཚེ་འདི་ཏེ་སྐྱབས་རྗེ་རིན་པོ་ཆེ་བྱོན་ཏེ་འབད་ར་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་ཏེ་མི་དབང་འབྲུག་རྒྱལ་བཞི་པ་གི་སྐུ་རིམ་བཟུམ་ཅིག་ཨིན་པས། འདི་ཚུ་ཏེ་སྐྱབས་ནཱ་ལས་ཕར་རིམ་པ་བཞིན་དུ་ཐུགས་སྨོན་གནང་ནི་གི་དོན་ལུ་ཏེ་ཉིན་དང་པོ་འདི་ཁོ་ར་གིས་ར་མཛད་གནང་འོང་ཟེར་ཞུ་ནི། ལགས་སོ། ད་ང་རའི་ཁ་ཐུག་ལས་སློབ་དཔོན་ལུ་དྲི་བ་ཞུ་ལགས། ད་གཙོ་བོ་གཙོ་བོ་ར་མ་གཞི་ད་ང་བཅས་རའི་འབྲུག་པའི་མི་སེར་འདི་ཚུ་གིས་མ་མཁྱེནམ་མེད་ལགས། ཨིན་དེ་འབད་སོང་ཅི་རུང་གོ་བརྡ་སྤྲོད་དགོཔ་འདི་དྲན་གསོ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ད་རེས་ང་བཅས་རའི་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་ཏེ་དབུ་བཞུགས་ཀྱི་ཐོག་ལས་འབད་ཞིནམ་ལས་ཏེ་གུ་རུ་ཐོད་ཕྲེང་རིགས་ལྔ་གི་བཀའ་དབང་དང་གུ་རུ་མཚན་ལྔའི་བཀའ་དབང་གནང་ནི་ཨིནམ་མ་ཚད་ཏེ་ང་བཅས་རའི་གི་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་དབུ་བླ་ལགས་འབྲུག་རྒྱལ་བཞི་པ་མཆོག་གི་སྐུ་རིམ་འདི་ཡང་འདི་ནང་ལས་འགོ་བཙུགས་གནང་ནི་ཨིན་མས་ཟེར་ཞུ་ནི། དེ་ཁར་ལུ་ང་བཅས་རའི་གི་མི་སེར་འདི་ཚུ་ག་ར་ཡར་ཀུན་གསལ་ཕོ་བྲང་བསྟན་པ་མདོར་བསྡུས་མའི་གི་སྐུ་མདུན་ལུ་ཏེ་སྐྱབས་རྗེ་རིན་པོ་ཆེ་གིས་བཀའ་དབང་གནང་མིའི་སྐབས་ལུ་མི་འདི་ཚུ་འཛོམས་སྦེ་ཏེ་ང་བཅས་ག་ར་གཅིག་མཐུན་གྱི་ཐོག་ལས་གཅིག་ཁར་སྦེ་སྨོན་ལམ་བཏབ་ཚུགས་པ་ཅིན་འདི་གི་ཕན་པ་འདི་ཚུ་རྒྱ་ཆེཝ་ག་དེ་སྦེ་ཡོད་ག། རང་རྐྱངམ་གཅིག་སྦེ་བཏབ་མི་དང་གཅིག་ཁར་སྦེ་བཏབ་མི་གི་ཕན་པ་ཅིག་གསུང་གནང་ཟེར་ཞུ་ནི། ད་ང་བཅས་ར་སྤྱིར་བཏང་གི་ཏེ་མི་གཅིག་དང་གཉིས་ཀྱིས་སྨོན་ལམ་བཏབ་མི་འདི་དང་མི་མང་གིས་སྨོན་ལམ་བཏབ་མི་འདི་མི་འདྲ་ཟེར་ཞུ་ནི། ཏེ་ང་བཅས་ར་མི་གཅིག་དང་གཉིས་ཀྱིས་འབད་བ་ཅིན་ཏེ་ནུས་པ་ཆུང་། མི་མང་གིས་འབད་ག་ར་གིས་སྨོན་ལམ་འདི་གཅིག་སྦེ་བཏབ་སྟེ་ཡར་སོང་བ་ཅིན་ཨ་ནི་སྨོན་ལམ་འདི་ཐོབ་ཚུགས་ཟེར་ཞུ་ནི། ཏེ་ང་བཅས་ར་ཨ་རྟག་ར་ཞུ་དོ་བཟུམ་སྦེ་ཅ་ལ་ཅིག་འབག་ནི་ཨིན་པ་ཅིན་ཏེ་ང་བཅས་ར་མི་གཅིག་གིས་འཐུ་བ་ཅིན་ཨ་ནི་ཅ་ལ་འདི་འཐུ་མི་ཚུགས། ཏེ་མི་གཉིས་ཀྱིས་འཐུ་བ་ཅིན་དེ་བ་དྲག། ཏེ་མི་ལེ་ཤ་གིས་འཐུ་བ་ཅིན་ཏེ་འཇམ་ཏོང་ཏོ་སྦེ་འཐུ་ཚུགས་དོ་བཟུམ་སྦེ། ཏེ་ང་བཅས་ག་ར་གིས་སྨོན་ལམ་ཏེ་རྒྱལ་ཁབ་ཀྱི་དོན་ལུ་བསྟན་པ་གི་དོན་ལུ་ང་བཅས་ར་མི་སེར་གྱི་དོན་ལུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ཚུ་དང་སྐུ་འཁོར་ལྷན་རྒྱས་འདི་ཚུ་གིས་ཏེ་གཙོས་ཏེ་སྦེ་ང་བཅས་རྒྱལ་བློན་འབངས་ཚུ་ག་ར་གི་དོན་ལུ་སྨོན་ལམ་བཏབ་ནི་ཁག་ཆེ། འཛམ་བུ་གླིང་ནང་ལུ་ཨ་ནི་བཟུམ་སྦེ་གི་སྟབས་མ་བདེཝ་ཐོན་ཏེ་སྦེ་འབདཝ་ད་ང་བཅས་ནང་པ་ཆོས་ལྡན་གྱི་རྒྱལ་ཁབ་འདི་ཏེ་ང་བཅས་ར་གི་རྒྱལ་ཁབ་རྐྱངམ་ཅིག་ཨིན་ཟེར་སླབ་རུང་བཏུབ་པས། ཆོས་ཀྱི་རྒྱལ་པོ་འདི་ང་བཅས་ར་གི་འབྲུག་རྒྱལ་ཁབ་རྐྱངམ་ཅིག་ལས་བརྒལ་མིན་འདུག། ཏེ་དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་བསམ་པ་བཟང་པོའི་སྒོ་ལས་བྱང་ཆུབ་ཀྱི་སེམས་ཀྱི་ཏེ་གི་ཐོག་ལས་སྦེ་ཏེ་སྨོན་ལམ་བཏབ་སྟེ་སྦེ་ཡར་སོང་པ་ཅིན་ཏེ་ཨ་ནི་གི་སྨོན་ལམ་འདི་གི་འབྲས་བུ་འདི་སེམས་ཅན་ག་ར་འཛམ་བུ་གླིང་ག་ར་ལུ་ཕན་ཏེ་འོང་། དེ་གི་ཕན་པའི་གི་ནུས་པ་ལས་བརྟེན་ཏེ་སྦེ་ང་བཅས་ར་འབྲུག་རྒྱལ་ཁབ་ལུ་ཡང་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྟེ་འོང་། ཏེ་དེ་སྦེ་འབད་ནི་འདི་དེའི་སྐབས་སུ་ག་ར་གིས་ཏེ་སྨོན་ལམ་ལེགས་ཤོམ་སྦེ་བཏབ་ནི་འདི་ཁག་ཆེ། ང་བཅས་ར་སྒྲུབ་པ་སྒྲུབ་ཆེན་བཟུམ་ཅིག་ཚོགསཔ་ད་ཡང་ཚོམ་བུ་ཚོགས་སུ་སྒྲུབ་པ་འདི་ཕན་ཡོན་ཆེ་ཟེར། ཚོམ་བུ་ཚོགས་སུ་སྒྲུབ་པ་ཟེར་མི་འདི་མི་ག་ར་གཅིག་ཁར་ཚོགས་ཏེ་སྦེ་སྒྲུབ་པ་འདི་འབད་བ་ཅིན་གནམ་མེད་ས་མེད་ཕན་ཡོན་ཡོད་པས་ཟེར་ཏེ་གསུངས་བཞག་ནུག། ཨ་ནི་བཟུམ་སྦེ་ང་བཅས་ར་གཅིག་ཁར་ཚོགས་ཏེ་སྦེ་འདི་ནང་ལུ་སངས་རྒྱས་དང་བྱང་ཆུབ་སེམས་དཔའ་ཏེ་སྤྲུལ་པ་མི་བསོད་ནམས་ཅན་དང་ཏེ་འདི་ནང་ལུ་དད་པ་ཅན་འདི་ཚུ་ག་དེ་ཅིག་འཛོམས་མས། ཏེ་ཨ་ནི་སྦེ་འབདཝ་ད་ཏེ་སངས་རྒྱས་དང་བྱང་ཆུབ་སེམས་དཔའི་སྤྲུལ་པ་ཏེ་ལེ་ཤ་ཅིག་འདི་ནང་ལུ་ཏེ་བཞུགས་ཏེ་འོང་། མི་ལེ་ཤ་ཅིག་འཛོམས་པའི་སྒང་ལས་ཏེ་ཨ་ནི་འབད་ནི་འདི་གིས་སྨོན་ལམ་འདི་ཡང་གནམ་མེད་ས་མེད་ཀྱི་ནུས་པ་ཐོན་ཏེ་སྦེ་ང་བཅས་ར་རྒྱལ་ཁབ་ལུ་གནམ་མེད་ས་མེད་ལེགས་ཤོམ་འོང་སྟེ་སྦེ་ཟེར་ཞུ་ནི། ལགས་ལགས། མཇུག་ར་ད་ང་ར་གི་དྲི་བ་ནང་མ་ཚུད་པའི་གི་མཇུག་གི་གོ་སྐབས་ཅིག་ལགས། ལགས། ད་ང་གིས་ཞུ་ནི་འདི་མ་པ་ང་བཅས་ར་ཕྱག་འཚལཝ་ད་ཏེ་ག་དེ་སྦེ་འཚལ་རུང་ཏེ་ཚིག་འདི་ག་ཅི་བཟུམ་ཅིག་ཡོད། བླ་མ་ལ་སྐྱབས་སུ་མཆིའོ་ཏེ་ག་ནི་མ་ཤེས་མི་ཚུ་གིས་ཏེ་ང་བཅས་སྐྱབས་འགྲོ་ཞུ་སྐོར་ད་ཨ་ནི་ཚུ་མ་ཤེསཔ་ག་ཡང་མེད། ཏེ་བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་སུ་མཆིའོ། ཆོས་ལ་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ་ཟེར་ཏེ་ཨ་ནི་སྦེ་འཚལ་རུང་བཏུབ་པས། ཨིན་རུང་ད་རེས་སྐྱབས་རྗེ་རིན་པོ་ཆེ་གིས་ཁོ་ར་གི་ཐུགས་དགོངས་བཟུམ་ཅིག་སྦེ་ང་བཅས་ར་གིས་ད་རེས་ལོ་གཅིག་འདི་ཏེ་ཕྱག་འདི་འཚལ་བའི་སྐབས་ལུ་ཏེ་སྔོན་ཚེ་སྣང་བ་མཐའ་ཡས་ཧེ་མ་ར་ཏེ་ཚིག་བདུན་གསོལ་འདེབས་ཨོ་རྒྱན་ཡུལ་གྱི་ནུབ་བྱང་མཚམས་ཟེར་མི་འདི་ག་དེ་དྲག་དྲག་བསགས། དེ་ལས་སྔོན་ཚེ་སྣང་བ་མཐའ་ཡས་འོད་དཔག་མེད། རི་བོ་ཏཱ་ལ་མགོན་པོ་སྤྱན་རས་གཟིགས། དྷ་ན་ཀོ་ཤ་ཨོ་རྒྱན་པདྨ་འབྱུང་། སྐུ་གསུམ་དབྱེར་མེད་ཞབས་ལ་ཕྱག་འཚལ་ལོ་ཟེར་ཏེ་ཨ་ནི་བཟུམ་སྦེ་འཚལ་སྦེ་འབད་དེ་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ཏེ་ག་ར་གིས་ཨ་ནི་བཟུམ་སྦེ་ཕྱག་ཨ་ནི་བཟུམ་སྦེ་འཚལ། མཇུག་བསྔོ་བ་འདི་ཏེ་ང་བཅས་ར་མཁའ་ཁྱབ་སེམས་ཅན་ག་ར་གི་དོན་ལུ་དང་ལྷག་པར་དུ་མི་དབང་འབྲུག་རྒྱལ་བཞི་པ་གིས་དབུ་གཙོས་ཏེ་སྦེ་ང་བཅས་ར་རྒྱལ་བློན་འབངས་གསུམ་ག་ར་ཏེ་ཞི་བདེ་འབྱུང་བའི་གི་ཐབས། དེ་ལས་བརྟེན་ཏེ་ང་བཅས་ར་འཛམ་བུ་གླིང་ནང་ལུ་ཡང་ཞི་བདེ་འབྱུང་བའི་གི་དོན་ལུ་བསྔོ། མཐར་ཐུག་ང་བཅས་ར་གུ་རུ་རིན་པོ་ཆེ་དང་གཉིས་སུ་མེད་པ་སྦེ་སངས་རྒྱས་པའི་གི་ཏེ་སྨོན་ལམ་བསྔོ་བ་འདི་ཚུ་འབད་འབད་བ་ཅིན་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་སློབ་དཔོན་གྱིས་ཐུགས་བརྩེ་བ་ལུ་མ་གཟིགས་པར་འབད་ཞིནམ་ལས་ཁག་ཆེ་བའི་གི་གནད་དོན་ལུ་གཟིགས་ཞིནམ་ད་ རང་ཟླ་བཞི་པའི་གི་ཚེས་15གི་ཉིནམ་འདི་དུས་ཆེན་ལྔ་འཛོམས་སྦེ་གནམ་མེད་ས་མེད་བྱིན་རླབས་ཆེཝ་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི། ཉིནམ་ཁྱད་པར་ཅན་དང་བསྟུན་ཏེ་སྦེ་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་གི་ཞབས་ལས་ཏེ་ང་བཅས་ར་གི་མི་མང་ལུ་གུ་རུ་ཐོད་ཕྲེང་རིགས་ལྔ་གི་བཀའ་དབང་དང་དེ་བཟུམ་སྦེ་གུ་རུ་མཚན་བརྒྱད་ཀྱི་བཀའ་དབང་ཏེ་ང་བཅས་ར་གི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་སྐུ་རིམ་འདི་ཏེ་འདི་ཁ་ལས་སྦེ་འགོ་བཙུགས་གནང་ནི་ཨིན་ཟེར། སྐུ་རིམ་འདི་ག་ཅི་ཡོདཔ་སྨོ་ཟེར་བ་ཅིན་བཛྲ་གུ་རུ་དུང་ཕྱུར་ཏེ་དེ་བཟུམ་སྦེ་ཕྱག་དུང་ཕྱུར་བཏོན་ནི་གི་ལས་རིམ་འདི་སྐྱབས་རྗེ་རིན་པོ་ཆེ་གིས་སྒོ་འབྱེད་གནང་ནི་ཨིན་མས་ཟེར་ཞུ་ནི། ག་ར་གིས་སྐྱབས་རྗེ་གིས་བཀའ་དབང་གནང་མིའི་སྐབས་ལུ་བཅའ་མར་གཏོགས་གནང་པ་ཅིན་ཏེ་ང་བཅས་རའི་འབྲུག་རྒྱལ་ཁབ་མི་སེར་ཡོངས་ལུ་ཕན་ཐོགས་ཚུགས་པ་གིས་མ་ཚད་འགྲོ་བ་རིགས་དྲུག་སེམས་ཅན་ག་ར་ལུ་ཕན་ཐོགས་ཚུགས་པའི་གི་ལས་རིམ་ཅིག་ཨིན་མས་ཟེར་ཞུ་ནི། སློབ་དཔོན་ལུ་བཀའ་དྲིན་ཆེ། ག་ར་གིས་བཅའ་མར་གཏོགས་གནང་མི་གི་རེ་བ་ཡོད་ཟེར་ཞུ་ནི། ལགས་སོ། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་དར་དཀར་ན་རྫོང་ཁག་སྒོ་བཞི་རྒེད་འོག་གི་རྒཔོ་དང་སྤུ་ན་ཁ་རྫོང་ཁག་བབ་རྒེད་འོག་སོབ་སོ་ཁ་གཡུས་འོག་ཁ་གཞིས་ཁ་གི་ཚོགས་པ་ཚེ་ལས་འདས་སོངམ་ལས་རྒཔོ་དང་ཚོགས་པའི་གོ་གནས་ས་སྟོང་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིནམ་ད་དུས་མིན་བཙག་འཐུའི་ཚོགས་རྒྱུན་འདི་སྤྱི་ཟླ་བདུན་པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་དར་དཀར་ན་རྫོང་ཁག་དང་སྤུ་ན་ཁ་རྫོང་ཁག་གཉིས་ཀྱི་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་པ་ཚ་གླིང་རྒེད་འོག་སྤང་ཐང་གཡུས་ཚན་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་7ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གིས་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་དང་འབྲེལ་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ལུང་ཏི་ཕུ་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་གསར་ཕོ་སྡེ་ཚན་81པའི་དོན་ལུ་ཕོ་སྐྱེས་275དང་དམག་གསར་མོ་ཤོག་ཐེངས་ལྔ་པའི་དོན་ལུ་ཨམ་སྲུ་75ཡོངས་བསྡོམས་ཀྱིས་350གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་སྔོན་འགྲོའི་བཙག་འཐུ་གི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་30ལས་སྤྱི་ཟླ་བདུན་པའི་སྤྱི་ཚེས་4གི་ནང་འཁོད་འབྲེལ་ཡོད་ས་གནས་ཁག་ཚུ་ནང་ལུ་ཉེན་སྲུང་ཉོགས་མེད་ལག་ཁྱེར་དང་མི་ཁུངས་ངོ་སྤྲོད་ལག་ཁྱེར་གྱི་གྲས་ཕམ་གཉིས་ཆ་རའི་མི་ཁུངས་ངོ་སྤྲོད་ལག་ཁྱེར་གྲས་ཕམ་དང་ལྟ་རྟོག་པའི་ངོས་ལེན་གཏན་འཁེལ་ཡི་གུ་སློབ་ཕྲུག་འབད་བ་ཅིན་སྐུགས་ཚད་དང་སློབ་གྲྭའི་ཉོགས་མེད་ལག་ཁྱེར་དེ་ལས་ལཱ་གཡོག་དང་རྒྱལ་ཡོངས་ནང་ཨིན་པ་ཅིན་འབྲེལ་ཡོད་ལས་སྡེ་དང་གཞུང་གྲྭ་ཚང་ལས་ཉོགས་མེད་ལག་ཁྱེར་དང་གཞན་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐོ་བཀོད་འབད་གནང་ཟེར་ཨིན་མས། དེ་གི་དོན་ལུ་འབྲུག་མི་སྐྱེས་ལོ་18ལས་25གི་བར་ན་འབད་བའི་ཁར་བུཚ་འབད་བ་ཅིན་གཟུགས་རིང་ཚད་ཕིཊ་5དང་ཨིན་ཅི་5ཡན་ཆད། བུམོ་འབད་བ་ཅིན་གཟུགས་རིང་ཚད་ཕིཊ་5སློབ་རིམ་12པའི་ཤེས་ཚད་དང་ལག་རྩལ་སྦྱོང་བརྡར་འབད་མི་དེ་ལས་གཟུགས་སྟོབས་སྒྲིང་སྒྲིང་ཡོད་མི་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འབྲེལ་ཡོད་ས་གནས་ཁག་གི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོན་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིག་ཨི་མར་ཇེན་སི་བྲེཀ་སིས་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བི་ལའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལངས་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚུ་ཤཝ་འདྲེ་མེན་ན། Silly question, man. མི་འདི་ཤཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་འདི་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མོ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་གྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གསལ་བའི་འོད་ཟེར་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ཁབ་ནང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ལོ་ལྔའི་འཆར་གཞི་13པའི་ནང་སྤ་རོ་གི་རྫོང་ཁག་སྨན་ཁང་འདི་རྒྱ་སྐྱེད་སྦོམ་སྦེ་ར་འབད་ནི་ཨིན་མས། ད་གནས་ཚུལ་ཁ་གསལ། ད་རེས་ཏཱ་ར་ཡ་ན་གཞི་ཚོགས་ཀྱིས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཏེ་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་འདི་གཞི་བཙུགས་འབད་དེ་རྒྱལ་ཁབ་དང་མི་སེར་ལུ་ཕན་པའི་ཕྱག་ལཱ་ལེ་ཤ་མཛད་ཡོདཔ་ཨིན། ཏེ་ད་རེས་མི་དབང་རྒྱལ་ཡུམ་མཆོག་གིས་དབང་འདུས་ཕོ་བྲང་རུ་ཁག་ལུ་ཡོད་པའི་བྱང་ཆུབ་སེམས་ཀྱི་གླིང་གི་ཨང་གནས་ཅན་གྱི་ས་ཁྲ་འདི་ཡང་སྒོ་འབྱེད་གནང་ནུག། མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་ལུ་ཀིརྟི་ཞུ་ནིའི་དོན་ལུ་བེ་རོ་ཙ་ན་རིན་པོ་ཆེ་གིས་དབང་འདུས་ཕོ་བྲང་རུ་ཁ་ལུ་ཡོད་པའི་སྐལ་ལྡན་གླིང་ག་འདི་གི་མིང་ཡང་བྱང་ཆུབ་སེམས་ཀྱི་གླིང་ག་ཟེར་བཏགས་གནང་ནུག། མ་གཞི་གླིང་ག་དགོ་པའི་ཞུ་བ་འདི་རུ་ཁ་གི་མི་སེར་ཚུ་གིས་འབད་ཡོད་རུང་ཏཱ་ར་ཡ་ན་གཞི་ཚོགས་ཀྱིས་འཕྲུལ་རིག་གི་ལཱ་དང་མ་དངུལ་བསྡུ་ནི་ནང་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་རབས་ཆད་ནིའི་ཉེན་ཁ་ཡོད་མི་ཨོ་ལ་ཚལ་གྱི་རིགས་ས་གནས་འདི་ཁར་འབྲུག་པའི་མེ་ཏོག་ཟེར་སླབ་དོ་ཡོད་མི་འདི་གླིང་ག་འདི་ནང་ཉམས་སྲུང་འབད་ནི་ཨིན་མས། ཧེ་མའི་ལོ་ཁལ་ལྷགཔ་ཅིག་གི་རིང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་ཁྲིད་མཛད་དེ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱལ་ཁབ་ནང་གྲོང་གསེབ་ཀྱི་མི་སེར་འབུམ་གསུམ་ལྷགཔ་ཅིག་ལུ་འཚོ་བའི་གནས་ཚད་ཡར་དྲག་གཏང་ནི་ལུ་ཆ་རོགས་འབད་ནུག། ཏེ་ད་རེས་མི་དབང་རྒྱལ་ཡུམ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁག་ལས་མི་སེར་ཚུ་གིས་མི་དབང་རྒྱལ་ཡུམ་མཆོག་ལུ་བཀའ་དྲིན་དགའ་ཚོར་ཚུ་ཕུལ་ཡོདཔ་ཨིན། My gratitude and the greatest gratitude is to His Majesty, His Majesty Jigme Singye Wangchuck. He is certainly like no other leader on this planet. He has always done what is right, what is good for Bhutan. Tarayana School Clubs, I have a message to share with you today. ད་རུང་བེ་རོ་ཙ་ན་རིན་པོ་ཆེ་གིས་ཏཱ་ར་ཡ་ན་གི་ཚོགས་ཐེངས་ཚུ་ལུ་མི་དབང་རྒྱལ་ཡུམ་མཆོག་གིས་མཛད་བྱ་བཟངམ་ཚུ་གི་སྐོར་ལས་གསུངས་ཡོད་མི་བརྙན་ཐུང་འདི་ཡང་སྒོ་འབྱེད་གནང་ནུག། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་1995ལས་2008ཚུན་རང་བཞིན་སླར་འབྱུང་ཐོན་སྐྱེད་ལས་སྡེ་གི་སྐྱབས་འཛིན་སྦེ་བཞུགས་གནང་ཡོད་མི་ལུ་སོ་ནམ་དང་སྒོ་ནོར་ལྷན་ཁག་གིས་སྐུ་གསུང་ཐུགས་ཀྱི་མཎྜལ་ཕུལ་ཡོདཔ་ཨིན། ད་རུང་Seed of Hope, A Tribute to Her Majesty རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག The Royal Patron of the R&R Sector ཟེར་མི་མངོན་གསལ་གློག་བརྙན་ཅིག་ཡང་ད་རེས་འཁྲུངས་སྐར་དུས་སྟོན་དང་འབྲེལ་གཞུང་འབྲེལ་དུ་སྒོ་འབྱེད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་ཡུ་ཨེསི་ལུ་ཡོད་པའི་ཀ་རུ་ན་གཞི་ཚོགས་ཀྱིས་ཏེ་ཏཱ་ར་ཡ་ན་གཞི་ཚོགས་ལུ་ཡུ་ཨེསི་ཌོ་ལར་ས་ཡ་གཅིག་གྲོགས་རམ་འབད་གནང་ཡི། ཏེ་མ་དངུལ་འདི་ཡང་འབྲུག་ལུ་ཉེན་ཁ་ཆེ་བའི་མི་སྡེ་ཚུ་ནང་ལུ་ནང་འཁོད་ཀྱི་ཐོན་པའི་གི་རྒྱུ་ཆ་ཚུ་ལག་ལེན་འཐབ་སྟེ་རྐྱེན་ངན་གྱིས་གནོད་མ་ཚུགས་པའི་གི་ཁྱིམ་ཚུ་རྐྱབ་ནིའི་དོན་ལུ་ཨིན་མས། ཏེ་ད་རུང་མི་སྡེ་གཞི་བཞག་གི་བཟོ་སྐྲུན་གྱི་ཐབས་ལམ་ཅིག་བཟོ་ནི་ཨིན་མས། ཏེ་ལས་ཁུངས་ལས་འགུལ་དང་འབྲེལ་ཏེ་ཀ་རུ་ན་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་སྤ་རོ་དང་མོང་སྒར་ལུ་དངུལ་ཀྲམ་ས་ཡ་བཞི་གནས་པའི་དཔེ་སྟོན་གྱི་ཁྱིམ་གཉིས་དུས་ཅི་སྤྱི་ཟླ་12པའི་ནང་ལུ་གྲུབ་ནི་སྦེ་ཡོདཔ་ཨིན་མས། ཀྲོང་གསར་རྫོང་ཁག་གླང་ཐང་རྒེད་འོག་ནང་ལུ་མོན་པའི་མི་སྡེ་ཚུ་གིས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་འདི་ཤིང་འབྲས་ཀྱི་ལྕངམ་ཚུ་བཙུགས་ཏེ་བརྩི་སྲུང་ཞུ་ནུག། ཏེ་མོན་པའི་མི་སྡེ་འདི་ཏཱ་ར་ཡ་ན་གཞི་ཚོགས་ལས་རྒྱབ་སྐྱོར་ཐོབ་མི་མི་སྡེ་ཅིག་ཨིན་མས། ད་རུང་འཁྲུངས་སྐར་དུས་སྟོན་དང་འབྲེལ་མི་སེར་ཚུ་གིས་དཀར་མེ་ཕུལ་རང་ལུགས་མོན་པའི་གི་ཞབས་ཁྲ་ཚུ་ཡང་རྐྱབ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མི་ནང་སྤྱི་ལོ་2002ལུ་མི་དབང་རྒྱལ་ཡུམ་མཆོག་ཁོང་གི་གཡུས་ཁ་ལུ་ཞབས་ཀྱིས་བཅགས་གནང་ཞིནམ་ལས་ཚུར་ཏེ་ཁྱིམ་དང་སློབ་གྲྭ་སྨན་ཁང་ཚུ་རྐྱབ་གནང་སྟེ་ཧེ་མ་མི་སྡེ་འདི་ཉམ་ཆུང་ཅིག་སྦེ་ཡོད་མི་འདི་ཡར་རྒྱས་བཏང་ཚུགས་ཅི་ཟེར་ཞུ་ནི་མས། རྒྱལ་སྲུང་ངལ་རྩོལ་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་ཏེ་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་སྦེ་རྒྱལ་སྲུང་རིག་རྩལ་ལས་རིམ་འདི་གཞུང་འབྲེལ་དུ་ད་རེས་སྒོ་འབྱེད་འབད་ནུག། ཏེ་ལས་རིམ་འདི་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་ན་གཞོན་ཚུ་གི་རྒྱུད་ལུ་རིག་རྩལ་གོང་འཕེལ་གཏང་ནི་གི་ཐུགས་ཀྱི་དགོངས་གཞི་འདི་འགྲུབ་ནི་གི་དོན་ལུ་ཁག་ཆེ་བའི་ལས་རིམ་ཅིག་ཨིན་མས། ད་རེས་རྒྱལ་སྲུང་རིག་རྩལ་ལས་རིམ་སྒོ་འབྱེད་དང་འབྲེལ་སྤྱི་ལོ་2024གི་ཤོ་ཐེངས་ནང་ལས་རྒྱལ་སྲུང་ཕོ་རྒས་313དང་ཨམ་སྲུ་175སྦེ་བསྡོམས་ཀྱིས་རྒྱལ་སྲུང་488ཀྱི་གྲལ་ཁར་གཏོགས་མི་སྦེ་ཐོ་བཀོད་འབད་ནུག། ཏེ་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་གིས་རིག་རྩལ་ཁག་མ་འདྲཝ་གློག་མེ་དང་ཆུ་དུང་གི་ལཱ་ཤིང་བཟོ་དང་ལྕགས་འཐུ་ནི་ཉིན་དྲོད་ཀྱི་འཕྲུལ་རིག་དང་རོ་བོ་ཊིཀསི་འཕྲུལ་རིག་གི་པར་སྐྲུན་དང་རྡོ་བཟོ་དེ་ལས་རང་ལུགས་ཀྱི་སྒྱུ་རྩལ་ཚུ་བརྩིས་ཏེ་བསྡོམས་ཀྱིས་རིག་རྩལ་ཁག་15གི་སྦྱོང་བརྡར་ཚུ་བྱིན་ནི་ཨིན་མས། ད་སི་ཀི་ལིང་འབད་བ་ཅིན་འདི་ད་ང་བཅས་ཇི་ཨེམ་སི་གི་དོན་ལུ་ཨོ་པོར་ཅུ་ནི་ཊི་ལེགས་ཤོམ་མེད་ཟེར་སླབ་ཅི་པ། ད་ཨ་པ་ནི་ཏེ་སི་ཀི་ལིང་འབད་བ་ཅིན་འདི་ཏེ་ཨ་ཙི་ང་བཅས་སི་ཀིལ་ཐོབ་པས། ཏེ་ང་བཅས་ནིར་ཕིའུ་ཅར་ནང་ང་བཅས་ལཱ་འབད་དགོ་འབད་དགོ་པས། ང་བཅས་ཕིའུ་ཅར་གྱི་སྐོར་ལུ་མནོ་བསམ་བཏང་སྦེ་སི་ཀིལ་འབད་དགོ་པས་མེན་ན། ང་བཅས་ཨ་ནི་བཟུམ་ཏེ་ཊེ་ནིང་ཨ་ནི་བཟུམ་ག་བཟུམ་ཐོན་རུང་ལགས་ང་བཅས་ཨ་ནི་འབད་དགོ་མནོ་མི་ལགས། གནམ་མེད་ས་མེད་ནང་ལས་སང་ལགས་འདི་འོང་པས་ལགས། ཨ་ནི་བཟུམ་ཏེ་ཊེ་ནིང་འབདཝ་ད་ལུ་ཏེ་ག་བཟུམ་ཐོན་རུང་ར་ང་བཅས་རྒྱབ་ཤུམ་རྐྱབ་ཟེར་ཨིན་མས་ལགས། ཨེ་ལེག་ཊིག་ནང་འབད་ནི་ཟེར་ཐག་བཅད་སྦེ་འོང་ཡི་ལགས། ཕར་ལས་གཡུས་ཁ་ལས། ཏེ་གཡུས་ཁར་ཡང་ཨ་ནི་བཟུམ་འབད་ནི་གི་ལཱ་ལེ་ཤ་འདུག་ལགས། ཏེ་ང་ཡང་ཨ་ནི་བཟུམ་འབད་ནི་ཟེར་སླབ་སྦེ་ཐག་བཅད་སྦེ་ང་ར་ནཱ་འོང་ཡི་ལགས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་རིག་རྩལ་སྦྱོང་བརྡར་འབད་མི་ཚུ་གི་གྲུབ་འབྲས་དབྱེ་ཞིབ་འབད་དེ་ངོ་སྦྱོར་གནང་ནི་ཨིན་མས། ཏེ་ལས་རིམ་ལས་མཐར་འཁྱོལ་མི་ཚུ་ལུ་NC2ཟེར་མི་རྒྱལ་ཡོངས་ཀྱི་ལག་ཁྱེར་འདི་ཐོབ་ནི་ཨིན་མས། ད་རུང་རྒྱལ་ཚོགས་ཚུ་གི་དང་འདོད་དང་ལྕོགས་གྲུབ་དང་བསྟུན་སྤེལ་ཁང་འདི་ནང་ར་གཙུག་ལག་འོག་མའི་ཤེས་ཚད་ཀྱི་སྦྱོང་བརྡར་ཡང་འབད་ཚུགས་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཚོགས་ཚུ་ལུ་སྦྱོང་བརྡར་གྱི་གོ་སྐབས་མང་སུ་བྱིན་ནིའི་དོན་ལུ་རྒྱལ་སྲུང་ཡིག་ཚང་ལྟེ་བ་གིས་བདེ་སྲུང་རིག་རྩལ་ལས་རིམ་དང་གཅིག་ཁར་ཡང་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ལས་རིམ་འདི་ལས་བརྟེན་རྒྱལ་ཚོགས་ཚུ་རྒྱལ་ཁབ་ལུ་ཕྱག་ཞུ་ནིའི་དོན་ལུ་ལྕོགས་གྲུབ་ཡོདཔ་སྦེ་བཟོ་བ་གིས་མ་ཚད་དགེ་ལེགས་ཕུག་དྲན་ཤེས་ཁྲོམ་དང་གཞན་མི་དཔལ་འབྱོར་གྱི་ལས་རིམ་ཚུ་ནང་གོ་སྐབས་ཐོབ་སྦེ་བཟོ་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནད་ཕོག་མི་གི་གྱངས་ཁ་འདི་མར་ཕབ་འབད་དེ་ཏེ་སྨན་བཅོས་ཀྱི་ཞབས་ཏོག་ཚུ་མགྱོགས་སུ་ཅིག་སྦེ་ཐོབ་ཚུགས་ནི་གི་དོན་ལས་ད་རུང་ར་ཁྲོམ་སྡེ་གསོ་བའི་ལྟེ་བ་གཉིས་རྐྱབ་ནི་ཨིན་མས། ཏེ་ད་རེས་ཐིམ་ཕུག་ལུ་གསོ་བའི་ལྟེ་བ་བཞི་ཡོདཔ་ཨིན། དེ་ཡང་ད་རེས་རྒྱལ་ཡོངས་ཚོགས་འདུ་གི་དྲི་བཀོད་ལས་རིམ་གྱི་སྐབས་ལུ་གསོ་བའི་བློན་པོ་གིས་ཞུ་ཡོདཔ་ཨིན། ཏེ་ད་རུང་བློན་པོ་གིས་ཞུ་མིའི་ནང་ལྷན་ཁག་གིས་ཐིམ་ཕུག་ཁྲོམ་ཁར་ཡོད་པའི་སྒེར་གྱི་ཁྱིམ་ཚུ་གསོ་བའི་ལྟེ་བ་སྦེ་ལག་ལེན་འཐབ་ནི་གི་དོན་ལུ་ལཱ་ཁག་ལེན་འོང་ཟེར་ཨིན་མས། ཁྲོམ་སྡེ་ཡན་ལག་སྨན་ཁང་བཞི་ཡོད་པས་ལགས། ཏེ་ཨ་ནི་གི་འདི་ད་ལྟོ་འབད་བ་ཅིན་ཏེ་ཁོང་གི་ལཱ་འགན་ངོ་མ་འདི་ནད་གཞི་བཀག་ནི་གུ་ཨིན། ད་ཨ་ནི་སྨན་ཁང་སྦེ་ཕིལ་ཊར་ཀི་ལི་ནིཀ་སྦེ་བཟོ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ད་ཨ་ནི་ཁྲོམ་སྡེ་གི་ཕིལ་ཊར་ཀི་ལི་ནིཀ་བཞི་འདི་གུ་ལུ་གཉིས་ཐེབས་ནོར་འཛིན་ལམ་ལུགས་སྦེ་ཏེ་སྒེར་གྱི་ཁྱིམ་ཐོན་ཞིནམ་ལས་བཙུགས་ཏེ་སྦེ་ད་ཨ་ནི་དྲུག་དེ་ཅིག་བཙུགས་ཞིནམ་ལས་ནདཔ་འདི་ཚུ་ཏེ་ད་རུང་རེ་ཕ་རལ་སྦེ་བཏང་མ་ཤེས། དེ་མེན་པ་ཅིན་ཐིམ་ཕུག་གི་ནདཔ་འདི་ཚུ་འཇིགས་མེད་རྡོ་རྗེ་དབང་ཕྱུག་ནང་འོང་མི་དགོཔ་སྦེ་ད་ཨ་ནི་གི་ལམ་ལུགས་ཅིག་འགོ་བཙུགས་དོ་ཟེར་ཞུ་ནི། ལོ་ལྔའི་འཆར་གཞི་13པའི་ནང་སྤ་རོ་གི་རྫོང་ཁག་སྨན་ཁང་འདི་རྒྱ་སྐྱེད་སྦོམ་སྦེ་ར་འབད་ནི་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་ལམ་གོང་དབང་ཆ་གི་འཐུས་མི་གིས་དྲི་བ་ཞུ་མི་ལུ་གསོ་བའི་བློན་པོ་གིས་སྨན་ཁང་འདི་གི་གཞི་རྟེན་མཁོ་ཆས་ཚུ་དགོས་མཁོ་དང་བསྟུན་རྒྱ་སྐྱེད་དང་ཡར་དྲག་གཏང་ནི་གི་ལས་རིམ་ཚུ་སྒྲིག་དོ་ཟེར་ཞུ་ཡི། ཏེ་ལོ་ལྟར་བཞིན་དུ་སྤ་རོ་སྨན་ཁང་གིས་ནདཔ་འབུམ་གཉིས་ལྷགཔ་རེ་བལྟ་དོ་ཡོདཔ་ཨིན་མས། སྤ་རོ་སྨན་ཁང་འདི་སྤྱི་ལོ་1980ལུ་ཉལ་ཁྲི་10འབད་མི་སྨན་ཁང་ཅིག་སྦེ་གཞི་བཙུགས་འབད་ཡོདཔ་ད་ཤུལ་ལས་སྤྱི་ལོ་2003ལུ་ཉལ་ཁྲི་40འབད་མི་སྨན་ཁང་ལུ་རྒྱ་སྐྱེད་འབད་ཡོད་རུང་དེ་གི་ཤུལ་ལས་གཞི་རྟེན་མཁོ་ཆས་ཚུ་འདི་ཨིན་ཟེརཝ་ཅིག་གོང་འཕེལ་མ་འགྱོཝ་ཨིན་མས། སྤ་རོ་ལུ་ང་བཅས་ར་གཞུང་གི་སློབ་གྲྭ་ཁལ་གོ་ཆ་ཅིག་ལགས། དེ་བཟུམ་སྦེ་ཟ་ཁང་five star hotels དང་དེ་ཚུ་མང་རབས་ཅིག་ཡོད། དེ་ནང་དེ་ཉིད་ལས་སྤ་རོ་གི་ཏེ་ཐོ་བཀོད་གྲུབ་པའི་གི་མི་སེར་འདི་35000་དེ་ཅིག་མས། དེ་ནང་ལུ་ཕོ་ལོ་ཊིང་པོ་པུ་ལེ་ཤཱན་འདི་ཏེ་50000་དེ་ཅིག་ཡོད་འབདཝ་ད་ལུ་ད་ལྟོ་སྤ་རོ་སྨན་ཁང་གི་ཞབས་ཏོག་ཕུལ་མི་འདི་རྒྱལ་ཡོངས་ཀྱི་གནས་ཚད་ཁར་གྱི་ཏེ་གསོ་བའི་ཞབས་ཏོག་ཕུལ་ཏེ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་ཞུ་མི་ནང་སྨན་ཁང་འདི་གིས་རྒྱལ་ཁབ་ནང་འཁོད་ཀྱི་མ་དོ་བར་རྒྱལ་སྤྱིའི་ལྟ་བཤལཔ་ཚུ་ལུ་ཡང་ཞབས་ཏོག་ཚུ་བྱིན་དོ་ཡོདཔ་ལས་སྨན་ཁང་འདི་རྒྱ་སྐྱེད་འབད་དེ་དེ་ཁར་གསོ་བའི་ཁྱད་ཆོས་ཚུ་བཙུགས་ད་པ་ཅིན་ཞབས་ཏོག་ཚུ་ཡར་དྲག་བཏང་ཚུགས་ནི་ཨིནམ་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡང་ནདཔ་བཅར་མ་ཚུགས་པའི་དཀའ་ངལ་སེལ་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་སྨན་ཁང་འདི་ནང་ལོ་རེ་ནང་ནདཔ་གསརཔ་118,000ལྷགཔ་རེ་དང་སྨན་བཅོས་འཕྲོ་མཐུད་དེ་འབད་བར་འོང་མི་772དེ་རེ་ལུ་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། གསོ་བའི་བློན་པོ་གིས་ཞུ་མི་ནང་གཞུང་གིས་རྒྱལ་ཁབ་ནང་ཕྱོགས་བསྡེབས་ཀྱི་སྨན་ཁང་10རྐྱབ་ནི་སྦེ་ཁས་ལེན་འབད་མི་གི་གྲངས་སུ་གཅིག་སྤ་རོ་སྨན་ཁང་འདི་ཡོད་ཟེར་ཨིན་མས། ཏེ་སྨན་ཁང་རྒྱ་སྐྱེད་ཀྱི་མ་དངུལ་འདི་གསོ་བའི་ལྷན་ཁག་ལུ་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་གཉིས་བཞག་སྟེ་ཡོད་མི་ལས་བཏང་ནི་ཨིན་མས། གཞི་རྟེན་མཁོ་ཆས་ཀྱི་གསརཔ་ཅིག་རྐྱབ་སྟེ་དེ་ནང་ལུ་ད་ལྟོ་ཡོད་མི་གི་ཏེ་ནདཔ་ཕྱི་གི་ནདཔ་འདི་ཚུ་བལྟ་སྟེ་ཡར་ཨ་ནི་རྒྱ་སྐྱེད་འབད། ཏེ་དེ་ལས་ནང་འཁོད་ནང་གི་ནདཔ་འབད་རུང་ཨ་ཙི་ཙི་རྒྱ་སྐྱེད་འབད། ཏེ་དེ་ལས་ལེབ་ཀྱི་ཌའི་གོ་ནོ་སིས་དང་ཏེ་དེ་ལས་ང་བཅས་ར་གི་གཤག་བཅོས་ཀྱི་ཨོ་ཊི་དེ་ལས་ཌའི་ལི་སིས་ཨ་ནི་འདི་ཚུ་རྒྱ་སྐྱེད་འབད་ནི་སྦེ་དེ་སྦེ་ཐག་བཅད་ཅི་ཟེར་ཞུ་ནི། ད་རུང་བློན་པོ་གིས་ཞུ་མི་ནང་སྨན་ཁང་རྒྱ་སྐྱེད་འབད་ནིའི་དོན་ལུ་ས་ཆ་ཡང་ཐེབས་ལེན་ཏེ་ཡོད་ཟེར་ཨིན་མས། ཡོངས་བསྡོམས་ཀྱི་ས་འདི་ཏེ་ཨེ་ཀར་6.8དེ་ཅིག་འདུག། ཨ་ནི་ཡོད་མི་ནང་ལས་ཏེ་ད་ལྟོ་ཨེ་ཀར་6.2དེ་ཅིག་ཏེ་ལག་ལེན་འཐབ་ས་ཞུ་ནི། དེ་ཚུ་ནང་ག་ར་ཁྱིམ་རྐྱབ་ཆ་མཉམ་གང་སོང་ནུག་ཟེར། ཌི་སི་མཱལ་57དེ་ཅིག་ཏེ་གོ་མ་ཆོད་མས་ལགས། གད་པ་གུ་ལས་མར་ཨིན་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ཀྱིས་སྤ་རོ་རྫོང་ཁག་དང་ཁ་སླབ་སྟེ་སྦེ་ཏེ་ཡོདཔ་ཅིག་ཌི་སི་མཱལ་40དེ་ཅིག་དོ་རུང་ས་ཡང་གསརཔ་ལེན་ཏེ་སྦེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་སྤ་རོ་ལུ་སྡོད་མི་མི་སེར་ཚུ་ཡང་སྨན་ཁང་འདི་ནཱ་ཐད་ར་རྒྱ་སྐྱེད་འབད་རན་ཏེ་ཡོདཔ་ལས་ས་ལང་སྟེ་ར་སྒུག་དོ་ཡོདཔ་ཨིན་མས། ཏེ་ནི་ནང་དེ་ཉིད་ལས་སྨན་ཁང་གི་ཐད་ཁར་འདི་ཏེ་ཁྱིམ་གྱི་ཐད་ཁར་འདི་ཏེ་དེ་སྦེ་ཚུ་ཞུ་ནི་སྦེ་ཨིན་ལགས། ཏེ་ཁག་ཆེ་ཤོས་ད་དྲུང་འཚོ་མས་ལགས། དྲུང་འཚོ་འདི་ཡང་ཏེ་མངམ་ཚུ་ཚུད་པ་ཅིན་ད་ཨ་ནི་བཀའ་དྲིན་ཆེ། ཏེ་མི་གནམ་མེད་ས་མེད་སྒུག་མོ་སྦེ། ཏེ་དཔེར་ན་ཏེ་ང་ཡང་ད་བ་ཛར་གུ་ལས་ནཱ་ལྷོད་ཅི། ཏེ་ད་ལྟོ་ཕར་ཌོག་ཊར་ཚུ་བཅར་མ་ཚུགས་ཟེར་ཞུ་དོ་ལགས། ང་བཅས་སྤ་རོ་ལུ་སྨན་ཁང་སྦོམ་བཟོ་ཚུགས་པ་ཅིན་ང་བཅས་ལུ་ཕན་ཐོགས་ནི་མས། རྩ་བ་ར་ང་བཅས་ཉམ་ཆུང་ལུ་ ཌོག་ཊར་དང་གཅིག་ཁར་འགྱུར་བ་ཆེ་སོ་ནུག་མས་ལགས། སྨན་ཁང་འདི་སྦོམ་འགྱོ་བ་ཅིན་འདི་ཏེ་དྲག་ནི་དྲག་དགོ་ཟེར་ཨ་ཙི་རེ་དྲག་པས་ཟེར། ནདཔ་འདི་ནཱ་ཐིམ་ཕུག་སྐྱེལ་མི་ཚུགས་པ་ཅིན་ནཱ་ར་འབད་ཚུགས་པ་ཅིན་འདི་དྲག་པས་མེན་ན་ཟེར་མནོ། སྨན་ཁང་རྒྱ་སྐྱེད་ཀྱི་ལཱ་ཚུ་ཡང་ལྷན་ཁག་གི་འཆར་གཞི་གོ་རིམ་གཉིས་པའི་འོག་ལུ་མགྱོགས་པ་ར་འགོ་བཙུགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་དང་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་རྒྱལ་ཁབ་ནང་སློབ་གྲྭ་ལྟེ་བ་མེན་མི་སློབ་གྲྭ་ཚུ་གི་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་ནི་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་དྲུག་བགོ་བཀྲམ་འབད་ཡོདཔ་སྦེ་ཞུ་ཡི། ཏེ་མ་དངུལ་ཚུ་ཡང་སྤྱི་དོན་ཁང་དང་བཟའ་སྤྱོད་ཁང་དེ་ལས་སློབ་དཔོན་ཚུ་གི་སྡོད་ཁྱིམ་དང་ཆབ་གསང་ཚུ་བརྩིས་ཏེ་གཞན་མི་མཐུན་རྐྱེན་ཚུ་རྐྱབ་ནིའི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་གི་སྐབས་བདེ་བ་ཐང་སྒོམ་དར་གྱི་འཐུས་མི་གིས་སློབ་གྲྭ་ལྟེ་བ་དང་གཞན་མི་སློབ་གྲྭ་ཚུ་གི་བར་ན་མཐུན་རྐྱེན་ཚུ་ཤོ་མཉམ་སྦེ་བགོ་བཀྲམ་མ་འབད་བའི་གི་ཚ་གྱང་ཞུ་མི་དེ་ལུ་ཏེ་བློན་པོ་གིས་འབད་བ་ཅིན་སློབ་གྲྭ་ལྟེ་བ་ཨིན་རུང་མེན་རུང་ཏེ་ག་ར་ལུ་རྒྱབ་སྐྱོར་འདི་ཐོན་འོང་ཟེར་ཞུ་ཡི། སློབ་གྲྭ་ལྟེ་བ་ནང་ཚུད་དེ་འབད་རུང་ཏེ་སློབ་གྲྭ་ལྟེ་བ་ནང་མ་ཚུད་དེ་འབད་དེ་འབད་རུང་ཏེ་འགན་ཁུར་འདི་ང་བཅས་སློབ་གྲྭ་ག་ར་དང་སློབ་ཕྲུག་འདི་ཚུ་དང་སློབ་དཔོན་འདི་ཚུ་ག་ར་ལུ་ང་བཅས་ཀྱིས་མཐུན་རྐྱེན་མ་བཏུབ་བཏུབ་སྦེ་བྱིན་ནི་འདི་འགན་ཁུར་འདི་ང་བཅས་ཤེས་རིག་ལྷན་ཁག་ལུ་ཡོད་ནི་འདི་གིས་ང་བཅས་ལྷན་ཁག་གི་འོག་ལས་ཏེ་ང་བཅས་ཀྱིས་Common Minimum Facility གི་གནས་ཚད་སི་ཊེན་ཌརཌ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་སློབ་གྲྭ་562ཡོད་མི་ནང་ག་ར་ལུ་མཐུན་རྐྱེན་འདི་Common Minimum Facility དང་འཁྲིལ་ཏེ་གནང་ནི་སྦེ་ཨིན་ཟེར་ཞུ་ནི་ལགས། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་སློབ་དཔོན་ཚུ་གི་གནས་སོ་དང་འབྲེལ་བའི་དཀའ་ངལ་ཐོན་དོ་ཡོད་མི་ཚུ་སེལ་ནི་གི་དོན་ལས་ལྷན་ཁག་གིས་གནད་དོན་འདི་ཏེ་གསུང་གྲོས་གནང་ནི་གི་དོན་ལུ་དུས་ཅི་ར་སྤྱི་ཚོགས་ནང་ཕུལ་འོང་ཟེར་ཨིན་མས། དེ་ཡང་ངང་ལམ་གྱི་འཐུས་མི་གིས་ད་རེས་རྒྱལ་ཡོངས་ཚོགས་འདུ་ནང་སློབ་དཔོན་ཚུ་ལུ་གནས་སོ་དང་འབྲེལ་བའི་ལམ་ལུགས་ཀྱི་ཐད་ཁར་ལུ་དྲང་བདེན་ག་དེ་སྦེ་ར་ཡོད་ག་ཟེར་བའི་གི་དྲི་བ་ཞུ་མི་གི་ལན་སྦེ་ཞུ་ཡོདཔ་ཨིན། ཏེ་འཐུས་མི་གིས་ཞུ་མི་ནང་གྲོང་གསེབ་སློབ་གྲྭ་གི་སློབ་དཔོན་ལེ་ཤ་ཅིག་ར་ཏེ་དུས་ཡུན་ལོ་གསུམ་ཨིན་ཅི་མིན་ཅི་སྡོད་དགོ་མི་འདི་ཚང་སྟེ་འབད་རུང་གནས་སོ་མ་ཐོབ་པས་ཟེར་ཞུ་ཡི། ཁྲོམ་དང་ང་བཅས་ནཱ་མཐའ་འཁོར་གྱི་གྲོང་གསེབ་ལས་ཕར་བཞུགས་མི་སློབ་དཔོན་འདི་ཚུ་གིས་ད་ཁོང་གནས་སོར་འགྱོཝ་ད་ཁོང་ར་གི་གནས་སོར་འགྱོ་ནི་གི་དུས་ཚོད་རན་ཏེ་འབད་རུང་ཁོང་ར་གོ་སྐབས་མི་ཐོབ་པས་ཟེར་འདི་བདེན་མས་ཟེར་ཞུ་ནི་ལགས། མཐའ་འཁོར་གྱི་སློབ་གྲྭ་ལས་ཕར་འགྱོཝ་ད་སློབ་དཔོན་འདི་ཚུ་གིས་གནམ་མེད་ས་མེད་སྤྲོ་བ་བསྐྱེད་ནི་མིན་ནུག་ཟེར། དེ་འབདཝ་ལས་བརྟེན་ང་བཅས་སློབ་དཔོན་འདི་ཚུ་གནས་སོར་བཏངམ་ད་ཡང་ད་ནི་ཏིག་སྦེ་འགྱོ་དགོཔ་ག་འདུག་ག་ཨ་ནི་འདི་ཚུ་གི་ལུ་ཙམ་ཅིག་ང་བཅས་ཀྱིས་བལྟ་དོ་ཟེར་ཞུ་ནི། པདྨ་དགའ་ཚལ་ཡུལ་རོང་རྒེད་འོག་ནང་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལས་ཞིང་ཆུའི་ལས་འགུལ་གསརཔ་ཅིག་བཏོན་པའི་བསྒང་ར་ཡོདཔ་ཨིན་མས། ཏེ་ཞིང་ཆུ་འདི་ཡང་ཁང་དམར་གཡུས་ཚན་ནང་བཏོན་དོ་ཡོདཔ་ད་ལཱ་འདི་ད་རེས་ཀྱི་ཟླ་མཇུག་ལས་འབད་ཚར་ནི་ཨིན་པས་བཤད་ཅི། ཞིང་ཆུ་གསརཔ་འདི་བང་ད་ལ་གཡུས་ཚན་གྱི་འོག་ལུ་ཡོད་པའི་ས་གནས་དགེ་སློང་རི་ཟེར་ས་ལས་བཏོན་དོ་ཡོདཔ་ཨིན་མས། ཏེ་མི་སྡེ་འདི་ནང་ལོ་ལས་བཅད་དེ་ཆུ་མ་ལང་པའི་དཀའ་ངལ་ཐོན་ཏེ་ཁྱིམ་གུང་པ་བརྒྱ་མ་ལངམ་ཅིག་གིས་སོ་ནམ་གྱི་ཐོན་ཤུགས་ལུ་ཐོ་ཕོག་སྟེ་སྡོད་ནུག། ང་བཅས་ལུ་སོན་ཚུ་སྟོང་པ་སྦེ་གནངམ་ལས་ཚོད་བསྲེ་གི་རིགས་ག་དེ་མང་སུ་བཙུགས་ནི་མནོ་བསམ་བཏང་དོ། ཨིན་རུང་ཧེ་མ་ཆུ་མ་ལང་པའི་དཀའ་ངལ་ཐོན་ཏེ་ལཱ་འབད་མ་ཚུགས། ད་རེས་ཞིང་ཆུ་དང་འཐུང་ཆུའི་རྐ་སོ་སོ་སྦེ་ཡོདཔ་ལས་ལཱ་འབད་དགོ་སྡོད་ནི་མས། ཏེ་ཞིང་ཆུའི་ལས་འགུལ་འདི་ལས་བརྟེན་ང་བཅས་ཀྱི་འཚོ་བའི་གནས་སྟངས་ཡར་དྲག་འགྱོ་བ་ལུ་ཐེ་ཚོམ་མ་པ་ལས་མེད། ཆུ་ར་ལངམ་སྦེ་ཐོབ་པ་ཅིན་ང་བཅས་ཀྱིས་སྔོ་ཚལ་ཤེལ་ཆེམ་མང་སུ་ཉོ་སྟེ་ཚོད་བསྲེ་ལེ་ཤ་བཙུགས་ནིའི་འཆར་གཞི་ཡོད། ད་རེས་ཞིང་ཆུ་ཐོབ་ནི་ཨིནམ་ལས་སོ་ནམ་གྱི་ལཱ་རྒྱ་སྐྱེད་འབད་ནི་མནོ་བསམ་བཏང་དོ། ཞིང་ཆུའི་ལས་འགུལ་འདི་གིས་ས་གནས་འདི་ཁར་ཆུ་མ་ལང་པའི་དཀའ་ངལ་སེལ་བ་གིས་མ་ཚད་སོ་ནམ་པ་ཚུ་གི་འོང་འབབ་བཟོ་ནིའི་དོན་ལུ་ལོ་ཐོག་ཚུ་ཚོང་འབྲེལ་འཐབ་ཚུགསཔ་སྦེ་ལཱ་འབད་ནི་ལུ་ཡང་དང་འདོད་བསྐྱེད་ཚུགས་ནི་ཨིན་མས། ས་གི་འཛིན་སྐྱོང་འདི་ཚུ་འབད་ནི་གི་སྤྲོ་བ་ཡོད་པ་ཅིན་ང་བཅས་ཀྱིས་ཡང་འདི་ཡང་རྫོང་ཁག་གི་ཨེགས་ཀ་ཝེ་ཊར་རྒྱབ་སྐྱོར་ལེན་ཏེ་གིས་སྦེ་འདི་ཨ་ནི་བཟུམ་འབད་ནི་གི་ང་བཅས་ཀྱིས་ཨ་ནེ་སྦེ་མནོ་བསམ་ཡོད་ཟེར་ཞུ་ནི་ལགས། ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་15ལྷགཔ་ཅིག་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ད་རེས་རྒྱལ་ཁབ་ནང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ལོ་ལྔའི་འཆར་གཞི་13པའི་ནང་སྤ་རོ་གི་རྫོང་ཁག་སྨན་ཁང་འདི་རྒྱ་སྐྱེད་སྦོམ་སྦེ་ར་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བཞི་པའི་ཚེས་15་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་རུང་བསྟན་པའི་དུས་ཆེན་ལྔ་འཛོམས་ཕོགཔ་ལས་ཏེ་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་གཏོང་མཆོད་ཕུལ་ནི་དང་རྣམ་རྒྱལ་གཏོང་མཆོད་བཏང་ནི་རྣམ་དཀར་དགེ་བའི་ལཱ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་10་དང་སྐར་མ་1་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་16་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དང་བསོད་ནམས་ཡར་འཕེལ་གྱི་ལཱ་གི་རིགས་དང་ཏེ་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་ས་གཞི་ཉོ་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་ཚུ་མཛད་གནང་ཟེར་ཞུ་ནི། དེ་བཞིན་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་སོན་ཤིང་གི་མོ་རྩིས་བཏང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་ཆུ་ཚོད་11་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་དེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན་ཟེར་ཞུ་ནི་ལགས། ཏེ་ད་རེས་ཀྱི་ལས་རིམ་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རེས་ཀྱི་ནང་ལུ་ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་ཏེ་མི་རྗེ་བློན་པོ་མགོན་ཚེ་རིང་དང་གཅིག་ཁར་ཏེ་ལམ་གྱི་ཐོབ་ཐང་དང་འབྲེལ་བའི་གི་གནད་དོན་ཐོག་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་ཅིག་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རང་ཟླ་བཞི་པའི་ཚེས་11་ཤུལ་མམ་ལས་ཚེས་15་ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་སྲུང་ཨེ་ཀ་ཛ་ཏི་ཚོགས་འབུམ་གསར་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དང་པ་བཅའ་མར་གཏོགས་དོ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་སྐྱེས་ལོ་18་ཨིན་ཅི་འབད་མི་མི་ངོམ་ཚུ་གིས་འགྲན་བསྡུར་ནང་ལུ་བཅའ་མར་གཏོགས་ཆོག་པའི་གོ་སྐབས་བཟང་པོ་ཅིག་ང་བཅས་ར་འབྲུག་པའི་གི་མི་སེར་འདི་ཚུ་ལུ་ཏེ་གོ་སྐབས་ཕུལ་ཏེ་གི་ཡོད་ཟེར་ཞུ་ནི། དྭངས་གསལ་གྱི་བཙག་འཐུ་འབད་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འཕྲལ་ར་སྤྲོ་བ་ཡོད་པའི་གི་མི་ངོམ་ཚུ་གི་བར་ན་ལུ་འབྲུག་སྒྲ་ཟེར་བའི་གི་གསུང་སྐད་འགྲན་བསྡུར་ཅིག་ཏེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཨ་ནི་གསུང་སྐད་འགྲན་བསྡུར་ནང་ལས་མི་ངོམ་དྲག་ཤོས་ཅིག་བཏོན་ནི་གི་འགན་ཁུར་འདི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ལུ་ཕོག་པ་ལས་བརྟེན་གོ་སྐབས་ལེན་ནི་གི་དོན་ལུ་ང་བཅས་ར་ལྕང་གླུ་ཡང་ན་སྡེ་ཚན་བཟོ་སྟེ་གླུ་གཞས་ཚུ་རྫོང་ཁ་དང་ཨིང་སྐད་ག་འབད་རུང་མཐའ་དཔྱད་འགྲན་བསྡུར་འོག་མ་ནང་ལྷོད་པའི་སྐབས་ལུ་རང་གི་གླུ་གཞས་གསར་རྩོམ་དང་གདངས་སྙན་ཆ་སྒྲིག་སྟེ་གི་སྦེ་འཐེན་དགོཔ་ཨིན། ཏེ་ག་དེམ་ཅིག་སྦེ་རང་གི་གླུ་གཞས་དང་གཅིག་ཁར་འཁྲབ་སྟེགས་གུ་ལུ་ལེའུ་བསྒྱུར་མི་རེ་དགོ་པ་ཅིན་ལེའུ་བསྒྱུར་མི་མི་ངོམ་དྲུག་ཚུན་ཁྱད་ཆོས་པའི་གི་ཏེ་ཚད་གཞི་བཟོ་སྟེ་གི་འདུག་ཟེར་ཞུ་ནི། ཏེ་ཨ་ནི་འགྲན་བསྡུར་ནང་ལུ་མི་ངོམ་གཅིག་ཡང་ན་སྡེ་ཚན་སྦེ་ཐོན་མི་གི་གྲས་ལས་ད་རེས་ཀྱི་ལས་རིམ་ནང་ལས་རྒྱལ་ཁ་ཐོབ་མི་ཚུ་གིས་ཐའི་ལེནཌ་རྒྱལ་ཁབ་ཀྱི་རྒྱལ་ས་ལྟེ་བ་བེང་ཀོག་ལུ་སྦེ་ཨེ་ཤི་ཡ་རྒྱལ་ཁབ་18ཀྱི་གླུ་གཞས་འཐེན་མི་ཚུ་དང་གཅིག་ཁར་ལུ་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་དོ་འགྲན་འབད་ནི་གི་གོ་སྐབས་འདི་ཏེ་ཕུལཝ་ཨིན་ཟེར་ཞུ་ནི། ནཱ་ལུ་དོ་འགྲན་འབད་བའི་གི་སྐབས་ལུ་ཡང་གསོལ་རས་ཚུ་ཡང་ཨང་དང་པ་ལས་ཏེ་ལྔ་པ་ཚུན་གོ་རིམ་སྒྲིག་སྟེ་གི་ཡོད་ཟེར་ཞུ་ནི། དེ་ཡང་ཨང་དང་པ་ཐོན་མི་འདི་ལུ་འབད་བ་ཅིན་ཡུ་རོ་བི་ཞཱན་གྱི་དོན་ལུ་བེང་ཀོག་ལུ་དོ་འགྲན་འབད་བར་འགྱོ་ནི་དང་ཨང་གཉིས་པ་འདི་འབད་བ་ཅིན་མོང་གོ་ལི་ཡ་རྒྱལ་ཁབ་ནང་ལུ་ལྟ་སྐོར་འགྱོ་ནི་གི་གོ་སྐབས་ཡང་ཕུལ་ཏེ་གི་ཡོད་ཟེར་ཞུ་ནི། དོ་རུང་ཡང་སོ་སོ་ག་ཅི་ཡོད་ཟེར་བ་ཅིན་ཨང་དང་པ་ལས་ལྔ་པ་ཚུན་དེ་ནང་མར་དངུལ་ཅན་གྱི་གསོལ་རས་འདི་ཚུ་ཡང་ཆེ་ཆུང་སྒྲིག་སྟེ་གི་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཕུལ་དོ་ཟེར་ཞུ་ནི། ལས་རིམ་འདི་ཁ་གསལ་འཁྱོལ་ནི་གི་དོན་ལུ་དང་ཐོ་བཀོད་ཀྱི་དོན་ལུ་འབད་བ་ཅིན་སྤྱི་ཟླ་དྲུག་པའི་གི་སྤྱི་ཚེས་15གི་ནང་འཁོད་ལུ་གཤམ་གྱི་བརྒྱུད་འཕྲིན་ཨང་ཚུ་ནང་ཏེ་འབྲེལ་བ་འཐབ་པ་ཅིན་ཏེ་ང་བཅས་ཀྱི་ལས་རིམ་འགོ་འདྲེན་པ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་ལས་རིམ་གྱི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལ་གནས་ཚུལ་ཞུ་དག་པའི་དོན་ལུ་མངགས་ཐོ་ཆོས་འབྱོར་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱིར་བསལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱིར་བསལ་གྲུབ་མི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_788དེ་ལས་33_787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་དར་དཀར་ན་རྫོང་ཁག་སྒོ་བཞི་རྒེད་འོག་གི་རྒཔོ་དང་སྤུ་ན་ཁ་རྫོང་ཁག་བབ་རྒེད་འོག་སོབ་སོ་ཁ་གཡུས་འོག་ཁ་གཞིས་ཁ་གི་ཚོགས་པ་ཚེ་ལས་འདས་སོངམ་ལས་རྒཔོ་དང་ཚོགས་པའི་གོ་གནས་ས་སྟོང་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིནམ་ད་དུས་མིན་བཙག་འཐུའི་ཚོགས་རྒྱུན་འདི་སྤྱི་ཟླ་བདུན་པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་དར་དཀར་ན་རྫོང་ཁག་དང་སྤུ་ན་ཁ་རྫོང་ཁག་གཉིས་ཀྱི་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། སོ་ནམ་དང་སྒོ་ནོར། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་མ་གཞི་ང་བཅས་ག་ར་གིས་མཁྱེན་ལགས། སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་གསུམ་པ་འདི་ད་རེས་ཚོགས་པའི་བསྒང་ར་ཡོད་ཟེར། དེ་ནང་ལུ་གནད་དོན་ཁག་མ་འདྲཝ་ལེ་ཤ་ཅིག་ང་བཅས་ར་རྒྱལ་ཁབ་ལུ་ཕན་པའི་གི་གྲོས་གཞི་ཁྲིམས་བཟོ་གི་དཔྱད་ཡིག་ཚུ་ལེ་ཤ་ཐོན་པའི་གི་ནང་ལས་གཅིག་འདི་ཏེ་གྲོས་ཆོད་བཏོན་ཏེ་ཡོད་མི་འདི་ཚུ་གི་དང་ལེན་གྱི་སྙན་ཞུ་ཚུ་ཕུལ་ཏེ་གི་སྦེ་ཡོད་ཟེར། ད་གྲོས་ཆོད་དང་ལེན་གྱི་སྙན་ཞུ་ཚུ་གི་གྲས་ཁ་ལས་གཅིག་འདི་ང་བཅས་ར་མི་སེར་གྱི་ས་ཆ་ནང་འབད་རུང་ཏེ་སྒེར་གྱི་ས་ཆ་ནང་ཚུད་པའི་གི་ གློག་ཐག་དང་གློག་མེ་གི་ཀཝ་འདི་ཚུ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཐོན་མི་ཚུ་གུ་གྲོས་ཆོད་དང་ལེན་གྱི་སྙན་ཞུ་ཅིག་ཏེ་ཚོགས་ཁང་ནང་ལུ་བྱུང་སྟེ་གིས་སྦེ་ཡོད་ཟེར། ཏེ་སྙན་ཞུ་འདི་ཕུལ་མི་ཡང་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་མི་རྗེ་བློན་པོ་འབདཝ་ལས་བརྟེན་ད་རིས་ང་ར་གི་སྐུ་མགྲོན་ཡང་ནཱ་བློན་པོ་མགོན་ཚེ་རིང་ནཱ་བཞུགས་ཏེ་གིས་སྦེ་ཡོད་ཟེར། མི་རྗེ་དུས་ཚོད་བཏོན་ལས་རིམ་ནང་བཅའ་མར་གཏོགས་པར་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་སྟབས་མ་བདེཝ་གི་ལོ་རྒྱུས་འབད་རུང་དཀའ་ངལ་སེལ་ཐབས་ཀྱི་ཐབས་ཤེས་འབད་རུང་མཁྱེན་ནི་གི་དོན་ལུ་ད་བདག་དབང་གི་ལོ་རྒྱུས་ཅིག་དེ་ར་ཐོན་འབདཝ་ད་ལུ་ཏེ་བདག་དབང་གི་སྐོར་ལས་ཅིག་ངོ་སྤྲོད་འབད་དེ་གིས་སྦེ་འགོ་བཙུགས་པ་ཅིན་ཟེར་བའི་གི་རེ་བ་ཅིག་ཨིན་ལགས། དེ་ཅིག། ལགས་སོ། བཀའ་དྲིན་ཆེ། ད་ད་ལྟོ་ཚུན་ཚོད་ལུ་མ་པ་ད་གློག་མེ་ལས་འགུལ་ནང་ལཱ་འབད་དེ་དེ་ལས་ཊེན་སི་མི་ཤཱན་དང་ཌིསི་ཊི་བིའུ་ཤཱན་གྱི་ད་གློག་ཐག་གི་ཏེ་ཡར་དང་མར་བཀྲམ་ད་ཚུན་ཚོད་དེ་སྦེ་ར་སྡོད། དེ་བདག་དབང་གི་མཐིལ་དུ་སོངམ་ད་ཏེ་མ་པ་གོ་བ་བརྡ་སྤྲོད་འདི་མི་སེར་ལུ་ཡང་སྤེལ། ཏེ་ང་བཅས་ར་ཆ་ཁྱབ་ད་ཊེན་སི་མི་ཤཱན་ཌིསི་ཊི་བིའུ་ཤཱན་གྱི་ལའིན་ནང་ལུ་འབད་རུང་ལམ་གྱི་ཐོབ་ཐང་ག་དེ་སྦེ་ཡོད་ན་དེ་དེ་སྦེ་ར་ལགས། ཨ་ནི་འབད་དེ་འབདཝ་ད་མི་སེར་ལུ་བདག་དབང་ཟེར་སླབ་མི་འདི་ད་ཁོང་ཁོང་རའི་ས་གོ་ནང་ལུ་འབད་རུང་ཏེ་ང་བཅས་ཀྱི་ལའིན་ད་དེ་མི་སེར་གྱི་ས་གོ་ནང་རྐྱངམ་ཅིག་མེན་ལགས། གཞུང་གི་ས་ཁོངས་ནང་འབད་འབད་རུང་ར་ཚུད་དེ་ཅིག་འདི་ད་ང་བཅས་ར་ཨིང་སྐད་ནང་འབད་བ་ཅིན་རའིཊ་ཨོཕ་ཝེ་ཟེར་སླབ། ད་ཨ་ནི་ཁོ་དེ་ནང་ལས་ཕར་ལུ་ཏེ་བདག་དབང་འདི་ཨ་ནི་སྦེ་དགོཔ་ཅིག་ཨིན་ཟེར་ཞུ་ནི། ལགས། ད་འདི་གུ་འཕྲོ་མནེམ་འདི་གིས་སྦེ་ར་ཚོགས་ཁང་ནང་གསུང་གྲོས་བྱུང་མི་གི་རིམ་པ་ཚུ་གུ་སྦེ་འགྱོ་འབད་བ་ཅིན་སྟབས་བདེཝ་མ་བདེཝ་ལེ་ཤ་ཡོད་ཟེར། སྤྱི་ཚོགས་ཀྱི་འཐུས་མི་ཚུ་འབད་རུང་ཏེ་ཕི་ནང་ལུ་གསུང་གྲོས་གནང་མི་གི་བཅུད་ཅིག་དེ་སྦེ་ར་ཐོནམ་ཨིན་པས་ཟེར། སྟབས་མ་བདེཝ་ཡོད་ཟེར་མི་ལུ་མི་རྗེ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་ཡོད་ག་ཟེར། ལགས་སོ། ད་སྟབས་མ་བདེཝ་ཟེར་སླབ་ད་ཏེ་ད་མ་གཞི་འདི་གློག་མེ་གྲངས་སྤེལ་ཏེ་དེ་ནང་དེ་ཉིད་ལས་ད་ང་བཅས་ར་ཊེན་སི་མི་ཤཱན་འདྲ་འབད་རུང་འདྲ་ཏེ་དེ་ལས་ཌིསི་ཊི་བིའུ་ཤཱན་འབད་རུང་འདྲ་ད་ཐ་ན་ལུ་དང་པ་ཅིག་ཏེ་གཞུང་གི་མཐའ་དོན་ལུ། གཉིས་པ་ལུ་སོངམ་ད་ཏེ་དེ་ལས་ད་མི་སེར་གྱི་མཐའ་དོན་ལུ་ད་ནཱ་ལས་ཕར་ང་བཅས་ར་ཏེ་ས་གོ་ས་གོ་ནང་ལས་ཕར་ལུ་གློག་མེ་བཀྲམ་སྤེལ་ཟེར་སླབ་པ་ག་ལས་ཏེ་ཨིན་ཅི་མིན་ཅི་ར་ཐབས་འདི་ཏེ་ག་ཏེ་ལུ་འཐེན་དགོཔ་འདུག། དེ་འབདཝ་ལས་བརྟེན་ཏེ་དེ་ཚུ་གི་བདག་དབང་འདི་གཞན་དེ་བཞིན་འདི་ཏེ་ད་མི་སེར་དང་གྲོས་བསྟུན་འབད་དེ་ནང་དེ་ཉིད་ལས་ཏེ་ང་བཅས་ཀྱིས་ཏེ་དང་པ་སར་ཝེ་རྐྱབ་དགོ་ལགས། གཉིས་པ་ལུ་སོངམ་ད་དེ་གི་ལཱ་འདི་འབད་ནམ་དུས་ལུ་འདི་ད་མི་ཞག་ཉལ་སྡོད་སྡོད་པ་ཙོག་ཐག་གེམ་ཀཝ་བཙུགས་དེ་སྦེ་འགྱོ་འགྱོ་ནི་མེད་པ་ལགས། ནངས་པ་ལས་ཏེ་ལམ་ལུགས་དེ་སྦེ་ར་བཙུགས་ནི་ཡོད་རུང་ད་ཨ་ཙི་རེ་ད་དེ་ནང་ལུ་ང་བཅས་འཛམ་གླིང་གི་ལམ་ལུགས་འབད་དེ་འབད་རུང་རའིཊ་ཨོཕ་ཝེ་འདི་ཐོབ་ཐང་སྦེ་བརྩིཝ་མས་པ་ལགས། ད་དེ་ཐོབ་ཐང་འདི་ག་རུ་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ད་ཐ་ན་ལུ་ང་བཅས་རྒྱལ་ཁབ་ནང་འབད་དེ་འབད་བ་ཅིན་ད་ད་ལྟོ་མི་དབང་མངའ་བདག་རིན་པོ་ཆེ་གི་ཏེ་ད་སྐུ་དང་གྲིབ་མ་ལས་བརྟེན་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ག་ཡང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་པའི་ནམ་དུས་ལུ་ལྕང་གླིང་མི་ཐང་ལུ་གསུང་བཤད་གནངམ་ད་ར་དཔོན་གྱིས་ཏེ་གློག་མེ་འདི་ཏེ་ད་ཨིན་ཅི་མིན་ཅི་ང་བཅས་རྒྱལ་ཁབ་ནང་ལུ་མེད་ཐབས་མེདཔ་ཅིག་ཨིན་པས། དེ་ཚུ་ཨིན་ཅི་མིན་ཅི་བཟོ་སྐྲུན་འདི་ཁག་ཆེ་ཟེར་གསུངམ་ད་ད་དེ་ཚུ་གློག་མེ་འདི་བཟོ་ཚརཝ་ད་བཀྲམ་སྤེལ་འདི་ཁག་ཆེ་ལགས། བཀྲམ་སྤེལ་འདི་འབདཝ་ད་དང་པ་ཏེ་ཀ་ཆེན་སྦོམ་400kV line དེ་ལས་220 དེ་ལས་66 དེ་ལས་33 ཏེ་ནཱ་ལས་མར་ལུ་ཐ་ན་ལུ་ཏེ་མར་གཡུས་ཁ་ལུ་ལྷོད་པའི་སྒང་ལས་11kV ཏེ་དེ་ལས་ཏེ་ཨ་ནི་བཟུམ་སྦེ་འགྱོ་དགོ་ལགས། ཏེ་ཨ་ནི་འབདཝ་ད་ད་དེ་ལ་ལུ་ཅིག་ཏེ་ད་མི་སེར་གྱི་ས་ཁོངས་ལུ་ཕར་ཚུདཔ་ཨིན་པས་ལགས། དེ་འབདཝ་ལས་བརྟེན་ཏེ་ད་ཨ་ནི་གི་བདག་དབང་ཅིག་ད་ག་གིས་ར་ཏེ་ད་དམ་བཙུགས་ཐབས་མི་ཆོག་ཟེར་ཏེ་མི་གིས་མི་གསུང་མས། བཙུགས་ཚར་བའི་གི་མཐའ་མ་ལུ་ད་སྟབས་མ་བདེཝ་འདི་ལེ་ཤ་ར་འདི་ནང་ལུ་བཤདཔ་མས་ཟེར་ཞུ་དོ་ལགས། ལགས། མི་རྗེ་ད་ཅི་གློག་མེ་དང་འབྲེལ་བའི་གི་ཕྱག་ལཱ་ལེ་ཤ་གནང་ཡི་ཟེརཝ་ད་ཚོགས་ཁང་ནང་ཡང་ལོ་རྒྱུས་དེ་སྦེ་ར་བྱུང་དེས་པ་ལགས། སི་སི་རྒྱལ་པོའི་ཧིང་ཆ་ཨིན་ཟེར་ཉ་རྒྱལ་པོའི་ཁྲིཔ་ར་ཨིན་ཟེར། ཨིན་ཡང་ཨིན་པས་ཟེར་ཞུ་ནི་ལགས། འབྲུག་གློག་མེ་ལས་འཛིན་གྱི་མདོ་ཆེན་སྦེ་བཞུགས་ཅི་ཟེར་འཛིན་སྐྱོང་མདོ་ཆེན་སྦེ། ཨ་ནི་འབདཝ་ད་ལུ་ད་རེས་མི་རྗེ་བློན་པོ་ཅིག་གི་གོ་གནས་བཞེས། སྟབས་མ་བདེཝ་སེལ་ནི་གི་གདོང་ཁ་གུ་ཏེ་གོ་སྐབས་འདི་རང་ལུ་ཐོབ་འབདཝ་ད་ད་འབདན་ཀྲིག་ཀྲི་བཏང་ཡི་མས། སྟབས་མ་བདེཝ་འདི་ཡོདཔ་ངེས་ཏེ་གིས་འདི་ང་ར་གིས་ར་ཤེས་ཟེར་མི་ཅིག་མི་རྗེ་གིས་ཐུགས་བཞེད་དེ་སྦེ་གནང་འབད་ཞིནམ་གོ་སྐབས་འདི་ལེན་ཏེ་གིས་སྦེ་ང་མི་སེར་ལུ་སྟབས་མ་བདེཝ་འདི་སེལ་བྱིན་དགོ་པས་ཟེར་གྱི་ཐུགས་བསམ་རེ་ག་དེ་སྦེ་བཞེས་ཅི་ག་ཟེར། བཀའ་དྲིན་ཆེ། བཀའ་དྲིན་ཆེ། ཨ་ནི་འདི་ཏེ་ད་གནམ་མེད་ས་མེད་ད་ང་བཅས་ར་སྤྱིར་བཏང་ལུ་མི་གིས་སླབ་ས་ལུ་མི་ལི་ཡོན་ཌོ་ལར་གྱི་ཀོ་ཤིན་ཅིག་ཨིན་པས་ལགས། ད་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ད་དེ་ནང་ལུ་ང་བཅས་ཁ་ཐུག་ལས་འབད་དེ་འབད་རུང་ད་མི་སེར་ད་ཁོ་དང་ང་ཉེ་མ་རམ་ཡོད། ཁོ་གི་ས་གོ་ནང་ང་གིས་དེ་བཙུགས་གེ། ད་ཕར་གྱི་ནང་ནི་འབད་ད་གེ་ཟེར་མ་པ་ལས་ར་མེད་ལགས། ལ་ལུ་ཅིག་སྟབས་མ་བདེ་ང་བཅས་ར་ལཱ་འབད་བའི་ནམ་དུས་ལུ་འབད་དེ་འབད་རུང་ད་ང་ར་ཏེ་ད་ཨིན་ཇི་ནི་ཡར་ཅིག་ལས་འགོ་བཙུགས་ཏེ་འཛིན་སྐྱོང་མདོ་ཆེན་ཚུན་ཚོད་གློག་མེ་ནང་ར་ཕྱག་ཞུ་ཞུ་ཡི། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ད་དེ་ནང་ལུ་ག་དེ་དྲག་དྲག་ད་མི་སེར་ལས་ཏེ་རོགས་མ་གནོད་པ་མ་བཀལ་བར་འཛེམ་ནི་གི་དེ་དེ་སྦེ་ར་རྩ་འགེངས་དོ་ཟེར་ཞུ་དོ། ཏེ་ཨིན་རུང་ཏེ་ཁྲལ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 ་འབདཝ་ད་ཏེ་སྟབས་ར་མི་བདེ་ལགས། ཏེ་ད་ ང་བཅས་ཀྱི་གློག་མེ་གི་ཀཝ་འདི་གི་ཐད་དུ་སོངམ་ད་དེ་དང་གཞན་མི་འདྲ་ལགས། ད་ནཱ་གཅིག་སྤོ་དགོ་པ་ཅིན་དེ་ལས་བཏོནམ་ད་གཉིས་གསུམ་དེ་ཅིག་ཏེ་ལམ་ལུགས་ཀྱིས་ར་དེ་སྦེ་སྤོ་དགོཔ་ཐོན་ཏེ་ཡོད་ལགས། ཨ་ནི་འབད་དེ་འབདཝ་ད་ད་སེམས་ཁ་ལས་འདི་ད་མི་སེར་ལུ་ག་དེ་དྲག་དྲག་ཅིག་ངེའི་ཁ་ཐུག་ལས་ད་ཀཝ་སྤོ་དགོཔ་ནང་སྤོ་ཐབ་ཕར་དང་ཚུར་ཏེ་དེ་སྦེ་དགོ་རུང་འབད་བྱིན་དགོ་པས་མནོ་སྟེ་ཡང་བསྐྱར་ཕར་མནོ་བསམ་བཏང་སྟེ་འབད་དེ་འབད་རུང་ཏེ་ད་དོན་གཏིང་ཕུ་ལུ་ཐུག་ས་འདི་མ་དངུལ་གུ་ཨིན་པས་ལགས། མ་དངུལ་འདི་གནམ་མེད་ས་མེད་ཀྱི་འབོར་ཆེ་ཏོག་ཏོ་སྦེ་འགྲོ་སོང་ཡར་སོངམ་ད་ཏེ་དེ་ནང་ལས་ད་ང་བཅས་རའི་ཁ་ཐུག་ལས་བདེ་ཏོག་ཅིག་བཅོ་སྟེ་སྦེ་ད་ས་ཁ་ལུ་ཚུད་སོང་པ་ཅིན་པབ་ལིཀ་གི་ས་ཁ་ལུ་རོགས་པྲའི་བེཊ་གི་ད་ས་ཁ་ཚུད་སོང་སྟེ་འབད་བ་ཅིན་ང་བཅས་ཀྱི་ས་ཆ་ལྷན་ཚོགས་ནང་བསྟུན་གྲོས་རྐྱབ་འབད་ཞིནམ་ལས་ས་ཚབ་བྱིན་མི་ལམ་ལུགས་ཡོད་ལགས། ད་གཞན་ཁ་ལུ་འབད་དེ་འབད་རུང་ད་ཨིན་ཅི་མིན་ཅི་ཧེ་མ་ལུ་བཀྲམ་སྤེལ་གྱི་དོན་དག་ལུ་ཀཝ་བཙུགས་ད་ནུག། ད་ད་རིས་སྟབས་མ་བདེ་བར་ཕར་དང་ཚུར་སྤོ་དགོ་པས་ཟེར་ཀཝ་སྦོམ་འདི་ཏེ་ཚར་གཅིག་བཙུགས་ད་ཞིནམ་ལས་སྤོ་ཐབས་འདི་དཀོན་སུ་ཅིག་ལགས། ཏེ་ཨིན་རུང་ཆུང་ཀུ་འདི་གི་ཐད་དུ་སོངམ་ད་འདི་ཏེ་ང་བཅས་ཀྱིས་ད་ཁྱོད་དང་ང་བཟུམ་ཅིག་མས་ལགས། ནཱ་ལུ་གནོད་པ་ཡོད་དེ་སྦེ་ཨིན་ཅི་མིན་ཅི་སྤོ་གནང་ཟེར་འབད་དེ་འབད་བ་ཅིན་ཏེ་ཕྱེད་ཀ་ཕྱེད་ལུ་སྦེ་ད་ཅ་ཆས་འདི་འབྲུག་གློག་མེ་ལས་འཛིན་གྱིས་བཏོན། ཏེ་མི་རློབས་འདི་ཁྱོད་ར་གིས་བཏོན་སྦེ་ད་ཨ་ནི་དེ་སྦེ་འབད་ནི་ཡོད་ལགས། ད་མ་པ་ལས་ར་རུང་ད་དེ་ནང་ལུ་གནོད་པ་འདི་སྦོམ་ར་འདུག། ཏེ་དེ་ང་བཅས་ཀྱི་ཁ་ཐུག་ལས་བདེ་ཏོག་ཅིག་བཏོན་དགོ་པས་ཟེར་སླབ་སྟེ་སྦེ་དེ་སྦེ་སྤོ་ནི་གི་ལམ་ལུགས་ཡོད་ལགས། ཏེ་ཆུང་ཀུ་འདི་གི་ཐད་དུ་སོངམ་ད་འདི་ག་དེ་སྦེ་ང་བཅས་ཀྱིས་ཏེ་བདེ་ཐབས་ཀྱིས་འདི་འབད་དོ། དེ་འབདཝ་ད་སྦོམ་སྦོམ་འདི་བཙུགས་ར་ས་ཡི་གི་ཏེ་ཡང་ན་རྒུད་འཐུས་ཡང་ན་ས་ཚབ་ཅིག་མ་ཕུལ་བ་མ་གཏོགས་ཅིག་ཏེ་གཞན་འབད་ཐབས་མིན་འདུག་ཞུ་ནི། རྒུད་འཐུས་དང་ས་ཚབ་ཀྱི་ཐད་ཁར་ད་མ་འཕྲོ་ནེམ་འདི་གིས་སྦེ་གོ་སྐབས་ཕུལ་གེ་ཟེར། ད་ཚོགས་ཁང་ནང་ལུ་གསུང་གྲོས་ཐོན་འབདཝ་ད་སྤྱི་ཚོགས་དང་པའི་གི་སྐབས་ལུ་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་གཉིས་པ་གསུམ་པ་ད་རེས་ཀྱི་རྟོགས་པ་གསུམ་པའི་ནང་ལུ་ལོ་རྒྱུས་ཅིག་ཐོན་གྲོས་ཆོད་ཅིག་ཐོན་གྲོས་ཆོད་དང་ལེན་ཕུལ་རུང་དང་ཉན་ས་བཞག་པའི་ར་ཨིན་པས་ཟེར་ཚ་གྱང་བཤད་མི་ལེ་ཤ་ཐོན་ཡི་ལགས། ལེ་ཤ་ཐོན་པ་གིས་མ་ཚད་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་འགན་འཁྲི་ཅིག་མ་བསྣམ་དོ་ཟེར། དེ་གི་ནང་དོན་ནི་ལས་མི་རྗེ་ཁྱོད་ར་གིས་འགན་འཁྲི་ཅིག་མ་བསྣམ་འདྲས་མནོ་བའི་གི་གོ་བརྡ་ཅིག་ཨ་ནི་སྦེ་ཡར་སོ་ཡི་ཟེར། ཏེ་ང་ར་གིས་དེ་སྦེ་ར་ཚོར་ཡི་ཟེར། དེ་ཅིག་མི་རྗེ་གིས་ག་ཅི་གནང་དོགས་སེལ་ག་ཅི་གནང་། ལགས་སོ། བཀའ་དྲིན་ཆེ། ད་དེའི་ཐད་སོངམ་ད་འདི་ད་དུམ་གྲ་ཅིག་ཏེ་ག་ར་འབད་དེ་འབད་རུང་ས་གོ་ནང་སྡོདཔ་ད་རང་ར་འབད་དེ་འབད་རུང་ཧེ་མ་འབྲུག་གློག་མེ་ལས་འཛིན་ནང་ལུ་ལཱ་འབད་སྡོད་པའི་ནམ་དུས་ལུ་སྟབས་མ་བདེཝ་ལེ་ཤ་མཐོང་སྟེ་འབད་དེ་འབད་རུང་རང་གིས་བཅོ་ཁ་རྐྱབ་འབད་ཚུགས་ག་དེ་ཕར་དང་ཚུར་འདུག། དེ་སྟབས་མ་བདེཝ་བཟུམ་སྦེ་ར་མཇལཝ་མས་པ་ལགས། ད་དེ་མེན་པར་དགོངསམ་ཞུ་སྦེ་ཏེ་དེ་ལས་ཏེ་མར་མི་སེར་གྱི་ཁ་ཐུག་ལུ་འཛུལ་སྦེ་མཇལཝ་ད་ལུ་སྟབས་མ་བདེཝ་འདི་ལེ་ཤ་འདུག་ལགས། དེ་ར་འབད་དེ་འབད་རུང་ད་དེ་ནང་འཛུལ་ཏེ་ལྟ་བུ་ལུ་ད་བཏུབ་ཁྱོད་ཀྱི་ས་གོ་ནང་ཡོད་མི་ཀཝ་འདི་ཚུ་པུ་ར་ར་ང་གིས་སྤོ་བཏང་ད་གེ་ཟེར་སླབ་པ་འབྲུག་རྒྱལ་ཁབ་ལུ་གནམ་མེད་ས་མེད་ཀྱི་སྐུ་ཅང་བཀལ་ནི་མས་ལགས། གཉིས་པ་ལུ་སོངམ་ད་རེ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 ་བཞིན་དུ་གི་ས་གོ་ནང་ལུ་ཕར་ང་བཅས་ཀྱིས་ད་འབད་ཐབས་ཅིག་ཕར་དང་ཚུར་བདེ་ཏོག་བཅོ་སྟེ་འབད་གེ་ཟེར་སླབ་སྟེ་འབད་བ་ཅིན་ཏེ་དམ་ཏེ་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། གོང་ལུ་ཞུ་དོ་བཟུམ་སྦེ་ཀཝ་གཅིག་སྤོ་བ་ཅིན་གཉིས་སྤོ་དགོ་ལགས། གཉིས་སྤོཝ་ད་དེ་དང་བསྟུན་ཏེ་སྦེ་གི་ཏེ་ད་ཀཝ་སྦོམ་སྦོམ་འདི་ཚུ་འདི་ཏེ་ཀཝ་རེ་རེ་ལུ་ཏེ་འབུམ་40ལྷགཔ་སྦེ་འགྱོ་ཡི་ལགས། ད་ཨ་ནི་འབད་དེ་འབདཝ་ད་འགྲོ་སོང་འདི་གནམ་མེད་ས་མེད་འགྱོཝ་ད་རྒྱལ་ཁབ་ལུ་འགྱོཝ་ཨིན་པས། དེ་འབདཝ་ད་སྐུ་ཅང་འདི་གནམ་མེད་ས་མེད་མི་ཐེག་པས། ཨིན་རུང་ད་རུང་ཚོགས་ཐེངས་དང་པ་གཉིས་པ་ནང་ལུ་ད་ཁོང་ཆ་ཁྱབ་ཀྱིས་ཨིན་ཅི་མིན་ཅི་ད་སྤོ་བ་གིས་ཨ་ནི་སྦེ་སྤོ་ཚུགསཔ་ཏེ་དེ་ལས་ང་བཅས་ཀྱིས་ཨ་ནི་སྦེ་སྤོ་ནི་ཟེར་མི་ཅིག་ཏེ་ང་བཅས་ལུ་བཟོ་སྟེ་འབག་ཤོག་ཟེར་སླབ་སྟེ་འབདཝ་ད་མ་གཞི་འདི་ང་བཅས་ཀྱི་ཁ་ཐུག་ལས་འབད་དེ་འབད་རུང་དེ་ཚུ་ག་ར་བསྡུ་སྒྲིག་འབད་དེ་ཕུལ་ཕུལཝ་ཡོད་ལགས། ཏེ་ཡོདཔ་ད་ད་ཁོང་གིས་འབད་བ་ཅིན་ཀི་ཏབ་ཁ་ཕྱེ་ལྟཝ་ཅིག་ཏེ་དེ་ནང་ལུ་ཏེ་ད་ས་གོ་ཨ་ནི་ཁ་ལུ་ཨ་ནི་སྦེ་སྤོ་ནི་མས། ཏི་རུ་ཨ་ནི་སྦེ་འདུག་ཟེར་ཏེ་དེ་སྦེ་བཙུགས་དགོཔ་ཨིན་པས། ཏེ་དེ་འབདཝ་ད་དེ་ཚུ་གི་ཐད་དུ་སོངམ་ད་ཏེ་དེའི་ཐད་ལས་ར་ང་བཅས་ཀྱིས་ཀཝ་མང་ཧེང་ཟེརཝ་ཅིག་ད་ཀཝ་ཏེ་མང་ཧེང་ཟེརཝ་ཅིག་ང་བཅས་ཀྱིས་ད་ཨ་ནི་སྦེ་སྤོ་བྱིན་ནི་ཟེར། མི་སེར་གྱི་ས་གོ་ནང་ཡོད་མི་ཚུ་ཐབ་ཨ་ནི་སྦེ་ཕར་དང་ཚུར་བདེ་ཏོག་འགྱོ་ནི་བཅོ་ནི་ཟེར་སླབ་སྟེ་འབདཝ་ད་དེ་འཇམ་ཏོང་ཏོ་མིན་འདུག་ལགས། ད་ཨ་ནེམ་ཅིག་ག་ར་ཧིང་སངས་ས་སྦེ་ཚུད་མ་ཚུགས་པས་ཟེར་ཏེ་ཁོང་ཚོགས་མང་འབད་རུང་དགོངསམ་ཁྲེལ་མི་འདི་དེ་ལས་བརྟེན་ཏེ་མེན་ལགས། ཨིན་རུང་ད་རང་གི་ལཱ་སྐལ་མས་སྨོ་ལགས། ཏེ་ད་དེ་ཁོང་གི་མནོ་མི་འདི་ང་གིས་སྤྲོད་མ་ཚུགསཔ་ད་ཏེ་ད་ངེ་གི་ལྷན་ཁག་ལུ་ཏེ་ད་གཞན་དེ་ཅིག་འདི་ཚར་གཅིག་འདི་ཞུ་དགོ་པས་མནོ་ཡི་ལགས། ལྷན་ཁག་མར་འབད་དེ་འབད་རུང་ཏེ་ད་ཁྱི་ཀོ་གཡག་གི་དོན་སྐྱེལ་འགྱོ་བ་རྐྱབ་ཟེར་ཏེ་ད་རྒྱལ་ཁབ་ནང་ལུ་མ་དངུལ་འདི་འབོར་ཆེ་ཏོག་ཏོ་སྦེ་བཟོ་བ་ཅིན་ཝའི་གློག་མེ་ལས་འཛིན་གྱིས་རོགས་བཟོ་ཡི་ཟེརཝ་ཅིག་ག་གིས་གསུང་ནི་མེད་ལགས། ད་དུམ་གྲ་ཅིག་ཡང་ན་མི་ཅིག་ཤི་སྟེ་འབད་རུང་གློག་མེ་ལས་འཛིན་གྱི་མི་ཚུ་ཁ་བཏང་ནི་ར་ཐོནམ་མས་པ་ལགས། ཏེ་དེ་འབདཝ་ལས་བརྟེན་ཏེ་ས་གོ་ནང་སྡོད་ཁ་བཏང་མི་ཅིག་འབདཝ་ད་དེ་རུ་ཁོང་གཏོང་ཐག་ཆོད་ལགས། ངེའི་ཁ་ཐུག་ལས་འབད་དེ་འབད་རུང་ཁོང་ལུ་དགོ་མི་འདི་ད་ཧིང་སངས་ས་སྦེ་འདི་མ་པ་ཕུལ་ཕུལཝ་ཡོད་རུང་འདི་ཁོང་ཐུགས་དང་མ་ལྡན་མས། མ་ལྡནམ་ད་དེ་གསུང་ཐབས་ཁོང་ ཆོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། དེ་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་པས་ཟེར། ད་མི་རྗེ་བློན་པོ་ཁྱོད་ར་གིས་དེ་སྦེ་ར་བཀའ་གནངམ་ཨིན་པས། ལ་ལུ་ཆུང་ཀུ་ཡོད་ཟེར། ལ་ལུ་སྦོམ་ཡོད་ཟེར། ཆེ་ཆུང་གི་རིམ་པ་སྒྲིག་སྟེ་ཡོདཔ་ད་ལུ་ད་སྟབས་མ་བདེཝ་འདི་སེལ་དགོ་ཡོད་ཟེར་ཅིག་འབད་དེ་སེལ་ཚུགས་པའི་གི་གནས་སྟངས་མི་ཤར་ནི་མས་ཟེར་ང་ར་གིས་མནོ་བསམ་དེ་སྦེ་བཏང་ཡི་ལགས། ཨིན་རུང་ཡང་ཕྱི་གསལ་ནང་གསལ་ཅིག་རྐྱབ་པའི་ཤུལ་ས་གོ་ལ་ལུ་ཅིག་ནང་གི་འདི་ཨ་ནེ་སྦེ་སྟབས་མ་བདེཝ་འདི་ཨ་ནེ་སྦེ་སེལ་ཚུགས་པས་ཟེར། ལ་ལུ་ཅིག་གི་ཐད་ཁར་ལྷོདཔ་ད་སྟབས་མ་བདེཝ་སེལ་མ་ཚུགས་ཏེ་འབད་རུང་ད་ཅི་རྒུད་འཐུས་དང་དེ་ལས་ས་ཟབ་ཀྱི་ལོ་རྒྱུས་ཐོན་ཏེ་སྨོ་ལགས། ཨ་ནི་ཚུ་གུ་སྦེ་ཧེ་ད་ཅིག་འདི་གུ་བཀལ་སྦེ་སྦེ་རིམ་པ་ཅིག་གོ་རིམ་ཅིག་སྒྲིག་སྟེ་གི་སྦེ་མ་འོངས་པའི་ནང་ལུ་འདི་ཨ་ནི་བཟུམ་མའི་གི་བདེ་སྡོད་དུམ་གྲ་ཅིག་སྒྲིག་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ཟེར། ད་དེ་ནང་ལུ་ཏེ་ད་ར་ཁྱོད་ར་གིས་མཇལ་ནུག། ཏེ་ཚོགས་ཁང་ནང་ལུ་གསུང་མི་རྣམས་འདི་ལུ་ད་ང་རའི་གི་མཉམ་རུབ་ཆ་ཁྱབ་ཀྱིས་ང་ལུ་ད་ལ་ལུ་ཅིག་གིས་འདི་ཏེ་རྒུད་འཐུས་སྤྲོད་རུང་སྤྲོད་རན་ཆི་ཟེར་ནམ་སྤྲོད་ནི་ཟེར་ཨ་ནེ་སྦེ་དྲིཝ་ཨིན་པས་ལགས། ཏེ་དེ་ར་འབད་དེ་འབད་རུང་ཏེ་ད་དེ་ཚུ་ཏེ་ང་བཅས་ར་སླབ་ནི་ཡོདཔ་སྨོ་ལགས། ཏེ་ད་དམ་དྲག་འགན་འདི་ཏེ་ཨ་ཝ་ཟ་དོན་དག་མིན་འདུག་པ། ལགས། ཏེ་དེ་འབདཝ་ད་དེ་ནང་ལུ་ཁག་ཆེ་ཏོག་ཏོ་འདི་ག་ཅི་ཞུ་ནི་ཡོད་ག་ཟེར་སླབ་པ་ཅིན་ཏེ་ད་རྒུད་འཐུས་དཀའཝ་གི་ཐད་སུ་སོངམ་ད་ང་བཅས་ཀྱིས་ཡར་ས་སྐྱ་ལྷན་ཚོགས་ནང་ཁ་སླབ། ང་བཅས་སྤོ་ཐབས་མ་པ་ལས་མེད་མི་འདི་ཚུ་ཏེ་དཀའཝ་འདི་གི་ས་གོ་འདི་ཁྱེད་ཀྱིས་ས་ཟབ་ཅིག་བཀལ་བཞག་གནང་ཟེར། ཏེ་དེ་སྦེ་ར་ང་བཅས་ཀྱིས་བསྟུན་གྲོས་རྐྱབ་སྟེ་ཡོད་ལགས། ད་ག་ཏེ་ར་རུང་ད་སྒེར་གྱི་ས་གོ་ནང་ཚུད་སོང་མ་པ་ལས་ར་ཏེ་ད་དེ་ནང་ལུ་ལཱ་འབད་མ་བཏུབ་པའི་གདོང་ཁར་ཐོན་སོང་སྟེ་འབད་བ་ཅིན་ཏེ་ང་བཅས་ཀྱིས་ཏེ་ཡར་ལས་ས་ཟབ་ཅིག་འབད་དེ་ད་མཇུག་ལས་མཇུག་སུ་ལུ་ས་ཟབ་ཀྱིས་མི་བཏུབ་པས་ཟེར་སླབ་སྟེ་འབད་བ་ཅིན་ཏེ་ད་རྒུད་འཐུས་ཏི་རུ་ཨིན་རུང་ཕུལ་དགོ་པས་ལགས། ཏེ་ཅོག་ར་འཐདཔ་སྦེ་ལགས། ང་བཅས་ཀྱི་ལའིན་གྱི་ཐད་སུ་སོངམ་ད་ད་ལའིན་ཆུང་ཀུ་ཅིག་འདི་ད་སྤོ་གནང་ཟེར་སླབ་པ་ཅིན་ང་བཅས་ཀྱིས་སྤོ་སྟེ་ར་བྱིན་དོ་ལགས། ལགས་སོ། ཏེ་ལགས་སོ། ད་མི་རྗེ་ད་ལྟོ་གི་ནང་ས་ཟབ་དང་རྒུད་འཐུས་གུ་འདི་ལམ་ལུགས་གུ་བཀལ་ཏེ་གི་སྦེ་ར་ལོ་རྒྱུས་སླབ་དགོ་ནི་མས་ཟེར། ཨ་ནི་མ་སླབ་པའི་གི་ཧེ་མ་ལུ་མི་སེར་གྱི་ས་ཆ་ནང་སྒེར་གྱི་ས་གོ་ནང་ལུ་གློག་ཐག་གི་ཀཝ་དང་གློག་ཐག་གི་ཐགཔ་རེ་བསྒྲིང་དགོ་པའི་གི་གདོང་ཁར་ཤར་འབད་བ་ཅིན་གནང་བ་ལེན་ཐངས་ཀྱི་ལམ་ལུགས་ཅིག་ཡོད་ག་ལགས། མི་སེར་དང་གྲོས་བསྟུན་འབད་དེ་གི་སྦེ་ག་དེ་སྦེ་ཡོད་ག་ཟེར། ལགས་སོ་ལགས་སོ། ཨ་ནི་ད་མ་པ་ང་བཅས་ང་ད་ཅི་ཞུ་དོ་བཟུམ་སྦེ་ཏེ་ཁ་ཙ་ཕྱི་རུ་མི་ག་ར་ཉལ་སྡོད་པའི་ནམ་དུས་ལུ་ཏེ་འབྲུག་གློག་མེ་ལས་འཛིན་གྱི་ས་གོ་ནང་ལས་ཕར་འགྱོ་སྦེ་ཀཝ་ཐགཔ་ཐགཔ་དང་བཙུགས་ནི་མེད་པ་ལགས། ད་འགོ་དང་པ་ལུ་ང་བཅས་ཀྱིས་ཝཱཀ་ཨོན་སར་ཝེ་ཟེར་ས་གོ་ག་ཏེ་ལས་ཕར་དྲག་པས་ག་དེ་བལྟ། གཉིས་པ་ལུ་སོངམ་ད་ས་གོ་དེ་བལྟ་ཚརཝ་ད་སར་ཝེ་ཏེ་ས་འཇལ་དགོ་པས་ལགས། འཇལ་ཚརཝ་ད་དེ་ལས་ཏེ་དམ་རྫོང་ཁག་གཉིས་པ་ལུ་མི་སེར་ཏེ་ང་བཅས་ཁོང་དང་ཁ་སླབ་སྟེ་ར་ད་ཨ་ནེམ་ཅིག་ཨ་ནེ་སྦེ་ཚུད་ནི་མས། ཨ་ནི་ཨ་ནི་འབད་ནི་མས་ཟེར་མི་འདི་ཏེ་དེ་ལས་ང་བཅས་ཀྱིས་གནང་བ་ལེན་ཏེ་ར་འབད་དོ་ཟེར་ཞུ་ནི། ང་བཅས་ཨ་ནི་པབ་ལིཀ་ཀི་ལི་རེནསི་མེད་པར་དུ་ར་ལཱ་འབད་ནི་མེད་པ་ལགས། ཨིན་རུང་ཏེ་ད་ང་བཅས་ར་གི་འབྲུག་པའི་མི་སེར་གྱིས་འབད་དེ་འབད་རུང་ར་ཨའུ་རྒྱལ་ཁབ་ཀྱི་དོན་ལས་མས། ཏེ་ང་བཅས་ར་ལུ་ཕན་ཐོགས་པའི་གི་ལམ་ལུགས་ཅིག་མས་ཟེར་ག་གིས་ར་ཏེ་གློག་མེ་གི་ལཱ་འབད་དགོ་པས་ཟེར་སླབ་པའི་ནམ་དུས་ལུ་ཁོང་ཆ་ཁྱབ་ཀྱིས་རྒྱབ་སྐྱོར་ཁ་པར་རེ་ཕར་བྱིན་ཏེ་སྦེ་ང་བཅས་ལུ་ཏེ་བདག་དབང་འདི་གནང་མ་ལྷག་ཟེར་རྒྱུ་མེད། མཇུག་ལས་མཇུག་སུ་ལུ་ད་དེ་ནང་ལུ་ལཱ་འབད་མ་བཏུབ་ཐོན། ཏེ་དེ་ལས་དེ་གི་ཏེ་དུམ་གྲ་ཅིག་གློག་སྐྱེན་གྱི་ཐོག་ལས་སྦེ་ཏེ་ཉེན་ཁ་རེ་བྱུང་སྟེ་འབདཝ་ད་ད་སྐད་རྐྱབ་མི་འདི་ཨ་ནི་ལས་མས་ཟེར་ཞུ་དོ། ལགས། ད་ནི་བརྟག་ཞིབ་ཡང་མ་བཏུབ་བཏུབ་སྦེ་གནང་དོ་འོང་ནི་མས་ཟེར། གློག་ཐག་མ་བསྒྲིང་པའི་གི་ཧེ་མ་གློག་མེ་གི་ཀཝ་འདི་ཚུ་མ་བདེ་བའི་གི་ཧེ་མ་ལུ་བརྟག་ཞིབ་མ་བཏུབ་བཏུབ་སྦེ་གནང་འབདཝ་ད་མི་སེར་ལས་ངོས་ལེན་ཡོད་ནི་འདི་གིས་ཨིན་པས་ལགས། ཏེ་ཚོགས་ཁང་ནང་ལུ་གསུང་གྲོས་བྱུང་ཐངས་བལྟ་འབདཝ་ད་ལ་ལུ་ཅིག་ཁྱིམ་སྦ་གུ་ཅིག་ཤོང་པའི་གི་རྩ་བ་གིས་མིན་འདུག་ཟེར། འདི་ནང་ལུ་ཡང་ཀཝ་བརྡབ་བཞག་སྦེ་སྦེ། ཏེ་ཨ་ནི་བཟུམ་མའི་གི་སྟབས་མ་བདེ་བ་ཡོད་པའི་གི་ས་ཆ་ཨ་ནི་སྦེ་ཤེས་འབདཝ་ད་གློག་མེ་ལས་འཛིན་གྱི་ཁ་ཐུག་ལས་རང་གི་བདེ་སྡུག་ཅིག་ར་འཚོལ་ནི་ཡོད་པ་ཅིན་འདི་མི་སེར་གྱི་ཁེ་ཕན་འདི་ཆེམ་ཅིག་མི་གཟིགས་དོ་འདྲས་ཟེར་དབྱེ་ཞིབ་གནངམ་ད། འོ་ལགས་སོ། ཨ་ནི་གནམ་མེད་ས་མེད་ང་ལུ་དགོ་པའི་གི་ཏེ་ལོ་རྒྱུས་ཨིན་པས་ལགས། ལགས། ད་འདི་ཨིན་མས་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་གློག་ཐག་འདི་བསྒྲིང་མི་ནམ་དུས་ལུ་ད་གཞན་ཁ་གི་ལོ་རྒྱུས་ཞུ་དགོཔ་མེད་ལགས། ང་བཅས་དེ་ཁར་ཆུ་ཁ་ལས་ཐིམ་ཕུག་ཚུན་ཚོད་ཀྱི་གློག་མེ་ཀཝ་འདི་ཚུ་བསྒྲིང་མི་ནམ་དུས་ལུ་འབད་བ་ཅིན་འདི་འོང་སའི་ས་གོ་ནང་ག་ར་གཞུང་ས་ཨིན་པས་ལགས། ལགས། དེ་ཁར་ལུ་གཞུང་ས་ཨིན་པས་ལགས། དེ་བསྒྲིང་ཚར་བའི་གི་མཐའ་མ་ལུ་མི་སེར་གྱིས་ས་ཉོ། དེ་ནང་ལས་ཕར་ལུ་ཏེ་རང་རང་སོའི་གི་འཆར་གཞི་བརྩམ་འབདཝ་ད་ད་རེས་འབདཝ་ད་ངེ་གི་ས་ཁོངས་ནང་ལས་ཕར་ཡར་སོ་ནུག་ཟེར་ལོ་རྒྱུས་དེ་སྦེ་སླབ་པས་ལགས། ཨ་ནི་ཅོག་ར་འཐད་ལགས། ཏེ་ད་དེ་ནང་ལས་ཕར་ལུ་ཕྱེད་ཀ་ཅིག་གིས་ད་ལོ་རྒྱུས་སྦེ་ཞུ་དགོ་པ་ཅིན་ཏེ་ཕྱེད་ཀ་ཅིག་གིས་ས་འདི་ཉོ་བའི་ནམ་དུས་ལུ་ད་ང་གིས་ཁྱོད་ལུ་ས་ཅིག་བཙོང་དགོ་པ་ཅིན་གློག་མེ་གི་ཀཝ་རྩ་བ་ཡོད་མི་ས་ཅིག་ངེ་ནང་ཡོད་པ་ཅིན་ང་ཁྱོད་ལུ་གཞན་ཁ་ལུ་ཏི་རུ་100་རེ་མས། ཁྱོད་ལུ་50་རེ་བསྣམ་བྱོན་ཟེར། ཁྱོད་དེ་གོང་འདི་ཁེ་ཏོག་ཏོ་སྦེ་ཐོབ་ནི་དགའ་ཚོར་གྱིས་སྦེ་ས་འདི་ག་ཏེ་ཨིན་ན་མི་གཟིགས་པས་ལགས། ད་ཕྱེད་ཀ་ཅིག་ར་ཨ་ནི་སྦེ་ཞུཝ་མས་ཟེར་ཞུ་དོ་ལགས། ཏེ་ད་ས་འདི་ཨིནམ་ད་ཧེ་མ་བདག་དབང་ཡང་ཕུལ་ད་ད་རོགས་ཀྱིས་དེ་ནང་ལུ་ཕར་ཀཝ་བསྒྲིང་ཏེ་ཨ་ནི་སྦེ་འབད་དེ་འབདཝ་ད་དེ་ནང་ལུ་ད་རང་གི་ས་གོ་ཅིག་ཨ་ནི་སྦེ་ཏེ་ཕར་དང་ཚུར་བཙོང་བའི་སྒང་ལས་ད་ངེ་གི་ཁྱིམ་རྐྱབ་ས་མིན་འདུག། ཏེ་ཆེ་ཆེ་བ་ཨ་ནི་འབད་ཡི་ཟེར། ཏེ་མ་པ་འདི་ཏེ་ད་ཕར་ང་བཅས་ཀྱིས་འགོ་ཐོག་འགོ་ལས་བདེ་སྡོད་ཅོག་འདི་ལེན་ལེནམ་འདི་ད་རིས་ལོག་ཚུགས་ཏེ་ཨ་ནི་སྦེ་སླབ་མས་པ་ལགས། ལགས། ད་ཨ་ནི་རྒུད་འཐུས་དང་ས་ཚབ་དགོ་དགོ་ནི་མས་ཟེར། ད་མི་སེར་གྱིས་དཀའ་ངལ་ཅིག་ཐོན་དོ་སྟབས་མ་བདེཝ་ཅིག་ཡོད་ཟེརཝ་ད་ལུ་གཅིག་འདི་ང་བཅས་ལུ་ཁེ་གྱོང་ཨ་ནི་མ་བཏུབ་ཟེརཝ་ད་ལུ་རྒུད་འཐུས་རེ་བ་བསྐྱེད་མི་ཅིག་འདི་འདི་ར་འདུག་ཟེར། དང་པ་ར་ས་ཚབ་ཀྱི་འདི་བཞག་འབད་ཞིནམ་རྒུད་འཐུས་ཀྱི་ཐད་ཁར་ལྷོདཔ་ད་ལུ་སྤྲོད་ནི་གི་ལམ་ལུགས་ཅིག་ག་དེ་སྦེ་ཡོད་ག། ལམ་ལུགས་དང་འཁྲིལ་ཏེ་གི་སྦེ་གཞུང་གི་ཁ་ཐུག་ལས་སྤྲོད་དགོ་ནི་མས་ཟེར། ད་རིས་ཡང་ཅིན་བདེ་སྡོད་ཅིག་འབད་དེ་གི་སྦེ་ཁྲལ་གྱི་བདེ་སྡོད་རེ་ལེན་ཏེ་གི་སྦེ་འབད་དགོ་ནི་མས་ཟེར། དེ་གཉིས་ཀྱི་ཐབས་ལམ་སྒྲིག་སྟེ་གི་སྦེ་ད་ལྟོ་མི་སེར་གྱི་རེ་བ་རེ་ཆེ་བསྐྱེད་མི་འདི་གྲུབ་ཚུགསཔ་ཅིག་འོང་ག་ཟེར། ལགས། ད་གློག་མེ་གི་ཀཝ་ཐགཔ་ད་དེ་ལས་འདི་གི་ཏེ་བདག་དབང་འདི་ཚུ་རྩིས་རྐྱབ་སྟེ་འབད་བ་ཅིན་ཏེ་ཏི་རུ་གནམ་མེད་ས་མེད་སྦོམ་འགྱོཝ་མས་ལགས། ཏེ་ཨིན་རུང་ད་རུང་ས་གོ་ནང་ལུ་གཞུང་ས་འདི་ཁྱད་མིན་འདུག། སྒེར་གྱི་ས་གོ་ནང་ལུ་ཕར་ཚུད་ཚུདཔ་འདི་ཚུ་ང་བཅས་ག་དེ་དྲག་དྲག་དེ་ལུ་ཆ་རོགས་འབད་དགོ་པས་ཟེར་འབད་དེ་འབདཝ་ད་ད་མ་དངུལ་གུ་རྩིས་རྐྱབ་སྟེ་འབད་བ་ཅིན་ཊེན་སི་མི་ཤཱན་དང་ཌིསི་ཊི་བིའུ་ཤཱན་གྱི་ལའིན་རྩིས་རྐྱབ་སྟེ་འབདཝ་ད་ཐེར་འབུམ་22དེ་ཅིག་འགྱོཝ་མས་ཟེར་ཞུ་དོ། ད་དེའི་ཐད་དུ་སོངམ་ད་འབྲུག་གློག་མེ་ལས་འཛིན་ལུ་ཉིན་ལྟར་གྱི་ཏེ་ཐོབ་ཐང་ཅིག་ལས་བརྒལ་མིན་འདུག་ཟེར་ཐེར་འབུམ་22ཁོང་གིས་རྩིས་རྐྱབ་དགོ་པ་ཅིན་འབད་མི་ཚུགས་ལགས། དེ་འབདཝ་ལས་བརྟེན་ཏེ་དེ་གི་འབད་ཐབས་ཅིག་ཁར་ད་མི་སེར་ལུ་ཨིན་ཅི་མིན་ཅི་ཏེ་སྤྲོད་དགོ་པའི་ལམ་ལུགས་འབད་དེ་འབད་བ་ཅིན་ཚོགས་ཁང་ཆེན་མོའི་ནང་ལས་ར་ང་བཅས་ལུ་ཏེ་ད་བཀའ་ཡི་གནང་བ་གནང་སྟེ་འབད་བཏུབ། ད་ཁྱེད་ར་མི་སེར་ལུ་ག་དེ་སྦེ་ཨིན་རུང་སྤྲོད། ཁྱེད་ཀྱིས་ཨ་ནི་ད་ཐེར་འབུམ་22ད་22འདི་ད་ལྟོ་ཚུན་ཚོད་ཀྱི་མས་ལགས། ནཱ་ལས་ཕར་ཡར་འགྱོ་འོང་ག་མི་ཤེས། ཐེར་འབུམ་22དེ་ཅིག་འདི་ཏེ་ཁྱེད་ར་གློག་ཁྲལ་གུ་ལུ་རྩིས་རྐྱབ་ཐག་ཆོད་ཟེར། ཏེ་ངེའི་ཁ་ཐུག་ལས་ཁ་ཙ་ཁ་ཉིནམ་རོགས་ཆ་རོགས་ཚུ་གིས་ཏེ་ད་ལྟོ་ར་ཨིན་རུང་འབག་ཤོག་ཟེར་གསུངམ་ད་ངེའི་ཁ་ཐུག་ལས་ཏེ་ད་ང་བཅས་ར་སླབ་ནི་ཡོདཔ་སྨོ་ལགས། སྒོ་ཀ་བ་ཅིན་གཡས་ཤིག་འབད་བའི་སྨོ་ལགས། ཏེ་ད་ཁོང་གིས་དེ་སྦེ་སླབ་ད་ངེའི་ཁ་ཐུག་ལས་འབད་དེ་འབད་རུང་ད་གློག་ཁྲལ་འདི་ནང་ལུ་འདི་བརྡབ་ཐབས་ཅིག་ཡོད་པ་ཅིན་ཕུལ་གེ་ཟེར། ཏེ་དེ་མེན་ཏེ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ར་ཡར་ལས་མར་ལུ་ད་བཏུབ། མི་སེར་ལུ་སྤྲོད་དགོ་པས། གཞུང་གི་ཁ་ཐུག་ལས་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་གློག་མེ་ལས་འཛིན་ནང་གློག་མེ་ནང་ལས་ཐོན་ཐོན་པའི་གི་ཐོན་འབབ་འོང་འབབ་འདི་ཚུ་གཞུང་ལུ་ར་འགྱོ་དོ་སྨོ་ཤིག་ལགས། ཏེ་ཨ་ནི་ལས་གཞུང་ལས་སབ་སི་ཌི་སྦེ་ཏེ་ཡར་ལས་མར་གནང་ཐབས་ཅིག་ཡོད་པ་ཅིན་ད་ལེའུ་གཉིས་ར་ཨིན་མས་པ་ལགས། ཏེ་ཁ་ཙ་ཁ་ཉིནམ་ང་གིས་ཚོགས་ཁང་ནང་ལུ་དེ་སྦེ་ཞུ་ཡི། ཚོགས་ཁང་ནང་ལས་ར་བཀའ་གནང་ད་རུང་མི་སེར་ལུ་ཐོབ་ཐང་དེ་སྤྲོད་ཟེར། ད་དབང་ཚད་ཡོད་པ་ཏེ་སྨོ་ཤིག་ལགས། ཏེ་མི་སེར་ལུ་ཐོབ་ཐང་དེ་སྤྲོད། ཏེ་དེ་མེན་པ་ཅིན་ག་དེ་སྦེ་ཨིན་རུང་འབད་དགོ་པས་ཟེར་གསུངས་ཏེ་འབད་བ་ཅིན་ཡང་ན་ཏེ་ང་དེ་སྦེ་ར་ཞུ་ཡི་ལགས། ཡང་ན་ང་བཅས་ལུ་གློག་ཁྲལ་འདི་ཏེ་ཐེར་འབུམ་22འདི་རྩིས་རྐྱབ་གློག་ཁྲལ་གུ་བརྡབ་ཐབས་ཡོདཔ་ཅིག། གློག་ཁྲལ་གུ་བརྡབ་པ་ཅིན་མི་རེ་རེ་བཞིན་དུ་གི་གློག་མེ་གི་ཁྲལ་འདི་ཡར་འཛེགས་འོང་ལགས། འཛེགསཔ་ད་ད་རུང་སྐད་ཆ་འོང་སྨོ་ཤིག་ལགས། ཏེ་དེ་ནང་དེ་ཉིད་ལས་ད་ལ་ལུ་ཅིག་གིས་སླབ་ནི་ཡོད་པ་ལགས། ཕྱི་ཟ་ས་མེད་པར་འཇམ་དཀརཔོ་བཟོ་ཟེར། ཏེ་ལ་ལུ་ཅིག་ཧ་མི་ཧུ་མི་སྦེ་ཡང་ན་སའི་གི་དེམ་མི་ག་ནི་བྱིའུ་མེད་པར་སྡོད་དེ་ཏེ་གློག་ཁྲལ་ཐེབས་འདི་ཁོང་ཡང་སྤྲོད་དགོཔ་ཐལ་ཟེར་སྨོ་ཤིག་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་འདི་ཞུ་བ་ཡང་དེ་སྦེ་ར་ཕུལ་ཡི་ལགས། ད་ཨ་ནི་ གཞུང་གིས་གཉིས་འདི་སྤྲོད་གནང་པ་ཅིན། ད་གཞུང་གི་ཁ་ཐུག་ལས་ཡར་ལས་མར་ལུ་ཏེ་ད་བཏུབ་པས། ད་སྤྲོད་ར་སྤྲོད་དགོ་པ་ཅིན་ཟེར་སབ་སི་ཌི་སྦེ་ཏེ་ང་བཅས་ལུ་གནང་ད་འདི་འབད་བ་ཅིན་ཏེ་དེ་ཕུལ་ར་ཕུལ་དགོ་པས། ཚོགས་ཁང་ནང་ལས་གྲོས་ཆོད་བཏོན་ཏེ་ད་ཨ་ནི་གི་སྦེ་ཚོགས་ཁང་ནང་ལས་གྲོས་ཆོད་བཏོན་ཏེ་སྦེ་གནང་དགོ་ལགས། ལགས་སོ། ཏེ་ང་བཅས་ཀྱིས་དེ་མེན་པ་ཅིན་འབད་ཐབས་མིན་འདུག་པ་ལགས། ལགས་སོ། ང་བཅས་ལུ་དེ་བཀལ་ནི་གི་དབང་ཚད་མིན་འདུག་ལགས། ལགས་སོ། ཨ་ནི་རྒུད་འཐུས་ཀྱི་ཐོག་ཁར་ད་ཨ་ནེམ་ཅིག་སྦེ་བཞག་འབད་ཞིནམ་ལས་གཅིག་འདི་ས་ཚབ་ད་ཅི་གོང་ལས་ལོ་རྒྱུས་ཐོན་དོ་བཟུམ་སྦེ་ད་ཕྱི་སེལ་ནང་སེལ་ཅིག་རྐྱབ་འབདཝ་ད་ལ་ལུ་ཅིག་ས་སྤ་རི་གང་བ་མེད་ས་འདི་ནང་ཡང་ཨ་ནི་ཚུད་འབད་བ་ཅིན་འདི་ཚ་གྱང་ལང་དགོཔ་འདི་ངེས་ཏིག་ཨིན་པས་ཟེར། འདི་ཚོགས་ཁང་ནང་ཡང་གསུང་གྲོས་ཐོན་ནི་གི་འོས་འབབ་སྦོམ་སྦེ་མཇལ་ཡི་ཟེར། ད་ཨ་ནི་ཚུ་ལུ་འབད་བ་ཅིན་ཏེ་རྒུད་འཐུས་སྤྲོད་རུང་ཁོང་ལུ་ཐེངས་གཅིག་ཕན་ནི་མ་གཏོགས་ཕུགས་ཀྱི་འདི་འདི་གནམ་མེད་ས་མེད་བརྟན་ཏོག་ཏོ་ཅིག་མེདཔ་སྦེ་མཇལཝ་མས་ཟེར། ཨ་ནི་འབདཝ་ད་ས་ཚབ་ཀྱི་ཐད་ཁར་ཡོདཔ་ད་ད་ཅི་མི་རྗེ་བློན་པོ་གིས་ས་ཆ་ལྷན་ཚོགས་དང་གྲོས་བསྟུན་འབད་དོ་ཟེར། ད་ལྟོ་བསྟུན་གྲོས་རྐྱབ་པའི་སྒང་ཡོད་ཟེར། ད་བསྟུན་གྲོས་འདི་རོགས་ཡར་ལས་བཏུབ་སྦེ་ཁ་འཛེགས་ཐོན་པ་ཅིན་འོས་འབབ་ཅིག་འོང་ནི་མས། ཡར་ལས་ཁ་མ་འཛེགས་པར་སྦེ་དང་ཉེ་ས་བཞག་སྦེ་ར་ལུས་ནི་གི་ཉེན་ཁ་ཅིག་ཡང་འདི་ནང་ར་མཐོངམ་མས་ཟེར། ཨ་ནི་འབདཝ་ད་འདི་གི་བདེ་སྡུག་ཅིག་མི་རྗེ་ཁྱོད་ར་གིས་ར་མཁྱེན་ནི་མས་ཟེར། ལགས་སོ། དེ་ནང་ད་ང་བཅས་ཆ་ཁྱབ་ཀྱིས་ད་དང་པ་དང་པ་དེ་འདི་ད་ས་གོ་ནང་ལུ་ད་ད་ཅི་ཁྱོད་གསུངས་དོ་བཟུམ་སྦེ་ཏེ་སྦ་གོ་ཅིག་ལས་བརྒལ་རྐྱབ་ས་གོ་མིན་འདུག། ཏེ་གཞན་ཁ་ལུ་སྤོ་ས་མིན་འདུག་ཟེར་བ་ཅིན་ཏེ་ང་བཅས་ཀྱིས་བདེ་སྡུག་བཅུག་དགོ་ལགས། ལགས། ད་ཁོ་གི་ས་འདི་ཁ་བ་རི་བ་ང་བཅས་ར་གིས་ལེན་འབད་ཚརཝ་ད་ཏེ་ཁོ་ལུ་ས་ཚབ་འདི་ཏེ་ཡང་ན་ང་བཅས་ལམ་ལུགས་འདི་ཨ་ནི་སྦེ་ཡོད་པས་ལགས། ད་ཉུང་ཏིག་ད་ཐ་ན་ལུ་ཏེ་མི་འདི་གི་མིང་བཏོན་སྦེ་ད་མི་ཨ་ནི་གི་ས་འདི་ས་ཨ་ནེམ་ཅིག་ཁར་ལུ་ཏེ་འདི་ས་ཨ་ནེམ་ཅིག་འདུག། ཏེ་ང་བཅས་ཀྱི་གློག་མེ་གི་ཀ་བོ་ལུ་ཚུད་ཟེར་ཨ་ནི་ལུ་ས་ཆ་ཅིག་ཏེ་ག་དེ་སྦེ་དམ་ང་བཅས་ཀྱི་རྒེད་འོག་དེ་ལས་རྫོང་ཁག་ དེ་ལས་མཇུག་བསྡུ་སྦེ་ས་ཆ་ལྷན་ཚོགས་ནང་ཏེ་ཡར་ལས་གནང་མི་གི་ལམ་ལུགས་འདི་དེ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ད་དེ་ནང་ལུ་འདི་ང་བཅས་ཆ་ཁྱབ་ཏེ་གལ་སྲིད་ཀྱི་རུང་མ་པ་ལས་ར་དེའི་ས་གོ་ནང་ལུ་སྟབས་བདེ་ཏོག་གི་འགྱོ་མི་བཏུབ་པས་ཟེར་སླབ་པ་ཅིན་ང་བཅས་ཁ་ཐུག་ལས་འབད་དེ་འབད་རུང་ཡང་ན་ཁོང་གི་ས་འདི་ར་ཚུར་ཉོ་དགོ། ཡང་ན་ཏེ་ཁོང་ལུ་ར་ས་ཚབ་ག་དེ་སྦེ་ཨིན་རུང་ཚུར་སྤྲོད་དགོ་པས་ལགས། ད་དེ་ཚུ་གི་འདི་མི་སེར་ལུ་བདེ་ཏོག་ཡོད་པ་ཅིན་བདེ་ཏོག་བཅོ་ཁ་རྐྱབ་ནི་འདི་ང་བཅས་ཀྱི་འགན་ཁུར་འབད་དོ་པས་ལགས། ཏེ་ད་དེ་ནང་ལུ་ང་བཅས་ཆ་ཁྱབ་ཀྱི་ཁ་ཐུག་ལས་འབད་དེ་འབད་རུང་བདེ་ཏོག་ཅིག་དང་ཧམ་པ་གཉིས། ལགས། རྒུད་འཐུས་སྤྲོད་ནི་འདི་ས་ཚབ་ཕར་དང་ཚུར་འབད་ནི་འདི་ཏེ་ཨ་ནི་འདི་ཚུ་གི་ཐད་བཟུམ་ལུ་ང་བཅས་དེ་སྦེ་ར་ཞུ་དོ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མཇུག་ཅིག་ངེའི་ཁ་ཐུག་ལས་གོ་སྐབས་ག་ཅི་ཞུ་ནི་སྨོ་ཟེར་བ་ཅིན་དེ་ཚེ་ཚོགས་ཁང་ནང་མི་རྗེ་ཁྱོད་ར་གིས་དེ་སྦེ་ར་ཞུ་དེས་པ་ལགས། ཕྱི་ཟ་ས་ལས་ཧབ་དགོ་ཟེར། འབྲུག་གློག་མེ་ལས་འཛིན་དང་འབྲེལ་བའི་གི་དྲི་བ་ཡང་མི་རྗེ་ལུ་ཞུ་དགོཔ་ཐོན་སོང་ལགས། ཧེ་མ་མང་ཤོས་ཞུ་འབད་ནི་དེ་གིས་ད་རེས་འཛིན་སྐྱོང་དང་འབྲེལ་བའི་གི་དྲི་བ་ཡང་མི་རྗེ་སླ་བསྲེ་དགོ་ས་ས་ཅིག་སྦེ་ཡར་སོང་ཡི་ཟེར། ད་ལས་རིམ་འདི་གི་བཅུད་འདི་རེ་བ་ཧིང་སངས་ས་ཅིག་ང་རའི་ཁ་ཐུག་ལས་ག་ཅི་ཡོད་སྨོ་ཟེར་བ་ཅིན་སྟབས་མ་བདེཝ་ཡོད་ཟེར་མི་འདི་མི་རྗེ་གིས་ག་དེམ་ཅིག་མཁྱེན་པས་ལགས། དེ་ནང་དོན་ནི་ལས་མི་སེར་ལུ་འདི་གི་བརྡབ་གསིག་ཡོད་ཟེར་མི་འདི་སྤྱི་ཚོགས་ཀྱི་འཐུས་མི་མི་སེར་གྱི་སྐུ་ཚབ་ཅིག་འབདཝ་ལས་བརྟེན་ཏེ་གིས་སྦེ་འོངམ་ཐག་ཆོད་ར་ཨིན་ཟེར། ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཚུ་ད་ཧེ་མ་རང་ཡང་འདི་ནང་ལུ་ཕྱག་ལཱ་གནང་གནང་བའི་གི་ཤུལ་འདི་ཚུ་ལོག་སྟེ་སྦེ་རྒྱབ་ལོག་གཟིགས། ད་རེས་དཀའ་ངལ་འདི་རང་དང་གདོང་ཐུག་རྐྱབ་འབདཝ་ད་ལུ་ནཱ་ལས་ཕར་དཀའ་ངལ་འདི་སེལ་ཏེ་གིས་སྦེ་ད་རེས་མི་སེར་བྱེ་སྐྱེལ་ཤོར་མི་ཚུ་ལུ་ང་བཅས་ཀྱི་ཁ་ཐུག་ལས་སྐྱིད་སྡུག་ཅིག་འདི་གཟིགས་ར་གཟིགས་དགོ་ཟེར། གཟིགས་ཚུགསཔ་ཅིག་འོང་ར་འོང་ནི་མས་ཟེར་མི་གི་ཕོ་ཚོད་ཅིག་མི་རྗེ་གི་ཧིང་སངས་ས་ཅིག། ལགས་ལགས། ད་ཅི་འདི་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ང་བཅས་ར་ཕྱི་གསལ་ནང་གསལ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ད་ཨིན་ཟེར་སླབ་དགོ་མི་འདི་ད་ཐ་ན་ལུ་ནཱ་གི་ས་འདི་ཉོ་སྟེ་ད་དེ་ནང་ལུ་ཚུད་སོངམ་འདི་ད་ཁྱོད་ཀྱིས་ཐོབ་ནི་མས་ཟེར་ཧ་གོ་ཅི་དག་པ་ཅིག་གིས་རྒྱུག་རྐྱབ། ང་བཅས་ཐོབ་ཟེར་སླབ་ནི་ཡོདཔ་སྨོ། ད་ཨ་ནི་ཕྱི་གསལ་ནང་གསལ་རྐྱབ་ས་ཉོ་སྟེ་རོགས་སྟབས་མ་བདེཝ་ཡོད་མི་ཚུ་ལུ་ཏེ་ང་བཅས་ཀྱིས་ག་དེ་འབད་དེ་འབད་རུང་ཆ་རོགས་ཕུལ་དགོ། དེ་ཚུ་ལུ་ཏེ་ད་ང་བཅས་ཁ་ཐུག་ལས་འབད་དེ་འབད་རུང་མ་པ་ཏེ་ད་འགན་ཁུར་དམ་ཅིག་གིས་མི་སེར་དམངས་ཚོགས་པ་ལུ་ཏེ་ང་གིས་ཏེ་ཕྱག་ཞུ་ནི་གི་གོ་སྐབས་ཅིག་ལེན། གཉིས་པ་ལུ་ཏེ་ང་ར་བར་སྐོར་ཚོ་དྲུག་པའི་མི་སེར་གྱིས་རྒྱབ་སྐྱོར་གནང་། གསུམ་པ་ལུ་ད་རེས་ཏེ་དེ་ལས་གཞུང་ཞབས་དང་ང་བཅས་ར་གི་གཙོ་འཛིན་ཆ་དེ་ངེ་གི་འགན་ཁུར་འདི་ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ནང་བཙུགས་བཞགཔ་ད་ང་ཧེ་མ་འབད་འབད་གི་ལཱ་འཕྲོ་གུ་ལུ་འབད་ནི་ང་ལུ་གནམ་མེད་ས་མེད་བུང་ཁ་བདེ་ཏོག་ཏོ། ད་ཨ་ནི་ཚུ་གི་ཐད་དུ་སོངམ་ད་ང་ར་གིས་ཤེསཔ་ད་བཅོ་ཁ་རྐྱབ་ར་རྐྱབ་དགོ་ལགས། ཏེ་བཅོ་ཁ་རྐྱབ་དགོ་ཟེར་ཞུ་དགོ་མི་འདི་ད་ཅི་ཞུ་དོ་བཟུམ་སྦེ་ར་ཨིན། བཅོ་ཁ་རྐྱབ་ད་དོན་དག་གི་གཏིང་ཕུག་ག་དང་ཁ་སླབ་དགོཔ་སྨོ་ཟེར་བ་ཅིན་ཏི་རུ་དང་ཁ་སླབ་དགོ་སྨོ་ལགས། ད་ཏི་རུ་གི་ཐད་དུ་སོངམ་ད་འདི་ཏེ་ད་ཡང་ན་གློག་ཁྲལ་འདི་ཏེ་ཡར་ལས་མར་ལུ་དུ་ཐེར་འབུམ་22འདི་ཏེ་གློག་ཁྲལ་གུ་བཀལ་ཐབས་ཡོདཔ་ཅིག། ཡང་ན་གཞུང་ལས་ཏེ་ང་བཅས་ལུ་སབ་སི་ཌི་གནང་ཐབས་ཡོདཔ་ཅིག། ཏེ་ཨ་ནི་གཉིས་ལས་བརྒལ་ཏེ་མ་པ་གཞན་མིན་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་ནཱ་བྱོན་པ་གིས་མ་ཚད་མ་ཚད་གསལ་པོ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར། ད་ལས་རིམ་གཟིགས་མི་ཚུ་ལུ་གནས་ཚུལ་དང་འདྲཝ་ཅིག་སྦེ་ཞུ་དགོ་པས་ལགས། གྲོས་ཆོད་དང་ལེན་འདི་གུ་ད་རུང་ལོ་རྒྱུས་འདི་མཇུག་མ་བསྡུ་ཟེར་མི་སྡེ་དང་ལམ་སྲོལ་ལས་དོན་ཚོགས་ཆུང་ལུ་ཏེ་ཚོགས་ཁང་གིས་གནང་སྟེ་གིས་སྦེ་བསྐྱར་ཞིབ་ཅིག་འབད་ཡོད་ཤོང་། ད་རེས་གནམ་དགུན་གྱི་ཚོགས་བཞུགས་ནང་ཏེ་ལོག་སྟེ་ར་གསུང་གྲོས་བྱུང་ནི་ཨིན་པས་ཟེར། དེ་ནང་ལུ་བསྒྱུར་བཅོས་ཅིག་འོང་ཚུགས་པའི་གི་རེ་བ་ཡོད་པའི་གི་ཁར་ད་རེས་མི་རྗེ་བློན་པོ་ཁོ་ར་བཟུམ་ཅིག་འབད་རུང་བུང་ཁ་བདེ་ཟེར་བུང་ཁ་བདེ་མི་འདི་ཧེ་མ་ལས་དེ་ནང་ལུ་ཕྱག་ཞུ་ཞུ་བའི་གི་ཉམས་མྱོང་ཡོད་པའི་ཁར་ཏེ་མི་སེར་གྱི་དཀའ་ངལ་དང་སྟབས་མ་བདེཝ་ཚུ་ལེགས་ཤོམ་སྦེ་ར་མཁྱེན་ནི་དེ་གིས་ཨིན་པས་གསུངས་གནང་ཡི་ཟེར། ད་རེས་ཀྱི་ལས་རིམ་འདི་ཏེ་རླུང་ནང་མ་ཡལ་བ་ཞིནམ་ལས་འདི་དང་བསྟུན་བསྟུན་པའི་གི་གྲུབ་འབྲས་ཅིག་ཐོན་སྦེ་སྦེ་སང་ཕོད་དུས་ཚོད་ཨ་ནེམ་ཅིག་ཁར་མི་རྗེ་བློན་པོ་ཁྱོད་ར་ལུ་དགའ་བསུ་ཞུ་ནི་གི་གོ་སྐབས་ཅིག་བཀའ་དྲིན་བསྐྱང་དགོ་ཟེར། ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་དར་དཀར་ན་རྫོང་ཁག་སྒོ་བཞི་རྒེད་འོག་གི་རྒཔོ་དང་སྤུ་ན་ཁ་རྫོང་ཁག་བབ་རྒེད་འོག་སོབ་སོ་ཁ་གཡུས་འོག་ཁ་གཞིས་ཁ་གི་ཚོགས་པ་ཚེ་ལས་འདས་སོངམ་ལས་རྒཔོ་དང་ཚོགས་པའི་གོ་གནས་ས་སྟོང་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིནམ་ད་དུས་མིན་བཙག་འཐུའི་ཚོགས་རྒྱུན་འདི་སྤྱི་ཟླ་བདུན་པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་དར་དཀར་ན་རྫོང་ཁག་དང་སྤུ་ན་ཁ་རྫོང་ཁག་གཉིས་ཀྱི་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་པ་ཚ་གླིང་རྒེད་འོག་སྤང་ཐང་གཡུས་ཚན་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་7ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གིས་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་དང་འབྲེལ་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རླུང་རྟ་ཕུག་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་གསར་ཕོ་སྡེ་ཚན་81པའི་དོན་ལུ་ཕོ་སྐྱེས་275དང་དམག་གསར་མོ་ཤོག་ཐེངས་ལྔ་པའི་དོན་ལུ་ཨམ་སྲུ་75ཡོངས་བསྡོམས་ཀྱིས་350གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་སྔོན་འགྲོའི་བཙག་འཐུ་གི་དོན་ལུ་སྤྱི་ཟླ་དྲུག་པའི་སྤྱི་ཚེས་30ལས་སྤྱི་ཟླ་བདུན་པའི་སྤྱི་ཚེས་4གི་ནང་འཁོད་འབྲེལ་ཡོད་ས་གནས་ཁག་ཚུ་ནང་ལུ་ཉེན་སྲུང་ཉོགས་མེད་ལག་ཁྱེར་དང་མི་ཁུངས་ངོ་སྤྲོད་ལག་ཁྱེར་གྱི་གྲས་ཕམ་གཉིས་ཆ་རའི་མི་ཁུངས་ངོ་སྤྲོད་ལག་ཁྱེར་དང་ཕམ་དང་ལྟ་རྟོག་པའི་ངོས་ལེན་གཏན་འཁེལ་ཡི་གུ་སློབ་ཕྲུག་འབད་བ་ཅིན་སྐུགས་ཚད་དང་སློབ་གྲྭའི་ཉོགས་མེད་ལག་ཁྱེར་དེ་ལས་ལཱ་གཡོག་དང་དགེ་སློང་ནང་ཨིན་པ་ཅིན་འབྲེལ་ཡོད་ལས་སྡེ་དང་གཞུང་གྲྭ་ཚང་ལས་ཉོགས་མེད་ལག་ཁྱེར་དང་གཞན་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐོ་བཀོད་འབད་གནང་ཟེར་ཨིན་མས། དེ་གི་དོན་ལུ་འབྲུག་མི་སྐྱེས་ལོ་18ལས་25གི་བར་ན་འབད་བའི་ཁར་བུཚ་འབད་བ་ཅིན་གཟུགས་རིང་ཚད་ཕིཊ་5དང་ཨིན་ཅི་5ཡན་ཆད། བུམོ་འབད་བ་ཅིན་གཟུགས་རིང་ཚད་ཕིཊ་5སློབ་རིམ་12པའི་ཤེས་ཚད་དང་ལག་རྩལ་སྦྱོང་བརྡར་འབད་མི་དེ་ལས་གཟུགས་སྟོབས་སྒྲིང་སྒྲིང་ཡོད་མི་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འབྲེལ་ཡོད་ས་གནས་ཁག་གི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོན་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་ཌོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་བི་ཝའི་ཌི་ཌོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་ཨོ་ཊོ་མེ་ཊིག་ཨི་མར་ཇེན་སི་བྲེཀ་སིས་ཊེམ་གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་བླའིནཌ་སི་པོཊ་ཌི་ཊེཀ་ཤཱན་ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ། ཏེ་ཁོ་རེ་ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། བཟང་པོའི་ལུང་བསྟན་དང་། མི་སེར་ཡོངས་ཀྱི་ཁ་རྗེ་ལས་རྗེ་བཙུན་སྒྲོལ་མ་ངེས་སུ་གསུངས། སྡུག་པའི་དཀའ་ངལ་སེལ་ཐབས་ལུ། རྒྱལ་ཁབ་མཐའ་ཡས་ཞབས་ཀྱིས་བཅགས། རྒྱལ་ཡུམ་རྡོ་རྗེ་དབང་མོ་མཆོག། མུན་པ་སེལ་བའི་འོད་ཟེར་ཨིན། རྒྱལ་ཡུམ་རྡོ་རྗེ་དབང་མོ་མཆོག། མུན་པ་སེལ་བའི་འོད་ཟེར་ཨིན། གྲོང་གསེབ་མཐའ་ཡས་ཞབས་ཀྱིས་བཅགས། མི་སེར་ཡོངས་ཀྱི་དཀའ་ངལ་སེལ། སྡུག་པའི་གྲོང་གསེབ་མི་སེར་ལུ། བརྩེ་གདུང་ཅན་གྱི་གྲོགས་རམ་མཛད། ཐུགས་རྗེ་བྱམས་པ་གཞན་དང་ལྡན། སྡུག་པའི་མི་སེར་བློ་ལྡན་འབྲུག། ང་བཅས་འབྲུག་གི་མི་སེར་གྱིས། ནམ་ཡང་མི་བརྗེད་དགའ་ཚོར་ཡོད། ང་བཅས་འབྲུག་གི་མི་སེར་གྱིས། ནམ་ཡང་མི་བརྗེད་དགའ་ཚོར་ཡོད། སྡུག་པའི་འགྲོ་རམ་དར་ཁྱབ་ཅིག། ཤེས་རིག་ཡ་རབས་དར་ཁྱབ་ནི། བཟོ་རིག་མི་ཉམས་གོང་འཕེལ་སོང་། རྒྱལ་པོའི་ཐུགས་དོན་སྒྲུབ་ཐབས་དང་། དཀའ་ངལ་ཅན་གྱི་མི་སེར་ལུ། ཏཱ་ར་ཡ་ན་འགོ་བཙུགས་གནང་། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ང་བཅས་འབྲུག་ལུ་འབྱུང་བར་ཤོག། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ང་བཅས་འབྲུག་ལུ་འབྱུང་བར་ཤོག། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ང་བཅས་འབྲུག་ལུ་འབྱུང་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ཁབ་ནང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། རྒྱལ་སྲུང་ཡིག་ཚང་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་དང་མཉམ་འབྲེལ་འབད་དེ་རྒྱལ་སྲུང་རིག་རྩལ་ལས་རིམ་འདི་གཞུང་འབྲེལ་དུ་ད་རེས་འགོ་འབྱེད་འབད་ནུག། ལོ་ལྔའི་འཆར་གཞི་13པའི་ནང་སྤ་རོ་གི་རྫོང་ཁག་སྨན་ཁང་འདི་རྒྱ་སྐྱེད་སྦོམ་སྦེ་ར་འབད་ནི་ཨིན་མས། ད་གནས་ཚུལ་ཁ་གསལ། ད་རེས་ཏཱ་ར་ཡ་ན་གཞི་ཚོགས་ཀྱིས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཏེ་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་འདི་གཞི་བཙུགས་འབད་དེ་རྒྱལ་ཁབ་དང་མི་སེར་ལུ་ཕན་པའི་ཕྱག་ལཱ་ལེ་ཤ་མཛད་ཡོདཔ་ཨིན། ཏེ་ད་རེས་མི་དབང་རྒྱལ་ཡུམ་མཆོག་གིས་དབང་འདུས་ཕོ་བྲང་རུ་ཁ་ལུ་ཡོད་པའི་བྱང་ཆུབ་སེམས་ཀྱི་གླིང་གའི་ཨང་གནས་ཅན་གྱི་ས་ཁྲ་འདི་ཡང་སྒོ་འབྱེད་གནང་ནུག། མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་ལུ་ཀིརྟི་ཞུ་ནིའི་དོན་ལུ་བེ་རོ་ཙ་ན་རིན་པོ་ཆེ་གིས་དབང་འདུས་ཕོ་བྲང་རུ་ཁ་ལུ་ཡོད་པའི་སྐལ་ལྡན་གླིང་ག་འདི་གི་མིང་ཡང་བྱང་ཆུབ་སེམས་ཀྱི་གླིང་ག་ཟེར་བཏགས་གནང་ནུག། མ་གཞི་གླིང་ག་དགོ་པའི་ཞུ་བ་འདི་རུ་ཁ་གི་མི་སེར་ཚུ་གིས་འབད་ཡོད་རུང་ཏཱ་ར་ཡ་ན་གཞི་ཚོགས་ཀྱིས་འཕྲུལ་རིག་གི་ལཱ་དང་མ་དངུལ་བསྡུ་ནི་ནང་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་རབས་ཆད་ནིའི་ཉེན་ཁ་ཡོད་མི་ཨོ་ལ་ཚལ་གྱི་རིགས་ས་གནས་འདི་ཁར་འབྲུག་པའི་མེ་ཏོག་ཟེར་སླབ་དོ་ཡོད་མི་འདི་གླིང་ག་འདི་ནང་ཉམས་སྲུང་འབད་ནི་ཨིན་མས། ཧེ་མའི་ལོ་ཁལ་ལྷགཔ་ཅིག་གི་རིང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་ཁྲིད་མཛད་དེ་ཏཱ་ར་ཡ་ན་གཞི་ཚོགས་ཀྱིས་རྒྱལ་ཁབ་ནང་གྲོང་གསེབ་ཀྱི་མི་སེར་འབུམ་གསུམ་ལྷགཔ་ཅིག་ལུ་འཚོ་བའི་གནས་ཚད་ཡར་དྲག་གཏང་ནི་ལུ་ཆ་རོགས་འབད་ནུག། ཏེ་ད་རེས་མི་དབང་རྒྱལ་ཡུམ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁག་ལས་མི་སེར་ཚུ་གིས་མི་དབང་རྒྱལ་ཡུམ་མཆོག་ལུ་བཀའ་དྲིན་དགའ་ཚོར་ཚུ་ཕུལ་ཡོདཔ་ཨིན། My gratitude and the greatest gratitude is to His Majesty, His Majesty Jigme Singye Wangchuck. He is certainly like no other leader on this planet. He has always done what is right, what is good for Bhutan. Tarayana School Clubs, I have a message to share with you today. ད་རུང་བེ་རོ་ཙ་ན་རིན་པོ་ཆེ་གིས་ཏཱ་ར་ཡ་ན་གི་ཚོགས་ཐེངས་ཚུ་ལུ་མི་དབང་རྒྱལ་ཡུམ་མཆོག་གིས་མཛད་བྱ་བཟངམ་ཚུ་གི་སྐོར་ལས་གསུངས་ཡོད་མི་བརྙན་ཐུང་འདི་ཡང་སྒོ་འབྱེད་གནང་ནུག། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་1995ལས་2008ཚུན་རང་བཞིན་སླར་འབྱུང་ཐོན་སྐྱེད་ལས་སྡེ་གི་སྐྱབས་འཛིན་སྦེ་བཞུགས་གནང་ཡོད་མི་ལུ་སོ་ནམ་དང་སྒོ་ནོར་ལྷན་ཁག་གིས་སྐུ་གསུང་ཐུགས་ཀྱི་མཎྜལ་ཕུལ་ཡོདཔ་ཨིན། ད་རུང་Seat of Hope, A Tribute to Her Majesty རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག The Royal Patron of the R&R Sector ཟེར་མི་མངོན་གསལ་གློག་བརྙན་ཅིག་ཡང་ད་རེས་འཁྲུངས་སྐར་དུས་སྟོན་དང་འབྲེལ་གཞུང་འབྲེལ་དུ་སྒོ་འབྱེད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་ཡུ་ཨེསི་ལུ་ཡོད་པའི་ཀ་རུ་ཎ་གཞི་ཚོགས་ཀྱིས་ཏཱ་ར་ཡ་ན་གཞི་ཚོགས་ལུ་ཡུ་ཨེསི་ཌོ་ལར་ས་ཡ་1གྲོགས་རམ་མ་དངུལ་སྦེ་གནང་ཡི། ཏེ་མ་དངུལ་འདི་ཡང་འབྲུག་ལུ་ཉེན་ཁ་ཆེ་བའི་མི་སྡེ་ཚུ་ནང་ནང་འཁོད་ལས་ཐོན་པའི་རྒྱུ་ཆ་ཚུ་ལག་ལེན་འཐབ་སྟེ་ཏེ་རྐྱེན་ངན་གྱིས་གནོད་མ་ཚུགས་པའི་ཁྱིམ་ཚུ་རྐྱབ་ནིའི་དོན་ལུ་ཨིན་མས། ད་རུང་མི་སྡེ་གཞི་བཞག་གི་བཟོ་སྐྲུན་གྱི་ཐབས་ལམ་ཅིག་བཟོ་ནི་ཨིན་མས། ཏེ་ལས་འགུལ་དང་འབྲེལ་ཀ་རུ་ཎ་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་སྤ་རོ་དང་མོང་སྒར་ལུ་ཏེ་དངུལ་ཀྲམ་ས་ཡ་4གནས་པའི་དཔེ་སྟོན་གྱི་ཁྱིམ་གཉིས་དུས་ཅི་སྤྱི་ཟླ་12པའི་ནང་ལུ་གྲུབ་ནི་སྦེ་ཡོདཔ་ཨིན་མས། ཀྲོང་གསར་རྫོང་ཁག་གླང་ཐེལ་རྒེད་འོག་ནང་མོན་པའི་མི་སྡེ་ཚུ་གིས་ཏེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་འདི་ཤིང་འབྲས་ཀྱི་ལྕངམ་ཚུ་བཙུགས་ཏེ་བརྩི་སྲུང་ཞུ་ནུག། ཏེ་མོན་པའི་མི་སྡེ་འདི་ཏཱ་ར་ཡ་ན་གཞི་ཚོགས་ལས་རྒྱབ་སྐྱོར་ཐོབ་མི་གི་མི་སྡེ་ཅིག་ཨིན་མས། ད་རུང་འཁྲུངས་སྐར་དུས་སྟོན་དང་འབྲེལ་ཏེ་མི་སེར་ཚུ་གིས་དཀར་མེ་ཕུལ་རང་ལུགས་མོན་པའི་གི་ཞབས་ཁྲ་ཚུ་ཡང་རྐྱབ་ཡོདཔ་ཨིན་མས། མི་སེར་ཚུ་གིས་སླབ་མི་ནང་སྤྱི་ལོ་2002ལུ་མི་དབང་རྒྱལ་ཡུམ་མཆོག་ཏེ་ཁོང་གི་གཡུས་ཁ་ལུ་ཞབས་ཀྱིས་བཅགས་གནང་ཞིནམ་ལས་ཚུར་ཁྱིམ་དང་སློབ་གྲྭ་སྨན་ཁང་ཚུ་རྐྱབ་གནང་སྟེ་ཏེ་ཧེ་མ་མི་སྡེ་འདི་ཉམ་ཆུང་སྦེ་ཡོད་མི་འདི་ཡར་རྒྱས་བཏང་ཚུགས་ཅི་ཟེར་ཨིན་མས། རྒྱལ་སྲུང་ཡིག་ཚང་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་སྦེ་རྒྱལ་སྲུང་རིག་རྩལ་ལས་རིམ་འདི་གཞུང་འབྲེལ་དུ་ད་རེས་སྒོ་འབྱེད་འབད་ནུག། ཏེ་ལས་རིམ་འདི་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་ན་གཞོན་ཚུ་གི་རྒྱུད་ལུ་རིག་རྩལ་གོང་འཕེལ་གཏང་ནི་གི་ཐུགས་ཀྱི་དགོངས་བཞེད་འདི་སྒྲུབ་ནི་གི་དོན་ལུ་ཁག་ཆེ་བའི་ལས་རིམ་ཅིག་ཨིན་མས། ད་རེས་རྒྱལ་སྲུང་རིག་རྩལ་ལས་རིམ་སྒོ་འབྱེད་དང་འབྲེལ་སྤྱི་ལོ་2024 གི་ཤོ་ཐེངས་ནང་ལས་རྒྱལ་སྲུངཔ་ཕོ་རྒྱས་313 དང་ཨམ་སྲུ་175 སྦེ་བསྡོམས་ཀྱིས་རྒྱལ་སྲུངཔ་488 ཀྱིས་གྲལ་ཁར་གཏོགས་མི་སྦེ་ཐོ་བཀོད་འབད་ནུག། ཏེ་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་གིས་རིག་རྩལ་ཁག་མ་འདྲཝ་གློག་མེ་དང་ཆུ་དུང་གི་ལཱ་ཤིང་བཟོ་དང་ལྕགས་འཐུ་ནི་ཉིན་དྲོད་ཀྱི་འཕྲུལ་རིག་དང་རོ་བོ་ཊིཀསི་འཕྲུལ་རིག་གི་པར་སྐྲུན་དང་རྡོ་བཟོ་དེ་ལས་རང་ལུགས་ཀྱི་སྒྱུ་རྩལ་ཚུ་བརྩིས་ཏེ་བསྡོམས་ཀྱིས་རིག་རྩལ་ཁག་15 གི་སྦྱོང་བརྡར་ཚུ་བྱིན་ནི་ཨིན་མས། ད་རེས་སི་ཀི་ལིང་འབད་བ་ཅིན་འདི་ད་ང་བཅས་ཇི་ཨེམ་སི་གི་དོན་ལུ་ཨོ་པོར་ཅུ་ནི་ཊི་ལེགས་ཤོམ་མེད་ཟེར་སླབ་ཅི་པ། ད་ཨ་པ་ནཱ་ཏེ་སི་ཀི་ལིང་འབད་བ་ཅིན་འདི་ད་ཨ་ཙི་ང་བཅས་སི་ཀིལ་ཐོབ་སྦེ་ཏེ་ང་བཅས་ནི་ཡར་ཕིའུ་ཅར་ནང་ང་བཅས་ལཱ་འབད་དགོ་འབད་དགོ་པས། ང་བཅས་ཕིའུ་ཅར་གྱི་སྐོར་ལུ་མནོ་བསམ་བཏང་སྦེ་སི་ཀིལ་འབད་དགོ་པས་མེན་ན། ང་འདི་ཨ་ནི་བཟུམ་འདི་ཊེ་ནིང་ཨ་ནི་བཟུམ་ག་བཟུམ་ཐོན་རུང་ལགས་ང་འདི་ཨ་ནི་འབད་དགོ་མནོ་མི་ལགས། གནམ་མེད་ས་མེད་ནང་ལས་ནང་ན་ལས་སང་ལངས་ཏེ་འོང་པས་ལགས། ཨ་ནི་བཟུམ་འདི་ཊེ་ནིང་འབདཝ་ད་ལུ་ཏེ་ག་བཟུམ་ཐོན་རུང་ར་ང་འདི་རྒྱབ་ཤུམ་རྐྱབ་ཟེར་ཨིན་མས་ལགས། ཨི་ལེག་ཊིག་ནང་འབད་ནི་ཟེར་ཐག་བཅད་སྦེ་འོང་ཡི་ལགས། ཕར་ལས་གཡུས་ཁ་ལས་ཏེ་གཡུས་ཁར་ཡང་ཨ་ནི་བཟུམ་འབད་ནི་གི་ལཱ་ལེ་ཤ་འདུག་ལགས། ཏེ་ང་ཡང་ཨ་ནི་བཟུམ་འབད་ནི་ཟེར་སླབ་སྦེ་ཐག་བཅད་སྦེ་ང་ར་ནཱ་འོང་ཡི་ལགས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་རིག་རྩལ་སྦྱོང་བརྡར་འབད་མི་ཚུ་གི་གྲུབ་འབྲས་དབྱེ་ཞིབ་འབད་དེ་ངོ་སྦྱོར་གནང་ནི་ཨིན་མས། ཏེ་ལས་རིམ་ལས་མཐར་འཁྱོལ་མི་ཚུ་ལུ་NC2ཟེར་མི་རྒྱལ་ཡོངས་ཀྱི་ལག་ཁྱེར་འདི་ཐོབ་ནི་ཨིན་མས། ད་རུང་རྒྱལ་སྲུངཔ་ཚུ་གི་དང་འདོད་དང་ལྕོགས་གྲུབ་དང་བསྟུན་སྤེལ་ཁང་འདི་ནང་ར་གཙུག་ལག་འོག་མའི་ཤེས་ཚད་ཀྱི་སྦྱོང་བརྡར་ཡང་འབད་ཚུགས་ཟེར་བཤད་ཅི། དེ་དང་གཅིག་ཁར་རྒྱལ་སྲུངཔ་ཚུ་ལུ་སྦྱོང་བརྡར་གྱི་གོ་སྐབས་མང་སུ་བྱིན་ནིའི་དོན་ལུ་རྒྱལ་སྲུང་ཡིག་ཚང་ལྟེ་བ་གིས་བདེ་སྲུང་རིག་རྩལ་ལས་རིམ་དང་གཅིག་ཁར་ཡང་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ལས་རིམ་འདི་ལས་བརྟེན་རྒྱལ་སྲུངཔ་ཚུ་རྒྱལ་ཁབ་ལུ་ཕྱག་ཞུ་ནིའི་དོན་ལུ་ལྕོགས་གྲུབ་ཡོདཔ་སྦེ་བཟོ་བ་གིས་མ་ཚད་དགེ་ལེགས་ཕུག་དྲན་ཤེས་ཁྲོམ་དང་གཞན་མི་དཔལ་འབྱོར་གྱི་ལས་རིམ་ཚུ་ནང་གོ་སྐབས་ཐོབ་སྦེ་བཟོ་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་མང་ཞབས་ཏོག་ཡར་དྲག་གཏང་ཐབས་ལུ་བློན་ཆེན་ཡིག་ཚང་གིས་ད་རེས་གཅིག་བསྡོམས་ཞབས་ཏོག་ལྟེ་བ་དང་ཏེ་མི་མང་ཞབས་ཏོག་འབྲེལ་གཏོགས་ལྟེ་བ་ཚུ་སྒོ་འབྱེད་འབད་ཡོདཔ་ཨིན། ཏེ་ལྟེ་བ་དེ་ཚུ་ཡང་མི་མང་ལུ་ཞབས་ཏོག་ཚུ་ས་གོ་གཅིག་ནང་ལས་མི་སེར་ཚུ་གཙོ་རིམ་བཟུང་སྟེ་ངོས་ལེན་དང་འཇོན་ཐབས་ཡོདཔ་དེ་ལས་མགྱོགས་དྲགས་སྦེ་བྱིན་ཚུགསཔ་སྦེ་བཟོ་ནི་གི་དོན་ལུ་ཨིན་མས། ཞབས་ཏོག་ཆ་མཉམ་ས་གོ་གཅིག་ནང་ལས་ཐོབ་ཚུགས་པའི་ལྟེ་བ་འདི་ཚུ་ཡང་མི་མང་གི་ཞབས་ཏོག་རྣམ་པ་སྣ་ཚོགས་སྦེ་ཡོད་མི་ཚུ་སྟབས་བདེ་ཏོག་ཏོ་བཟོ་སྟེ་དུས་ཚོད་གང་མ་འགོར་བར་བྱིན་ཚུགས་པའི་ཐབས་སྦེ་བཟོ་བཀོད་འབད་ནུག། མི་སེར་འདི་ཚུ་ལུ་ད་གཞུང་གི་ཞབས་ཏོག་ག་ཅི་གི་ཐད་ལས་འབད་རུང་ཏེ་ད་ཡིག་ཚང་ཕར་གཅིག་འགྱོ་ལམ་ཐག་དེ་ལས་གཉིས་ནང་འགྱོ་གསུམ་ནང་འགྱོ་ཏེ་ཡིག་ཚང་ཁག་འདྲཝ་མ་འདྲཝ་ལེ་ཤ་ནང་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་མི་སེར་ལུ་གནམ་མེད་ས་མེད་དཀའ་ངལ་འདུག་པ་ལགས། ང་བཅས་ཀྱིས་སོ་སོ་ཐབས་ལམ་སྒྲིག་སྟེ་གི་སྦེ་གལ་སྲིད་ག་དེམ་ཅིག་སྦེ་མི་སེར་ནཱ་བྱོན་པ་ཅིན་ཏེ་ང་བཅས་ཁ་ཐུག་ལས་ཞབས་ཏོག་འདི་ཚུ་ཏེ་ང་བཅས་ཀྱིས་ཏེ་གྲོགས་རམ་འབད་དེ་གི་ཕུལ་ནི། གཅིག་བསྡོམས་ཞབས་ཏོག་ལྟེ་བ་འདི་གིས་མི་ཚུ་ཡིག་ཚང་ཁག་ལེ་ཤ་ནང་འགྱོ་མ་དགོ་པར་ཡིག་ཚང་ཁག་གི་ཞབས་ཏོག་ཚུ་ག་ར་ལྟེ་བ་འདི་ནང་ལས་བྱིན་ནི་ཨིན་མས། དེ་བཟུམ་སྦེ་མི་མང་ཞབས་ཏོག་འབྲེལ་གཏོགས་ལྟེ་བ་འདི་གིས་རིན་མ་ཕོག་པའི་བརྒྱུད་འཕྲིན་ཨང་1199ལག་ལེན་འཐབ་སྟེ་རྒྱལ་ཁབ་མཐའ་དབུས་མེད་པར་མི་མང་ཞབས་ཏོག་གི་ཕན་ལམ་དང་བརྡ་དོན་ལྟེ་བ་སྦེ་ལཱ་འབད་ནི་ཨིན་མས། ད་རེས་ཞབས་ཏོག་འགོ་བཙུགསཔ་དང་བསྟུན་སྤྱིར་བཏང་ལུ་དགོས་མཁོ་མང་སུ་ཡོད་མི་ཞབས་ཏོག་ཚུ་ལུ་གཙོ་བོ་བཏོན་ནི་ཨིན་མས། ཏེ་ད་རེས་ལས་སྡེ་49ལས་ཞབས་ཏོག་56ཐོབ་ཚུགས་ནི་ཨིནམ་ད་དེ་ཚུ་ཡང་ཞི་བའི་མི་རྩིས་ཐོ་བཀོད་དང་ཚོང་འབྲེལ་དང་སྐྱེལ་འདྲེན་གྱི་ཆོག་ཐམ་དེ་བཟུམ་སྦེ་ནགས་ཚལ་དང་འབྲེལ་བའི་ཞབས་ཏོག་ཚུ་ཨིན་མས། ལྟེ་བ་འདི་ནང་ཡོད་མི་ཞབས་ཏོག་ཚུ་རྒྱ་སྐྱེད་བཏང་ཞིནམ་ལས་རྫོང་ཁག་དང་རྒེད་འོག་དེ་ལས་མི་སྡེའི་བརྡ་དོན་ལྟེ་བ་ཆ་མཉམ་ནང་བྱིན་ནིའི་འཆར་གཞི་འདུག། G2Cཟེར་སླབ་རུང་ད་ལྟོ་ཨོན་ལའིན་ང་བཅས་1199གི་ཀོན་ཊེཀཊ་སེན་ཊར་གྱི་ལག་ལེན་འཐབ་མི་འདི་ར་འབད་དོ་བ་ལགས། ཏེ་ད་ཨིན་ཊི་གི་རེ་ཊེཌ་སར་བིསི་སེན་ཊར་ཟེར་མི་འདི་it is another platform ཨིན་ལགས། ཨལ་ཊར་ནེཊ་པི་ལེཊ་ཕོམ་ཅིག་ཨ་ནི་འབད་དོ་བ་ལགས། ད་ཨ་ནི་འབདཝ་ད་ལུ་ང་བཅས་ཨིན་ཊི་གི་རེ་ཊེཌ་སར་བིསི་སེན་ཊར་ནང་ལུ་འདི་ད་མི་ཝོཀ་ཨིན་གེསཊ་འདི་ཚུ་ལུ་ང་བཅས་ཀྱིས་ཞབས་ཏོག་ཕུལ་ནི་གི་ཟེར་སྒྲིག་སྟེ་ཡོད་ཟེར་ཞུ་ནི་ལགས། ལས་རིམ་འདི་ལོ་ལྔའི་འཆར་གཞི་13པའི་ནང་མི་མང་ཞབས་ཏོག་ཡར་དྲག་ལུ་གཙོ་རིམ་བཟུང་མི་གི་ཆ་ཤས་ཅིག་ཨིན་མས། ཏེ་ལས་འགུལ་འདི་ལུ་མ་དངུལ་རྒྱབ་སྐྱོར་འདི་རྒྱ་གར་གཞུང་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་རྒྱལ་ཁབ་ནང་སློབ་གྲྭ་ལྟེ་བ་མེན་མི་སློབ་གྲྭ་ཚུ་གི་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་ནིའི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་དྲུག་བགོ་བཀྲམ་འབད་ཡོདཔ་སྦེ་ཞུ་ཡི། ཏེ་མ་དངུལ་ཚུ་ཡང་སྤྱི་དོན་ཁང་དང་གསང་སྤྱོད་ཁང་དེ་ལས་སློབ་དཔོན་ཚུ་གི་སྡོད་ཁྱིམ་དང་ཆབ་གསང་ཚུ་བརྩིས་ཏེ་ཏེ་གཞན་མི་མཐུན་རྐྱེན་ཚུ་རྐྱབ་ནི་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུའི་སྐབས་བདེ་བ་ཐང་སྒོམ་དར་གྱི་འཐུས་མི་གིས་སློབ་གྲྭ་ལྟེ་བ་དང་གཞན་མི་སློབ་གྲྭ་ཚུ་གི་བར་ན་མཐུན་རྐྱེན་ཚུ་ཤོང་མཉམ་སྦེ་ཏེ་བགོ་བཀྲམ་མ་འབད་བའི་གི་ཚ་གྱང་ཞུ་མི་ལུ་བློན་པོ་གིས་འབད་བ་ཅིན་ཏེ་སློབ་གྲྭ་ལྟེ་བ་ཨིན་རུང་མེན་རུང་ཏེ་ག་ར་ལུ་རྒྱབ་སྐྱོར་འོང་ཟེར་ཞུ་ཡི། སློབ་གྲྭ་ལྟེ་བ་ནང་ཚུད་དེ་འབད་རུང་ཏེ་སློབ་གྲྭ་ལྟེ་བ་ནང་མ་ཚུད་དེ་འབད་དེ་འབད་རུང་ཏེ་འགན་ཁུར་འདི་ང་བཅས་སློབ་གྲྭ་ག་ར་དང་སློབ་ཕྲུག་འདི་ཚུ་དང་སློབ་དཔོན་འདི་ཚུ་ག་ར་ལུ་ང་བཅས་ཀྱིས་མཐུན་རྐྱེན་མ་བཏུབ་བཏུབ་སྦེ་བྱིན་ནི་འདི་འགན་ཁུར་འདི་ང་བཅས་ཤེས་རིག་ལྷན་ཁག་ལུ་ཡོད་ནི་འདི་གིས་ང་བཅས་ལྷན་ཁག་གི་ཧོངས་ལས་ཏེ་ང་བཅས་ཀྱིས་common minimum facilityགི་གནས་ཚད་སི་ཊེན་ཌརཌ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་སློབ་གྲྭ་562ཡོད་མི་ནང་ག་ར་ལུ་མཐུན་རྐྱེན་འདི་common minimum facilityདང་འཁྲིལ་ཏེ་གནང་ནི་སྦེ་ཨིན་ཟེར་ཞུ་ནི་ལགས། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་སློབ་དཔོན་ཚུ་གིས་གནས་སོ་དང་འབྲེལ་བའི་དཀའ་ངལ་ཐོན་དོ་ཡོད་མི་ཚུ་སེལ་ནི་གི་དོན་ལས་ཏེ་ལྷན་ཁག་གིས་གནད་དོན་འདི་གསུང་གྲོས་གནང་ནི་གི་དོན་ལས་དུས་ཅི་ར་སྤྱི་ཚོགས་ནང་ཕུལ་འོང་ཟེར་ཨིན་མས། དེ་ཡང་ངང་ལམ་གྱི་འཐུས་མི་གིས་ད་རེས་རྒྱལ་ཡོངས་ཚོགས་འདུ་ནང་སློབ་དཔོན་ཚུ་ལུ་གནས་སོ་དང་འབྲེལ་བའི་ལམ་ལུགས་ཀྱི་ཐད་ཁར་དྲང་བདེན་ག་དེ་སྦེ་ར་ཡོད་ག་ཟེར་བའི་གི་དྲི་བ་ཞུ་མི་གི་ལན་སྦེ་ཞུ་ཡོདཔ་ཨིན། ཏེ་འཐུས་མི་གིས་ཞུ་མི་ནང་གྲོང་གསེབ་སློབ་གྲྭ་གི་སློབ་དཔོན་ལེ་ཤ་ཅིག་ར་ཏེ་དུས་ཡུན་ལོ་གསུམ་ཨིན་ཅི་མིན་ཅི་སྡོད་དགོ་མི་འདི་ཚང་སྟེ་འབད་རུང་གནས་སོ་མ་ཐོབ་པས་ཟེར་ཞུ་ཡི། ཁྲོམ་དང་ང་བཅས་ནཱ་མཐའ་འཁོར་གྱི་གྲོང་གསེབ་ལས་ཕར་བཞུགས་མི་སློབ་དཔོན་འདི་ཚུ་གིས་ད་ཁོང་གནས་སོར་འགྱོཝ་ད་ཁོང་ར་གི་གནས་སོར་འགྱོ་ནི་གི་དུས་ཚོད་རན་ཏེ་འབད་རུང་ཁོང་ར་གོ་སྐབས་མི་ཐོབ་པས་ཟེར་འདི་བདེན་མས་ཟེར་ཞུ་ནི་ལགས། མཐའ་འཁོར་གྱི་སློབ་གྲྭ་ལས་ཕར་འགྱོཝ་ད་སློབ་དཔོན་འདི་ཚུ་གིས་གནམ་མེད་ས་མེད་སྤྲོ་བ་བསྐྱེད་ནི་མིན་ནུག་ཟེར། དེ་འབདཝ་ལས་བརྟེན་ང་བཅས་སློབ་དཔོན་འདི་ཚུ་གནས་སོར་བཏངམ་ད་ཡང་ད་ནི་ཏིག་སྦེ་འགྱོ་དགོཔ་ག་འདུག་ག་ཨ་ནི་འདི་ཚུ་གི་ལུ་ཙམ་ཅིག་ང་བཅས་ཀྱིས་བལྟ་དོ་ཟེར་ཞུ་ནི། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནད་ཕོག་མི་གི་གྱངས་ཁ་མར་ཕབ་འབད་དེ་སྨན་བཅོས་ཀྱི་ཞབས་ཏོག་ཚུ་མགྱོགས་སུ་སྦེ་ཐོབ་ཚུགས་ནི་གི་དོན་ལས་ཏེ་ད་རུང་ར་ཁྲོམ་སྡེ་གསོ་བའི་ལྟེ་བ་གཉིས་རྐྱབ་ནི་ཨིན་མས། ཏེ་ད་རེས་ཐིམ་ཕུག་ལུ་གསོ་བའི་ལྟེ་བ་བཞི་ཡོདཔ་ཨིན། དེ་ཡང་ད་རེས་རྒྱལ་ཡོངས་ཚོགས་འདུ་གི་དྲི་བཀོད་ལས་རིམ་གྱི་སྐབས་ལུ་གསོ་བའི་བློན་པོ་གིས་ཞུ་ཡོདཔ་ཨིན། ཏེ་ད་རུང་བློན་པོ་གིས་ཞུ་མི་ནང་ལྷན་ཁག་གིས་ཐིམ་ཕུག་ཁྲོམ་ཁར་ཡོད་པའི་སྒེར་གྱི་ཁྱིམ་ཚུ་གསོ་བའི་ལྟེ་བ་སྦེ་ལག་ལེན་འཐབ་ནི་གི་དོན་ལུ་ལཱ་ཁག་ལེན་འོང་ཟེར་ཨིན་མས། ཁྲོམ་སྡེ་ཡན་ལག་སྨན་ཁང་བཞི་ཡོད་པས་ལགས། ཏེ་ཨ་ནི་གི་འདི་ད་ལྟོ་འབད་བ་ཅིན་ཏེ་ཁོང་གི་ལཱ་འགན་ངོ་མ་འདི་ནད་གཞི་བཀག་ནི་གུ་ཨིན། ད་ཨ་ནི་སྨན་ཁང་སྦེ་ཕིལ་ཊར་ཀི་ལི་ནིཀ་སྦེ་བཟོ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ད་ཨ་ནི་ཁྲོམ་སྡེ་གི་ཕིལ་ཊར་ཀི་ལི་ནིཀ་བཞི་འདི་གུ་ལུ་གཉིས་ཐེབས་ནོར་འཛིན་ལམ་ལུགས་སྦེ་ཏེ་སྒེར་གྱི་ཁྱིམ་ཐོན་ཞིནམ་ལས་བཏུབ་སྟེ་སྦེ་ཏེ་ཨ་ནི་དྲུག་དེ་ཅིག་བཏུབ་ཞིནམ་ལས་ནདཔ་འདི་ཚུ་ཏེ་ད་རུང་རེ་ཕར་རལ་སྦེ་བཏང་མ་ཤེས། དེ་མེན་པ་ཅིན་ཐིམ་ཕུག་གི་ནདཔ་འདི་ཚུ་འཇིགས་མེད་རྡོ་རྗེ་དབང་ཕྱུག་ནང་འོང་མི་དགོཔ་སྦེ་ད་ཨ་ནི་གི་ལམ་ལུགས་ཅིག་འགོ་བཙུགས་དོ་ཟེར་ཞུ་ནི། ལོ་ལྔའི་འཆར་གཞི་13པའི་ནང་སྤ་རོ་གི་རྫོང་ཁག་སྨན་ཁང་འདི་རྒྱ་སྐྱེད་སྦོམ་སྦེ་ར་འབད་ནི་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་ལམ་གོང་དབང་ཆ་གི་འཐུས་མི་གིས་དྲི་བ་ཞུ་མི་ལུ་གསོ་བའི་བློན་པོ་གིས་ཏེ་སྨན་ཁང་དེ་གི་གཞི་རྟེན་མཁོ་ཆས་ཚུ་དགོས་མཁོ་དང་བསྟུན་རྒྱ་སྐྱེད་དང་ཡར་རྒྱས་གཏང་ནི་གི་ལས་རིམ་ཚུ་སྒྲིག་དོ་ཟེར་ཞུ་ཡི། ཏེ་ལོ་ལྟར་བཞིན་དུ་སྤ་རོ་སྨན་ཁང་གིས་ནདཔ་འབུམ་གཉིས་ལྷགཔ་རེ་བལྟ་དོ་ཡོདཔ་ཨིན་མས། སྤ་རོ་སྨན་ཁང་འདི་སྤྱི་ལོ་1980ལུ་ཉལ་ཁྲི་10འབད་མི་སྨན་ཁང་ཅིག་སྦེ་གཞི་བཙུགས་འབད་ཡོདཔ་ད་ཤུལ་ལས་སྤྱི་ལོ་2003ལུ་ཉལ་ཁྲི་40འབད་མི་སྨན་ཁང་ལུ་རྒྱ་སྐྱེད་འབད་ཡོད་རུང་དེ་གི་ཤུལ་ལས་གཞི་རྟེན་མཁོ་ཆས་ཚུ་དེ་ཨིན་ཟེརཝ་ཅིག་གོང་འཕེལ་མ་འགྱོཝ་ཨིན་མས། སྤ་རོ་ལུ་ང་བཅས་ར་གཞུང་གི་སློབ་གྲྭ་ཁལ་གོ་ཆ་ཅིག་ལགས། དེ་བཟུམ་སྦེ་ཟ་ཁང་five star hotels དང་དེ་ཚུ་མང་རབས་ཅིག་ཡོད། དེ་ནང་དེ་ཉིད་ལས་སྤ་རོ་གི་ཏེ་ད་ཐོ་བཀོད་གྲུབ་པའི་གི་མི་སེར་འདི་35000དེ་ཅིག་མས། དེ་ནང་ལུ་floating population འདི་ཏེ་ད་50000དེ་ཅིག་ཡོད་འབདཝ་ད་ལུ་ད་ལྟོ་སྤ་རོ་སྨན་ཁང་གི་ཞབས་ཏོག་ཕུལ་མི་འདི་རྒྱལ་ཡོངས་ཀྱི་གནས་ཚད་ཁར་གྱི་ཏེ་ད་གསོ་བའི་ཞབས་ཏོག་ཕུལ་ཏེ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་ཞུ་མི་ནང་སྨན་ཁང་དེ་གིས་རྒྱལ་ཁབ་ནང་འཁོད་ཀྱི་མ་དོ་བར་རྒྱལ་སྤྱིའི་ལྟ་བཤལཔ་ཚུ་ལུ་ཡང་ཞབས་ཏོག་ཚུ་བྱིན་དོ་ཡོདཔ་ལས་སྨན་ཁང་དེ་རྒྱ་སྐྱེད་འབད་དེ་དེ་ཁར་གསོ་བའི་ཁྱད་ཆོས་ཚུ་བཙུགས་ད་པ་ཅིན་ཞབས་ཏོག་ཚུ་ཡར་དྲག་བཏང་ཚུགས་ནི་ཨིནམ་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡང་ནདཔ་བཙག་མ་ཚུགས་པའི་དཀའ་ངལ་སེལ་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་སྨན་ཁང་དེ་ནང་ལོ་རེ་ནང་ནདཔ་གསརཔ་101800ལྷགཔ་རེ་དང་སྨན་བཅོས་འཕྲོ་མཐུད་དེ་འབད་བར་འོང་མི་72000དེ་རེ་ལུ་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། གསོ་བའི་བློན་པོ་གིས་ཞུ་མི་ནང་གཞུང་གིས་རྒྱལ་ཁབ་ནང་ཕྱོགས་སྡེབ་ཀྱི་སྨན་ཁང་10རྐྱབ་ནི་སྦེ་ཁས་ལེན་འབད་མི་གི་གྲངས་སུ་གཅིག་སྤ་རོ་སྨན་ཁང་དེ་ཡོད་ཟེར་ཨིན་མས། ཏེ་སྨན་ཁང་རྒྱ་སྐྱེད་ཀྱི་མ་དངུལ་དེ་གསོ་བའི་ལྷན་ཁག་ལུ་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་གཉིས་བཞག་སྟེ་ཡོད་མི་ལས་བཏང་ནི་ཨིན་མས། གཞི་རྟེན་མཁོ་ཆས་ཀྱི་གསརཔ་ཅིག་རྐྱབ་སྟེ་དེ་ནང་ལུ་ད་ལྟོ་ཡོད་མི་གི་ཏེ་ནདཔ་ཕྱི་གི་ནདཔ་དེ་ཚུ་བལྟ་སྟེ་ཡར་ཨ་ནི་རྒྱ་སྐྱེད་འབད། ཏེ་དེ་ལས་ནང་འཁོད་ནང་གི་ནདཔ་འབད་རུང་ཨ་ཙི་ཙི་རྒྱ་སྐྱེད་འབད། ཏེ་དེ་ལས་ལེབ་ཀྱི་ཌའི་གོ་ནོ་སིས་དང་ཏེ་དེ་ལས་ང་བཅས་ར་གི་གཤག་བཅོས་ཀྱི་ཨོ་ཊི་དེ་ལས་ཌའི་ལི་སིས་ཨ་ནི་དེ་ཚུ་རྒྱ་སྐྱེད་འབད་ནི་སྦེ་དེ་སྦེ་ཐག་བཅད་ཅི་ཟེར་ཞུ་ནི། ད་རུང་བློན་པོ་གིས་ཞུ་མི་ནང་སྨན་ཁང་རྒྱ་སྐྱེད་འབད་ནིའི་དོན་ལུ་ས་ཆ་ཡང་ཐེབས་ལེན་ཏེ་ཡོད་ཟེར་ཨིན་མས། ཡོངས་བསྡོམས་ཀྱི་ས་འདི་ཏེ་ཨེ་ཀར་དྲུག་དང་ཚག་བརྒྱད་དེ་ཅིག་འདུག། ཨ་ནི་ཡོད་མི་ནང་ལས་ཏེ་ད་ལྟོ་ཨེ་ཀར་དྲུག་དང་ཚག་གཉིས་དེ་ཅིག་ཏེ་ལག་ལེན་འཐབ་སོང་ཞུ་ནི། དེ་ཚུ་ནང་ག་ར་ཁྱིམ་རྐྱབ་ཆ་མཉམ་གང་སོང་ནུག་ཟེར། ཌི་སི་མལ་57་དེ་ཅིག་ཏེ་གོ་མ་ཆོདཔ་མས་ལགས། གྱེས་པ་གུ་ལས་མར་ཨིན་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ཀྱིས་སྤ་རོ་རྫོང་ཁག་དང་ཁ་སླབ་སྟེ་སྦེ་ཏེ་ཡོདཔ་ཅིག་ཌི་སི་མལ་40དེ་ཅིག་དོ་རུང་ས་ཡང་གསརཔ་ལེན་ཏེ་སྦེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་སྤ་རོ་ལུ་སྡོད་མི་མི་སེར་ཚུ་ཡང་སྨན་ཁང་འདི་ནཱ་ཐད་ར་རྒྱ་སྐྱེད་འབད་རན་ཏེ་ཡོདཔ་ལས་ས་ལང་སྟེ་ར་སྒུག་དོ་ཡོདཔ་ཨིན་མས། ཏེ་ནི་ནང་དེ་ཉིད་ལས་སྨན་ཁང་གི་ཐད་ཁར་འདི་ཏེ་ཁྱིམ་གྱི་ཐད་ཁར་འདི་ཏེ་དེ་སྦེ་ཟེར་ཞུ་ནི་སྦེ་ཨིན་ལགས། ཏེ་ཁག་ཆེ་ཤོས་ད་དྲུང་འཚོ་མས་ལགས། དྲུང་འཚོ་འདི་ཡང་ཏེ་མངམ་བཙུགས་ཚུགས་པ་ཅིན་ད་ཨ་ནི་བཀའ་དྲིན་ཆེ། ཏེ་མི་གནམ་མེད་ས་མེད་སྒུག་མ་འབད། ཏེ་དཔེར་ན་ཏེ་ང་ཡང་ད་བ་ཛར་འགོ་ལས་ནཱ་ལྷོད་ཅི། ཏེ་ད་ལྟོ་ཕར་ཌོག་ཊར་བཅར་མ་ཚུགས་ཟེར་ཞུ་དོ་ལགས། ང་བཅས་སྤ་རོ་ལུ་སྨན་ཁང་སྦོམ་བཟོ་ཚུགས་པ་ཅིན་ང་བཅས་ལུ་ཕན་ཐོགས་ནི་མས། རྩ་བ་ར་ང་བཅས་ཉམ་ཆུང་ལུ་ཌོག་ཊར་དང་གཅིག་ཁར་འགྱུར་བ་ཆེ་སོ་ནི་མས་ལགས། སྨན་ཁང་འདི་སྦོམ་འགྱོ་བ་ཅིན་འདི་ཏེ་དྲག་ནི་དྲག་གོ་ཟེར། ཨ་ཙི་རེ་དྲག་པས་ཟེར། ནདཔ་འདི་ནཱ་ཐིམ་ཕུག་སྐྱེལ་མི་ཚུགས་པ་ཅིན་ནཱ་ར་འབད་ཚུགས་པ་ཅིན་འདི་དྲག་པས་མེན་ན་ཟེར་མནོ། སྨན་ཁང་རྒྱ་སྐྱེད་ཀྱི་ལཱ་ཚུ་ཡང་ལྷན་ཁག་གི་འཆར་གཞི་གོ་རིམ་གཉིས་པའི་འོག་ལུ་མགྱོགས་པ་ར་འགོ་བཙུགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་དང་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་སྨད་ཝང་རྒེད་འོག་བྱ་དོན་ཁ་གཡུས་ཚན་གྱི་སོ་ནམ་ཞིང་ལམ་རྩི་ནག་བཏང་ནི་གི་ལཱ་འདི་ཏེ་ཞག་དུས་ལས་ཟླཝ་དགུ་གི་ཧེ་མ་མཇུག་བསྡུ་ནུག། ཏེ་ལམ་རྩི་ནག་བཏང་ནི་གི་ལཱ་འདི་ཐིམ་ཕུག་ལུ་ཕན་ཐོགས་ཆེ་བའི་མི་སྡེ་གོང་འཕེལ་ལས་འགུལ་གྱི་ལཱ་གོ་རིམ་དང་པའི་གི་ནང་ལུ་འབད་ཚར་ཡོད་མི་གི་ལས་འགུལ་དང་པ་ཨིན་མས། ཏེ་ཁ་ཙ་ལམ་འདི་གི་སྤུས་ཚད་ཞིབ་དཔྱད་ཚུ་འབད་དེ་རྫོང་ཁག་བདག་སྐྱོང་གིས་ལམ་འདི་གཞུང་འབྲེལ་དུ་མི་སེར་ཚུ་ལུ་རྩིས་སྤྲོད་ནུག། ཀི་ལོ་མི་ཊར་6འབད་མི་སོ་ནམ་ཞིང་ལམ་འདི་འགོ་དང་པ་ར་སྤྱི་ལོ་2018ལུ་བསལ་ནུག། ཏེ་ལམ་རྩི་ནག་བཏང་ནི་གི་ལཱ་འདི་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་12རྒྱབ་སྐྱོར་འབད་ཡོདཔ་ཨིན་མས། ལཱ་འདི་དུས་ཅི་སྤྱི་ཟླ་4པ་ནང་ལས་འབད་ནི་འགོ་བཙུགས་ཏེ་སང་ཕོད་སྤྱི་ཟླ་2པའི་ནང་འཁོད་མཇུག་བསྡུ་དགོཔ་སྦེ་ཨིན་རུང་ཁག་འབགཔ་འདི་གིས་ཟླཝ་གཉིས་ནང་ར་འབད་ཚར་ནུག། རྫོང་ཁག་བཟོ་རིག་འགོ་དཔོན་ཚུ་གིས་ལམ་གྱི་རྩི་ནག་དང་ཞི་འཇམ་ཚུ་གནས་ཚད་དང་ལྡནམ་སྦེ་འདུག་ཟེར་བཤད་ཅི། ཏེ་ལམ་འདི་གིས་བྱ་དོན་ཁ་གཡུས་ཁའི་ཁྱིམ་གུང་པ་36དེ་ཅིག་ལུ་ཕན་ཐོགས་ནི་ཨིནམ་མ་ཚད་བྱ་ལ་རྫོང་མཇལ་བར་འགྱོ་མི་ཚུ་ལུ་ཡང་སྟབས་བདེ་ནི་ཨིན་མས། ཧེ་མ་འབད་བ་ཅིན་ད་མར་ལས་སྣུམ་འཁོར་ཅིག་ནཱ་བདའ་འོང་པ་ཅིན་1800ཨིན་པས་ལགས། ནཱ་ལས་རི་ཟབ་ལགས་ཨ་མ་ལས་ཡར་ད་ལགས། ཡོདཔ་ཅིག་ནཱ་རྩིས་རྐྱབ་པ་ཅིན་ཀི་ལོ་མི་ཊར་4ཡོད་ལགས་ནཱ་ལུ། ཏེ་ཨ་ནི་འབདཝ་ད་ལུ་ད་འདི་ང་བཅས་ར་ག་རི་འདི་མི་འདི་ར་འབད་ཟེར་རུང་ད་ང་བཅས་ར་གླ་འཁོར་འདི་ཚུད་པ་འདི་ར་འབད་500 ཏེ་600གུ་འོང་བཏུབ་པས་ཟེར་ཞུ་ནི་ལགས། ད་ག་རི་ལམ་ཡོད་རུང་ག་རི་ཨ་ནི་ག་རི་མ་ཐལ་གནམ་བྱཱར་འདི་གནམ་མེད་ས་མེད་དཀའ་ངལ་ཏེ་སབ་ཇི་འབག་འགྱོ་རུང་ནཱ་ལས་མར་ཆ་ར་མི་འབག་འགྱོ་ཨ་ནི་སྦེ་ཏེ་ག་རི་མ་ཐལ་མར་ལས་ག་རི་མི་གིས་ཕུལ་དགོ་པས། ག་རི་ཨ་མར་ལམ་ཁར་ཕྱེད་ཀ་བཞག་ལགས། ད་ཨལ་ཀ་ཏ་མཐོང་སྟེ་གནམ་མེད་ས་མེད་སེམས་དགའ་ཡི་ལགས། དེ་ག་ཏེ་བོ་ལེ་རོ་མ་ཚད་ཏེ་ཧའི་ལེགསི་འདི་ཚུ་ཡང་ཨ་ནི་མ་ཐལ་བར་ཏེ་ས་གནས་ཨ་ནི་བཟུམ་འདི་ཁར་ར་བཞག་སྦེ་རྐང་ཐང་གིས་སྦེ་ཏེ་ཡར་ད་མར་འགྲིམ་འགྲུལ་འཐབ་སྟེ་ཨིན་མས་ལགས། དོ་རུང་ག་རི་འདི་གནམ་མེད་ས་མེད་འདམ་པ་ནང་འགྱིལ་ཏེ་རྡོ་ནང་ཀྲུམ་ཨ་ནི་འབད་ནི་བཟུམ་འབད་ནི་འདི་གིས་ཏེ་གནམ་མེད་ས་མེད་ཨ་ནི་གྱིས་ཕོག་སྟེ་དོ་རུང་ཨ་ནི་ད་ང་བཅས་ཅ་ལ་རྡོ་འབག་རུང་ག་ཅི་འབད་རུང་ཏེ་ང་བཅས་ཀྱིས་མ་པ་ལས་ར་ཡར་ལྷོད་མ་ཚུགསཔ་ད་ཏེ་གནམ་མེད་ས་མེད་ལཱ་ཁག་སྦེ་ར་སྡོད་ནུག་ལགས། ལམ་རྩི་ནག་བཏང་ནི་དེ་གིས་འགྲོ་འགྲུལ་སྟབས་བདེ་ཏོག་ཏོ་སྦེ་འབད་ཚུགས་ནི་ཨིནམ་མ་ཚད་བྱ་དོན་ཁ་གཡུས་ཚན་ནང་སྡོད་མི་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གཡུ་རུང་རྒེད་འོག་ནང་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལས་ཞིང་ཆུའི་ལས་འགུལ་གསརཔ་ཅིག་བཏོན་པའི་བསྒང་ར་ཡོདཔ་ཨིན་མས། ཏེ་ཞིང་ཆུ་འདི་ཡང་ཁང་དམར་གཡུས་ཚན་ནང་བཏོན་དོ་ཡོདཔ་ད་ལཱ་འདི་ད་རེས་ཀྱི་ཟླ་མཇུག་ལས་འབད་ཚར་ནི་ཨིན་པས་བཤད་ཅི། ཞིང་ཆུ་གསརཔ་འདི་བང་ད་ལ་གཡུས་ཚན་གྱི་འོག་ལུ་ཡོད་པའི་ས་གནས་དགེ་སློང་རི་ཟེར་ས་ལས་བཏོན་དོ་ཡོདཔ་ཨིན་མས། ཏེ་མི་སྡེ་འདི་ནང་ལོ་ལས་བཅད་དེ་ཆུ་མ་ལངམ་པའི་དཀའ་ངལ་ཐོན་ཏེ་ཁྱིམ་གུང་པ་100མ་ལངམ་ཅིག་གིས་སོ་ནམ་གྱི་ཐོན་ཤུགས་ལུ་ཐོ་ཕོག་སྟེ་སྡོད་ནུག། ང་བཅས་ལུ་སོན་ཚུ་སྟོང་པ་སྦེ་གནངམ་ལས་ཚོད་བསྲེ་གི་རིགས་ག་དེ་མང་སུ་བཙུགས་ནི་མནོ་བསམ་བཏང་དོ། ཨིན་རུང་ཧེ་མ་ཆུ་མ་ལངམ་པའི་དཀའ་ངལ་ཐོན་ཏེ་ལཱ་འབད་མ་ཚུགས། ད་རེས་ཞིང་ཆུ་དང་འཐུང་ཆུའི་རྐ་སོ་སོ་སྦེ་ཡོདཔ་ལས་ལཱ་འབད་དགོ་སྡོད་ནི་མས། ཏེ་ཞིང་ཆུའི་ལས་འགུལ་འདི་ལས་བརྟེན་ང་བཅས་ཀྱི་འཚོ་བའི་གནས་སྟངས་ཡར་དྲག་འགྱོ་བ་ལུ་ཐེ་ཚོམ་མ་པ་ལས་མེད། ཆུ་ར་ལངམ་སྦེ་ཐོབ་པ་ཅིན་ང་བཅས་ཀྱིས་སྔོ་ཚལ་ཤེལ་ཆེམ་མང་སུ་ཉོ་སྟེ་ཚོད་བསྲེ་ལེ་ཤ་བཙུགས་ནིའི་འཆར་གཞི་ཡོད། ད་རེས་ཞིང་ཆུ་ཐོབ་ནི་ཨིནམ་ལས་སོ་ནམ་གྱི་ལཱ་རྒྱ་སྐྱེད་འབད་ནི་མནོ་བསམ་བཏང་དོ། ཞིང་ཆུའི་ལས་འགུལ་འདི་གིས་ས་གནས་འདི་ཁར་ཆུ་མ་ལངམ་པའི་དཀའ་ངལ་སེལ་བ་གིས་མ་ཚད་སོ་ནམ་པ་ཚུ་གི་འོང་འབབ་བཟོ་ནིའི་དོན་ལུ་ལོ་ཐོག་ཚུ་ཚོང་འབྲེལ་འཐབ་ཚུགསཔ་སྦེ་ལཱ་འབད་ནི་ལུ་ཡང་དང་འདོད་བསྐྱེད་ཚུགས་ནི་ཨིན་མས། ས་གི་འཛིན་སྐྱོང་འདི་ཚུ་འབད་ནི་གི་སྤྲོ་བ་ཡོད་པ་ཅིན་ང་བཅས་ཀྱིས་འདི་ཡང་རྫོང་ཁག་གི་ཨེགས་ཀ་ཝེ་ཊར་རྒྱབ་སྐྱོར་ལེན་ཏེ་གིས་སྦེ་འདི་ཨ་ནི་བཟུམ་འབད་ནི་གི་ང་བཅས་ཀྱིས་ཨ་ནེ་སྦེ་མནོ་བསམ་ཡོད་ཟེར་ཞུ་ནི་ལགས། ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་15ལྷགཔ་ཅིག་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2027གྱི་ཨེ་ཨེཕ་སི་ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་ནང་ད་རིས་འབྲུག་པའི་སྡེ་ཚན་འདི་བྷྲུ་ནའི་རྒྱལ་ཁབ་ལས་ཕམ་སོཔ་ཨིན་མས། ཏེ་བྷྲུ་ནའི་གིས་གོལ་གཉིས་བཙུགས་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཏེ་ད་རིས་འབྲུག་པའི་སྡེ་ཚན་འདི་ཕམ་མི་དང་བསྟུན་སྡེ་ཚན་གྱི་གནས་རིམ་མཇུག་ནང་ཚུད་དེ་འདུག། ཏེ་འབྲུག་པའི་སྡེ་ཚན་གྱི་འགྲན་བསྡུར་འདི་གི་ཤུལ་མའི་རྩེད་འགྲན་འདི་ལེ་བྷ་ནོན་རྒྱལ་ཁབ་དང་གཅིག་ཁར་སྤྱི་ཟླ་10པའི་སྤྱི་ཚེས་25ལུ་རྩེ་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་རིས་རྒྱལ་ཁབ་ནང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། རྒྱལ་སྲུང་ཡིག་ཚང་ལྟེ་བ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་རྒྱལ་སྲུང་རིག་རྩལ་ལས་རིམ་འདི་གཞུང་འབྲེལ་དུ་ད་རིས་སྒོ་འབྱེད་འབད་ནུག། ལོ་ལྔའི་འཆར་གཞི་13པའི་ནང་སྤ་རོ་གི་རྫོང་ཁག་སྨན་ཁང་འདི་རྒྱ་སྐྱེད་སྦོམ་སྦེ་ར་སྤེལ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ད་ལྟོ་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་གཟིགས་མི་ཡོངས་ཀྱིས་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579པ་ཅན་མ་དང་འཁྲིལ་དར་དཀར་ན་རྫོང་ཁག་སྒོ་བཞི་རྒེད་འོག་གི་རྒཔོ་དང་སྤུ་ན་ཁ་རྫོང་ཁག་བབ་རྒེད་འོག་སོབ་སོ་ཁ་གཡུ་འོག་ཁ་གཞིས་ཁ་གི་ཚོགས་པ་ཚེ་ལས་འདས་སོངམ་ལས་རྒཔོ་དང་ཚོགས་པའི་གོ་གནས་ས་སྟོང་ཐོན་ཡོད་མི་ལུ་འབྲུག་གི་བཙག་འཐུ་ལྷན་ཚོགས་ཀྱིས་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིནམ་ད་དུས་མིན་བཙག་འཐུའི་ཚོགས་རྒྱུན་འདི་སྤྱི་ཟླ་7པའི་སྤྱི་ཚེས་7ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་གོང་འཁོད་རྒེད་འོག་དང་སྤྱི་འོག་ནང་ལས་དང་འདོད་ཅན་གྱི་འདེམས་ངོ་དང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དུས་མིན་བཙག་འཐུ་འགོ་འདྲེན་གྱི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་དར་དཀར་ན་རྫོང་ཁག་དང་སྤུ་ན་ཁ་རྫོང་ཁག་གཉིས་ཀྱི་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྩི་རང་རྫོང་ཁག་པ་ཚ་གླིང་རྒེད་འོག་སྤང་ཐང་གཡུས་ཚན་ནང་ལུ་སྤྱི་ཟླ་6པའི་སྤྱི་ཚེས་7ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་ཚུ་གིས་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་དང་འབྲེལ་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ལུང་བསྟན་ཕུག་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་གསར་ཕོ་སྡེ་ཚན་81པའི་དོན་ལུ་ཕོ་སྐྱེས་275དང་དམག་གསར་མོ་ཤོག་ཐེངས་ལྔ་པའི་དོན་ལུ་ཨམ་སྲུ་75ཡོངས་བསྡོམས་ཀྱིས་350གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་སྔོན་འགྲོའི་བཙག་འཐུ་གི་དོན་ལུ་སྤྱི་ཟླ་6པའི་སྤྱི་ཚེས་30ལས་སྤྱི་ཟླ་7པའི་སྤྱི་ཚེས་4གི་ནང་འཁོད་འབྲེལ་ཡོད་ས་གནས་ཁག་ཚུ་ནང་ལུ་ཉེན་སྲུང་ཉོག་མེད་ལག་ཁྱེར་དང་མི་ཁུངས་ངོ་སྤྲོད་ལག་ཁྱེར་གྱི་གྲས་ཕམ་གཉིས་ཆ་རའི་མི་ཁུངས་ངོ་སྤྲོད་ལག་ཁྱེར་གྲས་ཕམ་དང་ལྟ་རྟོག་པའི་ངོས་ལེན་གཏན་འཁེལ་ཡི་གུ་སློབ་ཕྲུག་འབད་བ་ཅིན་སྐུགས་ཚད་དང་སློབ་གྲྭའི་ཉོག་མེད་ལག་ཁྱེར་དེ་ལས་ལཱ་གཡོག་དང་དགེ་སློང་ནང་ཨིན་པ་ཅིན་འབྲེལ་ཡོད་ལས་སྡེ་དང་གཞུང་གྲྭ་ཚང་ལས་ཉོག་མེད་ལག་ཁྱེར་དང་གཞན་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐོ་བཀོད་འབད་གནང་ཟེར་ཨིན་མས། དེ་གི་དོན་ལུ་འབྲུག་མི་སྐྱེས་ལོ་18ལས་25གི་བར་ན་འབད་བའི་ཁར་བུཚ་འབད་བ་ཅིན་གཟུགས་རིང་ཚད་ཕིཊ་5དང་ཨིན་ཅི་5ཡན་ཆད། བུམོ་འབད་བ་ཅིན་གཟུགས་རིང་ཚད་ཕིཊ་5སློབ་རིམ་12པའི་ཤེས་ཚད་དང་ལག་རྩལ་སྦྱོང་བརྡར་འབད་མི་དེ་ལས་གཟུགས་སྟོབས་སྒྲིང་སྒྲིང་ཡོད་མི་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འབྲེལ་ཡོད་ས་གནས་ཁག་གི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་6པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་རྒྱལ་ཁབ་ནང་གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYDഡོལ་ཕིན་འདི་འབྲུག་རྒྱལ་ཁབ་ནང་ལུ་ལྷོད་དེ་ཡོདཔ་ཨིན། གློག་འདོན་སྣུམ་འཁོར་BYDޑོལ་ཕིན་གྱི་གློག་རྫས་འཕྲུལ་ཆས་འདི་ཡང་ཉེན་སྲུང་ཅན་དང་འཛམ་གླིང་ནང་ལུ་བློ་གཏད་ཚུགས་པའི་བླེཌ་བེ་ཊ་རི་ལག་ལེན་འཐབ་དོ་ཡོདཔ་ཨིན། དེ་མ་ཚད་གློ་བུར་ཉེན་སྲུང་གི་དོན་ལུ་Automatic Emergency Brake System གསར་བཙུགས་འབད་ཡོདཔ་མ་ཚད་ལམ་བདའ་སྟེ་ཉེན་སྲུང་གི་དོན་ལུ་Blind Spot Detection ཟེར་བའི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན། ཀི་ལོ་མི་ཊར་410ཚུན་གློག་ཤུགས་མ་ལང་པའི་ཚ་གྱང་མེད་པར་དུས་ཡུན་རིངམོ་སྦེ་འགྲོ་འགྲུལ་འབད་ཚུགས་པའི་སྣུམ་འཁོར་ཌོལ་ཕིན་འདི་བཞེས་འདོད་ཡོད་པ་ཅིན་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའི་སི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ནངས་པ་ང་བཅས་ར་རང་ཟླ་བཞི་པའི་གི་ད་ཚེས་15འདི་ཏེ་ལོ་ལྟར་བཞིན་དུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་སྐུ་མྱ་ངན་ལས་འདས་པའི་གི་ཏེ་དུས་སྟོན་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དུས་སྟོན་འདི་གི་སྐོར་ལས་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་ནཱ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ང་བཅས་ར་རྟ་མགོ་གསང་སྔགས་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་ལས་ཏེ་མཁན་པོ་ཀརྨ་ནཱ་ཐ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་ཏེ་ནངས་པ་ང་བཅས་ར་ཏེ་དུས་ཆེན་ལྔ་འཛོམས་ཟེར་སླབ་ཨིན་མས། ཏེ་ལ་ལུ་གིས་དུས་ཆེན་གསུམ་འཛོམས་ཟེར་སླབ་ཨིན་མས། ཏེ་འདི་ཚུ་ག་དེ་སྦེ་ཨིན་ན་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་གསན་གཟིགས་གནང་མི་ད་འབྲུག་རྒྱལ་ཡོངས་ཀྱི་མི་སེར་ད་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ང་ར་ལུ་ད་དེ་བཟུམ་མའི་གི་གོ་སྐབས་བཟང་པོ་ཅིག་གནང་མི་འདི་ལུ་ཏེ་ནཱ་རྒྱང་བསྒྲགས་ཀྱི་ཕྱག་ལཱ་གནང་མི་ག་ར་ལུ་ཏེ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་དོ་ལགས། ད་དུས་ཆེན་སངས་རྒྱས་ཀྱི་དུས་ཆེན་ཞག་ཐངས་འདི་ལུ་ད་ཟླཝ་བཞི་པའི་ཚེས་15འདི་ལུ་ད་དུས་ཆེན་ཞག་ཐངས་འདི་ལུ་ཏེ་ད་སྔོན་མ་གི་བླ་མ་གོང་མ་འདི་ཚུ་གིས་ཏེ་ཞག་ཐངས་མ་འདྲཝ་ཏེ་ཁག་གསུམ་དེ་ཅིག་ར་འདུག་ཟེར་ཞུ་ནི། ལགས། ཏེ་དེ་ལས་ནཱ་གིས་གསུང་གནང་དོ་བཟུམ་སྦེ་ཏེ་ད་ལ་ལུ་ཅིག་གིས་འབདཝ་ད་ལུ་ཏེ་ད་རེས་ཟླཝ་བཞི་པའི་ཚེས་15འདི་དུས་ཆེན་གསུམ་འཛོམས་ཟེར་ ཏེ་དེ་སྦེ་གསུངས་ཏེ་སྦེ་རྩིས་གནང་མི་སྡེ་ཚན་ཅིག། ཏེ་དེ་ལས་ད་ང་བཅས་ར་ནཱ་འབྲུག་གི་ཟླ་ཐོ་ནང་དང་འཁྲིལཝ་ད་འབད་བ་ཅིན་ཏེ་ད་རེས་ཟླཝ་བཞི་པའི་ཚེས་15འདི་ཏེ་དུས་ཆེན་ལྔ་འཛོམས་ཟེར། ད་ང་བཅས་ར་ཟླ་ཐོ་ནང་ལུ་དེ་སྦེ་འཁོད་ཡོད་ནི་དེ་གིས་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ཡོངས་གྲགས་ཏེ་ཟླཝ་བཞི་པའི་ཚེས་15འདི་དུས་ཆེན་ལྔ་འཛོམས་ཟེར་དེ་སྦེ་སླབ་ས་འདི་ཏེ་དེ་སྦེ་ཡོངས་གྲགས་ཡར་སོ་ཡི་ཟེར་ཞུ་ནི། དེ་ལས་དོ་རུང་ལ་ལུ་ཅིག་གིས་ཏེ་དེ་ལས་ཟླཝ་བཞི་པའི་ཚེས་15འདི་ལུ་དུས་ཆེན་བཞི་འཛོམས་ཟེར། ད་ཨ་ནི་འབདཝ་ད་དུས་ཆེན་ལྔ་འཛོམས་ཟེར་གསུང་མི་ཅིག། དུས་ཆེན་བཞི་འཛོམས་ཟེར་གསུང་མི་ཅིག། ཏེ་དེ་ལས་དུས་ཆེན་གསུམ་འཛོམས་ཟེར་གསུང་མི་ཅིག། ཁག་གསུམ་ཡོད་ལགས། ཏེ་ཁག་གསུམ་ཡོདཔ་ད་ལུ་དང་པ་དུས་ཆེན་གསུམ་འཛོམས་ཟེར་གསུང་མི་འདི་ཏེ་དེ་ལས་དེ་སྔོན་མ་ཡར་བོད་ལུ་བྱོན་མི་གི་བླམ་ཏེ་དེ་ལས་གནམ་མེད་ས་མེད་རྩིས་ལུ་མཁས་པ་ཨིན་པས་ཁོང་ཡང་། རྩིས་མ་ཚད་ཅིག་པོ་ལུ་ད་ང་བཅས་ར་ནང་པའི་གི་ཆོས་མདོ་སྡེ་སྣོད་གསུམ་ལུ་སྔགས་རྒྱུད་སྡེ་བཞི་ལུ་ག་ར་ལུ་ཏེ་གནམ་མེད་ས་མེད་མཁས་པ་ཨིན་མས། ད་ཨ་ནི་ཕུར་པ་ལྷུན་གྲུབ་རྒྱ་མཚོ་ཟེར་མི་གི་བླམ་རྩ་ཆེ་ཏོག་ཏོ་ཅིག་བྱོན་ནུག་ལགས། ད་ཨ་ནི་ཁོ་གིས་རྩིས་ཀྱི་ཏེ་སྐོར་ལས་རྩིས་ཀྱི་དཔེ་ཆ་ལེ་ཤ་ཅིག་བརྩམས་གནང་བའི་ལོ་རྒྱུས་ཨིན་པས། ད་ཨ་ནི་ཁོ་གིས་ནཱ་འབདཝ་ད་འབད་བ་ཅིན་ཏེ་ནངས་པ་གི་དུས་ཚོད་འདི་ད་དུས་ཆེན་གསུམ་འཛོམས་ཟེར་དེ་སྦེ་གསུངམ་ཨིན་པས། ད་ཨ་ནི་དུས་ཆེན་གསུམ་འཛོམས་ཟེརཝ་ད་དུས་ཆེན་གསུམ་འདི་ག་ཅི་སྨོ་ཟེར་བ་ཅིན་ཏེ་དེ་ལས་གཅིག་འདི་ཏེ་ད་སྐུ་བལྟམས་པ་འདི། ལགས། ཏེ་དེ་ལས་ད་གཅིག་འདི་སངས་རྒྱས་པ་འདི་ར་ཨིན་ལགས། སངས་རྒྱས་པ་འདི་ཏེ་དེ་ལས་འདི་ལུ་ཨ་ནི་མ་འདྲཝ་མེད། ག་ར་གིས་སངས་རྒྱས་པ་འདི་གཅིག་བརྩི། དེ་ལས་གཅིག་འདི་ད་སངས་རྒྱས་སྐུ་མྱ་ངན་ལས་འདས་ནི་འདི་གཤགས་ནི་འདི། ད་ཨ་ནི་འདི་ཏེ་དེ་ལས་གཅིག་བརྩིཝ་ཨིན། ད་ཨ་ནི་གཉིས་ལུ་འདི་ག་ར་གིས་དུས་ཆེན་གསུམ་འཛོམས་སྦེ་བརྩི་མི་དུས་ཆེན་བཞི་འཛོམས་སྦེ་བརྩི་མི་དུས་ཆེན་ལྔ་འཛོམས་སྦེ་བརྩི་མི་ག་ར་གིས་ཏེ་དེ་གཉིས་འདི་ད་སངས་རྒྱས་སྐུ་འཁྲུངས་པའི་དུས་ཆེན་འདི་དང་ཏེ་གཤགས་པའི་གི་དུས་ཚོད་སྐུ་མྱ་ངན་ལས་འདས་པའི་དུས་ཚོད་འདི་ཨ་ནི་ཟླཝ་བཞི་པའི་ཚེས་15ལུ་བརྩི་མི་འདི་ཁྱད་པར་མེད། ཅོག་ར་འཐད་ལགས། ད་ཨ་ནི་འབདཝ་ད་ལུ་ད་དུས་ཆེན་གསུམ་འཛོམས་བརྩི་མི་འདི་གིས་ཏེ་དེ་ཁར་ལུ་ལྷུམས་སུ་ཞུགས་པ་འདི་ཨིན་པས། ད་ཅི་ང་སྐུ་བལྟམས་པ་ཟེར་ཅིག་གསུངས་མི་ད་ལྷུམས་སུ་ཞུགས་པ་འདི་ཨ་ནི་ཟླཝ་བཞི་པའི་གི་ཚེས་15ལུ་ལྷུམས་སུ་ཞུགས་ཞུགསཔ་ཨིན་ཟེར། ད་ཨ་ནི་གསུམ་བརྩི་སྟེ་སྦེ་ཏེ་དེ་ལས་དུས་ཆེན་གསུམ་འཛོམས་ཟེར། ཏེ་སྐུ་བལྟམས་པ་འདི་ཟླཝ་བཞི་པའི་ཚེས་ཏེ་15ལུ་མེན་པར་ཏེ་དེ་ཟླཝ་ནང་དྲུག་འདྲཝ་ཅིག་ནང་ཏེ་ལྷུམས་སུ་ག་ཅི་ལོ་སྐུ་བལྟམས་པས། ད་ཨ་ནི་སྦེ་གསུངམ་ཨིན་པས། ད་ཨ་ནི་འབདཝ་ད་དུས་ཆེན་གསུམ་འཛོམས་འབད་མི་འདི་ཨ་ནི་སྦེ་བརྩིཝ་ཨིན་པས་ལགས། ཏེ་དེ་ལས་དུས་ཆེན་བཞི་འཛོམས་བརྩི་མི་འདི་ཏེ་དེ་ལས་ད་སྐུ་བལྟམས་པ་ལྷུམས་སུ་ཞུགས་པ་ཏེ་དེ་ལས་སངས་རྒྱས་པ་མེན། སྐུ་བལྟམས་པ་གིས་གཅིག་ལྷུམས་སུ་ཞུགས་པ་གིས་གཉིས། སངས་རྒྱས་པ་གིས་གསུམ་ཨིན་པས། སངས་རྒྱས་པ་དེ་ཁར་ལུ་བསྡུས་ཏེ་ག་ཅི་ལོ་བསྡུས་ཏེ་མེན་པར་སྐུ་མྱ་ངན་ལས་འདས་པ་འདི། ཨ་ནི་སྐུ་མྱ་ངན་ལས་འདས་པ་བསྐྱལཝ་ད་ལུ་དུས་ཆེན་བཞི་འཛོམས་ཟེར། ཨ་ནི་བཞི་བརྩི་སྟེ་སྦེ་དུས་ཆེན་བཞི་འཛོམས་ཟེར། ད་དུས་ཆེན་ལྔ་འཛོམས་སྦེ་བརྩི་མི་འདི་ཁར་ལུ་དེ་ཁར་ལུ་ཐེབས་ཏེ་ཏེ་དེ་ལུ་བསྡུས་ཏེ་བ་ཟེར་མི། ད་ཨ་ནི་བསྐྱལཝ་ད་ལུ་ཏེ་དུས་ཆེན་ལྔ་འཛོམས་ཟེར། ད་ཨ་ནི་དུས་ཆེན་ལྔ་འཛོམས་འདི་ད་གཙོ་བོ་ང་བཅས་ར་གི་ཏེ་ནཱ་ཏེ་དེ་ལས་ད་ང་བཅས་ཀྱི་ཟླ་ཐོ་དང་འདི་ཚུ་གི་ཁུངས་ཐུག་ས་འདི་གཙོ་བོ་མ་པ་ཀུན་མཁྱེན་པདྨ་དཀར་པོ་ཟེར་ང་བཅས་ཞབས་དྲུང་རིན་པོ་ཆེ་གི་སྐུ་གོང་མ་ཨིན། ད་ཨ་ནི་ཁོང་གི་ཆོས་འབྱུང་ཏེ་བསྟན་པ་པདྨ་རྒྱས་པའི་ཉིན་བྱེད་ཟེར་མི་ཅིག་བརྩམས་ཡོད་ལགས། ཏེ་ཨ་ནཱ་ལུ་ཏེ་དེ་ལས་ག་ར་དུས་ཚོད་ཨ་ནཱ་ལུ་ཕོག་སྦེ་ད་ཨ་ནི་སྦེ་གསུངས་ཡོད། ད་ཨ་ནི་སྦེ་འདི་ཨ་ནི་ཁར་ལུ་ཏེ་གཞི་བཞག་སྟེ་སྦེ་ཏེ་དུས་ཆེན་ལྔ་འཛོམས་ཟེར་ད་ཨ་ནི་སྦེ་བརྩི་གནང་ནུག། ཨིན་རུང་ཏེ་ད་རེས་ནངས་པ་ད་ན་ཧིང་གཞེས་ཧིང་ད་ང་བཅས་ར་གི་ཟླ་ཐོ་འདི་ཡོངས་གྲགས་སྟོན་ནི་འདི་སྔོན་མ་ལས་སྟོན་སྲོལ་འདུག། ཏེ་ཨིན་རུང་ཕར་ང་བཅས་ར་རྒྱལ་ཁབ་ནང་ལུ་ཡོངས་གྲགས་སྦེ་ཏེ་དེ་ལས་ཁྱབ་སྤེལ་མཛད། ཏེ་ད་ང་བཅས་ར་ཕར་གཙང་ཁ་ལུ་བྱོན་མི་གི་ད་སློབ་དཔོན་ནོར་བུ་དབང་ཕྱུག་ཟེར་ཁོང་ག་ཅི་ལུ་ཡང་གནམ་མེད་ས་མེད་མཁས་པ་ཨིན་པས། ལྷག་པར་དུ་ཏེ་ང་བཅས་ར་གི་འབྲུག་པའི་གི་ལུགས་ཀྱི་རྩིས་འདི་ལུ་གནམ་མེད་ས་མེད་མཁས་མཆོག་ཨིན་པས། ད་ཨ་ནི་ཁོང་གིས་ཏེ་ཟླ་ཐོ་འདི་ཡོངས་གྲགས་སྦེ་ཏེ་གི་ང་བཅས་ར་གི་འབྲུག་རྒྱལ་ཁབ་རྒྱལ་ཡོངས་ཀྱི་གནས་ཚད་སྦེ་ཏེ་སྟོན་ནི་འགོ་བཙུགས་པའི་ཤུལ་ལས་ད་ཨ་ནི་དུས་ཆེན་ལྔ་འཛོམས་ཟེར་གྱི་ཏེ་དེ་ལས་ལོ་རྒྱུས་འདི་གཙོ་བོ་ཨ་ནི་ཁ་ལས་ཡོངས་གྲགས་སྦེ་འགྱོ་འགྱོཝ་ཨིན་པས་ལགས། ཏེ་ཨིན་རུང་སྔོན་མ་སྔོན་མ་གི་ང་བཅས་ར་གི་རྣམ་ཐར་ད་འདི་ཚུ་ནང་མཇལཝ་འདྲ་བ་ཅིན་ད་སྔོན་མ་ཞབས་དྲུང་རིན་པོ་ཆེ་བཞུགས་པའི་སྐབས་ལུ་ཞལ་བཞུགས་པའི་སྐབས་ལུ་དུས་ཆེན་བཞི་འཛོམས་ཟེར་དེ་སྦེ་ར་བརྩི་དོ་འོང་པས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་ང་བཅས་ར་རྒྱལ་སྲས་བསྟན་འཛིན་རབ་རྒྱས་ཞབས་དྲུང་རིན་པོ་ཆེ་གིས་ཏེ་དེ་ལས་ད་སློབ་མ་ལེ་ཤ་གི་གྲས་ལས་སློབ་མ་ཡོད་ཤོས་མེད་ཤོས་ཏེ་ང་བཅས་འབྲུག་རྒྱལ་ཁབ་ཀྱི་སྡེ་སྲིད་བཞི་པ་མཛད་མི་རྒྱལ་སྲས་བསྟན་འཛིན་རབ་རྒྱས་རྣམ་ཐར་ནང་ལུ་ཏེ་དུས་ཆེན་བཞི་འཛོམས་ཟེར་ཏེ་དེ་སྦེ་གསུངམ་ཨིན་པས། ཏེ་དེ་ལས་དེ་བཟུམ་སྦེ་ད་ང་བཅས་ར་ཡར་ཕ་ཇོ་སྡིངས་ལུ་གདན་ས་བཅགས་གནང་མི་རྗེ་ཤཱཀྱ་རིན་ཆེན། ལགས། ད་ཨ་ནི་ཁོང་གི་རྣམ་ཐར་ནང་ལུ་དུས་ཆེན་བཞི་འཛོམས་ཟེར་དེ་སྦེ་གསུངས་འདུག། དེ་ལས་དེ་བཟུམ་སྦེ་ཏེ་རྗེ་ཡོན་ཏན་མཐའ་ཡས་ཀྱི་གསུང་འདི་ཚུ་ནང་ལུ་ཏེ་དུས་ཆེན་བཞི་འཛོམས་ཟེར་ཨ་ནི་སྦེ་འདུག། ཏེ་ཨ་ནི་འབདཝ་ད་ཧེ་མ་ལུ་ཏེ་མ་ང་བཅས་འབྲུག་རྒྱལ་ཁབ་ནང་སླབ་སྲོལ་འདི་དུས་ཆེན་བཞི་འཛོམས་ཟེར་ཏེ་དེ་སྦེ་སླབ་དོ་འོང་། ཨིན་རུང་ད་ད་རེས་ནངས་པ་ད་ཡོངས་གྲགས་ཏེ་ང་བཅས་ར་གི་ཟླ་ཐོ་དང་འདི་ཚུ་ཏེ་རྒྱལ་ཡོངས་ཀྱི་ཐོག་ལས་གནས་ཚད་སྦེ་ཁ་ལུ་ཕར་ཏེ་ཡོངས་གྲགས་སྦེ་སྟོན་ནི་འགོ་བཙུགས་པའི་ཤུལ་ལས་ཏེ་དུས་ཆེན་ལྔ་འཛོམས་ཟེར། མ་པ་དོན་དག་ལུ་ཏེ་དུས་ཚོད་ཨ་ཙི་ཕར་རྒྱས་བསྡུས་ཁྱད་པར་ཅིག་གིས་སྦེ་ཨ་ནི་བརྩི་བཞག་མ་གཏོགས་ཅིག་དོན་དག་ལུ་ཏེ་དུས་ཚོད་གནམ་མེད་ས་མེད་ཏེ་འགལ་བ་མིན་འདུག། ལགས། ཁྱད་པར་མིན་འདུག། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མཁན་པོ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ནཱ་ལུ་ཏེ་གསལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ང་བཅས་ར་ཏེ་དུས་ཆེན་ད་ལྷུམས་སུ་ཞུགས་པ་གི་སྐོར་ལས་ཅིག་ད་འདི་མ་འདྲཝ་སྦེ་ག་དེ་སྦེ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ཏེ་ཁོ་ར་འདི་ནང་ལུ་ཏེ་ལྷུམས་སུ་ཞུགས་པ་གི་ད་འདི་ཚུ་ག་དེ་སྦེ་མ་འདྲཝ་སྦེ་ག་དེ་སྦེ་འགོ་བཙུགས་གནང་ཡི་ག་ཨ་ནི་ཚུ་གི་སྐོར་ལས་ཅིག་ད། མ་གཞི་ད་སངས་རྒྱས་ཤཱཀྱ་ཐུབ་པའི་གི་མཛད་པ་འདི་ལུ་ཏེ་མཇལཝ་འདྲ་བ་ཅིན་མཛད་པ་འདི་བསམ་གྱིས་མི་ཁྱབ་པ། ཏེ་མར་རྒྱ་མཚོ་ལས་གཏིང་ཟབ་པ། ནམ་མཁའ་ལུ་ཏེ་དེ་ལས་རྒྱ་ཆེ་བ་སྦེ་ད་ཨ་ནི་སྦེ་ཨིན་པས། ཏེ་དེའི་ནང་ལས་ད་སངས་རྒྱས་ཀྱི་མཛད་པ་འདི་མཛད་པ་བསམ་གྱིས་མི་ཁྱབ་པ་རྒྱ་མཚོ་བཟུམ་སྦེ་ཡོད་དེ་འབད་ས་ཅིག་རུང་ཏེ་དེའི་ནང་ལས་ཚུར་ཏེ་དེ་ལས་ད་མཛད་པ་གཙོ་བོ་ཏེ་མཛད་པ་12ཟེར། སངས་རྒྱས་ཀྱི་ཏེ་དེ་ལས་མཛད་པ་12ཟེར་ད་ཨ་ནི་སྦེ་ ཞུ་སྲོལ་འདུག་ལགས། ད་ཨ་ནི་མཛད་པ་12ཀྱི་ནང་ལས་ཏེ་དེ་ལས་ད་ལྷུམས་སུ་ཞུགས་པ་འདི་ཨིན་པས། ད་ཨ་ནི་ལྷུམས་སུ་ཞུགས་པ་ཟེར་མི་ད་ང་བཅས་ཕལ་སྐད་ནང་ཨིན་པ་ཅིན་ད་ང་བཅས་ཕོཝ་ནང་ལུ་ཨའི་གི་ཕོཝ་ནང་ལུ་ཏེ་ཨ་ལུ་ཆགས་ཏེ་སྦེ་འོང་ནི་ཡོད་པ་ལགས། ཏེ་ཨ་ནི་གི་དུས་འདི་ཨིན་པས་ལགས། ཏེ་ད་སངས་རྒྱས་པའི་སྐབས་འདི་ནང་ལུ་ད་སངས་རྒྱས་ལྷུམས་སུ་ཞུགས་པ་འདི་ཏེ་ད་སངས་རྒྱས་དང་པ་ཡང་དགའ་ལྡན་གྱི་གནས་ནང་ཏེ་ལྷ་ཡི་གི་བུ་དམ་པ་ཏོག་དཀར་པོ་ཟེར་ཡར་ལྷ་ཡི་གི་བུ་དང་བུ་མོ་འདི་ཚུ་ལུ་ཏེ་ཆོས་གསུངས་ཏེ་སྦེ་ད་ཨ་ནི་སྦེ་ཡར་ལྷ་ཡུལ་ལུ་བཞུགས་བཞུགསཔ་ཨིན་ཟེར་མས་པ་ལགས། ད་ཨ་ནི་སྦེ་ཡར་བཞུགས་པ་ན་ར་ཏེ་དེ་ལས་ཏེ་ནཱ་འཛམ་བུ་གླིང་ནང་ལུ་ཏེ་དེ་ལས་བྱོན་ནི་གི་དུས་ཚོད་ལུ་བབས། ཏེ་དེ་ལས་ལྷ་ཡི་གི་རོལ་མོ་སྒྲ་དང་འདི་ཚུ་ལས་ཏེ་དེ་ལས་ནཱ་བྱོན་དགོ་པའི་བསྐུལ་མ་ཕུལ། ད་ཨ་ནི་སྦེ་སྦེ་འབདཝ་ལས་ཏེ་དེ་ལས་སངས་རྒྱས་ནཱ་འཛམ་བུ་གླིང་ནང་བྱོན་ནི་འབདཝ་ད་ལུ་སངས་རྒྱས་ཀྱིས་ཏེ་དེ་ལས་གཟིགས་པ་རྣམ་པ་ལྔ་ལ་གཟིགས་ཟེར། ད་སངས་རྒྱས་ནཱ་བྱོནམ་ད་ལུ་ཏེ་དེ་ལས་རིགས་ག་ཅི་གི་ཐོག་ལུ་བྱོནམ་དྲག་ག། ཏེ་དེ་ལས་ཡབ་དང་ཡུམ་ག་དང་ག་གི་སྲས་སྦེ་བྱོན་པ་ཅིན་ཡབ་ག་ཡུམ་ག་གི་སྲས་སྦེ་བྱོན་པ་ཅིན་དྲག་ག། ལགས། ཏེ་དེ་ལས་ཕར་བྱོན་ས་གི་ས་གོ་དེ་ག་ཏེ་ལུ་བྱོན་པ་ཅིན་དྲག་ག། ཨ་ནི་བཟུམ་མའི་གི་ཏེ་གཟིགས་པ་རྣམ་པ་ལྔ་ལུ་གཟིགས། ཏེ་གཟིགས་པ་རྣམ་པ་ལྔ་ལུ་གཟིགས་ཞིནམ་ལས་དེ་ལས་སངས་རྒྱས་ཏེ་ཡར་དགའ་ལྡན་ནང་ལས་ཏེ་དེ་ལས་ད་ནཱ་འཛམ་བུ་གླིང་ལུ་ད་ང་བཅས་ར་རྒྱལ་པོ་ཟས་གཙང་དེའི་སྐབས་ལུ་རྒྱ་གར་ནང་ལུ་ཏེ་ཡབ་རྒྱལ་པོ་ཟས་གཙང་ཟེར་མི་ཅིག་ཡོད་པ་ལགས། ལགས། ད་ཨ་ནི་རྒྱལ་པོ་ཟས་གཙང་གི་བཙུན་མོ་འདི་ལུ་བཙུན་མོ་སྒྱུ་མ་ལྷ་མཛེས་ཟེར་ཡོངས་གྲགས་ཨིན་པས། ད་ཨ་ནི་བཙུན་མོ་སྒྱུ་མ་ལྷ་མཛེས་ཀྱི་ཏེ་ཕོཝ་ནང་ལུ་ཏེ་བྱོན་བྱོནམ་ཨིན་པས། བྱོནམ་ད་ལུ་བྱོན་ཐངས་འདི་ཏེ་ང་བཅས་སྤྱིར་བཏང་གི་ཨ་ནི་སྦེ་མེན་པར་གླངམོ་ཆེ་ཐད་ཀར་ཏེ་དེ་ལས་མཆེཝ་དྲུག་འབད་མི་ཅིག་གི་རྣམ་པ་འདི་བཟོ་རྣམ་འདི་ད་ཨ་ནི་སྦེ་ཏེ་དེ་ལས་ཡུམ་གྱི་ཕོཝ་ནང་ལུ་ཨ་ནི་སྦེ་ཆགས། ད་འདི་ཡུམ་གྱི་ཕོཝ་ནང་ཆགས་ཞིནམ་ལས་ད་ང་བཅས་ར་མི་སྤྱིར་བཏང་ཨིན་པ་ཅིན་ཏེ་དེ་ལས་ཨ་ལུ་འདི་ཕོཝ་ནང་ཆགས་སྒང་ལས་ཨའི་འདི་གི་གཟུགས་ཁ་ལུ་ཟུག་རྐྱབ་ནི་ཏེ་མ་བདེ་ཁག་ཁ་འབད་ནི་དེ་བཟུམ་མའི་གི་སྡུག་བསྔལ་གྱི་ཚོར་བ་འདྲ་མི་འདྲ་ལེ་ཤ་ཅིག་བྱུང་དོ་མས། ཏེ་ཨིན་རུང་སངས་རྒྱས་ཡུམ་གྱི་ཕོཝ་ནང་ལུ་ད་ཨ་ནི་སྦེ་བྱོན་པའི་སྐབས་འདི་ནང་ལུ་ཆགས་པའི་སྐབས་འདི་ནང་ལུ་ཏེ་དེ་ལས་ཡུམ་སྒྱུ་མ་ལྷ་མཛེས་སྐུ་གཟུགས་མ་བདེཝ་འགྱོ་ནི་ཕར་ཞོག་ཧེང་སྐལ་ར་ཏེ་དེ་ལས་སྐུ་གཟུགས་ལུ་ཧེ་མ་དང་མ་འདྲ་བའི་གི་བདེ་བ་ཅིག་དང་མ་འདྲ་བའི་གི་བདེ་བ་ཏེ་སེམས་ལུ་ནཱ་ཏིང་ངེ་འཛིན་གྱི་ཡོན་ཏན་ཐོབ་ཅི་བཟུམ་སྦེ་གི་ཏེ་བདེ་བ་ཨ་ནི་བཟུམ་ཅིག་དང་མ་འདྲཝ་བྱུང་། ཨ་ནི་སྦེ་ཏེ་འབད་བའི་གི་མཛད་པ་འདི་ལུ་ཏེ་ལྷུམས་སུ་ཞུགས་པའི་མཛད་པ་ལགས། ཨ་ནི་ང་བཅས་ཕོཝ་ནང་ལུ་ཆགས་པའི་འདི་ཨིན་པས་ལགས། དེ་ལས་ད་གཉིས་པ་གི་འབད་བ་ཅིན་ད་ང་བཅས་ར་སྐུ་བལྟམས་པ་ཟེར་ད་ཕལ་སྐད་ནང་ལས་སྦེ་ཞུ་དོ་ཞུ་བ་ཅིན་དེ་ལས་ང་བཅས་ར་གི་ད་ཨ་ལུ་འདི་སྐྱེ་ནི་འདི་ཨིན་མས་པ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་བྱུང་ནུག་ག་ཟེར་མི་ཅིག་ལགས། ད་སྐུ་བལྟམས་པ་འདི་དེ་ལས་ད་སངས་རྒྱས་ཡུམ་གྱི་ཏེ་དེ་ལས་མངལ་ནང་ལུ་ད་ཕོཝ་ནང་ལུ་ཏེ་བཞུགས། དེ་ལས་ད་ང་བཅས་ད་དུས་ཆེན་ལྔ་འཛོམས་ཟེར་ད་རྩིས་མེད་ཀྱི་ལུགས་སྲོལ་འདི་སྦེ་ཤེསཔ་འདྲཝ་འབད་བ་ཅིན་ད་སངས་རྒྱས་ཨ་ནི་ཨའི་གི་མངལ་འདི་ནང་ལུ་ཡུམ་སྒྱུ་མ་ལྷ་མཛེས་མངལ་ནང་ལོ་10་བཞུགས་བཞུགསཔ་ཨིན་ཟེར། ལགས། ཏེ་དེ་སྦེ་རྩིས་ཨིན་ལགས། ད་ང་བཅས་ར་ད་ལྟོ་ཡོངས་གྲགས་ཨིན་པ་ཅིན་ཏེ་དེ་ལས་ཟླཝ་10་དེ་ཅིག་མ་གཏོགས་མེད་པ་སྨོ། ལགས། ལ་ལུ་ཅིག་ཟླཝ་10་ཡང་མེན་ན། ལ་ལུ་ཅིག་ཟླཝ་10་ལྷག་ཙམ་ཅིག་འོང་། ཨ་ནི་སྦེ་ཨིན་པས། ཏེ་དེ་ལས་རོགས་ཨ་ནི་དུས་ཆེན་གསུམ་ཟེར་མི་འདི་ཚུ་གི་ཨིནམ་འདྲཝ་འབད་བ་ཅིན་ད་ཨ་ནི་སངས་རྒྱས་ཡུམ་གྱི་མངལ་ནང་ལུ་ཟླཝ་10་བཞུགས་སྦེ་ད་ཨ་ནི་སྦེ་འབད་ཞིནམ་ལས་ཏེ་དེ་ལས་ཨ་ནི་གི་དུས་ཚོད་ཚད་ཡར་དང་མར་འགྱོ་མི་འདི་ཨ་ནི་ཨིན་མས་པ། ད་ང་བཅས་ར་གི་ད་ཆོས་འབྱུང་ནང་ལས་འབདཝ་འདྲཝ་འབད་བ་ཅིན་ཨ་ནི་ཟླཝ་10་མེན་པར་ལོ་1་བཞུགས་སྦེ་ཏེ་དུས་ཆེན་ཟླཝ་4་པའི་ཚེས་15་ལུ་ཕོཝ་ནང་ལུ་བྱོན། དེ་ལས་དེའི་སང་ཕོད་ཀྱི་ད་ཟླཝ་4་པའི་ཚེས་15་ལུ་ཏེ་སངས་རྒྱས་ཏེ་དེ་ལས་ཡུམ་སྒྱུ་མ་ལྷ་མཛེས་ཀྱི་ཏེ་དེ་ལས་མངལ་ནང་ལས་ནཱ་ཡུམ་སྒྱུ་མ་ལྷ་མཛེས་ལུ་སྐུ་འཁྲུངས་མི་མས། ཏེ་ཡུམ་སྒྱུ་མ་ལྷ་མཛེས་ལུ་སྐུ་འཁྲུངསམ་ད་ལུ་དེའི་སྐབས་ལུ་ཏེ་ཡུམ་སྒྱུ་མ་ལྷ་མཛེས་ད་ལྟོ་ད་སངས་རྒྱས་སྐུ་འཁྲུངས་ས་འདི་ད་སྔོན་མ་འབདན་རྒྱ་གར་གྱི་ས་གོ་ལུ་མས། ཏེ་ད་ད་རེས་ནངས་པ་བཟུམ་ཅིག་གི་རྩིས་ཨིནམ་འདྲཝ་འབད་བ་ཅིན་ཕར་ནེ་པཱལ་ད་ལུམ་བི་ནི་ད་ལུམ་བི་ནིའི་ཚལ་དུ་བལྟམས་པའི་ཚེ་ཟེར་གསུངས་དོ་བཟུམ་སྦེ་ཕར་ལུམ་བི་ནིའི་ཚལ་ནང་ཨིན་པས་ལགས། ད་ལུམ་བི་ནིའི་ཚལ་ནང་ལུ་ཏེ་དེ་ལས་ཡུམ་སྒྱུ་མ་ལྷ་མཛེས་ཀྱི་ཨ་ནཱ་ང་བཅས་འབད་བ་ཅིན་རྩིབ་ལོགས་གཡས་ཟེར་ཨ་ནཱ་མཆན་འོག་གཡས་ལས་ཏེ་ཨ་ནཱ་ལས་བྱོན་བྱོནམ་ཨིན་ཟེར་མས། ད་དེ་ཁོ་ར་ཏེ་རང་བཞིན་གྱིས་དེ་བཟུམ་ཅིག་ཕར་ཕྱི་འགྱོ་སྟེ་ཨ་ནཱ་ལས་ཏེ་དེ་ལས་སྐུ་འཁྲུངས། ཏེ་འཁྲུངས་སྦེ་འབདཝ་ད་ལུ་ད་ང་བཅས་ར་མི་སྤྱིར་བཏང་ཨིནམ་འདྲཝ་འབད་བ་ཅིན་ཏེ་ད་ཁྲག་དང་རྣག་གི་སྦུག་ལས་འཁྲུངས་སྦེ་ཏེ་སངས་རྒྱས་ཏེ་དེ་སྦེ་མེན་པར་ག་ནི་བ་གནམ་མེད་ས་མེད་གཙང་ཏོག་ཏོ་ཧིང་སངས་ས་ཨ་ནི་བྱུང་། དེ་ལས་འཁྲུངསམ་ཅིག་ཏེ་དེ་ལས་ལྷ་ཡི་གི་ཏེ་དེ་ལས་རྒྱལ་པོ་བརྒྱ་བྱིན་དང་འདི་ཚུ་གིས་ཏེ་ཀ་ཤི་ཀ་ཡི་རས་དང་འདི་ཚུ་གིས་ལེན། ཀླུའི་རྒྱལ་པོ་འདི་ཚུ་གིས་ཏེ་སངས་རྒྱས་ལུ་སྐུ་ཁྲུས་ཕུལ། དེ་ལས་སངས་རྒྱས་ཀྱིས་ཏེ་དེ་ལས་གོམ་པ་བདུན་སྐུ་འཁྲུངསམ་ཅིག་ཏེ་ང་འཇིག་རྟེན་ནང་ལུ་འཇིག་རྟེན་འཛམ་བུ་གླིང་འདི་ནང་ལུ་འཇིག་རྟེན་གསུམ་འདི་ནང་ལུ་ང་བ་ལྷགཔ་ཅིག་ང་བ་མཆོག་ཏུ་གྱུར་པ་ཅིག་ག་ཡང་མེད་ཟེར་སངས་རྒྱས་ཁོ་ར་གི་ཞལ་ལས་ཨ་ནི་སྦེ་སྐུ་འཁྲུངསམ་ཅིག་ཨ་ནི་སྦེ་གསུངས་ཏེ་སྦེ་ཏེ་གོམ་པ་བདུན་ཏེ་ནཱ་ལས་ཕར་སྤོ་བྱོན་བྱོནམ་ཨིན་ཟེར་མས་ལགས། སངས་རྒྱས་ཏེ་གོམ་པ་བདུན་སྤོ་བྱོནམ་ད་ལུ་ཨ་ནི་སངས་རྒྱས་ཀྱི་ཞབས་ག་བཞག་ས་ལུ་ཏེ་དེ་ལས་མེ་ཏོག་པདྨ་རེ་འཁྲུངས་ཏེ་སྦེ་ད་ཨ་ནི་སྦེ་འབད་བའི་གི་མཛད་པ་ཨིན་པས། ད་ཨ་ནི་ལུ་སྐུ་བལྟམས་པའི་གི་མཛད་པ་ཟེར་དེ་སྦེ་ཞུ་ཨིན། ད་དྲི་བ་འཕྲོ་མཐུད་དེ་ར་ཨ་ནི་ཞུ་དགོ་པས། ད་ཏེ་སངས་རྒྱས་སྐུ་འཁྲུངས་ཞིནམ་ལས་ཚུར་དེ་ལས་ང་བཅས་ར་གི་ཏེ་ནང་པའི་གི་ཆོས་འདི་ཚུ་འབད་རུང་ད་འདི་ནང་ལུ་ཏེ་སངས་རྒྱས་ཁོ་ར་ཐུགས་བཞེད་ཅིག་ག་དེ་སྦེ་གནང་སྦེ་དེ་ལས་ཆོས་ཅིག་འབད་བར་འགྱོ་དགོ་པས་ཟེར་མནོ་སྟེ་གིས་སྦེ་དེ་ལས་ཆོས་འབད་བར་ག་དེ་སྦེ་འགྱོ་ནུག་ག་ཟེར་མི་ཅིག། ལགས། ད་སངས་རྒྱས་ཀྱི་རྣམ་ཐར་ནང་མཇལཝ་འདྲཝ་འབད་བ་ཅིན་དེ་ལས་སངས་རྒྱས་ཏེ་ད་རྒྱལ་པོའི་གི་སྲས་ཨིན་པས། ཏེ་དེ་ལས་རྒྱལ་པོའི་སྲས་སྦེ་སྐུ་འཁྲུངས་འབད་ཞིནམ་ལས་ད་དགུང་ལོ་29་ཚུན་ཚོད་ཏེ་སངས་རྒྱས་ ད་རྒྱལ་སྲིད་མཛད་དེ་སྦེ་ད་རྒྱལ་པོའི་ཕོ་བྲང་ནང་ར་ད་རྒྱལ་པོའི་སྲས་སྦེ་ཏེ་དེ་ལས་དང་པ་ཏེ་མ་པ་ཨིན་ན་སངས་རྒྱས་འདི་ཏེ་སྔོན་མ་ལས་ཏེ་ག་ར་སྦྱང་སྦེ་ཚར་ནི་གི་མ་མཁྱེནམ་དང་མ་གཟིགསཔ་ཅིག་མིན་འདུག། ཏེ་ཨིན་རུང་ཏེ་དེ་ལས་ང་བཅས་ར་གི་གདུལ་བྱ་འདི་ཚུ་ལུ་ལམ་སྟོན་བཟུམ་ཅིག་སྦེ་ཏེ་སངས་རྒྱས་ཀྱིས་ཡི་གུ་བྲིས་ལགས། དེ་བཟུམ་སྦེ་སྒྱུ་རྩལ་64ཟེར་ཏེ་ད་ནངས་པ་བཟུམ་འབད་བ་ཅིན་མཆོང་ནི་གི་དེ་ལས་རྩེད་མོ་གི་རིགས་ག་ཅི་གི་ཐད་དུ་ལས་ཏེ་སངས་རྒྱས་ཀྱིས་སློབ་སྦྱོང་མཛད་པའི་ཚུལ་བསྟན་ཏེ་སྦེ། ད་ཨ་ནི་འབདཝ་ད་ལུ་ཏེ་ཡུདཔ་ཅིག་ཁ་ལས་སློབ་དཔོན་གྱིས་མིང་ཅིག་ཙམ་ཡང་མ་ཤེས་མི་གི་ཐེབས་ལེ་ཤ་ཅིག། དཔེར་ན་ཡི་གུ་བཟུམ་སྦེ་ས་ཅིག་རུང་ཡི་གུ་སློབ་དཔོན་གྱིས་མ་ཤེས་མི་ལེ་ཤ་ཅིག་སངས་རྒྱས་ཀྱིས་ཏེ་དེ་ལས་མཁྱེན། དེ་ལས་དེ་བཟུམ་སྦེ་སྒྱུ་རྩལ་གྱི་རིགས་སྦེ་ས་ཅིག་རུང་ཏེ་སྒྱུ་རྩལ་ལེ་ཤ་ཅིག་ཨ་ནི་སྦེ་ཏེ་མཁྱེན་ཏེ་སྦེ་ད་ག་ཅི་ལུ་ར་ཐོགས་པ་མེད་པར་ད་ཨ་ནི་སྦེ་ཡོན་ཏན་འདི་ཚུ་སྐུ་ཡོན་འདི་ཚུ་ཨ་ནི་སྦེ་ཏེ་དེ་ལས་སྦྱང་བརྩོན་མཛད་ལོ། ཏེ་སྦྱང་བརྩོན་མཛད་དེ་ལས་སངས་རྒྱས་རྒྱལ་པོའི་གི་ཕོ་བྲང་ནང་ལུ་བཞུགས་པའི་སྐབས་ལུ་ཏེ་ཡུདཔ་ཅིག་ལས་ཡབ་ཀྱིས་ཏེ་དེ་ལས་སངས་རྒྱས་ལུ་ད་བཙུནམོ་ཅིག་ཕུལ་ནུག་ལགས། སངས་རྒྱས། ཏེ་སངས་རྒྱས་བཙུནམོ་འདི་གི་མཚན་འདི་བཙུནམོ་གྲགས་འཛིན་མ་ཟེར་ཞུཝ་ཨིན་པས། ད་ཨ་ནི་བཙུནམོ་འདི་ད་ཏེ་ད་བཙུནམོ་འདི་ད་སངས་རྒྱས་རྒྱལ་པོའི་སྲས་འབད་ནི་སངས་རྒྱས་ཀྱི་བཙུནམོ་སྦེ་ཕུལ། ད་ཨ་ནི་སྦེ་དགུང་ལོ་29ཚུན་ཚོད་ལུ་ཏེ་རྒྱལ་པོའི་གི་ཕོ་བྲང་ནང་ལུ་ཏེ་དེ་ལས་རྒྱལ་པོའི་གི་འདོད་ཡོན་གྱི་དཔལ་ལུ་ལོངས་སྤྱོད་དེ་སྦེ་ད་ཨ་ནི་སྦེ་བཞུགས་ནུག་ཟེར་ཞུ་ནི། ད་དགུང་ལོ་29དེ་ཅིག་བཞེསཔ་ད་ལུ་ཏེ་དེ་ལས་སངས་རྒྱས་ད་ཕར་ལྕོག་ཚང་ཁམས་སངས་འདྲཝ་ཅིག་སྦེ་ཏེ་ཕར་ལས་ཕར་སྐྱེད་མོས་ཚལ་དང་འདི་ཚུ་ནང་ཕར་ཏེ་ད་རེས་ནངས་པ་འབད་བ་ཅིན་གླིང་ག་འདི་ཨིན་པས། པཱརཀ་ཏེ་ཨ་ནཱ་ཕར་ཏེ་བྱོན་འབདཝ་ད་ལུ་ཏེ་དེ་ལས་ཤཱཀྱ་གི་གྲོང་ཁྱེར་གྱི་ཕྱོགས་བཞི་ལུ་ཏེ་དང་པོ་སྐྱེ་བའི་སྡུག་བསྔལ་མྱོང་ས་གཟིགས་སངས་རྒྱས་ཀྱིས། དེ་ལས་ན་བའི་སྡུག་བསྔལ་མྱོང་ས་གཟིགས། དེ་ལས་རྒ་བའི་སྡུག་བསྔལ་མྱོང་ས་གཟིགས། གནམ་མེད་ས་མེད་མི་ཏེ་ལོ་རྒས་ཀྱི་ག་གིས་ཆ་རོགས་འབད་མི་མེད། སྐྱེས་པའི་ཕྲང་མ་ཚུགས། ཨ་ནི་བཟུམ་མའི་གི་རྒ་བའི་ན་བའི་ག་ཅི་ལོ་རྒ་བའི་སྡུག་བསྔལ་གཟིགས། ལོ་རྒས་པའི་སྡུག་བསྔལ་རྒ་བའི་སྡུག་བསྔལ་ཟེར་བ་ཅིན། དེ་ལས་ཏེ་དེ་ལས་མི་ཤི་སྟེ་སྦེ་ཤི་བའི་གི་སྡུག་བསྔལ་གཟིགས། ད་ཨ་ནི་འབདཝ་ད་ཏེ་དེ་ལས་སངས་རྒྱས་ཀྱིས་ཏེ་ཁོ་རའི་ཕྱག་ཞུ་མི་ད་གཙོ་བོ་འདུན་པ་ཟེར་མི་ཅིག་ཨ་ནི་ཕྱག་ཞུ་མི་འདི་ཚུ་ལུ་དེ་བཟུམ་མའི་གི་སྐྱེ་རྒ་ན་འཆི་གི་སྡུག་བསྔལ་འདི་ཏེ་ག་ར་ལུ་མྱོང་དགོ་ག། ཁོ་གཅིག་ལུ་མྱོང་ནི་ཨིན་ན་ཟེརཝ་ད་ལུ་ཏེ་ཁོ་གིས་ཏེ་སྐྱེ་རྒ་ན་འཆི་གི་སྡུག་བསྔལ་འདི་ཏེ་ང་བཅས་ག་ར་ལུ་མྱོང་དགོ་ཟེར་ཏེ་དེ་ལས་ཨ་ནི་སྦེ་ཞུ། དེ་ལས་སངས་རྒྱས་ཀྱིས་ད་དེ་བཟུམ་མའི་སྐྱེ་རྒ་ན་འཆི་གི་སྡུག་བསྔལ་མྱོང་ནི་ཡོདཔ་འདྲཝ་ཅིག་རྒྱལ་སྲིད་ཀྱི་འདོད་པའི་ཡོན་ཏན་ལུ་ལོངས་སྤྱོད་དེ་ཏེ་ད་དེ་ལུ་རྟག་པ་བརྟན་པ་དང་སྙིང་པོ་ཅིག་ག་ནི་མིན་འདུག། དེ་འབདཝ་ད་རྒྱལ་སྲིད་སྤངས་ཏེ་སྦེ་ཏེ་དེ་ལས་ང་ཆོས་ཅིག་སྒྲུབ་པར་བྱོན་དགོ་པས་ཟེར་ད་ཨ་ནི་སྦེ་ཐུགས་བཞེད་གནང་། ཏེ་ལྷ་ཡི་རོལ་མོའི་སྒྲ་དང་འདི་ཚུ་ལུ་དེ་སྦེ་བསྐུལ་མ་ཕུལ། དེ་ལས་སངས་རྒྱས་ཀྱིས་ཏེ་དེ་ལས་ད་སངས་རྒྱས་ཨ་ནི་སྦེ་ཐུགས་བཞེད་གནང་བའི་སྒོ་ལས་ཏེ་ཡབ་ཟས་གཙང་གིས་ཏེ་དེ་ལས་སངས་རྒྱས་ད་རྒྱལ་སྲིད་འཛིན་ཏེ་སྦེ་བཞུགས་བཅུག་ནི་གི་དོན་དག་ལུ་ཏེ་སངས་རྒྱས་ཕྱི་ཁར་མ་བཏང་པར་དེ་ལས་ཏེ་ད་ལྟོ་ར་སངས་རྒྱས་ཀྱིས་ད་རྒྱལ་སྲིད་འཛིན་མི་བཏུབ་མས་ཟེར་གནམ་མེད་ས་མེད་ཡབ་རྒྱལཔོ་ཐུགས་ཚ་གྱང་བཞེས། ཏེ་ཐབས་ཤེས་གནས་སྐབས་འདྲ་མི་འདྲ་ལེ་ཤ་སྟོན་ཏེ་སྦེ་ཨ་ནི་སྦེ་མཛད་པའི་ལོ་རྒྱུས་ཨིན་པས། ཏེ་མཐའ་མཇུག་ལུ་དེ་ལས་སངས་རྒྱས་ཀྱིས་ཏེ་དེ་ལས་བྱོག་སྟེ་སྦེ་དེ་ལས་ད་སངས་རྒྱས་ཁོ་རའི་གི་ཆིབས་ལུ་ཏེ་ལྷ་འདི་ཚུ་གིས་ཆ་རོགས་སྦེ་ཕྱི་རུ་ནམ་ཕྱེད་ལུ་ཏེ་ཆིབས་འདི་ཚུ་ལྷ་འདི་ཚུ་གིས་ཡར་བཏེགས་ཏེ་སྦེ་ཏེ་དེ་ལས་ཡར་ཕོ་བྲང་གི་ནང་ཁོག་ལས་སྦེ་ཏེ་བྱོན་ཏེ་སྦེ་ཏེ་ཨ་ནི་མཆོད་རྟེན་རྣམ་དག་དྲུང་ཟེར་མི་འདི་ནང་ལུ་ཏེ་བྱོན་ནུག། ཏེ་མཆོད་རྟེན་རྣམ་དག་དྲུང་བྱོན་ཞིནམ་ལས་དེ་ལས་སངས་རྒྱས་ཀྱིས་ད་དེའི་སྐབས་ལུ་སངས་རྒྱས་མར་རྒྱལ་པོའི་ཕོ་བྲང་ནང་བཞུགས་པའི་སྐབས་ལུ་སངས་རྒྱས་ཟེར་འདི་རྒྱལ་སྲས་དོན་ཀུན་གྲུབ་པ་ཟེར། ད་ལྟོ་ལས་སིདྡྷཱར་ཐ་ཟེར་ཁོང་ར་མར་སཾསྐྲྀཏ་ཀྱི་ནང་སིདྡྷཱར་ཐ་ཟེར། ད་ལྟོ་མར་རྒྱ་གར་དུ་ཟེར་སིདྡྷཱར་ཐ་ཟེར་ཞུ་དོ་སྨོ། ད་ཨ་ནི་རྒྱལ་སྲས་དོན་ཀུན་གྲུབ་པ་ཟེར་ཞུཝ་ཨིན་མས། ད་ཨ་ནི་དགུང་ལོ་ཁལ་ཏེ་ཨ་ནི་སྦེ་བྱོག་བྱོན་འབད་ཞིནམ་ལས་ཕར་མཆོད་རྟེན་རྣམ་དག་དྲུང་ལུ་ཕེབས་འབད་ཞིནམ་ལས་ད་ཨ་ནཱ་ལུ་ཁོ་རའི་གི་ཆིབས་འཁྱིད་མི་འདི་འདུན་པ་ཟེར། ད་ཨ་ནི་འདུན་པ་ལུ་ཏེ་ཁོ་རའི་གི་རྒྱལ་པོའི་གི་ན་བཟའ་དེ་ལས་དབུ་གི་དབུ་ཞྭ་དེ་ལས་དེ་བཟུམ་སྦེ་ཏེ་ཁོ་རའི་གི་ཆིབས་ག་ར་ཁོ་ལུ་གསོལ་རས་གནང་སྦེ་ད་ཁྱོད་ལོག་སོང་ཟེར། ཏེ་ང་ནཱ་ཆོས་སྒྲུབ་སྟེ་སྦེ་བཞུགས་ནི་ཨིན་ཟེར་ད་ཨ་ནི་སྦེ་གསུངས་སྦེ་ཏེ་དེ་ལས་ཁོ་རའི་རྒྱལ་སྲིད་ཀྱི་རྒྱལ་པོའི་གི་ན་བཟའ་འདི་ཚུ་ག་ར་ཕར་ཕུལ་འབདཝ་ཅིག་དེ་ལས་འདི་ནང་ལུ་ཏེ་ལྷ་འདི་ཚུ་གིས་ཏེ་དེ་ལས་ང་བཅས་ར་གི་སངས་རྒྱས་ཀྱི་ན་བཟའ་ཏེ་ཆོས་རྣམ་པ་གསུམ་འདི་ཚུ་ཏེ་དེ་ལས་སངས་རྒྱས་ལུ་ཕུལ། དེ་ལས་དེ་བཞིན་སངས་རྒྱས་ཁོ་རའི་གི་དབུ་སྐྲ་ཏེ་ཁོ་ར་གིས་བྲེགས་ཏེ་སྦེ་ཁོ་ར་གིས་བསིལ་ཏེ་སྦེ་ད་ཨ་ནི་སྦེ་མཛད་དེ་སྦེ་དེ་ལས་ལོ་དྲུག་ད་ཨ་ནི་སྦེ་སངས་རྒྱས་དཀའ་བ་སྤྱད་དེ་སྦེ་ཨ་ནི་སྦེ་མཛད་ནུག་ཞུ་ནི། རྒྱལ་པོའི་ཕོ་བྲང་ནང་ལས་བྱོན་ཞིནམ་ལས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་ལས་ང་བཅས་ར་གི་ད་རེས་ད་དུས་ཆེན་གསུམ་པ་བཟུམ་ཅིག་འབད་བ་ཅིན་ད་བདུད་བཏུལ་བ་ཟེར་དེ་ནང་ལུ་ཏེ་ང་བཅས་ར་སངས་རྒྱས་བཅོམ་ལྡན་འདས་ཏེ་ང་བཅས་ར་སངས་རྒྱས་ནི་རན་པའི་གི་ངང་ལས་དེ་ནང་ལུ་ད་བདུད་དགའ་རབ་དབང་ཕྱུག་ལ་སོགས་པ་ཚུ་གིས་བར་ཆད་རྐྱབ་པའི་ལོ་རྒྱུས་ཚུ་ཨིན་མས་ལགས། དེ་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་འདི་ད་སངས་རྒྱས་ནི་སྦེ་ད་སྲོད་ལུ་བདུད་བཏུལ་བ་ཐོ་རངས་སངས་རྒྱས་པ་ཟེར་དེ་སྦེ་གསུངམ་ཨིན་པས། ད་སྲོད་སྲོད་འགྱོ་བ་ཅིན་ད་ང་བཅས་ཀྱི་ཆུ་ཚོད་ཧ་ལམ་ཕྱི་རུ་ཆུ་ཚོད་ཏེ་8་90ཐམ་གོ་ཆ་ལུ་ནམ་ཅིག་དེ་ཅིག་ཁར་ཕོག་ནི་འོང་པས། 9དང་ཅིག་ཁར། ད་ཨ་ནེམ་ཅིག་ཁར་ལུ་ཏེ་དེ་ལས་ད་བདུད་མ་བཏུལ་བར་སངས་རྒྱས་ག་ཡང་སངས་ཏེ་དེ་ལས་མི་རྒྱས་ཟེར་ཐུགས་བཞེད་གནང་སྟེ་སྦེ་ཏེ་དེ་ལས་སངས་རྒྱས་ཀྱིས་ད་ནཱ་བྱང་ཆུབ་ཤིང་གི་དྲུང་འདི་ནང་ལུ་ཏེ་མཉམ་པར་བཞག་བཞུགས་པ་ན་ར་ཏེ་དེ་ལས་སངས་རྒྱས་ཀྱི་ནཱ་ཁོ་རའི་གི་ནཱ་སྤྱི་བོ་སྨིན་མཚམས་ཀྱི་ནང་ལས་ཏེ་འོད་ཟེར་བདུད་འདི་ཚུ་ཕར་ཟེར་གྱི་ནི་བདུད་འདི་ཚུ་འདྲོག་པའི་གི་འོད་ཟེར་ང་བཅས་ཉི་མའི་འོད་ཟེར་བཟུམ་ཨ་ནི་སྦེ་ཏེ་འོད་འདྲ་མི་འདྲ་སྦེ་འཕྲོ་སྟེ་སྦེ་ཏེ་འོད་འདི་གིས་ཕར་བདུད་ཀྱི་ས་གོ་བདུད་ཀྱི་གནས་འདི་ཚུ་ག་ར་ནང་ལུ་ཁྱབ་སྟེ་སྦེ་ ད་ཨ་ནི་འབདཝ་ད་ལུ་ཏེ་དེ་ལས་བདུད་འདི་ཚུ་གིས་ཡང་ད་འདི་ག་ཅི་གི་བརྡ་དང་མཚན་མ་ཨིན་ན་ཟེར་བལྟ་བའི་སྒང་ལས་ཏེ་ད་མར་རྒྱ་གར་ནང་ལུ་ཤཱཀྱ་གི་རྒྱལ་པོའི་ཤཱཀྱའི་རྒྱལ་རིགས་ད་རྒྱལ་པོ་ཟས་གཙང་གི་སྲས་རྒྱལ་སྲས་དོན་ཀུན་གྲུབ་པ་ད་སངས་རྒྱས་ནི་གི་དུས་ཚོད་ལུ་རིམ་བཞིན་ཏེ་དེ་ལས་ཁོང་གིས་ཤེས། དེ་ལས་ཁོང་གིས་ད་མེན་དེ་སྦེ་སྡོད་མི་བཏུབ་སྨ་རེ། ད་ང་བཅས་ག་ར་རོགས་དེ་སྦེ་ད་ཁོ་ཐལ་བར་བརླག་དགོ་ཟེར། དེ་ལས་ཏེ་བདུད་འདི་ཚུ་གིས་དང་པ་ཡང་ཏེ་འཇིགས་སྐྲག་གི་སྒོ་ལས་སྦེ་དེ་ལས་ལ་ལུ་གི་ལག་པ་ལུ་ཏེ་དེ་ལས་རི་འདི་ཚུ་བཟུང་། ལ་ལུ་གིས་ཏེ་དེ་ལས་རི་ཕམ་པ་བཏབ། ཨ་ནི་བཟུམ་ལ་ལུ་གིས་མཚོན་ཆ་ཕྲེང་ཀ་མདའ་འདྲ་མི་འདྲ་ཅིག་ཨ་ནི་སྦེ་དེ་སྦེ་ཏེ་དེ་ལས་སངས་རྒྱས་ཁ་ལུ་བར་ཆད་རྐྱབ་སྟེ་སྦེ་ཏེ་སངས་རྒྱས་ལུ་གནོད་པ་བཀལ་ཏེ་སྦེ་ཨ་ནི་སྦེ་འོང་ཡི་ཟེར་མས། ཏེ་ཨིན་རུང་དེའི་སྐབས་ལུ་སངས་རྒྱས་ཏེ་དེ་ལས་ཐུགས་བྱམས་པའི་གི་ཏིང་ངེ་འཛིན་གཅིག་གི་ཐོག་ལུ་ཏེ་སེམས་ཅན་ག་ར་བདེ་བ་ལྡན་བཅུག་ཟེར་གྱི་ཐུགས་བྱམས་པའི་ཏིང་ངེ་འཛིན་གཅིག་གི་ངང་ལུ་ཏེ་དེ་ལས་བཞུགསཔ་ད་ལུ་ཏེ་ཁོང་གིས་ག་དེམ་ཅིག་ཚུར་སངས་རྒྱས་ལུ་གནོད་པ་བཀལ་ཏེ་འབད་སོ་ཅི་རུང་ཨ་ནི་སངས་རྒྱས་ཀྱི་ཐུགས་བྱམས་པ་གི་ཏིང་ངེ་འཛིན་འདི་གིས་ཏེ་ཁོང་གིས་ཡར་ལས་མར་མཚོན་ཆ་རྐྱབ་ཚུར་མཚོན་ཆ་སྦེ་མེན་པར་ཏེ་མེ་ཏོག་སྦེ་འགྱུར། ལགས། ཏེ་ཨ་ནི་བཟུམ་སྦེ་ཏེ་ག་ཅི་འབད་དེ་འབད་སོ་ཅི་རུང་སངས་རྒྱས་ལུ་གནོད་པ་བཀལ་མ་ཚུགས། གནམ་མ་མཐོང་། ཨ་ནི་འབད་ཞིནམ་ལས་དེ་ལས་བདུད་འདི་ཚུ་གིས་ད་མེན་དེ་སྦེ་ང་བཅས་ཀྱིས་དྲག་པོའི་སྒོ་ལས་ཏེ་ཁོ་ལུ་ལཱ་ཁག་མི་ཚུགས་པས། ད་ཞི་བའི་སྒོ་ལས་ཅིག་འབད་དགོ་མས་ཟེར། དེ་ལས་ཏེ་བདུད་འདི་ཚུ་གིས་ཁོ་གི་ཏིང་ངེ་འཛིན་ལུ་བར་ཆད་རྐྱབ་ནི་གི་ཏེ་ཁོ་གི་ནང་སྒོམ་ཉམས་ལེན་ལུ་བར་ཆད་རྐྱབ་ནི་དེ་ལུ་ཏེ་བུམོ་ག་ནི་བ་འཇའ་རིསམོ། ལགས། མིག་ཏོ་གིས་མཐོངམ་ཅིག་གིས་ཏེ་ག་ར་རང་དབང་མེད་པར་སེམས་ཏེ་འཕྱོག་ཚུགསཔ་སེམས་དབང་དུ་བསྡུ་ཚུགས་པའི་བུམོ་ཏེ་ག་ནི་བ་འཇའ་རིསམོ་ལུ་སྤྲུལ་ཏེ་སྦེ་དེ་ལས་སངས་རྒྱས་ཀྱིས་ཏེ་སངས་རྒྱས་ནཱ་སྒོམ་ཉམས་ལེན་གནང་བཞུགས་ས་གི་གདོང་ཁ་ལས་ཕར་དེ་ལས་ཏེ་མཛེས་པའི་གི་རྣམ་འགྱུར་བུམོ་གི་ཏེ་དེ་ལས་རྣམ་འགྱུར་འདྲ་མི་འདྲ་ཅིག་སྟོན། ཏེ་ག་དེ་འབད་དེ་འབད་སོ་ཅི་རུང་ཏེ་སངས་རྒྱས་ཀྱི་བྱམས་པའི་ཏིང་ངེ་འཛིན་འདི་གི་སྟོབས་ཀྱིས་དེ་ལས་ཁོང་ག་དེམ་ཅིག་མཛེས་ཏོག་ཏོ་སྦེ་སྟོནམ་ད་ཡུདཔ་ཅིག་ལས་ཏེ་དེ་ལས་ག་ནི་བ་རྔམ་སྦེ་ཕར་བཟོ་ལྟ་ཨ་ནི་བཟུམ་སྦེ་ལུ་འགྱུར། ཨ་ནི་སྦེ་ཏེ་ཁོང་གིས་ཏེ་དེ་ལས་ག་དེ་འབད་སོ་ཅི་རུང་ཏེ་སངས་རྒྱས་ལུ་ལཱ་ཁག་མ་ཚུགས། ལགས། བར་ཆད་རྐྱབ་མ་ཚུགས་པས། ཏེ་ཨ་ནི་སྦེ་སངས་རྒྱས་ཀྱིས་ཨ་ནི་སྦེ་ཏེ་བདུད་འདི་ཚུ་ག་ར་ཕམ་སྟེ་སྦེ་ཨ་ནི་སྦེ་མཛད་མཛདཔ་ད་ཨ་ནི་ལུ་བདུད་བཏུལ་མཛད་པ་ཟེར་ཨ་ནི་ཞུ། ལགས་སོ། དེ་ལས་ཏེ་ང་བཅས་ར་མཛད་པ་བཞི་པ་བཟུམ་ཅིག་འབད་བ་ཅིན་ཏེ་སངས་རྒྱས་པ་ཟེར་ཏེ་ང་བཅས་ར་སངས་རྒྱས་བཅོམ་ལྡན་འདས་ཏེ་ལོ་དྲུག་དཀའ་བ་སྤྱད་དེ་གིས་སྦེ་དེ་ནང་ལུ་ཏེ་སངས་རྒྱས་པའི་གི་ལོ་རྒྱུས་ཟེར་མི་ད་ཨ་ནི་འབདཝ་ད་ལུ་དེ་ཚུ་ག་དེ་སྦེ་བྱུང་ཡི་ག། དེ་ལས་སངས་རྒྱས་བཞི་ནང་ལས་ཚུར་ཏེ་ནང་པའི་གི་ཆོས་འདི་ཚུ་ཏེ་དར་ཁྱབ་ག་དེ་སྦེ་འགྱོ་ཡི་ག་ཟེར་མི་ཅིག་ལགས། ད་སངས་རྒྱས་ད་ད་ཅི་ཞུ་དོ་བཟུམ་སྦེ་སྲོད་ལུ་བདུད་བཏུལ། དེ་ལས་ཐོ་རངས་མངོན་པར་རྫོགས་པར་སངས་རྒྱས་པ། ད་ཐོ་རངས་ཟེར་བ་ཅིན་དྲོ་པ་ཆུ་ཚོད་3་4་སྐོར་ཅིག་ཁར་ཕོག་ནི་ཨིན་པས་ལགས། དུས་ཚོད། ལགས། ཏེ་ཨ་ནེམ་ཅིག་གི་དུས་ཚོད་ལུ་ཏེ་དེ་ལས་སངས་རྒྱས་ཟེརཝ་ད་སངས་རྒྱས་ཟེར་ཚིག་གཉིས་ཡོད། ལགས། སངས་རྒྱས་ཟེར་ཚིག་གཉིས་ཡོདཔ་ད་ལུ་དེ་ལས་སངས་ཟེར་མི་འདི་ཏེ་དེ་ལས་ག་ར་ཕར་མེདཔ་བཟོ་ད་པའི་ལོ་རྒྱུས་ཨིན་ལགས། སངས་སོ་བའི་ལོ་རྒྱུས། ང་བཅས་གཉིད་སངས་ཟེར་སླབ་དོ་འདི་ཚུ། ཧིང་སངས་ས་སྦེ་སོང་། སངས་རྒྱས་ཏེ་ང་བཅས་ར་ད་ལྟོ་སེམས་ཅན་འབད་བའི་སྐབས་ལུ་སེམས་ཅན་རྒྱུད་ལུ་ཏེ་དེ་ལས་འདོད་ཆགས་ལོ་ཞེ་སྡང་ལོ་རྩིས་ཀྱི་ཉོན་མོངས་པ་དང་ལས་འདི་ཚུ་ལེ་ཤ་འདུག་པ། ལགས། སངས་རྒྱས་ཡང་ག་ར་ལྷག་འཕྲོ་མེད་པར་ག་ར་ཕར་ཏེ་དེ་ལས་སྤང་སྟེ་སྦེ་མེདཔ་བཟོ་སྟེ་སྦེ་ཏེ་ཕར་སྤང་བྱ་སྤང་དགོ་པའི་རིགས་ཡོད་རུང་ཡོད་ཚད་ཅིག་ག་ར་ཕར་བཅད་མེདཔ་སྤང་། ལགས། ཏེ་རྒྱས་ཟེར་སྒོ་ལས་ཏེ་དེ་ལས་ཡོན་ཏན་ག་ར་ཏེ་མ་མཁྱེནམ་དང་མ་གཟིགས་མི་འདི་བཅད་མེད་པར། ལགས། ཏེ་མཁྱེན་པའི་གི་ཡོན་ཏན་འདི་ཕར་མེ་ཏོག་པདྨའི་གི་འདབ་མ་བཟུམ་སྦེ་ཏེ་ཕར་ག་ར་ལུ་ཁྱབ་སྟེ་སྦེ་ག་ར་ཡོངས་སུ་རྫོགས་པ་མཁྱེན་ཏེ་སྦེ་ད་ཨ་ནི་སྦེ་འབད་མི་འདི་ལུ་ཏེ་རྒྱས་ཟེར། ད་སངས་རྒྱས་ཨ་ནི་སྐབས་ལུ་ཨ་ནི་སྦེ་སངས་རྒྱས་ཀྱི་སྐྱོན་ག་ར་མོ་སངས་རྒྱས་ཟེར་མི་འདི་ར་སྐྱོན་ཀུན་ཟད་ཡོན་ཏན་ཀུན་ལྡན་ཟེར། སྐྱོན་ག་ར་སྐྱོན་གྱི་ཆ་འདི་ཚུ་འདི་ག་ར་ཕར་མེདཔ་བཟོ་ས། ལགས། ཡོན་ཏན་གྱི་ཆ་ཡོདཔ་ད་ཡོན་ཏན་འདི་ག་ར་ཚུར་ཡོངས་སུ་རྫོགས་སྦེ་ཏེ་ཐུགས་ལུ་མཁྱེན་ཚརཝ་ད་ལུ་ཏེ་ཨ་ནི་ལུ་སྐྱོན་ཀུན་ཟད་ཡོན་ཏན་ཀུན་ལྡན་ཟེར་ཞུ་ཡི། ཨ་ནི་སྐྱོན་ཀུན་ཟད་ཡོན་ཏན་ཀུན་ལྡན་སྦེ་འགྱོ་ཚརཝ་ད་ཨ་ནི་ལུ་སངས་རྒྱས། སངས་རྒྱས་ཟེར་མི་དོན་དག་འདི་ཏེ་འཇམ་ཏོང་ཏོ་སྦེ་གོཝ་འདྲཝ་འབད་བ་ཅིན་ཨ་ནི་སྐྱོན་ག་ར་ཕར་མེདཔ་བཟོ་ད་ཡོན་ཏན་ག་ར་ཚུར་ཡོངས་སུ་རྫོགས་པ་སྦེ་ཚུར་ཏེ་དེ་ལས་མཁྱེན་ལྡན་སྦེ་འགྱོ་མི་འདི་ལུ་ཏེ་སངས་རྒྱས་ཞུ་ཡི་མས། ད་ཨ་ནི་ཁར་ལུ་ཨ་ནི་སྦེ་སངས་རྒྱས་ཨིན་མས། ལགས། ད་དུས་ཆེན་མཇུག་འདི་ད་ང་བཅས་ར་ཏེ་སངས་རྒྱས་ཤཱཀྱ་ཐུབ་པ་སྐུ་མྱ་ངན་ལས་འདས་པའི་གི་ཏེ་དུས་སྟོན་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དེ་ཚུ་གི་ལོ་རྒྱུས་ཅིག་གསུང་གནང་ཟེར་ཞུ་གེ་ལགས། ད་སངས་རྒྱས་ཀྱིས་ད་ང་བཅས་ར་འཛམ་བུ་གླིང་ནང་ལུ་འཇིག་རྟེན་འཛམ་བུ་གླིང་ནང་ལུ་ཏེ་གདུལ་བྱ་ཐུན་མོང་གི་སྣང་ཚུལ་ལུ་སངས་རྒྱས་ཀྱིས་དགུང་ལོ་80་ཏེ་མ་གཤགས་པར་དགུང་ལོ་80་ཟེར་མི་འདི་ཏེ་སེམས་ཅན་གྱི་དོན་མཛད་དེ་སྦེ་ཨ་ནི་སྦེ་བཞུགས་ནུག་ལགས། ལགས། ཏེ་དེ་ལས་དགུང་ལོ་80་བཞེསཔ་ད་ལུ་ཏེ་དེ་ལས་ད་སངས་རྒྱས་ཀྱིས་ཏེ་དང་པ་ཁོ་རའི་གི་ཉེ་གནས་ད་སངས་རྒྱས་དང་དུས་རྒྱུན་དུ་སངས་རྒྱས་ཁོ་རའི་གི་ཕྱག་ཞུ་སྟེ་ལུས་དང་གྲིབ་མ་བཟུམ་སྦེ་ཁ་འབྲལ་མེད་པར་བཞུགས་མི་གི་སངས་རྒྱས་ཁོ་རའི་གི་ཉེ་གནས་སློབ་མ་ཅིག་ཡོད་པས། ཏེ་སངས་རྒྱས་ཁོ་རའི་གི་ཏེ་དེ་ལས་ད་སྤུན་ཆ་ར་ཨིན་ལགས། ཀུན་དགའ་བོ་ཟེར། ད་ཨ་ནི་ཀུན་དགའ་བོ་ལུ་སངས་རྒྱས་ཀྱིས་ཏེ་ཚར་གཅིག་འབདཝ་ཅིག་ཁར་སངས་རྒྱས་གསུངས་ཡི་ཟེར་མས་པ། སངས་རྒྱས་ཟེར་མི་འདི་ཏེ་སྔོན་མ་ཏེ་དེ་ལས་ལོ་ལེ་ཤ་གི་རིང་ལུ་བསྐལ་པ་གྲངས་མེད་ཀྱི་རིང་ལུ་ཏེ་དེ་ལས་རྫུ་འཕྲུལ་རྐང་པ་ཟེར་མི་གི་སྒོམ་ཉམས་ལེན་འདི་མཛད་བཞུགས་ནི་འདི་གིས་རྫུ་འཕྲུལ་རྐང་པ་བཞི་ཟེར་མི་གི་འདུན་པ་གི་རྫུ་འཕྲུལ་རྐང་པ་དྲི་མེད་རྫུ་འཕྲུལ་རྐང་པ་ཟེར་ཡོད་པ། ཏིང་ངེ་འཛིན་གྱི་རྫུ་འཕྲུལ་རྐང་པ་ཟེར་ཨ་ནི་གི་ཏེ་སྒོམ་ཉམས་ལེན་འདི་མཛད་མཛདཔ་འབད་ནི་འདི་གིས་ཁོ་མ་གཤགས་པར་བཞུགས་དགོ་པ་ཅིན་ནཱ་ལས་ཕར་ལོ་སྟོང་ཕྲག་འབུམ་ཕྲག་བསྐལ་པ་བསྐལ་པ་སྦེ་མ་གཤགས་པར་བཞུགས་དགོ་རུང་བཞུགས་ཚུགས་ཟེར། ད་ཨ་ནི་སྦེ་ཏེ་སངས་རྒྱས་ཀྱིས་ཁོ་ལུ་ཚར་གསུམ་གསུངས་ཏེ་འབད་ས་ཅིག་རུང་དེའི་སྐབས་ལུ་སངས་རྒྱས་ཀྱིས་ཨ་ནི་སྦེ་གསུངམ་ད་ལུ་ཏེ་དེ་ལས་བདུད་འདི་ཚུ་གིས་བདུད་དགའ་རབ་དབང་ཕྱུག་གིས་ ཨ་ནི་ཀུན་དགའ་བོ་གི་རྣམ་ཅོ་འདི་མ་གོཝ་སྦེ་ཏེ་དེ་ལས་བཟོ་བཞག་ཡི་ཟེར་མས་སྨོ། ལགས། སངས་རྒྱས་ཨ་ནི་གསུངས་མི། ཏེ་སངས་རྒྱས་ཁོ་ལུ་ཚར་གསུམ་གསུངས་ཏེ་འབད་ས་ཅིག་རུང་ཏེ་ཁོ་གིས་ཏེ་ད་སེམས་ཅན་གྱི་དོན་ལུ་ཨ་ཙི་ཅིག་དོ་རུང་ནཱ་ལས་ཕར་ཡུན་རིང་སྦེ་ཏེ་མ་གཤགས་པར་བཞུགས་གནང་ཟེར་ཁོ་གིས་གསོལཝ་བཏབ་མ་ཚུགས་པས། ལགས། ཏེ་དེ་ལས་དེ་ཅིག་བར་ན་ལུ་ཏེ་དེ་ལས་བདུད་དགའ་རབ་དབང་ཕྱུག་གི་བདུད་སྡིག་ཅན་གྱིས་ཏེ་དེ་ལས་སངས་རྒྱས་སྐུ་མདུན་ལུ་ད་རྐངམ་པུས་མོ་ཚུ་ལགཔ་ཐལ་མོ་སྦྱར་ཏེ་སྦེ་ད་སངས་རྒྱས་ཁྱོད་ར་གིས་ཏེ་དེ་ལས་སྐུ་དངོས་ཀྱི་མཛད་པ་གདུལ་བྱ་སེམས་ཅན་གྱི་དོན་མཛད་དགོཔ་ཨིན། ག་ར་མཛད་ཚར་ནུག་ཟེར། ཏེ་ད་ཚར་གཅིག་ཏེ་དགོངས་པ་རྫོགས་ཏེ་སྦེ་གཤགས་རུང་ལེགས་ཤོམ་འོང་པས་ཟེར་ད་ཨ་ནི་སྦེ་ཏེ་ཞུ་འབད་ཞིནམ་ལས་ཏེ་དེ་ལས་སངས་རྒྱས་ཀྱིས་ད་གཤགས་ནི་སྦེ་དགོངས་པ་མྱ་ངན་ལས་འདས་ནི་སྦེ་ཏེ་ཐུགས་ཐག་བཅད་གནང་ནི་ཨིན་ཟེར་མས། ད་ཨ་ནི་བཅད་གནངམ་ད་ལུ་དེ་ལས་ཨ་ནི་སངས་རྒྱས་ཀྱིས་ད་ང་སྐུ་མྱ་ངན་ལས་འདས་ནི་ཨིན་ཟེར་ཐུགས་བཞེད་གནངམ་ཅིག་ཏེ་དེ་ལས་དེ་ནང་ལུ་ས་གཡོ། དེ་ལས་སྒྲ་གྲགས། ཏེ་ང་བཅས་ད་ནངས་པ་ས་ཡོམ་རྐྱབ་འབད་འདུག་པ་ལགས། ཨ་ནི་ས་གཡོ། དེ་ལས་ཏེ་སྐད་མ་འདྲཝ་སྦེ་རྐྱབ་སྦེ་སྒྲ་གྲགས་སྦེ་ད་ཨ་ནི་སྦེ་འབདཝ་ཨིན་པས། ད་ཨ་ནི་འབདཝ་ད་ལུ་ཏེ་དེའི་སྐབས་ད་ལུ་རྒྱ་གར་ནང་ལུ་ཏེ་མགརཝ་ཅིག་གི་བུ་ཨིན་པས། ཙུནྡ་ཟེར་ཁོ་ར་ཨ་པ་འདི་མགརཝ་གི་ལཱ་འབད་མི་ཨིན་པས། ཨ་ནི་གིས་ཁོ་ར་མགརཝ་གི་རིགས་ཅིག་ཨིན་པས། མགརཝ་གི་བུ་ཙུནྡ་ཟེར་མི་ཅིག་ཡོད་པས་ལགས། ཏེ་ཁོ་གིས་ཡ་ད་འདི་ག་ཅི་གི་རྟགས་ཨིན་ན་ཟེར་ཏེ་བལྟཝ་ད་ལུ་ཏེ་སངས་རྒྱས་གཤགས་ནི་གི་རྟགས་དང་མཚན་མ་ངན་པ་ཅིག་བྱུང་ཅི་ཨིནམ་ཤེས་ཏེ་སྦེ། དེ་ལས་ཏེ་ཁོ་གིས་ཏེ་སངས་རྒྱས་ལུ་གསོལཝ་ཉི་མ་གི་གུང་ཚིགས་བསོད་སྙོམས་གསོལཝ་དྲངས་སྦེ་འབད་ཞིནམ་ལས་ཏེ་སངས་རྒྱས་མ་གཤགས་པར་ཏེ་བཞུགས་གནང་ཟེར་དོ་རུང་གསོལཝ་བཏབ་འབདཝ་ད་ལུ་ཏེ་དེ་ལས་སངས་རྒྱས་ཀྱིས་ཁོ་གིས་གསོལཝ་བཏབ་པའི་ངོ་ལུ་ད་དེ་འབད་བ་ཅིན་ཁོ་གིས་ཟླཝ་གསུམ་མ་གཤགས་པར་བཞུགས་གེ་ཟེར། ཏེ་ཟླཝ་གསུམ་མ་གཤགས་པར་དོ་རུང་དེ་ཁ་ལས་ཕར་སྐུ་ཚེ་བསྲིངས་ཏེ་སྦེ་ཏེ་ཟླཝ་གསུམ་ཨ་ནི་སྦེ་ཏེ་མ་གཤགས་པར་བཞུགས་ཡི་ཟེར། དེ་ལས་ཨ་ནི་གི་རྟིང་མ་ལུ་ད་དགུང་ལོ་80་ད་ཟླཝ་གསུམ་གསོལཝ་བཏབ་དེ་ལས་མ་གཤགས་པར་བཞུགས་འབད་ཞིནམ་ལས་ཏེ་དེ་ལས་སངས་རྒྱས་ཀྱིས་ད་ལྟོ་ཕར་ཏེ་སངས་རྒྱས་ཕར་ཀུ་ཤི་ན་གར་ཟེར་འདུག་པ་སྨོ་ལགས། རྒྱ་གར་ད་ཕར་ལས་བརྩི་བ་ཅིན་མཚོ་ང་བཅས་མཚོ་ཁ་ཐུག་ཕོག་ནི་མས། ཤར་ཕྱོགས་ཁ་ཐུག་ལུ། ཨ་ནི་ཀུ་ཤི་ན་གར་ཟེར་མི་འདི་ནང་ལུ་ཏེ་སངས་རྒྱས་ཀྱིས་ཨ་ནཱ་ལུ་ཏེ་ད་སྐུ་མྱ་ངན་ལས་འདས་ད་གཤགས་པའི་གི་ཚུལ། ད་དེ་སངས་རྒྱས་དེ་སྦེ་ཏེ་མ་པ་ཨིན་ན་སངས་རྒྱས་བཞུགས་དགོ་ནི་འདི་ནཱ་ལས་མར་བསྐལ་པ་ནས་བསྐལ་པའི་བར་དུ་བཞུགས་ཚུགས་པའི་ཏེ་ཨིན་རུང་དེ་སྦེ་གཤགས་དགོ་མི་འདི་ད་ང་བཅས་ར་གི་སེམས་ཅན་འདི་ཚུ་གཅིག་གི་སེམས་འདི་ཆོས་ལུ་བསྐུལ་ནི་གི་དོན་དག། སེམས་ལུ་མི་རྟག་པ་དྲན་ནི་གི་དོན་དག། སེམས་ལུ་སྐྱོ་བ་སྐྱེ་ནི་གི་དོན་དག་ལུ་ཨིན་ཟེར་མི་དོན་དག་ཅིག་འདི། ད་སངས་རྒྱས་དེ་ད་རུང་ད་རྡོ་རྗེ་ལྟ་བུའི་གི་སྐུ་ཐོབ་ཐོབ་པའི་སངས་རྒྱས་ཨ་ནི་སྦེ་གཤགས་མས། སངས་རྒྱས་གཤགས་པ་ཅིན་ད་ང་བཅས་བཟུམ་མའི་གི་དེ་མི་དེ་ག་ཅི་མི་ཤེས་ནི་ཤི་ར་ཤི་འོང་། ད་ང་བཅས་དད་པའི་དད་པ་ཡོད་དེ་མི་བཏུབ་པས། ད་དེ་ཆོས་ཅིག་དེ་འབད་དགོ་པས་ཟེར། ང་བཅས་དད་པ་གིས་ང་བཅས་ར་གི་ཏེ་དེ་ལས་མི་ཚེ་གང་འདི་ཏེ་ང་བཅས་ར་གི་ཕོཝ་བཀང་ནི་གི་ལཱ་འདི་ར་འབད་སྡོད་པ་ཨིན་མི་བཏུབ་པས། ད་གཞན་ལུ་ཕན་ཐོགས་པའི་ལཱ་ཅིག་འབད་དགོ་པས་མནོ་སྟེ་སྦེ་ཨ་ནི་སྦེ་སེམས་དམ་པའི་ཆོས་ལུ་བསྐུལ་ནི་གི་དོན་དག་ལུ་ཏེ་སངས་རྒྱས་ཀྱིས་ཏེ་དེ་ལས་ཨ་ནི་ཁ་ལུ་ཏེ་དེ་ལས་གཤགས་པའི་ཚུལ་བསྟན། ཏེ་གཤགས་པའི་ཚུལ་བསྟནམ་ད་ལུ་སངས་རྒྱས་ཀྱིས་ད་གཙུག་ལུ་གཡས་པ་ས་ལུ་ཕབ་སྟེ་སྦེ་ཏེ་ད་ལྟོ་ཨ་ནི་སངས་རྒྱས་སྐུ་འདྲ་འདི་ཚུ་ནང་འདུག་པ་སྨོ་ཤིག་ལགས། ཨ་ནི་མར་ཨ་ནི་སྦེ་གཟིམས་ཏེ་སྦེ་ཨ་ནི་སྦེ་ཏེ་གཙུག་ལུ་གཡས་པ་ས་ལུ་ཕབ། ཏེ་དབུ་འདི་ཡང་ཕྱོགས་བྱང་གི་ཕྱོགས་ཁ་ཐུག་ལུ་བསྟན་སྦེ་ད་ཨ་ནི་སྦེ་དེ་ནང་ལུ་ཏེ་སྐུ་མྱ་ངན་ལས་འདས་པའི་གི་ཚུལ་ཨ་ནི་སྦེ་བསྟན་གནང་ཡི་ཟེར་མས། ཨ་ནི་ལུ་ཏེ་སྐུ་མྱ་ངན་ལས་འདས་པའི་མཛད་པ་ཟེར་དེ་སྦེ་ཞུ་ཡི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མཁན་པོ་གི་ཁ་ཐུག་ལས་སྦེ་ཏེ་ང་བཅས་ར་དུས་ཆེན་ལྔ་འཛོམས་ཟེར་དེ་ནང་ལུ་ཏེ་ང་བཅས་ར་སྟོན་པ་སངས་རྒྱས་ཤཱཀྱ་ཐུབ་པ་གི་ཏེ་མཛད་པ་ལྔ་འདི་ཚུ་ད་ང་བཅས་ར་ལྷུམས་སུ་ཞུགས་པ། སྐུ་བལྟམས་པ། བདུད་བཏུལ་བ། ཏེ་དེ་ལས་སངས་རྒྱས་པ་དང་སྐུ་མྱ་ངན་ལས་འདས་པའི་གི་ཏེ་མཛད་པ་ལྔ་གསུངས་གནང་ཡི་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཏེ་ད་རེས་ཨ་ནི་བཟུམ་མའི་གི་དུས་ཆེན་ཁྱད་པར་ཅན་གྱི་སྐབས་ལུ་ང་བཅས་ར་གིས་སྤྱིར་བཏང་ཏེ་དཀར་པོ་དགེ་བའི་གི་ལཱ་ལུ་བརྩོན་ཤུགས་བསྐྱེད་དགོཔ་དང་དེ་ལས་ཏེ་ལྷ་ཁང་དགོན་སྡེ་ནང་ལས་ཕར་ང་བཅས་ཀྱིས་ཏེ་མཇལ་བར་འགྱོ་བའི་གི་སྐབས་ལུ་སྨོན་ལམ་འདི་ཚུ་ཡང་ག་དེ་སྦེ་བཏབ་དགོ་ག་མཇུག་ཅིག་ལགས། ད་ཟླཝ་བཞི་པའི་ཚེས་15་འདི་ད་ང་བཅས་ར་དུས་ཆེན་ལྔ་འཛོམས་ཟེར་དེ་སྦེ་ཞུཝ་ཨིན་པས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་ནང་པའི་ཆོས་འབད་མི་འདི་སངས་རྒྱས་བཅོམ་ལྡན་འདས་ཀྱི་སངས་རྒྱས་ཤཱཀྱ་ཐུབ་པའི་གི་ཏེ་རྗེས་སུ་འཇུག་སྟེ་སྦེ་ཏེ་ཁོ་གི་ཕོ་ལོ་འབད་མི་རྗེས་སུ་འཇུག་སྟེ་འབད་མི་ཅིག་ཨིནམ་འདྲཝ་འབད་བ་ཅིན་ད་ཨ་ནི་རྩ་ཆེ་ཤོས་འདི་ཨིན་ནི་འདི་ང་བཅས་དུས་ཚོད་མ་འདྲཝ་མ་འདྲཝ་མ་འདྲཝ་ལེ་ཤ་ཡོད་སྨོ་ཤིག་ལགས། ང་བཅས་ར་ནཱ་ལོ་གཅིག་ནང་ལུ་ཏེ་སངས་རྒྱས་ཁོ་རའི་དུས་ཆེན་འབད་ས་ཅིག་རུང་ཟླཝ་བཞི་པའི་གི་ཚེས་4་འདི་ཆོས་འཁོར་བསྐོར་བའི་དུས་ཆེན་ལོ། དེ་ལས་ཟླཝ་དགུ་པའི་22་ལུ་ལྷ་བབས་དུས་ཆེན་ལོ། དུས་ཆེན་འདྲཝ་མི་འདྲཝ་ལེ་ཤ་ཡོད། དེ་ལས་དོ་རུང་དེ་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་གུ་རུ་རིན་པོ་ཆེ་གི་སྤྲེལ་ཟླ་ཚེས་10་ལོ། དེ་བཟུམ་གྱི་དུས་ཆེན་འདྲ་མི་འདྲ་ལེ་ཤ་ཅིག་ཡོད། ད་ཨ་ནི་དུས་ཆེན་ག་ར་གི་ནང་ལས་ད་རྩ་ཆེ་ཤོས་འདི་ཁྱད་དུ་འཕགས་ཤོས་འདི་ང་བཅས་ནང་པའི་ཆོས་འབད་མི་ཅིག་ཨིན་པ་ཅིན་ཏེ་ག་ར་གིས་ཏེ་དེ་ལས་ཨིན་ཅི་མིན་ཅི་བརྩི་སྲུང་ཞུ་དགོ་པའི་དུས་ཆེན་ངོ་མ་འདི་ཨ་ནི་ད་རེས་ཀྱི་ཟླཝ་བཞི་པའི་ཚེས་15་འདི་ཨིན་ཟེར་ཞུ་ནི། ཏེ་ནཱ་ད་འདི་རུང་ནཱ་འཛམ་བུ་གླིང་གི་ཨ་ནི་སྦེ་ར་ཁོང་ཏེ་སངས་རྒྱས་བེ་སག་ཌེ་ཟེར་སངས་རྒྱས་སྐུ་འཁྲུངས་པའི་དུས་དེ་མ་པ་ཁོང་གི་དུས་ཆེན་ལྔ་འཛོམས་ཟེར་ཏེ་ཁོང་གི་མི་ཚེ་ཏེ་སངས་རྒྱས་ཏེ་སྐུ་འཁྲུངས་པའི་གི་དུས་ཆེན་འདི་ད་ང་བཅས་ཀྱི་ཟླཝ་བཞི་པ་འདི་ནང་ཧ་ལམ་ཅིག་ཏེ་ཨ་ཙི་དུས་ཚོད་མ་པ་གཅིག་ཁར་ར་ཏེ་ཕོག་མི་ཚུགས་པས། ཞག་15 ཁལ་1 ཟླཝ་འབད་མི་ཅིག་གི་ཁྱད་པར་འདུག། ཏེ་བེ་སག་ཌེ་ཟེར་ཨ་ནི་སངས་རྒྱས་སྐུ་འཁྲུངས་པའི་དུས་ཆེན་རོགས་པ་ཏེ་སི་རི་ལང་ཀ་ར་ཨིན་རུང་ཐའི་ལེནཌ་ཨ་ནི་རྒྱལ་ཁབ་ནང་པ་ཏེ་ག་ར་རོགས་ཅོག་འཐདཔ་སྦེ་ཏེ་སངས་རྒྱས་ཀྱི་སྐུ་འདྲ་འདི་ཚུ་བཟོ། དེ་ལས་ཏེ་རོགས་ཁྲོམ་ལས་ཕར་ཏེ་དེ་ལས་ག་རི་འདི་ཚུ་ཨ་ནི་པའི་ལོཊ་འདི་ཚུ་བཙུགས། དེ་ལས་དེ་ནང་པ་ག་རི་འདི་ཚུ་གཅིག་དང་མ་འདྲཝ་བཟོ། དེ་ལས་མི་གྱལ་ཁར་ལམ་དང་གྱལ་སྒྲིག། ཏེ་སངས་རྒྱས་ལུ་ཏེ་རོགས་གུས་འདུད་ཕུལ་མི་ སངས་རྒྱས་ལུ་གསོལ་བ་བཏབ་མི་ཧ་ལས་ཏོག་ཏོ་སྦེ་ཕར་ཨ་ནི་ཕྱི་རྒྱལ་ཁབ་འདི་ཚུ་ནང་འབད་ནི་འདུག་ལགས། ཏེ་རོགས་ཨ་ནི་སྦེ་འབདཝ་ད་གནམ་མེད་ས་མེད་འཇིགས་སུ་རུང་གི་མ་བཟུམ་སྦེ་ད་ང་བཅས་ནཱ་གི་དུས་ཚོད་ཨ་ནི་ཟླཝ་བཞི་པའི་ཚེས་15་འདི་ད་སངས་རྒྱས་ཀྱི་དུས་ཆེན་རྩ་ཆེ་ཤོས་ཡོད་ཤོས་མེད་ཤོས་འདི་འབད་དོ་ལགས། ཏེ་ཨ་ནི་འདི་འབད་བ་ཅིན་ཏེ་ང་བཅས་དེ་མེན་པ་ཅིན་ང་བཅས་ཆོས་ལུགས་ཀྱི་ཨ་ཙི་ཅིག་ཨ་ནི་ད་འདི་བླམ་སོ་སོ་ཅིག་འབད་བ་ཅིན་ཏེ་རུང་ཁོང་གིས་ཏེ་ཁོང་གི་ཆོས་ལུགས་བཀའ་དྲིན་ཆེ་དྲགས་མི་འདི་ཁོང་གིས་བརྩི་སྲུང་ཞུ་ནི་མས། ཏེ་ང་བཅས་འདི་ང་ཆོས་དང་འབྲེལ་བ་མེད། ཏེ་ང་བཅས་བརྩི་ཞུ་དགོཔ་མེད་ཟེར། ཏེ་ང་བཅས་ཀྱི་ཆོས་ལུགས་འདི་བཀའ་དྲིན་ཆེ་དྲགས་ཏེ་ང་བཅས་བརྩི་སྲུང་ཞུ་དགོ་ཟེར། ཨ་ནི་བཟུམ་སྦེ་གི་ཏེ་གཅིག་གིས་ཏེ་བཀའ་དྲིན་ཆེ་དྲགས་སྦེ་བརྩི་སྟེ་སྦེ་བརྩི་ཞུ་མི་འདི་གཅིག་གིས་བཀའ་དྲིན་ཆེ་དྲགས་སྦེ་བརྩི་སྟེ་སྦེ་བརྩི་སྲུང་མི་ཞུ། ད་ནཱ་སངས་རྒྱས་ཀྱི་དུས་ཆེན་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྱིར་བཏང་གི་ཆོས་ལུགས་ཏེ་དེ་ལས་མར་ཐེག་དམན་ཐེག་ཆེན་ཟེར་ང་བཅས་ནཱ་ལས་དེ་སྦེ་སླབ་མས། ཐེ་ར་ཝཱ་ད་ལུ་ཏེ་མ་ཧཱ་ཡ་ན་ཨ་ནི་ཚུ་ག་ར་གིས་ཁྱད་པར་མེད་པར་བརྩི་སྲུང་ཞུ། དེ་ལས་ང་བཅས་ཐེག་ཆེན་ལུ་ཏེ་རྒྱུ་མཚན་ཉིད་ཐེག་པ་འབྲས་བུ་རྡོ་རྗེ་ཐེག་པ་བོད་དང་ང་བཅས་འབྲུག་རྒྱལ་ཁབ་བཟུམ་འབད་བ་ཅིན་ཏེ་གཞན་ཡོད་པའི་ཁར་ལུ་ད་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་དར་ཏེ་སྦེ་ཡོད་ས་གི་ཏེ་ས་གོ་གཙོ་བོ་འདི་བརྩིཝ་ཨིན་པས། ད་ཨ་ནི་འབདཝ་ད་ལུ་ད་ཐེག་ཆེན་དང་གསང་སྔགས་རྡོ་རྗེ་ཐེག་པའི་གི་ཆོས་འབད་མི་ག་ར་གིས་ཏེ་ཁྱད་པར་མེད་པར་བརྩི་སྲུང་འབད་འོང་། ད་གསང་སྔགས་རྡོ་རྗེ་ཐེག་པའི་གི་ཆོས་ཉམས་ལེན་འབད་མི་ཨིན་ཟེར་ཅི་རུང་ད་རེས་ནངས་པ་ད་ང་བཅས་ར་ཡོངས་གྲགས་ལུ་བཀའ་བརྒྱུད་ལོ་ས་སྐྱ་ལོ་རྙིང་མ་ལོ་དགེ་ལུགས་ལོ་ཟེར་ཏེ་གཙོ་བོ་ཡོངས་གྲགས་ཆོས་ལུགས་བཞི་ཟེར་ཏེ་དེ་སྦེ་བརྩི་སྲོལ་ལུ་ཕར་ཕྱེ་སྟེ་སྦེ་འདུག། ད་ཨ་ནི་འབདཝ་ད་བཀའ་བརྒྱུད་ཨིན་དགོ་རུང་ས་སྐྱ་ཨིན་དགོ་རུང་ག་ར་གིས་སྤྱི་མཉམ་སྦེ་ཏེ་བརྩི་སྲུང་ཞུ་དགོ་པའི་དུས་ཚོད་ཡོད་ཤོས་མེད་ཤོས་འདི་ཨ་ནི་ཟླཝ་བཞི་པའི་གི་ཚེས་15་འདི་མས། དེ་འབད་ནི་འདི་གིས་ང་འདི་མནོ་ས་ལུ་འདི་ཏེ་ང་བཅས་ནང་པ་ཅིག་མེན་པ་ཅིན་ལོ་རྒྱུས་སོ་སོ་ཨིན་པས། ནང་པའི་ཆོས་འབད་མི་ཅིག་མ་ཅིན་ཏེ་ནང་པའི་གི་ཆོས་ནང་ལུ་ཏེ་དེ་ལས་སྟོན་པ་འདི་ར་སངས་རྒྱས་ཤཱཀྱ་ཐུབ་པ་ཨིན། ཆོས་ཟེར་མི་འདི་ཁོ་གིས་གསུངས་མི་གི་ཆོས་འདི་ཨིན། ཏེ་ང་བཅས་ག་ཨིན་ཏེ་འབད་ས་ཅི་རུང་ཉམས་སུ་ལེན་ནི་ད་ཨ་ནི་ཁོ་གིས་གསུངས་མི་ཆོས་འདི་ཉམས་སུ་ལེན་འབད་དོ། དེ་འབད་ནི་འདི་ང་བཅས་ཀྱི་ནང་པའི་ཆོས་ནང་ལུ་ཆོས་འབད་མི་ཅིག་འདྲ་བ་ཅིན་བཀའ་དྲིན་འདི་སངས་རྒྱས་ཤཱཀྱ་ཐུབ་པ་བཀའ་དྲིན་ཆེ་བ་ཅིག་ག་ཡང་མེད་པས་ལགས། དེ་འབད་ནི་འདི་གིས་དུས་ཆེན་འདི་སངས་རྒྱས་ཤཱཀྱ་ཐུབ་པའི་གི་དུས་ཆེན་ལས་རྩ་ཆེ་བ་ཅིག་ག་ཡང་མེད། དེ་ནང་ལས་ད་རེས་ཟླཝ་བཞི་པའི་གི་ཚེས་15་གི་དུས་ཆེན་བཟུམ་འབད་བ་ཅིན་ཏེ་ད་དུས་ཆེན་གསུམ་འཛོམས་སྦེ་རྩིས་མི་ཨིན་པ་ཅིན་དུས་ཆེན་གསུམ་ཁ་ཐུག་རྐྱབ་དང་ལྔ་འཛོམས་ཨིན་པ་ཅིན་དུས་ཆེན་ལྔ་ཁ་ཐུག་རྐྱབ་པའི་དུས་ཆེན་ཨིན་པས། ད་ཨ་ནི་འབདཝ་ད་ཨ་ནི་ད་རེས་འདི་ད་ང་བཅས་ནང་པའི་ཆོས་འབད་མི་ག་ར་གིས་ཏེ་དེ་ལས་གནམ་མེད་ས་མེད་ཏེ་རྩ་ཆེ་དྲགས་སྦེ་བརྩི་སྟེ་སྦེ་ཏེ་ག་ར་གིས་ཏེ་བརྩི་སྲུང་འབད་དགོཔ་འདི་གནམ་མེད་ས་མེད་གལ་ཆེ་འདུག་ཟེར་དེ་སྦེ་ཞུ་ནི་ཨིན། ལགས་སོ་ལགས་སོ་བཀའ་དྲིན་ཆེ། ལགས་སོ་ལས་རིམ་གཟིགས་མི་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རང་ཟླ་བཞི་པའི་ཚེས་11་ཤུལ་མམ་ལས་ཚེས་15་ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་སྲུང་ཨེ་ཀ་ཛ་ཏི་ཚོགས་འབུམ་གསར་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། བཅའ་མར་གཏོགས་དོ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་སྐྱེས་ལོ་18་ཨིན་ཅི་འབད་མི་མི་ངོམ་ཚུ་གིས་འགྲན་བསྡུར་ནང་ལུ་བཅའ་མར་གཏོགས་ཆོག་པའི་གོ་སྐབས་བཟང་པོ་ཅིག་ང་བཅས་ར་འབྲུག་པའི་གི་མི་སེར་འདི་ཚུ་ལུ་ཏེ་གོ་སྐབས་ཕུལ་ཏེ་གི་ཡོད་ཟེར་ཞུ་ནི། དྭངས་གསལ་གྱི་བཙག་འཐུ་འབད་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འཕྲལ་ར་སྤྲོ་བ་ཡོད་པའི་གི་མི་ངོམ་ཚུ་གི་བར་ན་ལུ་འབྲུག་སྒྲ་ཟེར་བའི་གི་གསུང་སྐད་འགྲན་བསྡུར་ཅིག་ཏེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཨ་ནི་གསུང་སྐད་འགྲན་བསྡུར་ནང་ལས་མི་ངོམ་དྲག་ཤོས་ཅིག་བཏོན་ནི་གི་འགན་ཁུར་འདི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ལུ་ཕོགཔ་ལས་བརྟེན་གོ་སྐབས་ལེན་ནི་གི་དོན་ལུ་ང་བཅས་ར་ལྕང་གླུ་ཡང་ན་སྡེ་ཚན་བཟོ་སྟེ་གླུ་གཞས་ཚུ་རྫོང་ཁ་དང་དབྱིན་སྐད་ག་འབད་རུང་མཐའ་དཔྱད་འགྲན་བསྡུར་འོག་མ་ནང་ལྷོད་པའི་སྐབས་ལུ་རང་གི་གླུ་གཞས་གསར་རྩོམ་དང་གདངས་སྙན་ཆ་སྒྲིག་སྟེ་གི་སྦེ་འཐེན་དགོཔ་ཨིན། ཏེ་ག་དེམ་ཅིག་སྦེ་རང་གི་གླུ་གཞས་དང་གཅིག་ཁར་འཁྲབ་སྟེགས་གུ་ལུ་ལེའུ་བསྒྱུར་མི་རེ་དགོ་པ་ཅིན་ལེའུ་བསྒྱུར་མི་མི་ངོམ་དྲུག་ཚུན་འཁྱིད་ཆོག་པའི་གི་ཏེ་ཚད་གཞི་བཟོ་སྟེ་གི་འདུག་ཟེར་ཞུ་ནི། ཏེ་ཨ་ནི་འགྲན་བསྡུར་ནང་ལུ་མི་ངོམ་གཅིག་ཡང་ན་སྡེ་ཚན་སྦེ་འཐེན་མི་གི་གྲས་ལས་ད་རེས་ཀྱི་ལས་རིམ་ནང་ལས་རྒྱལ་ཁ་ཐོབ་མི་ཚུ་གིས་ཐའི་ལེནཌ་རྒྱལ་ཁབ་ཀྱི་རྒྱལ་ས་ལྟེ་བ་བེང་ཀོག་ལུ་སྦེ་ཨེ་ཤི་ཡ་རྒྱལ་ཁབ་18་ཀྱི་གླུ་གཞས་འཐེན་མི་ཚུ་དང་གཅིག་ཁར་ལུ་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་དོ་འགྲན་འབད་ནི་གི་གོ་སྐབས་འདི་ཏེ་ཕུལཝ་ཨིན་ཟེར་ཞུ་ནི། Kuzuzangpo and a very warm welcome to BBS News with me, Tanden Phuntsho. In the headlines, nation celebrates Her Majesty Queen Mother Dorji Wangmo Wangchuck's 70th birthday. Gyalsung Skilling Program launched. Close to 500 Gyalsups participate in inaugural program. And Bhutan loses to Brunei 1-2 in AFC Asian Cup qualifiers. The Tarayana Foundation celebrated Her Majesty Queen Mother Dorji Wangmo Wangchuck's 70th birthday today, honoring Her Majesty's legacy of compassion, selfless service, and tireless efforts in transforming thousands of lives. As the founding president of the foundation, Her Majesty continues to serve the nation. Today, Her Majesty inaugurated the interactive map of Jangchub Semgyal Lingka, a park located at Ruka in Wangdue Phodrang. Vairotsana Rinpoche named the ecological park at Ruka Jangchub Semgyal Lingka in honor of the 70th birthdays of His Majesty the Fourth Druk Gyalpo, His Holiness the Je Khenpo, and Her Majesty the Queen Mother. Although the park was proposed by the people of Ruka, the Tarayana Foundation is supporting technical assistance, networking, and fund mobilization. It will serve as a sanctuary for the critically endangered orchid, Faries Paphiopedilum, locally known as Drubi Meto. Over the past two decades, under Her Majesty's leadership, the Tarayana Foundation has transformed the lives of more than 300,000 Bhutanese in rural communities. Celebrating Her Majesty's birthday, people from across the country expressed their gratitude for Her Majesty's enduring contributions to preserving culture and upliftment of remote communities through noble initiatives. My gratitude and the greatest gratitude is to His Majesty, His Majesty Jigme Singye Wangchuck. He is certainly like no other leader on this planet. He has always done what is right, what is good for Bhutan. Tarayana School Clubs, I have a message to share with you today. A special message from Vairotsana Rinpoche to Tarayana clubs was launched, reflecting the teachings of compassion and service that Her Majesty has imparted throughout her life. The Agriculture and Livestock Ministry offered Kusung Thukten Mendrel to Her Majesty for serving as the royal patron of renewable natural resources sector from 1995 till 2008. In addition, a documentary, a tribute to Her Majesty Gyalyum Dorji Wangmo Wangchuck, the royal patron of the R&R sector, was officially launched during the celebration. For Kezang Chophel, Namgay Dem, BBS News. In honor of the 70th birthday of Her Majesty Queen Mother Dorji Wangmo Wangchuck, US-based Karuna Foundation awarded a grant of 1 million US dollars to the Tarayana Foundation today. This is to support the construction of disaster-resilient homes in Bhutan's vulnerable communities through local materials and a community-based construction approach. As a part of the project, two prototype homes worth nearly 4 million ngultrum are set to be completed by December this year at Paro and Mongar. To celebrate Her Majesty Queen Mother Dorji Wangmo Wangchuck's 70th birthday, the Monpa community of Langthel Gewog in Trongsa, a beneficiary of the Tarayana Foundation, planted fruit saplings as a tribute to Her Majesty. As part of the celebration, butter lamps were lit and the community performed its traditional Monpa dance. Locals said Her Majesty first visited the community in 2002 and started uplifting the poverty-stricken community by constructing houses, schools and hospitals, among others, 5 years later. The Gyalsung headquarters, in collaboration with the Ministry of Education and Skills Development, officially launched the Gyalsung Skilling Program in Sarpang today. The program is a vital step towards realizing His Majesty the King's vision of building capabilities and empowering the Bhutanese youth. A total of 488 Gyalsups, 313 male and 175 female from the 2024 batch have registered to participate in the inaugural Gyalsung Skilling Program launched at the Jigme Wangchuck Power Training Institute in Sarpang. The institute will offer training in 15 skill areas, including building wiring, plumbing, construction, carpentry, welding, solar technology, robotics, digital printing, masonry, and traditional arts, among others. ང་བཅས་ཨ་ནི་བཟུམ་ཏེ་ཊེ་ནིང་ཨ་ནི་བཟུམ་ག་བཟུམ་ཐོན་རུང་ལགས་ང་བཅས་ཨ་ནི། I'm truly excited about the training and eager to participate in any opportunities offered. The skills and knowledge I gain will not only benefit me when I return to my village, but also enable me to contribute to the country. ལ་ལུ་ཅིག་འདུག་ལགས། ཏེ་ང་ཡང་ཨ་ནི་བཟུམ་འབད་ནི་ཟེར་སླབ་སྦེ་ཐག་བཅད་སྦེ་ང་ར་ནཱ་འོང་ཡི་ལགས། The Bhutan Qualifications and Professional Certification Authority will assess and certify participants. Those who successfully complete will receive the NC2 certificate. Additionally, Gyalsups showing interest and potential can also pursue advanced diploma level training at the institute. The Gyalsung headquarters is also partnering with the Desuung Skilling Program to provide more training opportunities for Gyalsups. Besides preparing the Gyalsups for national service duty, such skilling programs will also enable the Gyalsups to benefit from emerging economic prospects, including the opportunities that will emerge in the development of the Gelephu Mindfulness City. For Passang Dorji in Gelephu, this is Samten Dolkar, BBS News. To improve public service delivery, the Prime Minister's office today launched the Integrated Service Centre and the Public Service Contact Centre, aimed at facilitating access to multiple government services through a single centre. The new one-stop centres are designed to bring together a wide range of public services under a single roof, aimed at simplifying procedures, reducing turnaround time, and enhancing service delivery. མི་སེར་འདི་ཚུ་ལུ་ད་གཞུང་གི་ཞབས་ཏོག་ག་ཅི་གི་ཐད་ལས་འབད། People face challenges such as having to go to various offices to get services they need. Therefore, this is an alternative center to facilitate services for people, and we have measures in place to provide the services based on the laws of the respective agencies. ང་བཅས་ཀྱིས་ད་ལྟོ་གསར། The Integrated Service Center will offer services from multiple agencies, eliminating the need for people to visit various offices. Meanwhile, the Public Service Center, through the toll-free number 1199, will serve as a helpline and digital access point, allowing citizens to inquire and follow up on services via phone, email, or online. The initial focus is on the most commonly requested services. Currently, 56 services from 49 agencies can be availed, such as civil registration, trade and transport permits, business licensing, and forestry-related services from various government agencies, among others. And there are plans to expand the services in all districts, gewogs, and community information centers. G2C སླབ་རུང་ད་ལྟོ་ཨོན། The platform is similar to G2C. The toll-free number is 1199, which is in use on the G2C platform. The G2C platform provided online services, while the new integrated service center will cater to walk-in clients as well as an alternative platform. འདི་ཡོད་ཟེར་ཞུ་ནི་ལགས། The initiative is part of the 13th Five-Year Plan aimed at enhancing public service delivery. The Government of India funded the project. For Sangay Chozom, Devika Pradhan for BBS News. The Paro District Hospital is set for a major expansion in the current five-year plan. Responding to concerns raised by the Lamgong Wangcha MP in the National Assembly today, the Health Minister confirmed that plans are underway to upgrade the hospital's infrastructure to meet the growing demand. Each year, the hospital sees nearly 200,000 cases. Paro Hospital, inaugurated in 1980 as a 10-bed facility, was expanded to 40 beds in 2003 and has since not seen much significant infrastructure development. སྤ་རོ་ལུ་ང་བཅས་ར་གཞུང་གི་སློབ་གྲྭ་ཁལ་གོ་ཆ་ཅིག་ལགས། དེ་བཟུམ་སྦེ་ Paro has around 20 government schools, and similarly, there are many five-star hotels. The registered population in Paro is around 35,000, but the floating population is about 50,000. Currently, the hospital is providing services at the national level. ཏེ་གསོ་བའི་ཞབས་ཏོག་ཕུལ་ཏེ་ཟེར་ཞུ་ནི་སྦེ་ཨིན་ལགས། He added that since the hospital serves people from all over Bhutan and even international visitors, upgrading it and deploying specialists would improve services and help reduce the load on the National Referral Hospital as well. The hospital handles over 128,000 new cases and approximately 72,000 follow-up visits every year. It is 7% of the over 3.3 million patient visits hospitals across the country record annually. The health minister said the hospital is one of the 10 cluster hospitals the government pledged to develop. The expansion budget will be allocated from the health ministry's 2 billion ngultrum capital budget. འཆར་གཞི་13པའི་ནང་ལུ། In the 13th five-year plan, new infrastructure will be developed, along with the expansion of the outpatient department and enhancement of the inpatient department. Plans are also in place to expand laboratory diagnostics, surgical operating theatres, and dialysis services. He also said additional land has been acquired to expand the hospital. ཡོངས་བསྡོམས་ཀྱི་ས་འདི་ཏེ་ཨེ་ཀར་ The hospital has an area of 6.8 acres, of which 6.3 acres are occupied by infrastructure. Around 57 decimals of the land are not usable due to slope. Therefore, we have consulted with the Paro District Administration and acquired an additional 40 decimals of land. Meanwhile, residents of Paro are eagerly awaiting the long overdue upgrade. In terms of infrastructure, I think it is okay, but increasing the number of doctors would really help. I have been here since morning and it's already lunchtime. I still have not been able to see a doctor. ཏེ་ད་ལྟོ་ཕར་ཌོག་ཊར་བཅར་མ་ཚུགས་ཟེར་ཞུ་དོ་ལགས། ང་བཅས་སྤ་རོ་ལུ་སྨན་ཁང་སྦོམ་བཟོ་ཚུགས། Having a bigger hospital would benefit us a lot. It would allow us to see the doctors sooner, which makes a big difference. ཌོག་ཊར་དང་གཅིག་ཁར་འགྱུར་བ་ཆེ་ཚུགས་ནི་མས་ལགས། སྤ་རོ་ཁྲོམ་ཁང་ནང་སྦེ། There are a lot of people in Paro, so having a bigger hospital would definitely be beneficial. Not only that, having Paro as a second option when we cannot go to Thimphu is also a great idea. The much anticipated infrastructure development works for the hospital are expected to begin soon under the ministry's phase two plan, offering hope for improved healthcare services in the region. With additional information from Karma Samten Wangda in Paro, this is Kinzang Lhaden for BBS News. To ease the burden on the National Referral Hospital, Thimphu will have two more Thromde health centres. Currently, Thimphu has four health centres. The health minister shared this during the National Assembly question hour session today. The minister added that the health ministry will lease private houses in Thimphu town to operate as health centres. ཁྲོམ་སྡེ་ཡན་ལག་སྨན་ཁང་བཞི་ཡོད་པས་ལགས། ཏེ་ཨ་ནི་གི་འདི་ད་ལྟོ་འབད། To reduce waiting time at the National Referral Hospital, we have seen the need to establish a district hospital in Thimphu. As part of this, we are converting the existing four Thromde health centres into filter clinics, and two more clinics will be set up along Norzin Lam. Only referred patients will go to the National Referral Hospital, which will ease the pressure on it. Thimphu residents will no longer go directly to the National Referral Hospital. ད་ཨ་ནི་གི་ལམ་ལུགས་ཅིག་འགོ་བཙུགས་དོ་ཞུ་ནི། The Education Minister said 5.5 billion ngultrum has been allocated to support infrastructure development in non-central schools across Bhutan. This is to construct multipurpose halls, dining halls, teachers' quarters and toilets. Responding to concerns raised by the Dewathang Gomdar MP regarding unequal resource allocation for central and non-central schools in the National Assembly today, the minister said all schools will be supported regardless of their classification. Whether a school is a central or non-central school, it is the ministry's responsibility to ensure a conducive environment for both teachers and students. That is why we aim to bring all 562 schools up to the common minimum facility standard. ཕེ་སི་ལི་ཊི་གི་གནས་ཚད་སི་ཊེན་ཌརཌ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། The Education Minister also said the ministry will propose teacher transfers for discussion in the parliament this year to address challenges faced by teachers. She said this while responding to Nganglam MP, who questioned the fairness of the policy. The MP said many rural teachers are not transferred even after completing their mandatory 3-year term. ཁྲོམ་དང་ང་བཅས་ནཱ་མཐའ་འཁོར་གྱི་གྲོང་གསེབ་ལས་ཕར་བཞུགས་མི་སློབ་དཔོན་ For a year, they stay in probation and 2 years in the place of appointment. It applies to all civil servants and not only teachers. It is according to the BCSR rules and regulations. I agree that there are issues and challenges in transferring teachers. It is hard to get teachers in rural areas. Not many are interested in transferring to rural areas. The ministry considers urgencies and prioritizes when addressing teacher transfers. མངམ་སྦེ་ཡོདཔ་ད་སློབ་དཔོན་འདི་ཚུ་ག་ར་ཨ་ནི་སྦེ་གནས་སོར་བཏངམ་ད། Jadinka village in Thimphu's Mewang Gewog now has a black-topped farm road completed 9 months ahead of schedule. It is the first project completed under phase one of the high-impact community development project in Thimphu. After quality checks, the district administration officially handed it over to the people yesterday. Stretching 6 kilometers, the farm road was constructed in 2018. The Indian government funded the 12 million ngultrum project, which was scheduled to complete in February next year. But the contractor completed in just 2 months after starting in April. District engineers confirmed that the blacktop and base course met the standards. The road will benefit 36 households of Jadinka and Jelazong. ཧེ་མ་འབད་བ་ཅིན་ཏེ་མར་ལས་སྣུམ་འཁོར་ཅིག་ནཱ་ད་འོང་པ་ཅིན། Before the road was blacktopped, we had to pay around 1,800 ngultrum to hire a vehicle, even though it is just about 4 kilometers from the junction. Now the taxi fare has dropped to around 500 to 600 ngultrum. ཏེ་600 གུ་འོང་བཏུབ་པས་ཟེར་ཞུ་ནི་ལགས། In the past, even though there was a road, vehicles could not pass through during the summer. We had to push them or carry our vegetables ourselves to sell at the market. Sometimes we even had to leave vehicles stranded on the road. When the road was not good, as I said in the beginning, we used to park our vehicle on the middle of the road, and we used to carry our things on back. Our friends used to come and help us to take our load. Now, with a reliable road, the Jadinka community expects improved livelihoods, showing how good roads are key for development. For Karma Wangdi, Tashi Dekar, BBS News. Farmers in Kangma village of Yurung Gewog in Pema Gatshel can soon expect some relief from water shortages. A new irrigation project now nearing completion is set to improve water access and help boost agriculture activities in the community. Water for the new irrigation scheme is sourced from Gelong Ri, located below Bongdala village. The community of nearly 100 households has been facing a shortage of water for years, limiting agricultural productivity. We receive seeds for free, so we plan to grow as many vegetables as possible. However, in the past, we struggled due to a shortage of water. Now that we have separate sources for irrigation and drinking water, things will be more convenient. We are confident that our livelihoods will greatly improve with this water supply. If water is available, we are considering buying more greenhouses and growing more vegetables. Now that we are getting irrigation water, we are thinking of expanding our cultivation. Once complete, the project is expected to boost farming. The initiative aims not only to resolve water issues, but also to empower villagers to produce organic farm products for commercial purposes, offering a new source of income for many. Land development ཟེར་ས་གི་འཛིན་སྐྱོང་འདི་ཚུ་འབད་ནི་གི་སྤྲོ་བ། We are also planning to support land development by seeking assistance from the district to deploy excavators for interested farmers. ཨ་ནེ་སྦེ་མནོ་བསམ་ཡོད་ཟེར་ཞུ་ནི་ལགས། The irrigation water project, worth over 15 million ngultrum, is a lifeline for the community that promises sustainable agriculture and improved livelihoods for the villagers. For Thinley Dorji in Pema Gatshel, this is Singye Dema for BBS News. And in sports, Bhutan lost to Brunei 1-2 in the AFC Asian Cup 2027 qualifiers played this evening. After conceding two goals, Bhutan pulled one back in the 90th minute but failed to find an equalizer. With this loss, Bhutan remains at the bottom of Group B with 1 point earned from a draw with Yemen. Bhutan will now face Lebanon on October 25th. Only the group winners will qualify for the 2027 AFC Asian Cup in Saudi Arabia. A recap of main stories. Nation celebrates Her Majesty Queen Mother Dorji Wangmo Wangchuck's 70th birthday. Gyalsung Skilling Program launched, close to 500 Gyalsups participate in inaugural program. And Bhutan loses to Brunei 1-2 in AFC Asian Cup qualifiers. And in the weather, mostly cloudy weather is expected over the country with isolated light rainfall towards evening or night hours tomorrow, with thunderstorms and mild wind gusts likely over isolated places. And on Thursday and Friday, mostly cloudy to cloudy weather is expected over the country with light to moderate rainfall towards evening or night hours, with thunderstorms likely over isolated places. That is the news from BBS. All our stories on our website, bbs.bt, and social media platforms. Thank you for your time. Goodbye. In pursuance of Sections 577 and 579 of the Election Act of the Kingdom of Bhutan 2008, the Election Commission of Bhutan hereby calls by-elections for the position of Gup of Goshi Gewog under Dagana Dzongkhag and Tshogpa of Sopsokha Yuakha Shikha Chiwog under Bab Gewog, Punakha Dzongkhag, due to demise of the incumbents. The poll day for this by-election is scheduled on 7th July 2025. For further details, the interested candidates and eligible voters of the aforementioned Gewog or Chiwog are advised to contact Dzongkhag Electoral Office of Dagana Dzongkhag and Punakha Dzongkhag, who is being appointed as the returning officer to facilitate conducting the by-election. Year, the grand finale will be held in the vibrant city of Bangkok. And guess what? Bhutan is joining the stage. Introducing Dukda, Bhutan's official national selection show to find our singing star. Organized by BBS, this is your chance to represent Bhutan on one of the biggest international stages in music. We're looking for talented singers from all across the country. If you're 18 or older and you've got the voice, the energy, and the passion, this is your moment. You can take part as a solo singer or as a group consisting up to six members. You're allowed to include dancers in your performance. Whether you sing in Dzongkha, English, or both, we want to hear your voice. In this competition, during the semi-finals, you'll need to perform your own original song. We're looking for creativity, stage presence, and sound that captures the spirit of Bhutan. The top five contestants will win exciting cash prizes, and the winner, they'll go on to represent Bhutan at the Eurovision Asia Grand Finale in Bangkok, performing in front of a huge international audience. And there's more. The first runner-up will win a free trip to Mongolia. This is more than just a competition, it's a chance to showcase Bhutanese music and culture to the world. Registration is now open, but don't wait too long. The deadline is June 15th, 2025. Register today by calling these numbers. Bhutan, this is your opportunity to shine. To all the incredible singers out there, don't miss your chance to make history. The world is waiting to hear your voice. The headquarters, Royal Bhutan Army, announces the availability of 275 male and 75 female vacancies for recruitment into RBA for 81st batch male recruits and 5th batch female recruits. Interested candidates aged between 18 to 25 years with minimum height of 5 feet 5 inches for male and 5 feet for female and fulfilling the other set eligibility criteria should report from 30th June to 4th July to the respective recruitment centers for preliminary selection. The recruitment centers will ensure and inform the selected candidates to move to military training center on 20th of July 2025, latest by 2 p.m. on own arrangement. Final selection and medical test at military training center will be carried out with effect from 21st to 25th of July 2025. Candidates can register in any recruitment centers based on your convenience. For further clarification or queries, please contact focal offices of the respective recruitment centers. The Samtse College of Education announces vacancies for the post of one driver, one cleaner, and one plumber. Interested eligible candidates should submit your applications along with the relevant documents via online portal RUB IMS, https://ims.rub.edu.bt within 19th of June 2025. For further information, please log on to www.sce.edu.bt or call 05365274. The Bhutan Broadcasting Service is pleased to announce that the viva voce for the post of Radio News Editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. Welcome to today's program, where we explore the concept of happiness and how it shapes our lives and societies. Today, we dive into how Bhutan's unique approach to happiness can offer valuable lessons for the world. Our guests are leaders in their fields, each having spent the past week as a part of the Harvard Bhutan Trek, immersing themselves in its culture and philosophy. They've engaged with local scholars and even practiced mindfulness. So let's welcome our guests. We have Swati Shah Gupta, development finance expert working at the intersection of sustainability, entrepreneurship, and impact investing. And we have Oscar Garcia, a former mayor and MPA candidate, contributing to peace building and urban development. And we have Xiao Wei Yip, a global health expert working on healthcare infrastructure in developing nations. And we have Kunzang PC Tsering, the Chief Media Officer of the Institute of Happiness. The Institute of Happiness is also organizing the Harvard Bhutan Trek. So let's jump into it. So Kunzang, being the organizer, I want to ask you this question. So why Bhutan? What makes the Bhutan Trek an ideal setting for mindfulness, reflection, and growth? This group is actually our 15th group, so we have 20 participants from five countries, as you said, from various backgrounds. And I think why Bhutan is because we found that there's a lot of interest from Harvard and MIT for the students to come into Bhutan. And then I think right now it's a perfect time because we're on the cusp of development and we're still trying to maintain our culture and traditions. And then I think speaking to a lot of the students, we found that they were really interested in how Bhutan is managing to have that balance between development, keeping our culture intact, and also how we're developing and modernizing. So they want to hear all of our perspectives and also share what they have to offer from all their life experiences and being from different parts of the world. So we're just happy to be part of this and to help facilitate them for the next few years. Thank you, thank you. Now, before coming to Bhutan, I'm sure you guys had your own expectation of what Bhutan would be like. Now, since coming here, from your experience, has anything aligned or differed from your expectation of what Bhutan would be? Let's start with Swati. I definitely expected Bhutan to be a place which is tranquil, peaceful. I did expect significant reflection of Buddhism in the culture. But I think what I have seen is a far deeper integration of mindfulness and the practice of the religion across everything that, you know, the country is working towards. And that's pretty incredible. Thank you, Swati. What about you, Oscar? Of course, it is, as a small country, I think Bhutan is having a big impact in the world, right? And this trip has allowed me to effectively see that in the way that the country has developed this methodology, that even though there might be many critics in the world around it, the truth is that many other countries have been following and starting to measure, maybe not like their primary economic measure, but they have started definitely to incorporate happiness in their understanding of the well-being that the government and any state should pursue. So I am really happy to be able to see it firsthand and enjoy this beautiful country. So, Xiao, was there anything that surprised you or stuck with you through this experience? Yeah, I think, so the first time I heard of Bhutan was when I was studying in the US as an undergrad. I met two Bhutanese friends. And, you know, I went through 4 years of college with them, and I hear about their stories coming from this really tiny landlocked country in South Asia. I was just so amazed. And of course, at that time, it was a very individual and personal understanding of their stories, and that's what drove me here. So I really had no expectations coming in. So I come from Malaysia, and I think in Malaysia we adopt a lot of, like, Eastern values, and I've lived in the US for a bit as well. I think what strikes me the most is how Bhutan is really charting its own story and its own pathway towards growth and development without compromising its values and traditions. I think that really, really struck with me after we, you know, like, learn about going to the monasteries, going to Taktsang, Tiger's Nest, interacting with members of the parliament and getting to interact with them. I think that is what really strikes with me. And I think one last thing I would say is, I think how strong leadership is in this country under His Majesty the King. I think that really strikes me. I think really strong leadership really provides a really good direction for this country. Thank you all for sharing your own unique experiences coming to Bhutan. Moving on, as we all know, Bhutan prioritizes gross national happiness over gross domestic product. And I'm gonna continue with Xiao. Do you think prioritizing happiness can enhance healthcare, especially in developing countries? Yes, I definitely think so. I think when we think about health, historically, we always think about health just in terms of the lack of disease, right? So if you do not have AIDS or HIV or an infectious disease, then you're healthy. But I think as we evolve through time, our understanding of health has expanded. It has expanded to include mental health, to taking care of our elderly as we get older, like, we care about them. And also to think about, like, when we are in the workplace, like, you know, like, the lack of stress contributes to the well-being, and all these factors will contribute to risk factors, non-communicable diseases that affect how we live and subsequently, you know, our physical health. So I definitely think that someone who is happy most of the time leads to better health. Now, I think what this means in terms of the gross national happiness rate, I think there are two things. I think the first thing is that the gross national happiness pillars have provided a more holistic understanding of what development means for this country, and it includes looking at the Bhutanese identity and culture. It includes economic development in a more sustainable manner. And I think all of this leads to building a country and environment that is more conducive to people being healthy and happier. So I think that's one. I think the second thing, we have heard that, and actually I visited the hospital today at the cancer center, and we learned that healthcare is free for everyone in Bhutan. To me, as a health system practitioner, I think this is one of the greatest strength of the Bhutanese system, because you're providing really good basic care for the citizens, regardless of their ability to pay, but instead it's based on of needs. And I think that really ties back to, you know, like, happiness and how it satisfies people's basic health needs. Thank you. Now, going back to Oscar, having worked extensively in both governance and peace building, how do you see the connection between happiness and political stability? Can prioritizing happiness lead to more peaceful and cohesive societies? Well, as I was sharing in the forum and the first day, the first thing that you have to grasp is, like, how do you measure happiness, right? As Colombians, we used to say that we were one of the happiest countries, if not the happiest country in the world, according to some polls that they do, that are, like, very short-term emotional polls that ask you, like, how happy did you feel yesterday? How many times did you smile yesterday? Like, short term, and then I will guess that term is maybe not necessarily happiness, maybe it's just being joyful, and Latin cultures are very joyful, and we like to party and all that, so that's a factor. But then when you're actually trying to measure happiness as a society, you're also trying to measure sort of life satisfaction. And I think that requires also a lot of introspection. And I think that is what it comes also with the meditation and the principles of Buddhism, right? And so, when in my city, where I was the mayor in Palmira in Colombia, we were one of the 50 most violent cities in the world in terms of homicide per capita. And having tried extensively on comprehensive strategies to reduce violence, we got very good results. But definitely, I now understand, and I can see how those things that we were doing back then are actually related with some of the principles, even though I didn't really know them at the time. But it's all about really building community. And I believe when you build a community, that helps people feel that they have a safe net that is supporting them. And that is crucial to life satisfaction, and that is crucial to having more inclusive and less violent societies, like in Colombia. Thank you. And Swati, being a development finance expert, what's your take on the approach, and in contrast to the mainstream economic models? So for many countries which have solely been focusing on economic growth, GDP, productivity, employment, et cetera, or simply, let's say, the average per capita income as the measure of success, have a huge possibility to learn from the GNH concept. Because at the end of the day, the economic growth is also serving a certain purpose, which eventually is peace, health, happiness of the individuals. However, I think GNH in itself, as a sole indicator of a country's progress, can also be limiting. And I feel that in case of Bhutan, because they are also looking at increasing their economic growth rate, fulfilling the aspiration of the Bhutanese youth, getting them access to international opportunities, improving their own access to international investments. If we have to do all of that, then I think Bhutan would also need to look at maybe expanding or looking at GDP as a concept in parallel to GNH. And I think that combination is the real winner for pretty much all countries to follow. And from what you guys have shared, now we see that gross national happiness is not just an abstract concept. It has a real world applications in finance, in development, in health. But what about the future? Let's talk about the Gelephu Mindfulness City, the ambitious Gelephu Mindfulness City project. Would you say it's the future of urban development? Let's start with Oscar. Countries are a concept that are very challenged by the way of the globalized world that we live in. And more and more you see that it's cities competing against each other and competing for talent and not countries, right? And that, I mean, we are all from all over the world, and we had in common Boston and Cambridge in the US, not because of the dogs or because of the river, but because there are some of the best universities are there, and then a lot of people flock in because of that. So I think this attempt to build the Mindfulness City, it's understanding that and trying to bring a lot of people from all over the world who are very interested in this, who want to invest money, who want to grow their businesses, who want to try new concepts to that city. And so I really think it's important. While I was in office, we actually are part of a network that's called Peace in Our Cities, to share best experiences on peace building, on reducing violence from around the world. So why not? I mean, of course, the GMC could, or it could even start with a network of cities that are implementing, like, real on-the-ground activities or public policies around mindfulness. I think the way I see it, so I think in the past few days we've learned a lot about Bhutan. We learned about its transition to democracy, quite a young democracy. And I think we learned how the country has really grown, right, in its economic growth trajectory. And I think the way I see it is that Bhutan is kind of at this juncture where it's asking itself, what's next? You know, how do we remain uniquely Bhutan? And how do we create a country that will allow our youth to flourish, right? To create opportunities for our people, especially those in the rural areas. And I think there are different ways that the government can approach it. The government could just open up the economy, which it has not really chosen to do in the past few decades. The government could create more opportunities for small, medium enterprises or local entrepreneurs. And or the government could choose to, you know, segment away this section of the country and say, we want to build kind of a special economic zone, kind of like what China did with Shenzhen in the 1980s, 1990s under Deng Xiaoping. I think we have seen this kind of concept or model work before, where you try to pilot something, you try to do something, and under really strong leadership to craft the parameters of what kind of success you want to see. And I think across the different models, Bhutan has chosen this kind of pilot special economic zone. And I find it very fascinating. I think there's a lot of vision and foresight that goes into this, with the really the key driver is to really chart a path that's uniquely for Bhutan. And I'm very interested to, you know, like, I really look forward to the next few decades on how this will continue to shape Bhutan and its unique values and cultures and position in the world. Yeah, thank you. So, Swati, would you agree with what Oscar and Xiao shared so far? Yeah, absolutely. I think it would take immense leadership to really realize the vision that GMC has, and also some critical challenges and leadership in terms of legal frameworks, et cetera. So a lot seems to have been thought through. I actually, I mean, because my origins are in urban planning and I have actually studied the subject as a part of my education, I think it's the very concept is extremely exciting. I think it gives an immense sense of hope and optimism, not just to Bhutan, but to several developing countries. There haven't been many cases in the past few decades where a developing country has chosen to create a whole urban area from scratch. Second, most urban areas that you see in developing countries have actually seen the opposite kind of challenge, that, you know, you went for immense urbanization, a lot of construction, infrastructure development opportunities. It was all going great till a point that the citizens start feeling that either the environmental depreciation is too high or the lifestyle, the living experience has deteriorated significantly, or we are losing our green spaces. And overall, the experience of living in a city has deteriorated, but it's too late and it's so hard to undo urbanization once it's done. This is actually the opposite kind of opportunity, that the core principles of balancing environment, mindfulness, and economic development has already been thought through. And with that framework and thinking of all the trade-offs and, you know, the legal systems, the country is actually creating a whole possibility of creating an economic driver for the country. And if it works, I think it can be an immense source of inspiration for not just for Bhutan, but several other developing countries. And, I mean, personally to me, just imagining a city where you can do well and still stay happy and in a peaceful, economically and environmentally sustainable environment, I mean, that would be a dream come true. What lessons from the experience you have had so far do you think the world should adopt right now, something that is related to the global community? Let's start with Swati. I think one of the biggest lessons I have learned in the last few days is that it's all the concepts of mindfulness or integrating that in each aspect of the life is not limited to, I would say, PR or media or branding of the country. When you talk to individuals, whether they are regular citizens or business owners or political leaders, you really see that everywhere. I think truly having these values deeply embedded in every walk of life takes huge amount of leadership across levels. So I think that is something that's pretty incredible, and I do hope that as I work more in the impact investing space, we go beyond ensuring that it's being seen in the right spirit, but we also ensure that every penny, every way that we measure our success is truly comprehensive and wholesome, taking inspiration from indices like GNH. So, yeah, that's for me. Thank you. So, Sao, are there any lessons that you've learned from this experience that you think is urgent and something that the world should know? Yes, I think very similar to what Swati mentioned. You know, like, when we do work in health systems, I think the first question that we ask or that we want to ask is, what kind of ethics or principles or values do you care about for your people? And I think over here it's been very clear that we see, you know, that they prioritized, Bhutan prioritized happiness, Bhutan prioritized the welfare of the people, and Bhutan prioritizes this caring for your neighbors, deep Buddhism faith, right, in the commoners, but also in the policies that they are being crafted. And I think in this time and age, like, it would be really, really cool to see, you know, like, leaders and countries asking more of themselves, like, what kind of society we want to create based on the values or the principles that we believe in. So I think that's my biggest takeaway. And I think my second takeaway, to reiterate my point earlier, is I think at this time and age, we also need leadership with a vision and a foresight to create a kind of society for the people. I also feel that There are few things where I really felt that walking the talk from the top is really important. And so one example is, for example, like in Bhutan, I see that, you know, consumerism is not encouraged highly. Now, it's easier to say than, you know, being done. But when you land at the airport, you walk through the streets, you realize there are no big billboards. There is no big advertising happening because even if countries say that, yes, you know, we want our citizens to be mindful of this, but in a way you're actually luring them all the time. So I think to implement something like this, the country also needs to know not just what they want to do, but also what they don't want to do. So saying no, knowing what the trade-offs are gonna look like, has never been easy for any large country, even for large organizations to implement. So I think whenever leaders think of the big changes that they want to bring about, knowing what to say no to and being at peace with that sacrifice is pretty rare. And I think that's a big takeaway for me as well. Thank you. So, Oscar, do you have anything to add on what Xiao and Swati has already shared? Yeah, no, I think, I mean, being a politician myself, I think we really need more mindfulness in politics and in government also. This whole idea of that between an action and a reaction, there's some space there in which you can sort of breathe and think what your response is gonna be, seems very contradictory with what's going on in the other side of the world now. Of course, politics, there need to be a conflict of ideas and there needs to be debate, but it doesn't have to bring all this anxiety, I think. And so that's very inspiring to see how you guys are doing it here. Thank you. So I wanna go back to Kuenzang as we wrap this up. Being the organizer and guiding the participants through the trek, what's one key takeaway that you want the participants and the viewers to carry with us? So one thing I've learned, being part of the treks for many years now is that it's hard to say one key thing because everyone connects so differently to Bhutan. Everyone finds something else that's meaningful to them. So for some, it's a visit to the nunnery. For some, it's a visit to the parliament. For some, it's a visit to Taktsang. So it's very hard to say just one thing. But then I think for us, we just want to show, like, a holistic side of Bhutan. It's very hard to do that in 7 days, you know, you can't package everything we have, but then try to show some of the spiritual things, try to show the cities, but then also to try to talk to different people, to youth, people in charge, everything about what's happening as a country, where we're moving, some of the concerns we have, and of course to have a conversation with all the participants who are very eager to come here to learn and to share their experiences. So I think I would say that we're not trying to, you know, provide a perfect trip to Bhutan or anything. It's very hard to do. It's just kind of providing that platform and then opening the conversation with all the participants, and then we still keep in touch with a lot of the students who have visited Bhutan. And so I think it's just important to open that up and then have that for, you know, the rest of time, and then so that they can engage with us and us with them, so that we are also interested in what they're doing, but also they want to see what we're doing in Bhutan and where we're going in the future. So thank you, Swati, Oscar, Xiao, and Kuenzang, for this thought-provoking conversation. I think this conversation really added depth to what we think of the concept of happiness and mindfulness and where it belongs in today's world. And we hope that our viewers from this dialogue are encouraged to reflect on what happiness and mindfulness, what kind of role they play in shaping our lives and our societies. So thank you for watching. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bondey regions to attend the second public consultation meeting on the conceptual local area plan for Bondey on 18th of June 2025 from 9 a.m. to 12:30 p.m. at Lunyi Gewog office. The registration will start from 9 a.m. This consultation aims to present the conceptual framework of the Bondey LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to present and explain the key features and implications of the proposed LAP, to gather feedback and suggestions for improvement, to provide a platform for the community to raise concerns and seek clarifications on planning matters. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Ministry of Agriculture and Livestock thereby informs the general public of a confirmed outbreak of African swine fever in Pangthang village under Phuentsholing Gewog, Tsirang Dzongkhag. The ASF outbreak affecting one farm with 18 pigs was confirmed through RT-PCR test on June 7, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the recurrent outbreak of ASF in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contain pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་དེ་མ་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པ་ཁྱོད་འདྲེ་མེན་ན། གནམ་ཉི་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པ་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། Kuzuzangpo and a very warm welcome to BBS News with me, Tanden Phuntsho. In the headlines, nation celebrates Her Majesty Queen Mother Dorji Wangmo Wangchuck's 70th birthday. Gyalsung Skilling Program launched. Close to 500 Gyalsups participate in inaugural program. And Bhutan loses to Brunei 1-2 in AFC Asian Cup qualifiers. The Tarayana Foundation celebrated Her Majesty Queen Mother Dorji Wangmo Wangchuck's 70th birthday today, honoring Her Majesty's legacy of compassion, selfless service, and tireless efforts in transforming thousands of lives. As the founding president of the foundation, Her Majesty continues to serve the nation. Today, Her Majesty inaugurated the interactive map of Jangchub Semgye Lingka, a park located at Rukha in Wangdue Phodrang. Vairotsana Rinpoche named the ecological park at Rukha Jangchub Semgye Lingka in honor of the 70th birthdays of His Majesty the Fourth Druk Gyalpo, His Holiness the Je Khenpo, and Her Majesty the Queen Mother. Although the park was proposed by the people of Rukha, the Tarayana Foundation is supporting technical assistance, networking, and fund mobilization. It will serve as a sanctuary for the critically endangered orchid, Fairrie's Paphiopedilum, locally known as Drubi Meto. Over the past two decades, under Her Majesty's leadership, the Tarayana Foundation has transformed the lives of more than 300,000 Bhutanese in rural communities. Celebrating Her Majesty's birthday, people from across the country expressed their gratitude for Her Majesty's enduring contributions to preserving culture and upliftment of remote communities through noble initiatives. My gratitude and the greatest gratitude is to His Majesty, His Majesty Jigme Singye Wangchuck. He is certainly like no other leader on this planet. He has always done what is right, what is good for Bhutan. Tarayana School Clubs, I have a message to share with you today. A special message from Vairotsana Rinpoche to Tarayana clubs was launched, reflecting the teachings of compassion and service that Her Majesty has imparted throughout her life. The Agriculture and Livestock Ministry offered Kusung Thukten Mendrel to Her Majesty for serving as the royal patron of renewable natural resources sector from 1995 till 2008. In addition, a documentary, a tribute to Her Majesty Gyalyum Dorji Wangmo Wangchuck, the royal patron of the R&R sector, was officially launched during the celebration. For Kezang Chophel, Namgay Dem, BBS News. In honor of the 70th birthday of Her Majesty Queen Mother Dorji Wangmo Wangchuck, US-based Karuna Foundation awarded a grant of 1 million US dollars to the Tarayana Foundation today. This is to support the construction of disaster-resilient homes in Bhutan's vulnerable communities through local materials and a community-based construction approach. As a part of the project, two prototype homes worth nearly 4 million ngultrum are set to be completed by December this year at Paro and Mongar. To celebrate Her Majesty Queen Mother Dorji Wangmo Wangchuck's 70th birthday, the Monpa community of Langthel Gewog in Trongsa, a beneficiary of the Tarayana Foundation, planted fruit saplings as a tribute to Her Majesty. As part of the celebration, butter lamps were lit and the community performed its traditional Monpa dance. Locals said Her Majesty first visited the community in 2002 and started uplifting the poverty-stricken community by constructing houses, schools and hospitals, among others, 5 years later. The Gyalsung headquarters, in collaboration with the Ministry of Education and Skills Development, officially launched the Gyalsung Skilling Program in Sarpang today. The program is a vital step towards realizing His Majesty the King's vision of building capabilities and empowering the Bhutanese youth. A total of 488 Gyaltsubs, 313 male and 175 female from the 2024 batch have registered to participate in the inaugural Gyalsung Skilling Program launched at the Jigme Wangchuck Power Training Institute in Sarpang. The institute will offer training in 15 skill areas, including building wiring, plumbing, construction, carpentry, welding, solar technology, robotics, digital printing, masonry, and traditional arts, among others. ང་འདི་ཨ་ནི་བཟུམ་འདི་ཊེ་ནིང་ཨ་ནི་བཟུམ་ག་བཟུམ་ཐོན་རུང་ལགས་ང་འདི་ཨ་ནི། I'm truly excited about the training and eager to participate in any opportunities offered. The skills and knowledge I gain will not only benefit me when I return to my village, but also enable me to contribute to the country. ལ་ལུ་ཅིག་འདུག་ལགས། ཏེ་ང་ཡང་ཨ་ནི་བཟུམ་འབད་ནི་ཟེར་སླབ་སྦེ་ཐག་བཅད་སྦེ་ང་ར་ནཱ་འོང་ཡི་ལགས། The Bhutan Qualifications and Professional Certification Authority will assess and certify participants. Those who successfully complete will receive the NC2 certificate. Additionally, Gyaltsubs showing interest and potential can also pursue advanced diploma level training at the institute. The Gyalsung headquarters is also partnering with the Desuung Skilling Program to provide more training opportunities for Gyaltsubs. Besides preparing the Gyaltsubs for national service duty, such skilling programs will also enable the Gyaltsubs to benefit from emerging economic prospects, including the opportunities that will emerge in the development of the Gelephu Mindfulness City. For Passang Dorji in Gelephu, this is Samten Dolkar, BBS News. To improve public service delivery, the Prime Minister's Office today launched the Integrated Service Centre and the Public Service Contact Centre, aimed at facilitating access to multiple government services through a single centre. The new one-stop centres are designed to bring together a wide range of public services under a single roof, aimed at simplifying procedures, reducing turnaround time, and enhancing service delivery. མི་སེར་འདི་ཚུ་ལུ་ད་གཞུང་གི་ཞབས་ཏོག་ག་ཅི་གི་ཐད་ལས་ People face challenges such as having to go to various offices to get services they need. Therefore, this is an alternative center to facilitate services for people, and we have measures in place to provide the services based on the laws of the respective agencies. ང་བཅས་ཀྱིས་ད་ལྟོ་གསར་ The Integrated Service Center will offer services from multiple agencies, eliminating the need for people to visit various offices. Meanwhile, the Public Service Center, through the toll-free number 1199, will serve as a helpline and digital access point, allowing citizens to inquire and follow up on services via phone, email, or online. The initial focus is on the most commonly requested services. Currently, 56 services from 49 agencies can be availed, such as civil registration, trade and transport permits, business licensing, and forestry-related services from various government agencies, among others. And there are plans to expand the services in all districts, gewogs, and community information centers. G2C ཟེར་སླབ་རུང་ད་ལྟོ་ཨོན་ The platform is similar to G2C. The toll-free number is 1199, which is in use on the G2C platform. The G2C platform provided online services, while the new integrated service center will cater to walk-in clients as well as an alternative platform. འདི་ཟེར་ཞུ་ནི་ལགས། The initiative is part of the 13th Five-Year Plan aimed at enhancing public service delivery. The Government of India funded the project. For Sangay Chozom, Devika Pradhan for BBS News. The Paro District Hospital is set for a major expansion in the current five-year plan. Responding to concerns raised by the Lamgo Wangcha MP in the National Assembly today, the Health Minister confirmed that plans are underway to upgrade the hospital's infrastructure to meet the growing demand. Each year, the hospital sees nearly 200,000 cases. Paro Hospital, inaugurated in 1980 as a 10-bed facility, was expanded to 40 beds in 2003 and has since not seen much significant infrastructure development. སྤ་རོ་ལུ་ང་བཅས་ར་གཞུང་གི་སློབ་གྲྭ་ཁལ་གོ་ཆ་ཅིག་ལགས། དེ་བཟུམ་སྦེ་ Paro has around 20 government schools, and similarly, there are many five-star hotels. The registered population in Paro is around 35,000, but the floating population is about 50,000. Currently, the hospital is providing services at the national level. ཏེ་གསོ་བའི་ཞབས་ཏོག་ཕུལ་ཏེ་ཟེར་ཞུ་ནི་སྦེ་ཨིན་ལགས། He added that since the hospital serves people from all over Bhutan and even international visitors, upgrading it and deploying specialists would improve services and help reduce the load on the National Referral Hospital as well. The hospital handles over 128,000 new cases and approximately 72,000 follow-up visits every year. It is 7% of the over 3.3 million patient visits hospitals across the country record annually. The health minister said the hospital is one of the 10 cluster hospitals the government pledged to develop. The expansion budget will be allocated from the health ministry's 2 billion ngultrum capital budget. འཆར་གཞི་13པའི་ནང་ལུ། In the 13th Five-Year Plan, new infrastructure will be developed, along with the expansion of the outpatient department and enhancement of the inpatient department. Plans are also in place to expand laboratory diagnostics, surgical operating theatres, and dialysis services. ཨ་ཏི་ཏི་རྒྱ་སྐྱེད་འབད། He also said additional land has been acquired to expand the hospital. ཡོངས་བསྡོམས་ཀྱི་ས་འདི་ཏེ་ཨེ་ཀར། The hospital has an area of 6.8 acres, of which 6.3 acres are occupied by infrastructure. Around 57 decimals of the land are not usable due to slope. Therefore, we have consulted with the Paro District Administration and acquired an additional 40 decimals of land. Meanwhile, residents of Paro are eagerly awaiting the long overdue upgrade. In terms of infrastructure, I think it is okay, but increasing the number of doctors would really help. I have been here since morning and it's already lunchtime. I still have not been able to see a doctor. ང་བཅས་སྤ་རོ་ལུ་སྨན་ཁང་སྦོམ་བཟོ་ཚུགས། Having a bigger hospital would benefit us a lot. It would allow us to see the doctors sooner, which makes a big difference. ཌོག་ཊར་དང་གཅིག་ཁར་འགྱུར་བ་ཆེ་སོ་ནི་མས་ལགས། There are a lot of people in Paro, so having a bigger hospital would definitely be beneficial. Not only that, having Paro as a second option when we cannot go to Thimphu is also a great idea. The much anticipated infrastructure development works for the hospital are expected to begin soon under the ministry's Phase 2 plan, offering hope for improved healthcare services in the region. With additional information from Karma Samten Wangda in Paro, this is Kinzang Lhaden for BBS News. To ease the burden on the National Referral Hospital, Thimphu will have two more Thromde health centres. Currently, Thimphu has four health centres. The health minister shared this during the National Assembly question hour session today. The minister added that the health ministry will lease private houses in Thimphu town to operate as health centres. ཁྲོམ་སྡེ་ཡན་ལག་སྨན་ཁང་བཞི་ཡོད་པས་ལགས། ཏེ་ཨ་ནི་གི་འདི་ད་ལྟོ་འབད། To reduce waiting time at the National Referral Hospital, we have seen the need to establish a district hospital in Thimphu. As part of this, we are converting the existing four Thromde health centres into filter clinics, and two more clinics will be set up along Norzin Lam. Only referred patients will go to the National Referral Hospital, which will ease the pressure on it. Thimphu residents will no longer go directly to the National Referral Hospital. ད་ཨ་ནི་གི་ལམ་ལུགས་ཅིག་འགོ་བཙུགས་དོ་ཞུ་ནི། The Education Minister said 5.5 billion ngultrum has been allocated to support infrastructure development in non-central schools across Bhutan. This is to construct multipurpose halls, dining halls, teachers' quarters and toilets. Responding to concerns raised by the Dewathang Gomdar MP regarding unequal resource allocation for central and non-central schools in the National Assembly today, the minister said all schools will be supported regardless of their classification. Whether a school is a central or non-central school, it is the ministry's responsibility to ensure a conducive environment for both teachers and students. That is why we aim to bring all 562 schools up to the common minimum facility standard. ཕེ་སི་ལི་ཊི་གི་གནས་ཚད་སི་ཊེན་ཌརཌ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། The Education Minister also said the ministry will propose teacher transfers for discussion in the parliament this year to address challenges faced by teachers. She said this while responding to Nganglam MP, who questioned the fairness of the policy. The MP said many rural teachers are not transferred even after completing their mandatory 3-year term. ཁྲོམ་དང་ང་བཅས་ནཱ་མཐའ་འཁོར་གྱི་གྲོང་གསེབ་ལས་ཕར་བཞུགས་མི་སློབ་དཔོན། For a year, they stay in probation and 2 years in the place of appointment. It applies to all civil servants and not only teachers. It is according to the BCSR rules and regulations. I agree that there are issues and challenges in transferring teachers. It is hard to get teachers in rural areas. Not many are interested in transferring to rural areas. The ministry considers urgencies and prioritizes when addressing teacher transfers. མངམ་སྦེ་ཡོདཔ་ད་སློབ་དཔོན་འདི་ཚུ་ག་ར་ཨ་ནི་སྦེ་གནས་སོར་བཏངམ་ད། Jadinka village in Thimphu's Meyong Gewog now has a black-topped farm road completed 9 months ahead of schedule. It is the first project completed under phase one of the high-impact community development project in Thimphu. After quality checks, the district administration officially handed it over to the people yesterday. Stretching 6 kilometers, the farm road was constructed in 2018. The Indian government funded the 12 million ngultrum project, which was scheduled to complete in February next year. But the contractor completed in just 2 months after starting in April. District engineers confirmed that the blacktop and base course met the standards. The road will benefit 36 households of Jadinka and Jelazong. ཧེ་མ་འབད་བ་ཅིན་ད་མར་ལས་སྣུམ་འཁོར་ཅིག་ནཱ་ད་འོང་པ་ཅིན། Before the road was blacktopped, we had to pay around 1,800 ngultrum to hire a vehicle, even though it is just about 4 kilometers from the junction. Now the taxi fare has dropped to around 500 to 600 ngultrum. ཏེ་600 འོང་བཏུབ་པས་ཟེར་ཞུ་ནི་ལགས། In the past, even though there was a road, vehicles could not pass through during the summer. We had to push them or carry our vegetables ourselves to sell at the market. Sometimes we even had to leave vehicles stranded on the road. When the road was not good, as I said in the beginning, we used to park our vehicle on the middle of the road, and we used to carry our things on back. Our friends used to come and help us to take our load. Now, with a reliable road, the Jadinka community expects improved livelihoods, showing how good roads are key for development. For Karma Wangdi, Tashi Dekar, BBS News. Farmers in Kangma village of Yurung Gewog in Pema Gatshel can soon expect some relief from water shortages. A new irrigation project now nearing completion is set to improve water access and help boost agriculture activities in the community. Water for the new irrigation scheme is sourced from Gelong Ri, located below Bangdala village. The community of nearly 100 households has been facing a shortage of water for years, limiting agricultural productivity. We receive seeds for free, so we plan to grow as many vegetables as possible. However, in the past, we struggled due to a shortage of water. Now that we have separate sources for irrigation and drinking water, things will be more convenient. We are confident that our livelihoods will greatly improve with this water supply. If water is available, we are considering buying more greenhouses and growing more vegetables. Now that we are getting irrigation water, we are thinking of expanding our cultivation. Once complete, the project is expected to boost farming. The initiative aims not only to resolve water issues, but also to empower villagers to produce organic farm products for commercial purposes, offering a new source of income for many. Land development ཟེར་ནི་ས་གི་འཛིན་སྐྱོང་འདི་ཚུ་འབད་ནི་གི་སྤྲོ་བ། We are also planning to support land development by seeking assistance from the district to deploy excavators for interested farmers. ནེ་སྦེ་མནོ་བསམ་ཡོད་ཟེར་ཞུ་ནི་ལགས། The irrigation water project, worth over 15 million ngultrum, is a lifeline for the community that promises sustainable agriculture and improved livelihoods for the villagers. For Thinley Dorji in Pema Gatshel, this is Singye Dema for BBS News. And in sports, Bhutan lost to Brunei 1-2 in the AFC Asian Cup 2027 qualifiers played this evening. After conceding two goals, Bhutan pulled one back in the 90th minute but failed to find an equalizer. With this loss, Bhutan remains at the bottom of Group B with 1 point earned from a draw with Yemen. Bhutan will now face Lebanon on October 25th. Only the group winners will qualify for the 2027 AFC Asian Cup in Saudi Arabia. A recap of main stories. Nation celebrates Her Majesty Queen Mother Dorji Wangmo Wangchuck's 70th birthday. Gyalsung Skilling Program launched, close to 500 Gyalsups participate in inaugural program. And Bhutan loses to Brunei 1-2 in AFC Asian Cup qualifiers. And in the weather, mostly cloudy weather is expected over the country with isolated light rainfall towards evening or night hours tomorrow, with thunderstorms and mild wind gusts likely over isolated places. And on Thursday and Friday, mostly cloudy to cloudy weather is expected over the country with light to moderate rainfall towards evening or night hours, with thunderstorms likely over isolated places. That is the news from BBS. Follow stories on our website, bbs.bt, and social media platforms. Thank you for your time. Goodbye. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bondey regions to attend the second public consultation meeting on the conceptual local area plan for Bondey on 18th of June 2025 from 9 a.m. to 12:30 p.m. at Lunyi Gewog office. The registration will start from 9 a.m. This consultation aims to present the conceptual framework of the Bondey LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to present and explain the key features and implications of the proposed LAP, to gather feedback and suggestions for improvement, to provide a platform for the community to raise concerns and seek clarifications on planning matters. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Ministry of Agriculture and Livestock thereby informs the general public of a confirmed outbreak of African swine fever in Pangthang village under Phuentsholing Gewog, Tsirang Dzongkhag. The ASF outbreak affecting one farm with 18 pigs was confirmed through RT-PCR test on June 7, 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the recurrent outbreak of ASF in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contain pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། Welcome to today's program, where we explore the concept of happiness and how it shapes our lives and societies. Today, we dive into how Bhutan's unique approach to happiness can offer valuable lessons for the world. Our guests are leaders in their fields, each having spent the past week as a part of the Harvard Bhutan Trek, immersing themselves in its culture and philosophy. They've engaged with local scholars and even practiced mindfulness. So let's welcome our guests. We have Swati Shah Gupta, a development finance expert working at the intersection of sustainability, entrepreneurship, and impact investing. And we have Oscar Garcia, a former mayor and MPA candidate, contributing to peace building and urban development. And we have Xiao Wei Yip, a global health expert working on healthcare infrastructure in developing nations. And we have Kunzang PC Tsering, the Chief Media Officer of the Institute of Happiness. The Institute of Happiness is also organizing the Harvard Bhutan Trek. So let's jump into it. So, Kunzang, being the organizer, I want to ask you this question. So why Bhutan? What makes the Bhutan Trek an ideal setting for mindfulness, reflection, and growth? This group is actually our 15th group, so we have 20 participants from five countries, as you said, from various backgrounds. And I think why Bhutan is because we found that there's a lot of interest from Harvard and MIT for the students to come into Bhutan. And then I think right now it's a perfect time because we're on the cusp of development and we're still trying to maintain our culture and traditions. And then I think speaking to a lot of the students, we found that they were really interested in how Bhutan is managing to have that balance between development, keeping our culture intact and also how we're developing and modernizing. So they want to hear all of our perspectives and also share what they have to offer from all their life experiences and being from different parts of the world. So we're just happy to be part of this and to help facilitate them for the next few years. Thank you, thank you. Now, before coming to Bhutan, I'm sure you guys had your own expectation of what Bhutan would be like. Now, since coming here, from your experience, has anything aligned or differed from your expectation of what Bhutan would be? Let's start with Swati. I definitely expected Bhutan to be a place which is tranquil, peaceful. I did expect significant reflection of Buddhism in the culture. But I think what I have seen is a far deeper integration of mindfulness and the practice of the religion across everything that, you know, the country is working towards. And that's pretty incredible. Thank you, Swati. What about you, Oscar? Of course, it is, as a small country, I think Bhutan is having a big impact in the world, right? And this trip has allowed me to effectively see that in the way that the country has developed this methodology that even though there might be many critics in the world around it, the truth is that many other countries have been following and starting to measure, maybe not like their primary economic measure, but they have started definitely to incorporate happiness in their understanding of the well-being that the government and any state should pursue. So I am really happy to be able to see it firsthand and enjoy this beautiful country. So, Xiao, was there anything that surprised you or stuck with you through this experience? Yeah, I think, so the first time I heard of Bhutan was when I was studying in the US as an undergrad. I met two Bhutanese friends. And, you know, I went through 4 years of college with them, and I hear about their stories coming from this really tiny landlocked country in South Asia. I was just so amazed. And of course, at that time, it was a very individual and personal understanding of their stories, and that's what drove me here. So I really had no expectations coming in. So I come from Malaysia, and I think in Malaysia we adopt a lot of, like, Eastern values, and I've lived in the US for a bit as well. I think what strikes me the most is how Bhutan is really charting its own story and its own pathway towards growth and development without compromising its values and traditions. I think that really, really struck with me after we, you know, like, learn about going to the monasteries, going to Taktsang, Tiger's Nest, interacting with members of the parliament and getting to interact with them. I think that is what really strikes with me. And I think one last thing I would say is, I think how strong leadership is in this country under His Majesty the King. I think that really strikes me. I think really strong leadership really provides a really good direction for this country. Thank you all for sharing your own unique experiences coming to Bhutan. Moving on, as we all know, Bhutan prioritizes gross national happiness over gross domestic product. And I'm gonna continue with Xiao. Do you think prioritizing happiness can enhance healthcare, especially in developing countries? Yes, I definitely think so. I think when we think about health, historically, we always think about health just in terms of the lack of disease, right? So if you do not have AIDS or HIV or an infectious disease, then you're healthy. But I think as we evolve through time, our understanding of health has expanded. It has expanded to include mental health, to taking care of our elderly as we get older, like, we care about them. And also to think about, like, when we are in the workplace, like, you know, like, the lack of stress contributes to the well-being, and all these factors will contribute to risk factors, non-communicable diseases that affect how we live and subsequently, you know, our physical health. So I definitely think that someone who is happy most of the time leads to better health. Now, I think what this means in terms of the gross national happiness, right? I think there are two things. I think the first thing is that the gross national happiness pillars have provided a more holistic understanding of what development means for this country. And it includes looking at the Bhutanese identity and culture. It includes economic development in a more sustainable manner. And I think all of this leads to building a country and environment that is more conducive to people being healthy and happier. So I think that's one. I think the second thing, we have heard that, and actually I visited the hospital today at the cancer center, and we learned that healthcare is free for everyone in Bhutan. To me, as a health system practitioner, I think this is one of the greatest strength of the Bhutanese system, because you're providing really good basic care for the citizens, regardless of their ability to pay, but instead it's based on of needs. And I think that really ties back to, you know, like, happiness and how it satisfies people's basic health needs. Thank you. Now, going back to Oscar, having worked extensively in both governance and peace building, how do you see the connection between happiness and political stability? Can prioritizing happiness lead to more peaceful and cohesive societies? Well, as I was sharing in the forum and the first day, the first thing that you have to grasp is, like, how do you measure happiness, right? As Colombians, we used to say that we were one of the happiest countries, if not the happiest country in the world, according to some polls that they do, that are, like, very short-term emotional polls that ask you, like, how happy did you feel yesterday? How many times did you smile yesterday? Like, short term, and then I would guess that term is maybe not necessarily happiness, maybe it's just being joyful, and Latin cultures are very joyful, and we like to party and all that, so that's a factor. But then when you're actually trying to measure happiness as a society, you're also trying to measure sort of life satisfaction. And I think that requires also a lot of introspection. And I think that is what it comes also with the meditation and the principles of Buddhism, right? And so, when in my city, where I was the mayor in Palmira in Colombia, we were one of the 50 most violent cities in the world in terms of homicide per capita. And having tried extensively on comprehensive strategies to reduce violence, we got very good results. But definitely, I now understand, and I can see how those things that we were doing back then are actually related with some of the principles, even though I didn't really know them at the time. But it's all about really building community. And I believe when you build a community, that helps people feel that they have a safe net that is supporting them. And that is crucial to life satisfaction, and that is crucial to having more inclusive and less violent societies, like in Colombia. Thank you. And Swati, being a development finance expert, what's your take on the approach and in contrast to the mainstream economic models? So for many countries which have solely been focusing on economic growth, GDP, productivity, employment, et cetera, or simply, let's say, the average per capita income as the measure of success, have a huge possibility to learn from the GNH concept. Because at the end of the day, the economic growth is also serving a certain purpose, which eventually is peace, health, happiness of the individuals. However, I think GNH in itself, as a sole indicator of a country's progress, can also be limiting. And I feel that in case of Bhutan, because they are also looking at increasing their economic growth rate, fulfilling the aspiration of the Bhutanese youth, getting them access to international opportunities, improving their own access to international investments. If we have to do all of that, then I think Bhutan would also need to look at maybe expanding or looking at GDP as a concept in parallel to GNH. And I think that combination is the real winner for pretty much all countries to follow. And from what you guys have shared, we see that gross national happiness is not just an abstract concept. It has a real world applications in finance, in development, in health. But what about the future? Let's talk about the Gelephu Mindfulness City, the ambitious Gelephu Mindfulness City project. Would you say it's the future of urban development? Let's start with Oscar. Countries are a concept that are very challenged by the way of the globalized world that we live in. And more and more you see that it's cities competing against each other and competing for talent and not countries, right? And that, I mean, we are all from all over the world, and we had in common Boston and Cambridge in the US, not because of the ducks or because of the river, but because there are some of the best universities are there, and then a lot of people flock in because of that. So I think this attempt to build the mindfulness city, it's understanding that and trying to bring a lot of people from all over the world who are very interested in this, who want to invest money, who want to grow their businesses, who want to try new concepts to that city. And so I really think it's important. While I was in office, we actually are part of a network that's called Peace in Our Cities, to share best experiences on peace building, on reducing violence from around the world. So why not? I mean, of course, the GMC could, or it could even start with a network of cities that are implementing, like, real on-the-ground activities or public policies around mindfulness. I think the way I see it, so I think in the past few days we've learned a lot about Bhutan. We learned about its transition to democracy, quite a young democracy. And I think we learned how the country has really grown, right, in its economic growth trajectory. And I think the way I see it is that Bhutan is kind of at this juncture where it's asking itself, what's next? You know, how do we remain uniquely Bhutan? And how do we create a country that would allow our youth to flourish, right? To create opportunities for our people, especially those in the rural areas. And I think there are different ways that the government can approach it. The government could just open up the economy, which it has not really chosen to do in the past few decades. The government could create more opportunities for small, medium enterprises or local entrepreneurs. And or the government could choose to, you know, segment away this section of the country and say, we want to build kind of a special economic zone, kind of like what China did with Shenzhen in the 1980s, 1990s under Deng Xiaoping. I think we have seen this kind of concept or model work before, where you try to pilot something, you try to do something, and under really strong leadership to craft the parameters of what kind of success you want to see. And I think across the different models, Bhutan has chosen this kind of pilot special economic zone. And I find it very fascinating. I think there's a lot of vision and foresight that goes into this, with the really the key driver is to really chart a path that's uniquely for Bhutan. And I'm very interested to, you know, like, I really look forward to the next few decades on how this will continue to shape Bhutan and its unique values and cultures and position in the world. Yeah, thank you. So, Swati, would you agree with what Oscar and Xiao shared so far? Yeah, absolutely. I think it would take immense leadership to really realize the vision that GMC has, and also some critical challenges in leadership in terms of legal frameworks, et cetera. So a lot seems to have been thought through. I actually, I mean, because my origins are in urban planning and I have actually studied the subject as a part of my education, I think it's the very concept is extremely exciting. I think it gives an immense sense of hope and optimism, not just to Bhutan, but to several developing countries. There haven't been many cases in the past few decades where a developing country has chosen to create a whole urban area from scratch. Second, most urban areas that you see in developing countries have actually seen the opposite kind of challenge, that, you know, you went for immense urbanization, a lot of construction, infrastructure development opportunities. It was all going great till a point that the citizens start feeling that either the environmental depreciation is too high or the lifestyle, the living experience has deteriorated significantly, or we are losing our green spaces. And overall, the experience of living in a city has deteriorated, but it's too late and it's so hard to undo urbanization once it's done. This is actually the opposite kind of opportunity, that the core principles of balancing environment, mindfulness, and economic development has already been thought through. And with that framework and thinking of all the trade-offs and, you know, the legal systems, the country is actually creating a whole possibility of creating an economic driver for the country. And if it works, I think it can be an immense source of inspiration for not just for Bhutan, but several other developing countries. And, I mean, personally to me, just imagining a city where you can do well and still stay happy and in a peaceful, economically and environmentally sustainable environment, I mean, that would be a dream come true. What lessons from the experience you've had so far do you think the world should adopt right now, something that is related to the global community? Let's start with Swati. I think one of the biggest lessons I have learned in the last few days is that it's all the concepts of mindfulness or integrating that in each aspect of the life is not limited to, I would say, PR or media or branding of the country. When you talk to individuals, whether they are regular citizens or business owners or political leaders, you really see that everywhere. I think truly having these values deeply embedded in every walk of life takes huge amount of leadership across levels. So I think that is something that's pretty incredible, and I do hope that as I work more in the impact investing space, we go beyond ensuring that it's being seen in the right spirit, but we also ensure that every penny, every way that we measure our success is truly comprehensive and wholesome, taking inspiration from indices like GNH. So, yeah, that's for me. Thank you. So, Sao, are there any lessons that you've learned from this experience that you think is urgent and something that the world should know? Yes, I think very similar to what Swati mentioned. You know, like, when we do work in health systems, I think the first question that we ask or that we want to ask is, what kind of ethics or principles or values do you care about for your people? And I think over here it's been very clear that we see, you know, that they prioritized, Bhutan prioritized happiness, Bhutan prioritized the welfare of the people, and Bhutan prioritizes this caring for your neighbors, deep Buddhism faith, right, in the commoners, but also in the policies that they are being crafted. And I think in this time and age, like, it would be really, really cool to see, you know, like, leaders and countries asking more of themselves, like, what kind of society we want to create based on the values or the principles that we believe in. So I think that's my biggest takeaway. And I think my second takeaway, to reiterate my point earlier, is I think at this time and age, we also need leadership with a vision and a foresight to create a kind of society for the people. I also feel that there are few things where I really felt that walking the talk from the top is really important. And so one example is, for example, like in Bhutan, I see that, you know, consumerism is not encouraged highly. Now, it's easier to say than, you know, being done. But when you land at the airport, you walk through the streets, you realize there are no big billboards. There is no big advertising happening because even if countries say that, yes, you know, we want our citizens to be mindful of this, but in a way you're actually luring them all the time. So I think to implement something like this, the country also needs to know not just what they want to do, but also what they don't want to do. So saying no, knowing what the trade-offs are gonna look like, has never been easy for any large country, even for large organizations to implement. So I think whenever leaders think of the big changes that they want to bring about, knowing what to say no to and being at peace with that sacrifice is pretty rare. And I think that's a big takeaway for me as well. Thank you. So, Oscar, do you have anything to add on what Xiao and Swati has already shared? Yeah, no, I think, I mean, being a politician myself, I think we really need more mindfulness in politics and in government also. This whole idea of that between an action and a reaction, there's some space there in which you can sort of breathe and think what your response is gonna be, seems very contradictory with what's going on in the other side of the world now. Of course, politics, there need to be a conflict of ideas and there needs to be debate, but it doesn't have to bring all this anxiety, I think. And so that's very inspiring to see how you guys are doing it here. Thank you. So I wanna go back to Kuenzang as we wrap this up. Being the organizer and guiding the participants through the trek, what's one key takeaway that you want the participants and the viewers to carry with us? So one thing I've learned, being part of the treks for many years now is that it's hard to say one key thing because everyone connects so differently to Bhutan. Everyone finds something else that's meaningful to them. So for some, it's a visit to the nunnery. For some, it's a visit to the parliament. For some, it's a visit to Taktsang. So it's very hard to say just one thing. But then I think for us, we just want to show, like, a holistic side of Bhutan. It's very hard to do that in 7 days, you know, you can't package everything we have, but then try to show some of the spiritual things, try to show the cities, but then also to try to talk to different people, to youth, people in charge, everything about what's happening as a country, where we're moving, some of the concerns we have, and of course to have a conversation with all the participants who are very eager to come here to learn and to share their experiences. So I think I would say that we're not trying to, you know, provide a perfect trip to Bhutan or anything. It's very hard to do. It's just kind of providing that platform and then opening the conversation with all the participants, and then we still keep in touch with a lot of the students who have visited Bhutan. And so I think it's just important to open that up and then have that for, you know, the rest of time, and then so that they can engage with us and us with them, so that we are also interested in what they're doing, but also they want to see what we're doing in Bhutan and where we're going in the future. So thank you, Swati, Oscar, Xiao, and Kuenzang, for this thought-provoking conversation. I think this conversation really added depth to what we think of the concept of happiness and mindfulness and where it belongs in today's world. And we hope that our viewers from this dialogue are encouraged to reflect on what happiness and mindfulness, what kind of role they play in shaping our lives and our societies. So thank you for watching. In pursuance of Sections 577 and 579 of the Election Act of the Kingdom of Bhutan 2008, the Election Commission of Bhutan hereby calls by-elections for the position of Gup of Goshi Gewog under Dagana Dzongkhag and Tshogpa of Sopsokha Yuakha Shikha Chiwog under Bab Gewog, Punakha Dzongkhag, due to demise of the incumbents. The poll day for this by-election is scheduled on 7th July 2025. For further details, the interested candidates and eligible voters of the aforementioned Gewog or Chiwog are advised to contact Dzongkhag Electoral Office of Dagana Dzongkhag and Punakha Dzongkhag, who is being appointed as the returning officer to facilitate conducting the by-election. This year, the grand finale will be held in the vibrant city of Bangkok. And guess what? Bhutan is joining the stage. Introducing Dukda, Bhutan's official national selection show to find our singing star. Organized by BBS, this is your chance to represent Bhutan on one of the biggest international stages in music. We're looking for talented singers from all across the country. If you're 18 or older and you've got the voice, the energy, and the passion, this is your moment. You can take part as a solo singer or as a group consisting up to six members. You're allowed to include dancers in your performance. Whether you sing in Dzongkha, English, or both, we want to hear your voice. In this competition, during the semi-finals, you'll need to perform your own original song. We're looking for creativity, stage presence, and sound that captures the spirit of Bhutan. The top five contestants will win exciting cash prizes, and the winner, they'll go on to represent Bhutan at the Eurovision Asia Grand Finale in Bangkok, performing in front of a huge international audience. And there's more. The first runner-up will win a free trip to Mongolia. This is more than just a competition, it's a chance to showcase Bhutanese music and culture to the world. Registration is now open, but don't wait too long. The deadline is June 15th, 2025. Register today by calling these numbers. Bhutan, this is your opportunity to shine. To all the incredible singers out there, don't miss your chance to make history. The world is waiting to hear your voice. The headquarters, Royal Bhutan Army, announces the availability of 275 male and 75 female vacancies for recruitment into RBA for 81st batch male recruits and 5th batch female recruits. Interested candidates aged between 18 to 25 years with minimum height of 5 feet 5 inches for male and 5 feet for female and fulfilling the other set eligibility criteria should report from 30th June to 4th July to the respective recruitment centers for preliminary selection. The recruitment centers will ensure and inform the selected candidates to move to military training center on 20th of July 2025, latest by 2 p.m. on own arrangement. Final selection and medical test at military training center will be carried out with effect from 21st to 25th of July 2025. Candidates can register in any recruitment centers based on your convenience. For further clarification or queries, please contact focal officers of the respective recruitment centers. The Samtse College of Education announces vacancies for the post of one driver, one cleaner, and one plumber. Interested eligible candidates should submit your applications along with the relevant documents via online portal RUBIMS, https://ims.rub.edu.bt within 19th of June 2025. For further information, please log on to www.sce.edu.bt or call 05365274. The Bhutan Broadcasting Service is pleased to announce that the viva voce for the post of radio news editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours.